ལག་རྩེད་ཕུཊ་བོལ། ལག་རིག་བཱས་ཀེཊ་བོལ། ལག་རྩེད་བོ་ལི་བོལ། ཁུ་རུ། མདའ། ཕེ་སྒོར། སོག་གསུམ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཐིམ་ཕུག་གི་དྭགས་གོངམ་ལུ་རྒྱལ་འཛིན་འབུ་གཉན་ཅན་གྱི་ནད་གཞི་ལྟེ་བ་ཅིག་རྐྱབ་པའི་བསྒང་ལྷོད་མི་འདི་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་མས། ཏེ་ཁ་ཙ་གསོ་བའི་བློན་པོ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པའི་ངོ་ཚབ་གཙོ་འཛིན་གྱིས་སྨན་ཁང་རྐྱབ་སའི་གི་ས་གོ་འདི་ནང་གཟིགས་ཞིབ་གནང་ནུག། ཏེ་ལས་འགུལ་འདི་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་བརྒྱུད་དེ་ཇ་པཱན་གཞུང་གིས་རྒྱབ་སྐྱོར་འབདཝ་ཨིནམ་ད་ཏེ་ད་ལྟོ་ལཱ་གི་གནས་ཚད་འདི་བརྒྱ་ཆ་15་དེ་ཅིག་མཇུག་བསྡུ་ཡོདཔ་ཨིན་མས། ཏེ་གསོ་བའི་ལྟེ་བ་དེ་ལས་བརྟེན་རྒྱལ་ཁབ་ནང་གསོ་བའི་ཞབས་ཏོག་དང་གཞི་རྟེན་མཁོ་ཆས་ཡར་དྲག་བཏང་སྟེ་འབུ་གཉན་ཅན་གྱི་ནད་གཞི་ཚུ་སྨན་བཅོས་འབད་ནི་ལུ་ཕན་ཐོགས་ནི་ཨིན་མས། གསོ་བའི་ལྟེ་བ་རྐྱབ་ནིའི་ལཱ་འདི་ན་ཧིང་སྤྱི་ཟླ་9་པ་མཇུག་བསྡུ་ཁམས་ཅིག་ལས་འགོ་བཙུགས་ཡོདཔ་ད་ལས་འགུལ་འདི་ཇ་པཱན་གྱི་བཟོ་སྐྲུན་ཚོང་ལས་དའི་ནི་པོན་ཀོན་སི་ཊརཀ་ཤཱན་ཟེར་མི་འདི་གིས་འགོ་འདྲེན་འཐབ་པའི་བསྒང་ར་འདུག། ལྟེ་བ་དེ་ནང་ད་རེས་ནངས་པའི་མཐུན་རྐྱེན་དང་ཅ་ཆས་ཚུ་བཙུགས་ཏེ་དུས་རྒྱུན་གྱི་བརྟག་དཔྱད་དང་འབུ་གཉན་ཅན་གྱི་ནད་གཞི་ཚུ་ཐོན་པའི་སྐབས་གློ་བུར་གྱི་སྨན་བཅོས་ཚུ་འབད་ཚུགསཔ་སྦེ་བཟོ་ནི་ཨིན་མས། ད་རུང་ནདཔ་བཞག་སའི་ཁང་མིག་དང་བདག་སྐྱོང་གི་ཡིག་ཚང་དེ་ལས་ནད་གཞི་ལྟ་རྟོག་འབད་ས་དང་སྦྱོང་བརྡར་གྱི་ལས་ཁུངས་ཚུ་ཡང་འོང་ནི་ཨིན་མས། དེ་བཟུམ་སྦེ་གློ་བུར་གྱི་ནད་གཞི་ཚུ་ཐོན་པའི་སྐབས་མི་གཟུགས་བཞག་ས་ཚུ་ཡང་རྐྱབ་ནི་ཨིན་མས། ཏེ་ད་རེས་ལྟེ་བ་དེ་གིས་གཞི་འགྱམ་བཙུགས་ནི་དང་གཟུགས་ཁ་ལས་རྩིགཔ་ཚུ་རྐྱབ་ཚར་ནི་གུ་ལྷོད་དེ་འདུག། ལས་འགུལ་འཛིན་སྐྱོང་པ་དང་འཁྲིལཝ་ད་བཟོ་བཀོད་དང་འབྲེལ་བའི་ལཱ་ཚུ་སྤྱི་ཟླ་4་པ་ལས་9་པ་ཚུན་འབད་ནིའི་ལཱ་འགོ་ཡོད་ཟེར་བཤད་ཅི། Around May to the September. འབྲུག་ལུ་སྤྱི་ཟླ་5་པ་ལས་9་པ་ཚུན་ཆར་ཆུ་འབབ་པའི་དུས་ཚོད་ཨིནམ་ལས་ལཱ་ཕར་ཕྱིར་རྐྱབ་དགོཔ་མི་ཐོན་ག་ཟེར་ཚ་གྱང་ལང་དོ། ང་བཅས་ཀྱིས་ཞི་འཇམ་དང་ས་གི་ལཱ་ཚུ་སྤྱི་ཟླ་བཞི་པའི་ནང་འཁོད་འབད་ཚར་ཏེ་བཟོ་བཀོད་ཀྱི་ལཱ་ཚུ་ཐོགས་ཆག་མེད་པར་འབད་ཚུགས་པའི་རྩིས་ཨིན། Avoid of the any kind of the delay. ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་གིས་ལས་འགུལ་འདི་གི་དོན་ལས་ཟད་འགྲོ་དངུལ་ཀྲམ་ཐེར་འབུམ་གཉིས་དེ་ཅིག་བཏང་དོ་ཨིན་མས། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་གིས་ད་ལྟོ་ཚུན་འབྲུག་ལུ་རྒྱབ་སྐྱོར་འབད་ས་ལས་མ་དངུལ་མཐོ་ཤོས་ར་ལས་འགུལ་འདི་ཨིན་མས། Mainly purposing for the ལས་འགུལ་འདི་ཡང་ནད་ཡམས་ཐོན་པའི་ཤུལ་ལུ་འབུ་ངན་ཅན་གྱི་ནད་གཞི་གི་དཀའ་ངལ་གྱི་སྐོར་ལས་ཧ་གོ་སྟེ་མ་འོངས་པའི་དོན་ལུ་གྲ་སྒྲིག་བཟུམ་ཅིག་ཨིན། ཏེ་གསོ་བའི་ལྟེ་བ་འདི་རྐྱབ་ཚརཝ་ད་ཤུལ་ལས་འབྲུག་ལུ་འབུ་ངན་ཅན་གྱི་ནད་གཞི་ཚུ་ཐོན་རུང་གཞུང་གིས་དཀའ་ངལ་འདི་ཚུ་སེལ་ཚུགསཔ་ཟེར་མནོཝ་མས། Scale of the infectious disease. གསོ་བའི་བློན་པོ་གིས་གསུངས་མི་ནང་གསོ་བའི་ལྟེ་བ་རྐྱབ་མི་འདི་དུས་ཚོད་ཁར་ཨིནམ་མ་ཚད་དེ་གིས་ཤུལ་མའི་ལས་འགུལ་ཚུ་གི་དོན་ལུ་གནས་ཚད་ཅིག་སྒྲིག་ཚུགས་ནི་མས་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་སྨན་ཁང་འདི་འབུ་ངན་ཅན་གྱི་ནད་གཞི་གི་སྐོར་ལས་ཞིབ་འཚོལ་གྱི་ལྟེ་བ་ཅིག་སྦེ་ཡང་ལག་ལེན་འཐབ་སྟེ་གསོ་བའི་ལས་སྡེ་ཡར་དྲག་བཏང་ཚུགས་ཟེར་ཨིན་མས། ཏེ་གསོ་བའི་ལྟེ་བ་བཟོ་སྐྲུན་གྱི་ལཱ་ནང་འབྲུགཔ་ 100 ལྷགཔ་ཅིག་དང་རྒྱ་གར་གྱི་ལས་མི་ 150 དེ་ཅིག་དེ་ལས་ཕི་ལི་པིནསི་ལས་ཁལ་གཅིག་ལྔ་དང་ཇ་པཱན་ལས་བཞི་འབད་མི་ཅིག་འདུག། ལས་འགུལ་འདི་ཡང་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་བའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཆུ་འཛོམས་ལས་སྤ་རོ་རྡོ་མཁར་རྒེད་འོག་ནང་ལྷོད་མི་དམ་ཆུ་དང་ཧཱ་གི་འཕྲང་ལམ་ཁ་ཚུན་ཚོད་ཏེ་གཞུང་ལམ་རྙིངམ་བདའ་སྟེ་སྡོད་མི་ཚུ་ད་རེས་གཞུང་ལམ་རྙིངམ་འདི་རྒྱ་སྐྱེད་འབད་བའི་སྒང་ར་ལྷོདཔ་ལས་སེམས་དགའ་སྟེ་འདུག། ཏེ་ལམ་རྒྱ་སྐྱེད་ཀྱི་ལཱ་འདི་དན་ད་གི་ན་ཧིང་སྤྱི་ཟླ་དྲུག་པའི་ནང་ལས་འགོ་བཙུགས་ཏེ་ཏེ་སྤྱི་ལོ་ 2027 ལུ་ཚར་བའི་རྩིས་ཨིན་མས། ཏེ་ད་རུང་ལཱ་ཤུལ་ལེགས་ཤོམ་སྦེ་ཐོན་དོ་ཡོདཔ་ལས་མི་སེར་ཚུ་ཡང་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་ཆེ་བསྐྱེད་དེ་འདུག། ཧེ་མ་དམ་ཆུ་དང་ཧཱ་གི་བར་ན་འཕྲང་ལམ་འདི་སེལ་ཏེ་སྣུམ་འཁོར་ཚུ་འཕྲང་ལམ་བདའ་སྟེ་རྒྱུན་འགྲུལ་འཐབ་པའི་སྒང་ལས་ཀི་ལོ་མི་ཊར་ 28 འབད་མི་གཞུང་ལམ་རྙིངམ་འདི་བདའ་སྟེ་སྡོད་མི་ཚུའི་ཚོང་ལཱ་ལུ་ཐོ་ཕོག་སྟེ་ཡོདཔ་ལས་དབུགས་སྒམ་སྟེ་རེ་ཐག་ཆད་ཡོདཔ་ཨིན་མས། ཨིན་རུང་ན་ཧིང་ལས་གཞུང་ལམ་རྙིངམ་འདི་རྒྱ་སྐྱེད་འབད་ནི་འགོ་བཙུགས་ཡོདཔ་ལས་མི་སེར་ཚུ་སེམས་དགའ་ནུག། ཁོང་ཆ་ཁྱབ་ཀྱིས་ཁོང་རའི་ས་གཞི་ཚུ་ཡང་ལམ་རྒྱ་སྐྱེད་ནང་བཙུགས་ཏེ་ལས་འགུལ་འདི་ལུ་རྒྱབ་སྐྱོར་འབད་ཡོདཔ་མ་ཚད་ད་རེས་ལཱ་འབད་བའི་སྐབས་ཐལཝ་དང་སྐྱེད་ཀྱིས་འགྲན་མ་ཚུགས་རུང་ཉམས་མྱོང་མ་བསྡོམས་པར་རྩ་འགེངས་དོ་ཡོདཔ་ཨིན་མས། དེ་ཡང་གཙོ་བོ་ར་ལམ་ལེགས་ཤོམ་ཅིག་ཐོབ་པ་ཅིན་གོ་སྐབས་ཡང་ལེ་ཤ་འོང་པའི་རེ་བ་བསྐྱེད་དེ་ཨིན་མས། ཧེ་མ་འབད་བ་ཅིན་ལམ་ཡང་རྒྱ་ཆུང་ཀུ་སྦེ་ཏེ་མཐའ་ཟུར་སྦེ་ད་ལྟོ་ཚུན་ཚོད་ཏེ་ང་བཅས་ལམ་ཕར་ལས་འབད་བ་ཅིན་ཧེ་མ་ར་རྒྱ་སྐྱེད་སྦོམ་སྦེ་འགྱོ་སྟེ་ནཱ་ལས་འབད་ཏེ་ང་བཅས་མི་འོང་ནི་མས་ཟེར་སེམས་མ་དགའ་དེ་ལགས། ཏེ་ཅིག་ལས་ཏེ་ཨ་ནི་རྒྱ་སྐྱེད་འོང་སྦེ་ང་བཅས་ག་ར་མི་སེར་ག་ར་སེམས་དགའ་སྟེ་ཡོད་ལགས། གཞན་འདི་ལམ་འདི་མར་ལས་ཕར་ཡར་སོང་སྦེ་འབད་ནི་འདི་གིས་ཨ་ཙི་ཙི་ང་བཅས་ཟུར་ཁ་ཙམ་ཅིག་ཁར་འགྱོ་ནི་འདི་ཚུ་ཚ་གྱང་ལོང་ཡི། ཨིན་དེ་ར་འབད་རུང་ཏེ་ད་རུང་གོང་མའི་གི་སྐུ་བསོད་ལས་བརྟེན་ཏེ་སྦེ་དཀོན་མཆོག་གསུམ་གྱི་ཐུགས་རྗེ་གིས་སྦེ་ཏེ་དེ་ལས་ཚུར་ནི་ལས་ཚུར་རྒྱ་སྐྱེད་ཅིག་འབད་སྦེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ཨིན། ད་ཉེན་སྲུང་ཡང་ཡོད་པའི་གི་ཁར་ལུ་ཁེ་ཕན་འོང་ཟེར་མནོཝ་མས་ལགས། ད་ལམ་འདི་ག་ར་རྒྱ་སྐྱེད་འབད་འབད་སའི་སྒང་ལས་ཏེ་ད་ནཱ་ལས་ཕར་ལུ་ག་ར་ལེགས་ཤོམ་སྦེ་འགྱོ་འོང་ཟེར། ས་ཡི་གི་གོང་ཚད་ཡར་འཛེགས་ཏེ་གནས་སྟངས་ཡང་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས། དན་ཏོག་ལས་འགུལ་གྱིས་གཞུང་ལམ་རྙིངམ་འདི་སྟབས་གཅིག་ཁར་སྣུམ་འཁོར་གཉིས་ཤོངམ་སྦེ་བཟོ་དོ་ཡོདཔ་ད་ད་རེས་ས་བཅད་ནི་ལཱ་ཚུ་མཇུག་བསྡུ་ནི་གུ་ལྷོད་ནུག། ཏེ་ས་བཅད་ནི་གི་ཉེན་ཁ་ཡོད་པའི་ས་གོ་ཚུ་ནང་ཉེན་སྲུང་གི་དོན་ལས་རྩིགཔ་ཚུ་རྐྱབ་ཚར་ཏེ་འདུག། འགོ་དཔོན་ཚུ་དང་འཁྲིལཝ་ད་ད་རེས་ལམ་རྒྱ་སྐྱེད་ཀྱི་འགོ་ཐོག་གི་ལཱ་བརྒྱ་ཆ་ 60 དེ་ཅིག་འབད་ཚར་ཡི་ཟེར་ཨིནམ་ད་གཞན་ལྷག་ལུས་འདི་གནམ་བྱཱར་འགོ་མ་བཙུགསཔ་ལས་མཇུག་བསྡུ་བའི་རྩིས་རྐྱབ་དོ་ཟེར་བཤད་ཅི། འགོ་ཐོག་གི་ལཱ་ཚུ་མཇུག་བསྡུ་ཞིནམ་ལས་རྩིགཔ་ཧེང་སྐལ་རྐྱབ་ནི་དང་ཉེན་སྲུང་གི་ཀལ་ཝར་རྐྱབ་ནི་དེ་ལས་རྩི་ནག་བཏང་ནི་ཚུ་འགོ་བཙུགས་ནི་ཨིན་མས། ཏེ་ལས་འགུལ་འདི་གི་དོན་ལས་འགྲོ་སོང་རུ་པི་ཐེར་འབུམ་གཅིག་དང་ས་ཡ་ 350 ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་འགོ་དང་པ་འདི་ཤུལ་མའི་ཟླཝ་ནང་ལྷོད་ནི་ཨིན་མས། ཏེ་མ་གཞི་ཧེ་ལི་བྷུ་ཊཱན་ལས་སྡེ་གིས་གནམ་གྲུ་འདི་ཏེ་ད་རེས་ཀྱི་ཟླཝ་ནང་ལེན་ནི་དཔའ་བཅམ་ཡོདཔ་ཨིན་རུང་ཏེ་གནམ་གྲུ་ཆགས་སའི་གི་ས་གོ་རྐྱབ་དོ་ཡོད་མི་འདི་མ་གྲུབ་ལས་ལེན་མ་ཚུགས་ཟེར་བཤད་ཅི། ཏེ་ཧེ་ལི་བྷུ་ཊཱན་འདི་ཕྱི་མ་རྩ་གཞི་བཙུགས་ཀྱི་ལས་སྡེ་ཅིག་ཨིནམ་ད་ཏེ་ཁོང་གིས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་བྱིན་ཏེ་རྒྱལ་ཁབ་ནང་མཁའ་འགྲུལ་གྱི་ཞབས་ཏོག་དང་ལྟ་བཤལ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ཧེ་ལི་བྷུ་ཊཱན་གྱིས་ལེན་མི་གནམ་གྲུ་འདི་ཨེར་བཱསི་ H125 ཟེར་མི་འདི་ཨིནམ་ད་གནམ་གྲུ་ཆགས་སའི་ས་གོ་འདི་ཐིམ་ཕུག་རམ་ཏོག་ཏོ་ལུ་ཁ་ཙ་ཁ་ཉིནམ་ཅིག་ཁར་རྐྱབ་ཚར་ནུག། ཏེ་གནམ་གྲུ་འདི་མ་ལྷོད་པའི་ཧེ་མ་ལས་ར་ཧེ་ལི་བྷུ་ཊཱན་གྱིས་ད་རུང་ར་གནམ་གྲུ་བཞག་སའི་ཁྱིམ་ཅིག་རྐྱབ་དགོ་ནི་ཨིན་མས། ལས་སྡེ་དང་འཁྲིལཝ་ད་གནམ་གྲུ་ཆགས་སའི་ས་གོ་དུས་ཚོད་ཁར་མ་གྲུབ་མི་དེ་ཡང་ཁྲོམ་ཚོགས་འཆར་གཞི་དང་གོང་འཕེལ་ལས་ཁུངས་ཀྱིས་གནང་བ་མགྱོགས་སུ་ཅིག་སྦེ་མ་བྱིནམ་ལས་ཨིན་ཟེར་བཤད་ཅི། ཏེ་ང་བཅས་ཀྱིས་དེ་ནང་ལུ་ཧེ་ལི་པེཌ་དང་ཧེང་གར་འདི་ཚུ་ང་བཅས་ར་གིས་རྐྱབ་དགོ་པའི་བསྟུན་ཏེ་གིས་སྦེ་ཏེ་དེ་ནང་ལུ་ ང་བཅས་ཀྱིས་རྐྱབ་ནི་གི་དུས་ཚོད་འདི་ཏེ་མྱུར་སུ་ཅིག་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཆོག་ཐམ་འདི་ཚུ་ལེ་ཤ་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་Department of Human Settlement ནང་ལས་ང་བཅས་Urban Development ནང་ལས་ང་བཅས་ཀྱི་Structure Planning འདི་ཨ་ཙི་ཅིག་ཟླཝ་གཉིས་དེ་ཅིག་ཨ་ཙི་ཌི་ལེ་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་ཁོང་ང་བཅས་ལུ་ཆོག་ཐམ་འདི་ཨ་ནི་ཟླཝ་གཉིས་དེ་ཅིག་གི་དོན་ལུ་ང་བཅས་ཀྱིས་སྤྲོད་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དེ་ནང་ལུ་དུས་ཚོད་ནང་ལུ་ཏེ་འབད་མ་ཚུགས་ཟེར་ཞུ་ནི་ལགས། ཧེ་ལི་བྷུ་ཊཱན་གྱི་གནམ་གྲུ་འདི་ལྟ་བཤལཔ་ཚུ་གི་དོན་ལས་དང་གློ་བུར་གནས་སྟངས་ཀྱི་སྐབས་སྲོག་སྐྱབས་དང་གྲོགས་རམ་འབད་ནི་གི་དོན་ལས་ལག་ལེན་འཐབ་ནིའི་འཆར་གཞི་འདུག། མ་གཞི་ལས་སྡེ་འདི་ལུ་ཧེ་མ་ལས་ར་མི་ཚུ་གིས་ལྟ་སྐོར་གྱི་དོན་ལས་གནམ་གྲུ་འདི་ལག་ལེན་འཐབ་ནི་སྦེ་ཀྲིག་ཀྲི་བཟོ་ཡོད་རུང་གནམ་གྲུ་ཆགས་སའི་ས་གོ་དུས་ཚོད་ཁར་གྲུབ་མ་ཚུགསཔ་ལས་ཐོ་ཕོག་ཅི་ཟེར་ཨིན་མས། ཆོག་ཐམ་འདི་ཚུ་ག་ར་ཐོབ། ཏེ་ག་ར་འབད་དེ་གིས་སྦེ་ང་བཅས་ལཱ་ཡང་འགོ་བཙུགས་ཏེ་གིས་སྦེ་ཏེ་ད་ལཱ་90%དེ་ཅིག་ཏེ་ང་བཅས་ཀྱིས་འབད་ཚར་ཡི་ཟེར་ཞུ་ནི། ཏེ་ད་མགྱོགས་པ་ར་ཏེ་ང་བཅས་ཀྱིས་ཏེ་འགོ་བཙུགས་ཚུགས་པའི་གི་རེ་བ་བསྐྱེད་དོ། ད་པའི་ལོཊ་འདི་ཚུ་ནཱ་ལྷོད་ནི་གི་ད་ཧབ་ཏ་གཅིག་གཉིས་དེ་ཅིག་ར་ཨིན། གནམ་གྲུ་འདི་ཧྥ་རན་སི་ལུ་བཟོ་སྐྲུན་འབད་ཡོདཔ་ད་དེ་ནང་མི་དྲུག་ཤོང་ནི་ཨིན་མས། ཏེ་གནམ་གྲུ་འདི་རྩིཝ་ད་འབྲུག་ལུ་ཧེ་ལི་ཀོབ་ཊར་གསུམ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་སྦེ་འགོ་འདྲེན་འཐབ་པའི་བསྒང་ཞུ་མི་སྤྱི་ལོ་2025ལོའི Asia Cup World Ranking Tournament ཟེར་མི་མདའ་རྩེད་འགྲན་བསྡུར་གྱི་མི་ངོ་རྐྱང་གི་རྐྱང་བཞུ་གི་དབྱེ་ཁག་ནང་ཏེ་ད་རིས་འབྲུག་པའི་མདའ་རྩེདཔ་བསོད་ནམས་དཔལ་འབྱོར་དང་ཀུན་ལེགས་ཚེ་རིང་འདི་ཤུལ་མའི་སྐོར་ཐེངས་ནང་ལུ་ལྷོད་མ་ཚུགསཔ་ཨིན་མས། ཏེ་བསོད་ནམས་དཔལ་འབྱོར་གྱིས་ཀ་ཟག་སི་ཐན་གྱི་མདའ་རྩེདཔ་ཅིག་དང་དོ་འགྲན་འབད་ཡོདཔ་ད་ཀུན་ལེགས་ཚེ་རིང་གིས་རྒྱ་གར་གྱི་མདའ་རྩེདཔ་ཅིག་དང་གཅིག་ཁར་དོ་འགྲན་འབད་ནུག། ཨིན་རུང་འབྲུག་པའི་མདའ་རྩེདཔ་ཚུ་གིས་ནངས་པ་ཇ་པཱན་གྱི་སྡེ་ཚན་དང་ཕྱད་དེ་རྐྱང་བཞུའི་དབྱེ་ཁག་ནང་ལུ་སྡེ་ཚན་སྦེ་དོ་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་དང་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི། ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དུས་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲིབ་བྱེད་བརྩི་དགོཔ་ཁག་ཆེ་ནི་ཨིན་མས། ཏེ་ཨིན་རུང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དེ་ལས་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་མ་ཚད་ཏེ་ཞག་ངན་ནི་ཕོགཔ་ལས་ལོ་ཟླ་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་ཙམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དུས་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དང་ཕྱག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་21ཉིན་དྲོ་པ་ཆུ་ཚོད་10ལས་འཕྲལ་ཁམས་ཅིག་ཁར་ཚ་དྲོད་འབད་ཡོད་པའི་བཀྲ་ཤིས་གཡང་རྩེ་རྫོང་ཁག་མདོག་གསུམ་འཁོར་ལོ་ཆུ་གློག་མེ་འཕྲུལ་ཁང་གི་གློག་ཐག་དེ་གློག་སྙིགས་བླུགས་བཞག་ནི་ཨིནམ་ལས་ས་ཁོངས་འདི་ནང་སྡོད་མི་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་འདི་ནང་ལུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་འགན་ཁག་མི་འབག་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལོ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལོ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་ འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསལ་རིས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་རྫོང་ཁག་བསམ་པའི་ཁ་ལུ་ཡོད་པའི་སུ་ཆུ་གློག་མེ་ལས་འགུལ་གྱི་གློག་ཐག་ཀེ་བི་33འབད་མི་འདི་སྤྱི་ཟླ་2པའི་སྤྱི་ཚེས་21དྲོ་པ་ཆུ་ཚོད་8:30ལས་གློག་ནི་ལུ་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་མི་སེར་ཡོངས་ཀྱིས་གློག་ཐག་འདི་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤྱི་ལོ་2025ལོའི་ནང་ལུ་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167 དང་ཡང་ཅིན་གློག་འཕྲིན་ཁ་བྱང་ office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་ manager.powerandinfra@bt.bt དེ་ལས་17862317 དང་17234592ནང་ལུ་འབྲེལ་བ་འཐབ་གནང་ཟེར་མས། ད་ང་བཅས་ར་འབྲུག་མི་ཡོངས་ཀྱི་བསོད་ནམས་ཀྱི་ལྷ་སྐལ་དུ་བྱོན་པའི་མི་དབང་མངའ་བདག་རིན་པོ་ཆེའི་སྐུ་ཡི་འཁྲུངས་སྐར་ལུ་ད་ང་བཅས་ར་ནཱ་སྤྱིར་འབྲུག་རྒྱལ་ཁབ་ཀྱི་རྫོང་ཁག་20འི་གྲྭ་ཚང་ཡོངས་དང་ལྷག་པར་དུ་ཏེ་ང་བཅས་ར་ནཱ་སྤུངས་ཐིམ་གྱི་གྲྭ་ཚང་ད་ཆེན་པོའི་ཁ་ཐུག་ལས་རྒྱལ་དབང་སྒྲུབ་ཆེན་ཆེན་པོའི་དཀྱིལ་འཁོར་གྱི་སྐུ་མདུན་སྦེ་མངའ་བདག་རིན་པོ་ཆེའི་སྐུ་ཚེ་ཞབས་པད་བརྟན་ནི་དང་ མཛད་པ་འཕྲིན་ལས་དར་ཞིང་རྒྱས་ནི། ལྷག་པར་དུ་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཨ་ནི་ལས་འགུལ་འདི་ཏེ་ཐུགས་འདོད་ཡིད་བཞིན་དུ་འགྲུབ། ང་བཅས་ར་མ་འགྲིག་པའི་རྟེན་འབྲེལ་འགྲིག་ཟེར་མི་འདི་ཏེ་ད་ནངས་པ་མངའ་བདག་རིན་པོ་ཆེ་གི་འཁྲུངས་སྐར་དང་ང་བཅས་ནཱ་རྒྱལ་དབང་སྒྲུབ་མཆོད་ཆེན་པོའི་འགོ་བཙུགས་ནི་ཀྲིག་ཀྲིག་ཁ་ཐུག་སོངམ་ད། ད་དཔལ་ལྡན་འབྲུག་པའི་བཀའ་སྲུང་དམ་ཅན་རྒྱ་མཚོ་ག་ར་གིས་མངའ་བདག་རིན་པོ་ཆེའི་འཕྲིན་ལས་ཀྱི་གྲོགས་སུ་ཐུགས་ལུ་ག་བཞེས་མི་འདི་ཁོང་གིས་འབད་མི་ཡིད་བཞིན་དུ་འགྲུབ་ནི་གི་དོན་དག་ལུ་ཏེ་ད་མ་འགྲིག་པའི་རྟེན་འབྲེལ་འགྲིག་ཡར་སོངམ་ད་དེ་གིས་ལེགས་ཤོམ་སྦེ་གྲུབ་ཚུགས་པའི་རེ་བ་དང་སྨོན་ལམ་གོང་ནས་གོང་འཕེལ་འགྱོ་ཚུགས་པའི་ད་ང་བཅས་གྲྭ་ཚང་ག་ར་གི་ཁ་ཐུག་ལས་དེ་གི་ཐུགས་སྨོན་གྱི་གྲོགས་སུ་ཆོས་སྐྱོང་ཡེ་ཤེས་མགོན་པོ་འཕྲིན་ལས་ཀྱི་གྲོགས་སྦེ་འདྲེན་ཏེ་མངའ་བདག་རིན་པོ་ཆེ་འཕྲིན་ལས་ཀྱི་གྲོགས་སྦེ་འདྲེན་ཏེ་བཀྲ་ཤིས་བདེ་ལེགས་ཞུ་དོ་ཟེར་ཞུ་ནི། ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུའི་འཁྲུངས་སྐར་གྱི་ཉིནམ་ལུ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཆུ་ལས་རིང་མཛད་པ་དང་འཕྲིན་ལས་ཉི་ཟླ་བཟུམ་སྦེ་འཛམ་གླིང་ཡོངས་ལུ་ཁྱབ་སྟེ་ང་བཅས་ར་རྒྱལ་བློན་འབངས་གསུམ་ཞི་བདེའི་ངང་ལུ་གནས་ཐབས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་བཞེད་དོན་ག་ཅི་ར་ཡོད་རུང་འབད་མེད་ལྷུན་གྲུབ་ཏུ་ཡོང་བའི་སྨོན་འདུན་ཞུ་ནི་ཨིན་ལགས། ཙན་དན་ལྗོངས་ཀྱི་ཤར་རི་ཁྲ་བ་ལས། ཆོས་རྒྱལ་གསེར་ཉའི་འཛུམ་པའི་དྲོད་ཉམས་ཀྱིས། མངའ་རིས་པདྨའི་སྐྱེད་ཚལ་སྐྱོང་མཛད་པའི། ས་སྐྱོང་དམ་པའི་སྐུ་ཚེ་བརྟན་པར་ཤོག། འབྲུག་མི་ཡོངས་ཀྱི་ལྷ་རྒྱལ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་གྱི་ཉིནམ་ལུ་བཀྲ་ཤིས་བདེ་ལེགས་ལགས། དེ་དང་བཅས་པའི་མི་དབང་ཆོས་རྒྱལ་ཡིད་བཞིན་ནོར་བུ་གི་ཐུགས་ཀྱི་དགོངས་པ་དགོངས་བཞེད་ག་ར་རང་བཞིན་ལྷུན་གྱིས་གྲུབ་བཅུག་ཟེར་སྨོན་ལམ་ཕུལ་དོ་ལགས། མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་ཉིནམ་དེ་ཁར་ལུ་ང་བཅས་ཞེ་ཆེན་ཨོ་རྒྱན་ཆོས་རྫོང་སྲིང་མའི་ཁ་ཐུག་ལས་སྦེ་ཏེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་ཏེ་གི་སྦེ་སྙན་གྲགས་འཛམ་གླིང་ཡོངས་ལ་ཁྱབ་པར་ཤོག་ཅིག་ཟེར་བའི་གི་ཏེ་སྨོན་ལམ་ང་བཅས་ཁ་ཐུག་ལས་བཏབ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་སྦེ་འཁྲུངས་སྐར་གྱི་ཉིནམ་དུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། མགོན་སངས་རྒྱས་སྟོང་གི་སྤྲུལ་པའི་སྐུ། ས་སྐྱོང་གི་མི་དབང་མངའ་བདག་མཆོག། ལུགས་གཉིས་ཀྱི་སྲོག་ཤིང་བརྟན་པའི་ཕྱིར། འབྲུག་ཡུལ་དུ་འཁྲུངས་པ་དགའ་བསུ་ཞུ། ཞེས་པའི་གི་སྨོན་ཚིག་དང་གཅིག་ཁར་ལུ་སྦེ་ད་རེས་རྒྱལ་ཁབ་མཐའ་ཡས་མེད་པ་ནང་བཞུགས་མི་གི་འབྲུག་པའི་མི་སེར་ག་ར་གི་དོན་ལུ་ག་ནི་བ་གལ་ཆེ་བའི་གི་དུས་སྟོན། དེ་ཡང་སྤྱིར་གྱི་འཛམ་བུ་གླིང་གི་སེམས་ཅན་དང་བྱེ་བྲག་ང་བཅས་ར་དཔལ་ལྡན་འབྲུག་པའི་གི་མི་སེར་ཆ་ཁྱབ་ལུ་ག་ནི་བ་བཀའ་དྲིན་ཆེ་བའི་གི་མེ་ཏོག་གང་ལ་བབས་པའི་ལྷ་སྐལ། མཚན་བརྗོད་པར་དཀའ་ཡང་དོན་གྱི་སླད་དུ་ལགཔ་གཉིས་ཐལ་མོ་སྦྱར་ཞིནམ་ལས་མཚན་བརྗོད་མེད་ན་ཆོས་རྒྱལ་ལྔ་པ་འཆི་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་འདི་ནང་ལུ་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་མཛད་འཕྲིན་དར་ཞིང་རྒྱས་པའི་སྨོན་ལམ་དང་གཅིག་ཁར་ལུ་སྦེ་བཀྲ་ཤིས་བདེ་ལེགས་ཕུལ་དོ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ལུ་སྦེ་མ་འོངས་བསྟན་འཛིན་པདྨའི་མྱུ་གུ་དང་ན་གཞོན་མདོར་ན་དཔལ་ལྡན་འབྲུག་པའི་གི་བུ་རྒྱུད་འདི་ཚུ་གི་མཐའ་དོན་ལུ་དམིགས་ཞིནམ་ལས་ང་བཅས་ར་གི་འབྲུག་རྒྱལ་ཁབ་འདི་ཁྲལ་དགའ་ཏོག་ཏོ་དང་ཕུགས་བཙན་ཏོག་ཏོ་བཟོ་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཙང་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ད་རིས་ཀྱི་ར་སའི་ཁུངས་བཙན་གྱི་ལས་རིམ་ནང་ལུ་ཨིན་པ་ཅིན་ང་བཅས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ནི་སྦེ་བཅའ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་གྲོས་བསྡུར་གྱི་ལས་རིམ་ཟེརཝ་ད་ལས་རིམ་གྱི་དོན་ཚན་འདི་ཨིན་པ་ཅིན་ཀི་ལིན་ཐིམ་ཕུག་ཀི་ལིན་སྤ་རོ་ཟེར་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་ལས་འགུལ་ཅིག་འགོ་བཙུགས་ནི་སྦེ་གྲ་སྒྲིག་ཚུད་དེ་གི་སྦེ་འདུག་ཟེར། ད་ལས་འགུལ་དེ་སྦེ་འགོ་འདྲེན་འཐབ་འབདཝ་ད་ལུ་དེ་ནང་འབྲེལ་གཏོགས་ཡོད་མི་ཚུ་ང་བཅས་ནཱ་ཞུ་བའི་ཞོར་གྲོས་བསྡུར་གྱི་རིམ་པ་ཅིག་ཕུལ་བ་ཅིན་དེ་གིས་ཕན་རླབས་ཅིག་མི་སྡེ་གི་གོ་བ་ནང་འབད་རུང་ང་བཅས་བཅའ་མར་གཏོགས་ཐངས་ཀྱི་རིམ་པ་ནང་འབད་རུང་དེ་གིས་ཕན་རླབས་ཅིག་སྦོམ་སྦེ་འབྱུང་ནི་མས་མནོ་སྟེ་གི་སྦེ་ལས་རིམ་འདི་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། ཨིན་རུང་ང་ར་གི་ཁ་ཐུག་ལས་ལས་རིམ་གྱི་ཁ་གསལ་ལོགས་སུ་སྦེ་མི་ཞུ་ལགས། ད་རེས་སྐུ་མགྲོན་ལེ་ཤ་ཡོད། སྐུ་མགྲོན་ལེ་ཤ་ཡོདཔ་ད་འགོ་འདྲེན་གོ་སྐབས་མངམ་འདི་ང་སྐུ་མགྲོན་ཚུ་ལུ་ཕུལ་གེ་ཟེར། ད་དང་པ་ར་ང་སྐུ་མགྲོན་གྱི་ངོ་སྤྲོད་ཚུ་ཕུལ་དགོ་ནི་མས་ལགས། དང་པ་ར་ང་ར་གི་གཡོན་ཁ་ཐུག་ལུ་བཞུགས་མི་འདི་ཨིན་པ་ཅིན་ལྷོ་ཨེ་ཤེ་ཡ་མཐའ་འཁོར་མཉམ་འབྲེལ་ལས་འཛིན་གྱི་ཡོངས་ཁྱབ་མདོ་ཆེན་ནོར་བུ་དབང་ཕྱུག། དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་གི་ཁྲོམ་དཔོན་ཨོ་རྒྱན་རྡོ་རྗེ་བྱོན་པ་ལེགས་སོ། དེ་བཟུམ་སྦེ་སྤ་རོ་རྫོང་ཁག་གི་རྫོང་བདག་ནོར་བུ་དབང་ཕྱུག་བྱོན་པ་ལེགས་སོ། དེ་བཟུམ་སྦེ་ར་མཐའ་འཁོར་གནས་སྟངས་དང་ས་གཞི་འགྱུར་འགྲོས་ལས་ཁུངས་ནང་ལས་མཐའ་འཁོར་འགོ་དཔོན་འོགམ་འཇིགས་མེད་མགོན་པོ། ནཱ་བཞི་གིས་ད་རེས་དུས་ཚོད་ཨ་ནི་བཟུམ་བཏོན་མི་མང་ལུ་གོ་བརྡ་སྤེལ་དགོ་པས་ཟེར་ཏེ་ཁག་ཆེ་མནོ་སྟེ་གི་སྦེ་དུས་ཚོད་ཐོབ་བཏོན་གནང་མི་ལུ་བཀའ་དྲིན་ཆེ། ང་བཅས་རྒྱང་བསྒྲགས་ཀྱི་ལས་རིམ་ནང་བྱོན་པ་ལེགས་སོ་ཡོད་ཟེར། ད་དང་པ་ར་བླམ་རྒྱན་གོ་བཞག་སྟེ་གི་སྦེ་དབང་རྒྱན་འཇུ་ལས་གནང་བའི་གི་དཔེ་འདི་དུམ་གྲ་ཅིག་མི་བཏུབ་པས་མནོ་སྦེ་སྦེ་ང་ལས་རིམ་གྱི་ཁ་གསལ་ག་ནི་ཡང་མ་ཞུ་ལགས། ང་ཕྲང་ཕྲང་ས་ར་ནཱ་ཡོངས་ཁྱབ་མདོ་ཆེན་ལུ་ཞུ་དགོ་ནི་མས་ཟེར། ད་ཀི་ལིན་ཐིམ་ཕུག་ཀི་ལིན་སྤ་རོ་ཟེར་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་ལས་འགུལ་ཅིག་འགོ་བཙུགས་ནི་ཨིན་པས་ཟེར། ལས་འགུལ་འདི་གི་ངོ་སྤྲོད་ཅིག་དང་ལས་འགུལ་གྱི་དམིགས་ཡུལ་ཅིག་ནཱ་ལས་སྦེ་བཅུད་བསྡུ་སུ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ཕུན་ཚོགས། ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ནངས་པ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་ཏེ་གིས་སྦེ་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ང་བཅས་རྒྱལ་ཁབ་འདི་ག་དེ་དྲག་དྲག་ཧིང་སངས་ས་གཙང་ཏོག་ཏོ་སྦེ་བཞག་དགོ་པའི་གི་ཐུགས་ཀྱི་དགོངས་བཞེད་ཡོད་མི་འདི་ཏེ་ད་འདི་སྒྲུབ་ཐབས་ལུ་ད་ང་བཅས་ར་གི་མི་རྗེ་བློན་ཆེན་དྲག་ཤོས་ཚེ་རིང་སྟོབས་རྒྱས་ཀྱིས་ཏེ་ང་བཅས་ང་ར་གི་ད་ལྟོ་ཕྱག་ཞུ་ས་གི་ས་གོ་ཀོ་ལོམ་བོ་ལུ་སྦེ་ཆགས་ཏེ་ཡོད་པས་ལགས། ལྷོ་ཨེ་ཤི་ཡ་གི་ཏེ་རང་བཞིན་མཐའ་འཁོར་གནས་སྟངས་ཀྱི་ཏེ་ལས་འཛིན་ཨིན། ས་སེབ་ཟེར། ད་ང་བཅས་ལུ་བཀའ་གནང་བཞིན་དུ་ཏེ་ང་བཅས་ཀྱིས་འདི་ནང་ལུ་འབྲེལ་བ་འཐབ་ནི་གི་གོ་སྐབས་ཐོབ་མི་འདི་ལུ་ང་བཅས་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ད་འདི་ནང་ལུ་ང་ར་ད་ཡོངས་ཁྱབ་དྲུང་ཆེན་སྦེ་ཕྱག་ཞུ་འབདཝ་ད་ལུ་ལྷོ་ཨེ་ཤི་ཡ་གི་ལུང་ཕྱོགས་ཀྱི་ནང་ལུ་ཏེ་ད་མཁས་མཆོག་ཚུ་དང་ཆ་རང་བཞིན་མཐའ་འཁོར་གནས་སྟངས་ཀྱི་ད་འདི་ནང་ལུ་ཞིབ་འཚོལ་འབད་མི་དབུ་ཁྲིདཔ་ཚུ་དང་ཆ་ཏེ་ཁ་སླབ་འབདཝ་ད་ལུ་མང་ཆེ་ཤོས་ཀྱིས་ང་བཅས་འབྲུག་རྒྱལ་ཁབ་ཀྱི་ནང་ལུ་ཏེ་ག་ཅི་སླབ་སྨོ་ཟེར་བ་ཅིན་གནམ་མེད་ས་མེད་ཧིང་སངས་ས་very clean country ཟེར་ཏེ་བརྩི་སྲུང་འབདཝ་ཨིན་མས། ད་འདི་དང་འདྲཝ་སྦེ་ཀར་བོན་ནེ་གེ་ཊིབ་ཟེར་ཁོང་གིས་ཏེ་མཁྱེནམ་མས་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ས་གི་རྒྱ་ཚད་ལས་འབད་བ་ཅིན་རྒྱ་ཚད་ཡོདཔ་ཅིག་ཏེ་70་དེ་ཅིག་ང་བཅས་ནགས་ཚལ་གྱིས་གང་སྟེ་ཡོད་ཟེར། ད་འདི་བཟུམ་མའི་གི་རྒྱལ་ཁབ་འདི་དཔེ་སྟོན་བཏུབ་པའི་གི་དཔེ་ལྟ་བཏུབ་པའི་གི་རྒྱལ་ཁབ་ཅིག་ཨིན་ཟེར་ག་ར་གིས་དེ་སྦེ་ཆ་བཞགཔ་ཨིན་མས་ཟེར་ཞུ་ནི་ལགས། ད་འདི་ང་བཅས་ག་ར་དཔའ་ཉམས་སྐྱེ་དགོཔ་ཅིག་ད་ཨིན་མས་ཟེར་ཞུ་ནི། ཨིན་དེ་ར་འབད་དེ་འབད་རུང་ད་ད་རེས་ཀྱི་ད་དེང་སང་གི་གནས་སྟངས་ང་བཅས་ཡར་རྒྱས་གོང་འཕེལ་འགྱོ་བའི་གི་ལམ་ཁ་ལུ་ཏེ་ད་ང་བཅས་ཀྱི་དུམ་གྲ་ཅིག་བག་ཡངས་ཤོར་འགྱོཝ་ཅིག་འབད་བ་ཅིན་ད་ཕྱགས་སྙིགས་ཀྱི་འཛིན་སྐྱོང་གི་ནང་ལུ་དཀའ་ངལ་སྦོམ་ཐོན་ནི་གི་ཏེ་ཉེན་ཁ་ཅིག་སྦེ་མཇལཝ་ཨིན་མས་ཟེར་ཞུ་ནི་ལགས། ད་འདི་དཀའ་ངལ་འདི་ད་ང་བཅས་འབྲུག་གཞུང་ནང་འབྲུག་རྒྱལ་ཁབ་རྐྱངམ་ཅིག་ནང་མེན། ང་བཅས་ལྷོ་ཨེ་ཤི་ཡ་རྒྱལ་ཁབ་འཛམ་བུ་གླིང་ནང་ལུ་ར་ཏེ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་སྦོམ་སྦེ་ཐོན་ཏེ་ཡོད་ལགས། ད་ང་བཅས་རྒྱལ་ཁབ་ཀྱི་ཐད་ཁར་ལྷོདཔ་ད་ལུ་ད་ལྟོ་དཀའ་ངལ་གདོང་ལེན་འདི་ད་ལྟོ་ཐོན་པའི་སྒང་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དཔེ་སྦེ་ཞུ་བ་ཅིན་ང་བཅས་རྒྱལ་ཁབ་ནང་ལུ་ད་རེས་ཉིནམ་གཅིག་ནང་ལུ་ཕྱགས་སྙིགས་ཀྱི་མེ་ཊིག་ཊོན་176་དེ་ཅིག་ཉིནམ་གཅིག་ནང་ལུ་ཨ་ནེམ་ཅིག་མེ་ཊིག་ཊོན་ཐོནམ་མས་ལགས། ད་འདི་ནང་ལས་ང་བཅས་ཀྱི་ཚ་གྱང་སྦོམ་ཤོས་ཅིག་འདི་བརྒྱ་ཆ་33་དེ་ཅིག་འདི་ད་ཆུ་ཤོག་གི་དཀའ་ངལ་ཨིན་མས་ལགས། ད་ཆུ་ཤོག་འདི་གནམ་མེད་ས་མེད་ཉེན་ཁ་ཅན་སྦེ་ད་བརྩིཝ་ཨིན། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ས་སེབ་ཀྱི་ཧོངས་ལས་ང་བཅས་ར་གི་ཡིག་ཚང་གི་ཧོངས་ལས་ད་འདི་ད་ད་རེས་ཀྱི་ད་ཀི་ལིན་ཐིམ་ཕུག་དང་ཀི་ལིན་སྤ་རོ་མི་རྗེ་བློན་ཆེན་གྱིས་བཀའ་གནང་མི་གི་དམིགས་ཡུལ་ངོ་མ་ར་ད་ཨ་ནི་ཕྱགས་སྙིགས་འཛིན་སྐྱོང་འབདཝ་ད་ལུ་ཏེ་ཕྱགས་སྙིགས་འཐུ་སྟེ་གིས་རྐྱངམ་ཅིག་བཞག་ནི་མེན་པར་ཚར་གཅིག་སྦེ་བཞག་ནི་མེན་པར་ཡུན་བརྟན་གྱི་དོན་ལུ་ཨིམ་པེཀཊ་ལཱསི་ཊིང་སྦེ་ཏེ་ད་འབྱུང་ནི་གི་འབྱུང་ཐབས་ལུ་ཏེ་ད་རེས་ཀྱི་ལས་འགུལ་འདི་ཏེ་མ་འདྲཝ་ཅིག་སྦེ་བཟོ་སྟེ་གིས་འབད་རུང་འབྲེལ་བ་ཡོད་པའི་གི་ཏེ་ནཱ་ཁྲོམ་སྡེ་ཏེ་ད་འབྲེལ་བ་ཡོད་པའི་གི་ལྷན་ཁག་ཚུ་དང་གཅིག་ཁར་ང་བཅས་ཀྱིས་ཏེ་འབྲེལ་བ་འཐབ་སྟེ་གིས་སྦེ་ལས་འགུལ་དེ་སྦེ་བརྩམས་བརྩམསཔ་ཨིན་ཟེར་ཞུ་ནི་ལགས། ལགས། ནངས་པ་སྒོ་འབྱེད་གནང་ནི་ཨིན་པས་ཟེར། ལགས། ད་ང་ནཱ་ཐིམ་ཕུག་ཁྲོམ་དཔོན་ལུ་ཅིག་ང་བཅས་ར་གི་རྒྱལ་ཁབ་ནང་ལུ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་དཀའ་ངལ་སྟབས་བདེཝ་མ་བདེཝ་ཚུ་ལེ་ཤ་ཐོན་ནི་འདི་གིས་ཧེ་མ་ལས་ར་ཕྱགས་སྙིགས་འཛིན་སྐྱོང་འཐབ་ཐངས་ཕྱགས་སྙིགས་ལག་ལེན་འཐབ་ཐངས་འདི་ཚུ་གི་གོ་བརྡ་མ་བཏུབ་བཏུབ་སྦེ་ལ་ལུ་གིས་སྡེ་ཚན་བཟོ་སྟེ་གིས་སྦེ་ཕྱགས་སྙིགས་འཐུ་ནི་ནང་ལུ་བཅའ་མར་གཏོགས། ལ་ལུ་གིས་མི་ངོ་རྐྱང་སྦེ་འགོ་འདྲེན་འཐབ་སྟེ་གིས་སྦེ་ལེ་ཤ་མཛད་མཛདཔ་ཡོད་ལགས། ད་ད་རེས་ཀྱི་ཐད་ཁར་ལྷོདཔ་ད་ལས་འགུལ་འདི་ནངས་པ་སྒོ་འབྱེད་གནང་འབདཝ་ད་ལས་འགུལ་འདི་ནཱ་ལས་ཕར་ལག་ལེན་འཐབ་ནི་གི་དོན་ལུ་ཨིན་པ་ཅིན་ཏེ་དང་ལེན་གྱི་འཆར་གཞི་ཅིག་ར་དམིགས་བསལ་སྦེ་བཟོ་སྟེ་གིས་སྦེ་འདུག་ཟེར། ཧེ་མ་གི་ཕྱགས་སྙིགས་འཛིན་སྐྱོང་གི་འཆར་གཞི་དང་སྲིད་བྱུས་ཚུ་དང་ཕྱདཔ་ད་ལུ་ད་རེས་ཀྱི་དང་ལེན་འཆར་གཞི་ནང་ལུ་མ་འདྲཝ་ཅིག་ལས་འགུལ་འདི་དམིགས་ཡུལ་འགྲུབ་དགོ་པ་ཅིན་འཆར་གཞི་ར་གཙོ་ཆེ་ཟེར། ཨ་ནི་འབདཝ་ད་ད་རེས་ཀྱི་འཆར་གཞི་ནང་ལུ་གཞན་དང་མ་འདྲ་བའི་གི་ཐབས་ཤེས་གནས་སྐབས་རིག་པ་གསརཔ་ཅིག་ག་ཅི་བཙུགས་ཏེ་གིས་སྦེ་ཡོད་ག་ཟེར་མི་ཅིག། ལགས། ད་དང་པ་ར་ད་ང་རའི་ཁ་ཐུག་ལས་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་གོ་སྐབས་གནང་མི་འདི་ལུ། ཏེ་འདི་དང་གཅིག་ཁར་ལུ་ཏེ་སྤྱིར་བཏང་ང་བཅས་ར་རྒྱང་མཐོང་གཟིགས་བཞུགས་མི་གི་ཏེ་མི་སེར་ཡོངས་ལུ་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི། ཏེ་ད་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ང་བཅས་ཀྱི་ཐིམ་ཕུག་ཁྲོམ་བཟུམ་ཅིག་ནང་འབད་བ་ཅིན་ཏེ་ད་ང་བཅས་ར་ཁྲོམ་ཚོགས་འདི་ཚུ་གནམ་མེད་ས་མེད་རྒྱ་སྐྱེད་འགྱོ། དེའི་ནང་དོན་ཉིད་ལུ་མི་རློབས་འདི་ཚུ་ཡང་ཡར་འཕར་འགྱོ། ཏེ་དེ་ལས་ཏེ་དེ་དང་བསྟུན་པའི་མཐུན་རྐྱེན་གཞན་མི་འདི་ཚུ་ཡང་གནམ་མེད་ས་མེད་ཏེ་བཅོས་དགོཔ་བྱུང་སྦེ་འབདཝ་ད་ལུ་ཏེ་ད་ང་བཅས་ལུ་གདོང་ལེན་འདི་ཏེ་གནམ་མེད་ས་མེད་སྦོམ་སྦེ་ར་ཡོད་ཡོད་ཟེར། མ་པ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་དེ་ནང་ལུ་ཕྱག་ལཱ་མ་མཛདཔ་མ་རྐྱབ་རྩ་དང་སྤུ་ལས་ར་མེན་ཟེར། ཏེ་ད་ཕྱག་ལཱ་འདི་ཚུ་མཛདཔ་མཛདཔ་ས་ར་ཡོད། ཏེ་ ཏེ་ད་དཔེར་ན་འབད་བ་ཅིན་ང་བཅས་ཀྱིས་ཕྱི་གསལ་ནང་གསལ་རྐྱབ་ནི་བསྡུ་ལེན་འབད་ནི་ཏེ་དེ་ནང་དོན་གཉིས་ལས་ཏེ་ད་ང་བཅས་ར་ལས་ཁུངས་ལས་སྡེ་གཞུང་མིན་ཏེ་དེ་ལས་རང་རྐྱང་གིས་སྦེ་འབད་ཞིནམ་ལས་ཏེ་ཀི་ལི་ནིང་ཀེམ་པེན་ཟེར་དེ་སྦེ་འབད་དེ་གིས་སྦེ་ཡོད་དེ་འབད་རུང་ར་ཏེ་དཀའ་ངལ་འདི་གནམ་མེད་ས་མེད་བྱུང་སྟེ་ཡོད་ཟེར། ཏེ་དཀའ་ངལ་བྱུང་དགོ་མི་འདི་ཏེ་དང་པ་མཐུན་རྐྱེན་གྱིས་མ་ལང་མི་དཀའ་ངལ་མི་སྟོབས་ཀྱིས་མ་ལང་མི་གི་དཀའ་ངལ་ཏེ་དེ་ལས་དེ་ནང་ལུ་ང་བཅས་ར་དགོཔ་འདི་ར་ཏེ་དེ་ནང་ལུ་ང་བཅས་ར་ཟད་འགྲོ་ཨིན་མས། ཟད་འགྲོ་གིས་མ་ལང་མི་དཀའ་ངལ་འདི་ཚུ་ཏེ་ག་ར་ཐོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་ཏེ་ང་བཅས་ར་གི་ཐིམ་ཕུག་ཀི་ལིན་སྤ་རོ་ཟེར་མི་གི་ཏེ་ལས་འགུལ་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ལུ་རྒྱབ་སྐྱོར་ཏེ་འབོར་ཆེ་ཆུང་ཐོབ་སྦེ་ཐོབ་སྟེ་ཡོད་ཟེར་ཞུ་ནི། ད་ཨ་ནི་ཐོབ་སྟེ་ཡོད་མི་འདི་གིས་ཏེ་ད་ག་ཅི་འབད་ནི་སྨོ་ཟེར་བ་ཅིན་གཙོ་བོ་ར་ཏེ་ང་བཅས་ར་ཧེ་མ་ལས་ཡོད་པའི་གི་མཐུན་རྐྱེན་འདི་ཚུ་གུ་ཁ་སྐོང་སྦེ་རྒྱབ་སྐྱོར་འབད་ནི་འདི་ཏེ་གནམ་མེད་ས་མེད་ཏེ་ཁག་ཆེཝ་སྦེ་མཐོང་སྟེ་གིས་སྦེ་ཏེ་ད་ཨ་ནེམ་ཅིག་ཏེ་རྒྱབ་སྐྱོར་འབད་ཚུགསཔ་འདྲཝ་ཅིག་འབད་བ་ཅིན་ཧེ་མ་གི་འདི་ཡར་དྲག་དང་ཏེ་གསརཔ་འབད་དགོཔ་ཏེ་ལེ་ཤ་དེ་ནང་ལུ་བཙུགས་ཏེ་ཡོད་ཟེར་ཞུ་ནི། ད་གསརཔ་འབད་དགོཔ་ཟེརཝ་ད་ལུ་དཔེར་ན་འབད་བ་ཅིན་ང་བཅས་ར་ཕྱགས་སྙིགས་འདི་ཚུ་ཏེ་ཕྱི་གསལ་ནང་གསལ་རྐྱབ་རུལ་བཏུབ་རུལ་མ་བཏུབ་འདི་ཚུ་ཏེ་ད་ག་དེ་སྦེ་ར་ཏེ་ད་སོ་སོ་སྦེ་ཏེ་བཙུགས་ཏེ་གིས་སྦེ་བཏང་དགོ་ཟེར་ལོ་རྒྱུས་སླབ་སྟེ་འབད་དེ་འབད་རུང་ར་ཏེ་ད་འདི་ཚུ་ཏེ་དགྲ་ཐུན་མོང་སྦེ་ཏེ་འགྱོ་མ་བཏུབ་པས། ཏེ་འགྱོ་མ་བཏུབ་མི་འདི་ཏེ་དེ་ནང་ལུ་ལྟ་རྟོག་འབད་མི་མེད། ཏེ་ད་ལས་མ་བཏང་སྟེ་འབད་དེ་འབད་རུང་ར་གཅིག་ཁར་སླ་བསྲེ་བཏང་། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ནང་ལུ་མི་སྟོབས་དགོཔ་ལས་བརྟེན་ཏེ་ད་རེས་ཀྱི་ལས་འགུལ་འདི་གིས་ང་བཅས་མི་སྟོབས་འདི་ཚུ་ཡར་སེང་འབད་ཞིནམ་ལས་འདི་ཚུ་གི་ལྟ་རྟོག་འབད་ཞིནམ་ལས་ཏེ་རུལ་བཏུབ་མ་བཏུབ་ཚུ་ཏེ་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་འབད་ཚུགས་ཟེར། དེ་བ་ལྷག་སྦེ་ད་དཔེར་ན་འབད་བ་ཅིན་ད་ང་བཅས་ར་གི་དཀའ་ངལ་སྦོམ་ཤོས་ཅིག་ཏེ་ས་གོ་ཐེམ་ཐེ་ཁ་ལས་མར་ཕྱགས་ཧེ་བཀོ་བཞག་ནི་འདི་ས་གོ་མ་འདི་ག་ག་ཅི་མཐོངམ་ཅིག་ལུངམ་མཐོང་ཏེ་ཡང་ཅིན་ཏེ་ས་གོ་ས་སྟོང་མཐོངམ་ཅིག་ཕྱགས་ཧེ་བཀོ་ནི་འདི་ཨིན་མས་ཟེར། ཏེ་ལས་མ་འགྱོ་སྟེ་འབད་རུང་ར་ཏེ་དེ་གི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོད། ད་ཨ་ནི་ཚུ་ཏེ་ང་བཅས་ཀྱིས་ལྟ་རྟོག་འབད་ནི་གི་དོན་ལུ་ཏེ་དཔེར་ན་འབད་བ་ཅིན་སི་སི་ཊི་བི་འདི་ཚུ་ས་གོ་ག་ཁག་ཆེ་ས་ནང་ལས་མར་བཙུགས་ཞིནམ་ལས་འབད་ཞིནམ་ལས་ཏེ་དེ་ལས་ཏེ་ང་བཅས་ར་ཏེ་ང་བཅས་ར་གི་ཁྲོམ་གྱི་ཡིག་ཚང་ནང་བཟུམ་ཅིག་འབད་བ་ཅིན་ཏེ་ལྟ་རྟོག་གི་ས་གོ་ཅིག་ར་སྟོན་སྦེ་ཏེ་ཨ་ནི་ཚུ་ཡང་ག་ར་ཏེ་ང་བཅས་ཀྱིས་བཀོ་མི་ག་ཨིན་ན་ཏེ་དེ་ལས་ཏེ་འདི་ཚུ་ག་ར་ངོས་འཛིན་འབད་ཞིནམ་ལས་ཏེ་དེ་ནང་ལུ་ཉེས་བྱ་བཀལ་ནི་ཡོད་རུང་བཀལ། ཏེ་ཨ་ནི་གིས་ཏེ་གནམ་མེད་ས་མེད་ང་བཅས་ཀྱིས་ཏེ་ཡར་དྲག་བཏང་ཚུགས་ཟེར་ཨ་ནི་སྦེ་ཞུ་ནི། ཏེ་དེ་བ་ལྷག་སྦེ་ཏེ་དཔེར་ན་འབད་བ་ཅིན་ང་བཅས་ར་ད་རེས་མི་རློབས་མང་འགྱོ་ཏེ་མཐུན་རྐྱེན་བཅོས་མི་མང་མི་ནང་ལས་གཡུར་བ་འདི་ཚུ་གནམ་མེད་ས་མེད་ལེགས་ཤོམ་མེད་ཟེར་ཞུ་ནི། ཏེ་ཨ་ནི་ལེགས་ཤོམ་མེད་པ་ལས་བརྟེན་ཏེ་གིས་སྦེ་ག་ལྷོད་ས་བཀོ་སྦེ་འབདཝ་ད་ལུ་དེ་ཕྱགས་ནི་གི་གདོང་ལེན་ཡང་གནམ་མེད་ས་མེད་སྦོམ་སྦེ་ཐོན་ཏེ་ཡོད་ཟེར་ང་བཅས་ནང་ལུ། ཨ་ནི་འབདཝ་ལས་བརྟེན་ཏེ་ད་མ་པ་ང་བཅས་ཀྱི་ཁྲོམ་སྡེ་ནང་ཡོད་མི་གི་ཏེ་ད་ལས་མི་འདི་ཚུ་གིས་ཕྱགས་ནི་འདི་ཕྱགས་དོ་ཟེར། ཕྱགས་ཏེ་ར་འབད་དེ་འབད་རུང་ར་ཏེ་ད་རིས་ཕྱགསཔ་ཅིག་དྲོ་པ་ཐོནམ་མས། ད་ཨ་ནི་སྦེ་འབད་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ད་རེས་ཀྱི་ལས་འགུལ་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ང་བཅས་ཀྱིས་ཏེ་ཁག་འབག་ལུ་སྤྲོད་ཞིནམ་ལས་ཏེ་ཁོང་གིས་སྦེ་འབད་ཞིནམ་ལས་ཏེ་དེ་ལས་རུང་འགན་ཁུར་འགན་འཁྲི་སྤྲོད་ཐངས་ཏེ་ལྟ་རྟོག་འདི་ང་བཅས་ཁྲོམ་སྡེ་གིས་འབད་འབད་འབད་ད་པ་ཅིན་འདི་ཚུ་གིས་ཏེ་ང་བཅས་ར་ཁྲོམ་གྱི་མཛེས་ཆ་དང་ཏེ་ཧིང་སངས་ས་བཟོ་ནི་ལུ་གནམ་མེད་ས་མེད་ཕན་ཐབས་སྦོམ་ཏེ་ཡོད་ནི་མས་ཟེར་ཞིནམ་ལས་ཏེ་ལས་འགུལ་འདི་ནང་ལུ་ཏེ་འདི་ཚུ་ག་ར་ཁ་གསལ་སྦེ་ཚུད་དེ་ཡོད་ཟེར་ཏེ་ད་ལྟོ་ང་རའི་ཁ་ཐུག་ལས་ཨ་ནེམ་ཅིག་ཞུ་སྦེ་བཞག་གེ་ཟེར་ཞུ། ལགས་སོ། བཀའ་དྲིན་ཆེ་ལགས། ད་ལྟོ་གི་ནང་ང་སྤ་རོ་རྫོང་བདག་ལུ་མ་ཞུ་བའི་གི་ཧེ་མ་ནཱ་ཁྲོམ་དཔོན་གྱི་འཕྲོ་ནེམ་འདི་གིས་སྦེ་ཕར་འབྲེལ་བ་ཡོད་པའི་གི་ལས་ཁུངས་ཨིན་པ་ཅིན་གནམ་གཤིས་འགྱུར་འགྲོས་ལས་ཁུངས་འདི་ཨིན་པས་སྨོ་ལགས། ཨ་ནི་འབདཝ་ད་ལུ་མཐའ་འཁོར་གྱི་ཐད་ཁར་ལྷོདཔ་ད་ལུ་ཉེན་ཁ་ཆེ་ཤོས་ཅིག་ཕྱགས་སྙིགས་ཨིན་པས་ཟེར་མཁས་མཆོག་གི་ཁ་ལས་ཉན་དོ། དེ་ལས་འབྲེལ་བ་ཡོད་པའི་གཙུག་སྡེ་ཚུ་གིས་མི་ངོམ་ཚུ་གིས་འདི་ར་གསུངམ་ཨིན་པས་ཟེར། ཏེ་ད་ཁྲོམ་དཔོན་གྱིས་ཅིག་ག་ཅི་གསུངམ་སྨོ་ཟེར་བ་ཅིན་ལྟ་རྟོག་འབད་མི་སྒྲིང་སྒྲིང་མེད་ཟེར། ད་རེས་ཀྱི་ནང་ཨིན་པ་ཅིན་ལས་འགུལ་འདི་ཏེ་ལྟ་རྟོག་གི་དབྱེ་ཞིབ་ཀྱི་འགན་ཁུར་འདི་ལྷན་ཁག་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་ནཱ་བུ་འབདཝ་ལས་བརྟེན་ཏེ་གིས་ནཱ་བུ་གིས་བསྣམ་ནི་ཨིན་པས་ཟེར། ཨ་ནི་འབདཝ་ད་ཧེ་མ་དང་ཕྱད་པ་ཅིན་ད་རེས་ཀྱི་ནང་ལུ་ལྟ་རྟོག་དང་དབྱེ་ཞིབ་ཀྱི་ཐབས་ཤེས་གནས་སྐབས་སྦེ་ལས་འགུལ་གྱི་དམིགས་ཡུལ་འགྲུབ་ཚུགསཔ་སྦེ་ར་མཛད་དགོ་པས་ཟེར། ཨ་ནི་འབདཝ་ད་ལྟ་རྟོག་དང་དབྱེ་ཞིབ་ཀྱི་ཐབས་ཤེས་ཅིག་གནས་སྐབས་ཅིག་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ལགས། དང་པ་ར་ནཱ་ལུ་བྱོན་མི་དང་དེ་ལས་འབྲུག་མི་ཡོངས་ཆེ་འབྲིང་ཆུང་གསུམ་ག་ར་རྒྱང་མཐོང་ནང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དེ་ལས་ནཱ་དྲི་བ་བཀོད་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི། མ་པ་ལས་འགུལ་ད་ལྟོ་ནཱ་ལས་འགུལ་གྱི་ཐད་ཁར་ལུ་ཞུཝ་འདྲཝ་ཅིག་འབད་བ་ཅིན་དེ་ནང་ལུ་དཀའ་ངལ་ད་དཀའ་ངལ་ཆེ་ཤོས་ཆེ་ཤོས་འདི་ར་ད་ལྟོ་ཕྱགས་སྙིགས་རྐྱངམ་ཅིག་མེན་པར་ཕྱགས་སྙིགས་ག་དེ་སྦེ་འཛིན་སྐྱོང་འཐབ་ནི་གི་ཐད་ཁར་ཚུ་ཨིན་མས་པ་ལགས། ད་འཛིན་སྐྱོང་འབད་བའི་ནམ་དུས་ལུ་ད་མི་འདི་ཚུ་ཅིག་ག་ཅི་ཧ་གོ་དགོཔ་ཁག་ཆེ་ག་ཟེར་བ་ཅིན་ད་ཕྱགས་སྙིགས་ཀྱི་གནོད་པ་ག་དེམ་ཅིག་བཀལཝ་མས་ག། ད་ད་ལྟོ་རྐྱངམ་ཅིག་མ་གཏོགས་ཅིག་གོ་ད་ཤུལ་ལས་མ་འོངས་པ་ལུ་ག་དེམ་ཅིག་གནོད་པ་ག་དེམ་ཅིག་ཡོདཔ་ཨིན་ན། དེ་ལས་འདི་ནང་དོན་འདི་ལུ་ང་བཅས་འདི་ནང་ལུ་ད་འདི་འབད་བ་ཅིན་ད་ང་བཅས་མི་ཚུ་གིས་ག་ཅི་འབད་དགོཔ་ཨིན་ན་འདི་ལཱ་དང་འགན་ཚུ་འབག་སྟེ་གིས་སྦེ་འདི་ནང་ཐབས་ཤེས་གནས་སྐབས་ཚུ་བཏོན་ཏེ་གིས་སྦེ་འདི་འབད་དགོ་ཟེར་ཞུ་ནི། ཏེ་འདི་ནང་དོན་ལས་ང་བཅས་མཐའ་འཁོར་གནས་སྟངས་དང་གནམ་གཤིས་འགྱུར་འགྲོས་ལས་ཁུངས་ཀྱིས་ང་བཅས་ད་ཕྱགས་སྙིགས་ཀྱི་ཐད་ཁར་ཞུ་བ་ཅིན་ད་འགན་ཁུར་འདི་གཙོ་བོ་ར་ང་བཅས་ཀྱི་ཕྱགས་སྙིགས་འཛིན་སྐྱོང་གི་བཅའ་ཁྲིམས་དང་སྒྲིག་གཞི་ཚུ་དང་ལཱ་དང་བྱ་བ་ཚུ་ཨ་ནི་ཕྱགས་སྙིགས་འཛིན་སྐྱོང་གི་ཐད་ཁར་ཚུལ་དང་ལྡན་པའི་བཟོ་ནི་གི་དང་ལྟ་རྟོག་འབད་ནི་གི་ཅིག་ལགས། གཉིས་པ་ཟེརཝ་ད་ང་བཅས་ཕྱགས་སྙིགས་འཛིན་སྐྱོང་འབད་བའི་སྐབས་ལུ་འདི་ནང་དགོ་པའི་གི་འཕྲུལ་ཆས་དེ་ལས་མ་དངུལ་ཚུ་ངོས་འཛིན་འབད་དེ་གིས་སྦེ་འདི་ནང་ལུ་ཕྱགས་སྙིགས་འཛིན་སྐྱོང་འབད་ནི་གི་དོན་ལུ་རྒྱབ་སྐྱོར་འབད་ནི་དང་དེ་ལས་ལྟ་རྟོག་འབད་ནི་ཚུ་ཨིན་ཟེར་ཞུ་ནི། ཏེ་འདི་ནང་དོན་ནི་ལས་གསུམ་པ་འདི་འབད་བ་ཅིན་ང་བཅས་ས་གནས་གཞུང་སྐྱོང་དང་གཅིག་ཁར་ལགས་འབྲེལ་བ་འཐབ། དེ་ལས་འདི་དང་གཅིག་ཁར་འབྲེལ་བ་ཡོད་མི་གི་ལས་སྡེ་ཚུ་ནང་མཉམ་འབྲེལ་འབད་དེ་གིས་སྦེ་དེ་ལས་འདི་ནང་ཐབས་ལམ་ཚུ་ལེགས་ཤོམ་སྦེ་བསྟན་ཞིནམ་ལས་ཏེ་དེ་ལས་འབྲེལ་བ་འཐབ་སྟེ་གིས་སྦེ་རྒྱབ་སྐྱོར་ཕུལ་སྦེ་དེ་ལས་འབྲེལ་བ་འཐབ་སྦེ་རྒྱབ་སྐྱོར་ཕུལ་ཏེ་གིས་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ད་མ་ང་འཕྲོ་མཐུད་དེ་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་སྤ་རོ་རྫོང་བདག་ལུ་ཅིག་ད་ཧེ་མ་ལས་ད་ཅི་ནཱ་ཁྲོམ་དཔོན་ལུ་ཞུ་དོ་བཟུམ་སྦེ་ཨིན་ལགས། ཕྱགས་སྙིགས་འཛིན་སྐྱོང་གི་ཐབས་ཤེས་གནས་སྐབས་ཚུ་ཧེ་མ་ལས་བཏོན། སྲིད་བྱུས་ཚུ་ཡང་འདྲཝ་མ་འདྲཝ་བརྩམས། ལམ་ལུགས་ཚུ་འདྲཝ་མ་འདྲཝ་བཙུགས་ཏེ་གིས་སྦེ་ལེ་ཤ་མཛད་མཛདཔ་ཡོད་ཟེར། ད་རེས་དམིགས་བསལ་གྱི་ལས་འགུལ་ཅིག་སྦེ་མཇལཝ་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་ཧེ་མ་གི་ནང་ཉིནམ་གཅིག་དང་གཉིས་ཡང་ཅིན་བདུན་ཕྲག་གི་ལས་རིམ་ཅིག་མ་གཏོགས་ད་རེས་ཀྱི་ལས་འགུལ་བཟུམ་སྦེ་དུས་ཡུན་དུམ་གྲ་ཅིག་རིང་སུ་ཅིག་ཡོདཔ་སྦེ་ཚར་གཅིག་ཡང་མ་མཇལ་ཟེར། ད་རེས་ཀྱི་ཐད་ཁར་ལུ་ལས་འགུལ་ཨ་ནི་བཟུམ་ཅིག་འོངམ་ད་ཧེ་མའི་གི་འཆར་གཞི་དང་སྲིད་བྱུས་ཧེ་མའི་གི་ཐབས་ཤེས་གནས་སྐབས་ཚུ་བ་དྲག་སྦེ་ད་རེས་ཀྱི་ལས་འགུལ་འདི་ནང་ཡོད། ད་རེས་ཀྱི་ལས་འགུལ་འདི་ལས་བརྟེན་ཏེ་གིས་སྦེ་ཏེ་ཕྱགས་སྙིགས་འཛིན་སྐྱོང་འདི་ཕན་ཐོགས་ཅན་ཅིག་སྦེ་ཐོན་འོང་གྲུབ་འབྲས་ཅན་ཅིག་སྦེ་ཐོན་འོང་ཟེར་བའི་གི་ཐུགས་བཞེད་ཅིག་གནང་དགོ་པས་ལགས། དེ་ཅིག་ཐུགས་བཞེད་ཐུགས་བསམ་ག་དེ་སྦེ་བཞེས་དོ་ཟེར། ལགས་སོ་ལགས་སློབ་དཔོན་ཕུན་ཚོགས། དང་པ་ར་རྒྱང་མཐོང་ཟེར་གྱི་ཞུ་མི་གི་ཏེ་འབྲུག་པའི་གི་ཆེ་འབྲིང་ཆུང་གསུམ་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་རའི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི་གཅིག་ཁར་ལུ་ཏེ་ད་རེས་ཕྱགས་སྙིགས་འཛིན་སྐྱོང་དང་རིགས་རྫས་པའི་གི་གནད་དོན་འདི་ནང་ལུ་ཏེ་ང་ར་གི་བསམ་འཆར་བརྗེ་སོར་འབད་ནི་གི་གོ་སྐབས་གནང་མི་འདི་ལུ་ཏེ་རྒྱང་བསྒྲགས་ལས་འཛིན་ལུ་ཏེ་ང་རའི་ཧོངས་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ད་ཅི་ཐིམ་ཕུག་གི་ཁྲོམ་སྡེ་ཧོངས་ལས་ཞུ་དེས་ལགས། ཏེ་མ་པ་ཕྱགས་སྙིགས་འཛིན་སྐྱོང་དང་ཕྱགས་སྙིགས་དང་རིགས་རྫས་པའི་གི་དཀའ་ངལ་འདི་ཏེ་ད་རྫོང་ཁག་དང་ཁྲོམ་སྡེ་ག་ར་ནང་ལས་ཕར་ཅོག་ར་གཅིགཔ་ཙམ་ཅིག་སྦེ་ར་མཐོང་ཡི་ལགས། འདི་དང་གཅིག་ཁར་ལུ་སྦེ་ཏེ་ད་ཕྱགས་སྙིགས་འཛིན་སྐྱོང་འདི་ཏེ་ང་བཅས་ཧོངས་ལས་ག་དེ་དྲག་དྲག་འབད་དགོ་པས། ཏེ་སྔོན་མ་ལས་ར་ཏེ་གཞུང་གིས་ཐུགས་བསམ་གནང་ཞིནམ་ལས་ཏེ་ང་བཅས་ར་གི་ཕྱགས་སྙིགས་སྔོན་འགོག་དང་དེ་ལས་འཛིན་སྐྱོང་གི་བཅའ་ཁྲིམས་ཅིག་ཡང་བརྩམས་ཏེ་གིས་སྦེ་ཅིག་2009ནང་ལུ་ཆ་འཇོག་གྲུབ། དེ་གུ་ད་དྲངས་ཏེ་གིས་སྦེ་ཏེ་ང་བཅས་ར་གི་སྒྲིག་གཞི་ཅིག་བརྩམས་ཏེ་འདུག་ལགས། 2012ནང་ལུ་ཏེ་འཕྲི་སྣོན་འབད་ཞིནམ་ལས་ཏེ་དེ་ཚུ་ནང་ལུ་ཡང་ང་བལྟ་བ་ཅིན་འདི་ཏེ་ཕྱགས་སྙིགས་འཛིན་སྐྱོང་འབད་ནི་གི་ཐབས་ལམ་ཚུ་འདི་ཧ་ལམ་གསལ་རི་རི་སྦེ་ར་བཀོད་དེ་ར་འདུག་ལགས། ད་དེ་གུ་ང་བཅས་ཀྱིས་ད་དྲངས་ཞིནམ་ལས་ཏེ་ང་བཅས་སྤ་རོ་རྫོང་ཁག་ནང་བཟུམ་ཅིག་འབད་བ་ཅིན་འདི་ཏེ་ད་ལྟོ་ཁྲོམ་དཔོན་གྱིས་ཞུ་དོ་བཟུམ་སྦེ་ཏེ་མི་རློབས་འདི་ལོ་གཅིག་བ་ལོ་གཅིག་ཏེ་ཡར་སེང་སྦེ་ར་འགྱོ་དེས་ལགས། ཏེ་མི་རློབས་ཡར་སེང་འགྱོཝ་ད་ལུ་འདི་དང་བསྟུན་ཏེ་སྦེ་གི་ཕྱགས་སྙིགས་འདི་ཏེ་མ་པ་ལས་ར་འོང་མས་ལགས། སོ་ཨ་ནི་འབདཝ་ད་ལུ་འཛིན་སྐྱོང་ཨ་ནི་འབདཝ་ད་ལུ་འཛིན་སྐྱོང་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་དང་པ་ར་བཅའ་ཁྲིམས་འདི་ང་བཅས་ཀྱིས་ལེགས་ཤོམ་སྦེ་ར་མཇལ། དེ་གི་ཤུལ་ལས་ཏེ་དེ་ནང་ལུ་སྒྲིག་གཞི་དང་ལམ་སྟོན་ཚུ་ཡང་ཏེ་ལེགས་ཤོམ་སྦེ་ར་བཟོ་སྟེ་གིས་སྦེ་འདུག། དེ་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་ར་མཇལ་ཞིནམ་ལས་ཏེ་ང་བཅས་ར་གི་སྤ་རོ་ལུང་ཕྱོགས་ནང་ལུ་འོས་འབབ་ཡོད་པའི་གི་ཏེ་ལམ་སྟོན་ཅིག་དགོ་པས་ཟེར་ཏེ་མནོ་བསམ་བཏང་ཞིནམ་ལས་ཏེ་ང་བཅས་རྫོང་ཁག་གི་ཏེ་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་ར་གི་སྤ་རོ་ལུང་ཕྱོགས་རྐྱངམ་ཅིག་ནང་ལུ་ཏེ་ལག་ལེན་འཐབ་པའི་གི་ཏེ་ལག་ལེན་འཐབ་ཚུགས་པའི་གི་ལམ་ལུགས་ཅིག་ཏེ་ང་བཅས་ཀྱིས་བཞེངས་ཏེ་གིས་སྦེ་2023ལུ་ཏེ་ང་བཅས་ཀྱིས་ཆ་འཇོག་གྲུབ་ཞིནམ་ལས་ཏེ་ཨ་ནི་ལམ་སྟོན་དང་ལམ་ལུགས་སྒྲིག་གཞི་ཡོད་མི་འདི་དེ་གུ་ང་བཅས་དབྱུག་པ་བཤེད་ཞིནམ་ལས་ད་ལྟོ་ང་བཅས་དེ་སྦེ་ར་ལག་ལེན་འཐབ་སྟེ་སྦེ་ར་ཡོད་ལགས། ཏེ་ད་དཔེ་སྦེ་ཞུ་བ་ཅིན་ཏེ་ང་བཅས་སྤ་རོ་ལུང་ཕྱོགས་ནང་བཟུམ་ཅིག་འབད་བ་ཅིན་ཏེ་ལྟ་བུ་ན་བུ་ཏེ་ང་བཅས་ཀྱིས་ཟླ་རིམ་བཞིན་དུ་Zero Waste Day ཟེར་མི་ཅིག་ཡོད་ལགས། ཏེ་ཟླ་རིམ་བཞིན་དུ་དེ་ཚུ་ང་བཅས་ཀྱིས་བརྩི་སྲུང་ཞུ་དོ་ལགས། ཏེ་བརྩི་སྲུང་ཞུ་བའི་སྐབས་ལས་ཏེ་ང་བཅས་རྫོང་ཁག་བདག་སྐྱོང་གི་འགོ་འདྲེན་ཐོག་ལས་སྦེ་ཏེ་ང་བཅས་རྫོང་ཁག་རྒེད་འོག་བདག་སྐྱོང་ལུ་ང་བཅས་ཀྱིས་རྒྱབ་སྐྱོར་འཚོལ། དེ་དང་གཅིག་ཁར་ལུ་སྦེ་ལུང་ཕྱོགས་ཡིག་ཚང་ཚུ་ཡང་ཅིག་ནང་ལུ་བཅའ་མར་གཏོགས་བཅུག། དེ་ལས་ང་བཅས་ཀྱི་ལས་སྡེ་ བཙུགས་ཏེ་དེ་ལས་འདི་དང་གཅིག་ཁར་ལུ་སྦེ་ཏེ་ང་བཅས་ཀྱི་སློབ་གྲྭ་ལེ་ཤ་ར་ཡོད་ལགས། ཏེ་ཁོང་ཚུ་ཡང་ག་ར་འདི་ནང་ལུ་བཅའ་མར་གཏོགས་བཅུག་ཞིནམ་ལས་ཏེ་ང་བཅས་སྤྱི་རུབ་ཀྱི་ཐོག་ལས་སྦེ་ཏེ་ཉིནམ་གཅིག་ང་བཅས་ཀྱིས་བརྩི་སྲུང་འབད་དོ་ལགས། ཏེ་ཨ་ནི་ཉིནམ་ཟླཝ་གཅིག་ནང་ལུ་ཉིནམ་གཅིག་བརྩི་སྲུང་འབདཝ་ད་ལུ་ཏེ་ཨ་ནི་ཉིནམ་གཅིག་བརྩི་སྲུང་འབད་བའི་གི་ནམ་འདི་ནང་ལུ་ཏེ་ང་བཅས་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་ཕྱག་དར་བཅའ་ནི་གི་ལས་རིམ་ཡོད་ལགས། ཏེ་རང་རང་སོ་གི་ས་གོ་ཚུ་ངོས་འཛིན་འབད་ཞིནམ་ལས་འདི་ནང་ལུ་ང་བཅས་ཀྱིས་འགན་ཁུར་ཁོང་ལུ་སྤྲོད་ཞིནམ་ལས་ཏེ་ཁོང་གིས་སྦེ་ཏེ་ཕྱག་དར་རྐྱབ་ད་ལུ་ཏེ་འདི་གིས་ཡང་ཕན་པ་ཨ་ཙི་རེ་ཨ་ཙི་རེ་བྱུང་དོ་ལགས། དེ་ལས་འདི་དང་གཅིག་ཁར་ལུ་སྦེ་ང་བཅས་ཕར་ལུ་མ་འདྲཝ་ཅིག་ག་ཅི་ཡོད་སྨོ་ཟེར་བ་ཅིན་ཏེ་མ་པ་ང་བཅས་རྫོང་ཁག་བདག་སྐྱོང་དང་ཁྲོམ་སྡེ་གི་ཧོངས་ལས་འདི་ཏེ་ཁོང་ར་གིས་འབད་ཚུགས་མི་ཚུ་འདི་པུ་ར་ཁོང་ར་གིས་ར་འབད་དོ་ལགས། དེ་འབདཝ་ད་ལུ་ང་བཅས་སྤ་རོ་རྫོང་ཁག་ནང་ལུ་རྒེད་འོག་10ཡོད་ལགས། ཏེ་རྒེད་འོག་10འབདཝ་ད་ལུ་རྒེད་འོག་བརྒྱད་ནང་ལུ་ཏེ་ང་བཅས་རྫོང་ཁག་དང་ཁྲོམ་སྡེ་གི་ཧོངས་ལས་འདི་ནང་ལུ་ཕྱགས་སྙིགས་འཛིན་སྐྱོང་གི་དང་ཏེ་ཕྱགས་སྙིགས་འཐུ་ལེན་འབད་ནི་གི་ཞབས་ཏོག་བྱིན་མི་ཚུགས་པས་ལགས། ཏེ་ཨ་ནི་འབད་ཞིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་སྒྲིག་གཞི་ལམ་ལུགས་ནང་ཡང་ཚུད་དེ་གིས་སྦེ་ཡོད་པས། ཏེ་སྒེར་སྡེ་ཚུ་ཡང་འདི་ནང་ལུ་ཏེ་བཅའ་མར་གཏོགས་བཅུག་འབྲེལ་གཏོགས་འབད་ཞིནམ་ལས་ཏེ་ཁོང་གི་ཧོངས་ལས་ཡང་ཏེ་འདི་ནང་ལུ་ཕྱགས་རིགས་འཛིན་སྐྱོང་ནང་ལུ་ཕྱགས་སྙིགས་འཛིན་སྐྱོང་ནང་ལུ་ཏེ་ཆ་རོགས་ག་དེ་སྦེ་འབད་ཚུགས་ག་ཟེར་འདི་ཚུ་ཡང་ང་བཅས་ཀྱིས་བསྟུན་གྲོས་འབད་ཞིནམ་ལས་ཏེ་ད་ལྟོ་རྒེད་འོག་བརྒྱད་ནང་འབད་བ་ཅིན་འདི་ཏེ་སྒེར་སྡེ་གི་མི་ངོམ་ཅིག་གིས་སྦེ་ཏེ་ཕྱགས་སྙིགས་བསྡུ་ལེན་འབད་དེ་གིས་སྦེ་དེ་ལས་ང་བཅས་ཕྱགས་སྙིགས་བཀོ་ས་གི་ས་གོ་ནང་ལུ་ད་ལྟོ་ཁོ་གིས་སྦེ་དེ་སྦེ་འབད་དེ་ཡོད་ལགས། ཏེ་འདི་ཚུ་ཡང་མ་པ་ཁོ་ར་ཡུན་བརྟན་སྦེ་ཏེ་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལས་ཏེ་ཁོ་ར་གི་ཧོངས་ལས་ཏེ་གུང་པ་རེ་རེ་ནང་ལས་འཐུས་ཅིག་བསྡུ་ཞིནམ་ལས་ལགས། ད་རིམ་བཞིན་དུ་ཁོ་གིས་འཐུས་ཅིག་བསྡུ་ཞིནམ་ལས་ཏེ་ཁོ་གིས་སྦེ་ཕར་འགྱོ་ཞིནམ་ལས་ཕྱགས་སྙིགས་ཚུ་པུ་ར་བསྡུ་ཞིནམ་ལས་ཏེ་ད་ལྟོ་ཡང་ང་བཅས་ཕྱགས་སྙིགས་བཀོ་ས་གི་ས་གོ་ནང་ལས་ཕར་བཀོ་སྟེ་སྦེ་ར་ཡོད་ལགས། ད་ང་བཅས་ཀྱིས་ཐབས་ལམ་འདི་ལེ་ཤ་བརྩམས་ཏེ་གིས་སྦེ་ར་ད་ལྟོ་ལཱ་འདི་འབད་བའི་སྒང་ར་ཡོད་ལགས། ཨིན་དེ་འབད་ཟེར་ཅི་རུང་ཡང་ཏེ་འདི་ཡུན་བརྟན་སྦེ་གནས་ཚུགས་པ་ཡང་ད་ལྟོ་འདི་དཀའ་ངལ་ཨ་ཙི་རེ་ཨ་ཙི་རེ་ཐོན་ཏེ་ར་ཡོད་ལགས། ཏེ་མ་འོངས་པ་ནང་ལུ་འདི་ད་མི་རློབས་འདི་ཡར་སེང་འགྱོཝ་ད་ལུ་ཏེ་ད་ལྟོ་གི་གནས་ཚུལ་ནང་འབད་བ་ཅིན་ཏེ་ང་བཅས་སྤ་རོ་རྫོང་ཁག་བཟུམ་ཅིག་འབད་བ་ཅིན་མི་རློབས་འབད་བ་ཅིན་ཧ་ལམ་ཨང་ལྔ་པ་ནང་ཚུདཔ་མས་ལགས། ཏེ་ནཱ་ལས་ཕར་ད་ཡང་ཏེ་དེ་སྦེ་ད་ད་ལུ་ད་ང་བཅས་ཀྱི་ད་ཁྲོམ་སྡེ་གི་གོང་འཕེལ་དང་འཁྲིལ་ཏེ་གིས་སྦེ་མི་རློབས་འདི་གནམ་མེད་ས་མེད་ཐིམ་ཕུག་བཟུམ་ཅིག་སྦེ་ར་ཏེ་ཡར་སེང་འགྱོ་ནི་གི་གོ་སྐབས་གནམ་མེད་ས་མེད་ར་མཇལ་ལགས། ཏེ་ཨ་ནི་འབདཝ་ད་ལུ་ཕྱགས་སྙིགས་ཀྱི་འཛིན་སྐྱོང་འདི་ཡང་འདི་ནང་ལུ་གནམ་མེད་ས་མེད་དཀའ་ངལ་འོང་ནི་བཟུམ་ཅིག་འདུག་ཟེར། ཏེ་འདི་གི་ཐབས་ལམ་ཚུ་སྒྲིག་ཞིནམ་ལས་ཏེ་གཙོ་བོ་གཙོ་བོ་ར་ཐབས་ལམ་འདི་ག་དེ་སྦེ་སྒྲིག་སྟེ་འབད་ཟེར་རུང་ཡང་འདི་ནང་ལུ་དམ་ཅིག་ལུ་མ་དངུལ་ཅིག་དགོ་པས་ལགས། དེ་ལས་འདི་དང་རིགས་བསྒྲེས་ཏེ་གིས་སྦེ་ཏེ་འདི་ནང་ལུ་ཕྱགས་སྙིགས་འཛིན་སྐྱོང་དང་ཕྱགས་སྙིགས་འཛིན་སྐྱོང་ལེགས་ཤོམ་སྦེ་འབད་ཚུགས་མི་གི་ཧེ་ཤོག་ཅིག་ཡང་དགོ་པས་ལགས། ཨ་ནི་ཚུ་ཡང་ད་ལྟོ་ང་བཅས་རྫོང་ཁག་ནང་འབད་བ་ཅིན་ཏེ་གནམ་མེད་ས་མེད་ཅིག་ར་མེད་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གི་ལས་འགུལ་འདི་འོངམ་ད་ལུ་ཏེ་ང་བཅས་ཀྱིས་འདི་གོ་སྐབས་བཟུམ་ཅིག་སྦེ་ལེན་ཞིནམ་ལས་ཏེ་འདི་ནང་ལུ་ད་ཐབས་ཤེས་གནས་སྐབས་ཚུ་འདི་ང་བལྟ་བ་ཅིན་འདི་གསརཔ་སྟོན་དགོཔ་གནམ་མེད་ས་མེད་ཅིག་ར་མིན་ནུག་ལགས། ཏེ་སྔོན་མ་ལས་ར་རོགས་སྒྲིག་གཞི་ལམ་ལུགས་ཚུ་ལེགས་ཤོམ་སྦེ་བཟོ་སྟེ་གིས་སྦེ་ལེགས་ཤོམ་སྦེ་ར་འདུག་ལགས། ད་ཨ་ནི་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་ཏེ་མཇལ་ཞིནམ་ལས་ཏེ་འདི་ནང་ང་བཅས་ཀྱིས་གཙོ་རིམ་ཚུ་ལེགས་ཤོམ་སྦེ་སྒྲིག་སྟེ་གིས་སྦེ་ཏེ་འདི་ང་བཅས་ཀྱིས་ལས་སྣ་གུ་སྦེ་བཟོ། ཏེ་འདི་གི་རྒྱབ་སྐྱོར་འདི་ལས་འགུལ་ལས་སྦེ་འཚོལ་ཞིནམ་ལས་ད་མ་དངུལ་ཚུ་པུ་ར་འདི་ནང་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ལག་ལེན་འཐབ་པ་ཅིན་འདི་གིས་འདི་ཕན་པ་སྦོམ་སྦེ་ར་འབྱུང་ནི་བཟུམ་སྦེ་ང་གིས་དེ་སྦེ་མཇལ་ཡི་ཟེར་ཞུ་དོ་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་ནངས་པ་ང་བཅས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་བརྩི་སྲུང་དང་གཅིག་ཁར་ལུ་སྦེ་ཏེ་ང་བཅས་སྤ་རོ་ལུ་ད་ཨ་ནི་ཕྱགས་སྙིགས་འཛིན་སྐྱོང་གི་ལས་འགུལ་དང་ལས་རིམ་གསརཔ་ཅིག་ཏེ་གཞི་བཙུགས་འབད་ནི་གི་ལས་རིམ་ཅིག་ཡང་ཡོད་ལགས། ཏེ་ནཱ་ལས་ཕར་ད་འགོ་བཟུང་སྟེ་གིས་སྦེ་ཏེ་ང་བཅས་ཧོངས་ལས་ཏེ་འདི་ནང་ལུ་ཐབས་བྱུས་དང་དེ་ལས་གནས་སྐབས་ཚུ་ཡང་ཏེ་མ་པ་སྟོན་དགོཔ་གནམ་མེད་ས་མེད་ཅིག་ར་མིན་ནུག། ཏེ་ཡོད་དེ་འབད་ཟེར་ཞུ་རུང་འདི་ཚུ་ང་བཅས་ཀྱིས་ད་ལྟོ་ལས་མནོ་བསམ་བཏང་སྟེ་གིས་སྦེ་ཡོད་པས་ལགས། ཏེ་འདི་ཚུ་ཡང་ང་བཅས་ག་ར་ཏེ་ལས་འགུལ་ནང་བཙུགས་ཞིནམ་ལས་ཏེ་ཕར་ལས་རྒྱབ་སྐྱོར་ལེན་ཞིནམ་ལས་ཏེ་ལོ་ལྟར་བཞིན་དུ་སྦེ་ར་ཏེ་ང་བཅས་ཀྱི་ཕྱགས་སྙིགས་ཀྱི་འཛིན་སྐྱོང་འདི་ལེགས་ཤོམ་སྦེ་ར་འབད་ཚུགས་ཟེར་བའི་གི་རེ་བ་བསྐྱེད་དོ་ལགས། ལགས་སོ་ལགས་སོ། ད་ནཱ་ཡོངས་ཁྱབ་མདོ་ཆེན་ལུ་ཞུ་དགོ་ནི་མས་ཟེར། ད་འཛིན་སྐྱོང་འཐབ་ཐངས་ཀྱི་ཐབས་ཤེས་གནས་སྐབས་སུ་ཧེ་མ་ལས་བཏོན། འཆར་གཞི་ཚུ་ཧེ་མ་ལས་བཀྲམ་སྟེ་གིས་སྦེ་ཕྱག་ལཱ་གནང་འབདཝ་ད་ལུ་ད་ལྟོ་ལོ་རྒྱུས་ཀྱི་བཅུད་འདི་མ་དངུལ་གྱིས་བདའ་མ་ཟུན་ཟེར་གྱི་ལོ་རྒྱུས་ཐོནམ་ཨིན་པས་ཟེར། ཨ་ནི་འབདཝ་ད་ནཱ་ལས་སྡེ་གི་ཁ་ཐུག་ལས་ལས་འཛིན་གྱི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འབད་བ་ཅིན་ད་རེས་ལས་འགུལ་འགོ་བཙུགས་འབདཝ་ད་ག་དེམ་ཅིག་གནང་དོ་ག་ཟེར་མི་ཅིག། དེ་ལས་འབྲེལ་བ་ཡོད་པའི་གི་གཙུག་སྡེ་ཁག་ལུ་མ་དངུལ་གྱི་བགོ་བཀྲམ་ཅིག་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་མི་འདི་དང་། དེ་ལས་གཅིག་འདི་ཨིན་པ་ཅིན་ད་ལྟོ་ལོ་རྒྱུས་བཅུད་བསྡུ་སྟེ་གིས་སྦེ་ཨ་ནི་མ་དངུལ་གྱི་མང་ཉུང་ཅིག་དང་འདི་གི་བགོ་བཀྲམ་ཅིག་ཧེ་མ་ར་དང་པ་ར་ཨ་ནི་ཅིག་གསན་གནང་ཟེར། ལགས། ད་ལྟོ་གི་འདི་དམིགས་བསལ་གྱི་ཀི་ལིན་ཐིམ་ཕུག་དང་ཀི་ལིན་སྤ་རོ་གི་ལས་འགུལ་འདི་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་ཏེ་མི་རྗེ་བློན་ཆེན་གྱིས་སྦེ་ང་བཅས་ལུ་བཀའ་གནང་སྟེ་གིས་སྦེ་ད་འདི་ནང་ལུ་མ་དངུལ་ཌོ་ལར་ལས་འབད་བ་ཅིན་ཌོ་ལར་220,000་གི་ཏེ་མ་དངུལ་གྱི་ཏེ་ཝརལཌ་བེངཀ་གི་ཧོངས་ལས་སྦེ་ཏེ་ང་བཅས་ཀྱིས་སྦེ་ལག་ལེན་འཐབ་སྟེ་གིས་སྦེ་སྤྲོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་འདི་དང་རིགས་བསྒྲེས་ཏེ་གིས་སྦེ་ད་ལྟོ་ང་བཅས་སའུཐ་ཨེ་ཤི་ཡ་ལྷོ་ཨེ་ཤི་ཡ་ལུང་ཕྱོགས་ང་བཅས་ར་གི་ལས་འཛིན་གྱི་ཧོངས་ལས་ད་རྒྱལ་ཁབ་བདུན་གྱི་ནང་ལུ་ལས་འགུལ་ཡོད་པའི་གི་ནང་ལས་ད་ལས་འགུལ་ལྔ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ད་ལྟོ་མ་དངུལ་གྱི་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་ད་ལྟོ་ལག་ལེན་འཐབ་པའི་བསྒང་ཡོད་ཟེར་ཞུ་ནི། ཏེ་དཔེ་སྦེ་ཞུ་བ་ཅིན་གི་རི་ནར་ཝེ་ Bhutan Ecological Society, Eco Waste Solution, དེ་ལས་Green Roads ཏེ་ད་ལྟོ་འབད་བ་ཅིན་ད་ཀླིན་ཐིམ་ཕུག་ཀླིན་བྷུ་ཊཱན་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ལས་འགུལ་ད་མ་དངུལ་ག་དེམ་ཅིག་ནང་ང་གིས་ད་ལྟོ་གཞན་མི་ཚུ་གིས་ད་ལྟོ་ང་ཞུ་མི་ཤེས་པས། ད་འོ་ད་ལས་འགུལ་ད་ཨ་ནི་རྩིས་འབདཝ་ད་ལུ་ལས་འགུལ་དྲུག་བདུན་དེ་ཅིག་ཏེ་ཁག་བདུན་དེ་ཅིག་ནང་ཏེ་ང་བཅས་ཀྱིས་ད་འགོ་འདྲེན་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ལགས། ད་འཕྲོ་ནེམ་འདི་གིས་སྦེ་ར་ནཱ་ལུ་ཞུ་དགོ་ནི་མས་ཟེར། ད་དང་པ་ར་ཅིག་ང་བཅས་ར་རྒྱབ་སྐྱོར་གནང་འབདཝ་ད་ལུ་ལས་འགུལ་འདི་གི་གནས་ཡུན་ཅིག་ཧ་གོ་དགོཔ་ཁག་ཆེ་ཟེར། ད་ནམ་ར་འབད་རུང་དཀའ་ངལ་དང་བསྟུན་ཏེ་སྦེ་གི་ཐབས་ཤེས་ཅིག་སྒྲིག་དགོ། ཡང་ཅིན་ལས་རིམ་ཅིག་བརྩམ་དགོ་པས། ཡང་ཅིན་ལས་འགུལ་ཅིག་འགོ་བཙུགས་དགོ་པས། ད་རེས་བཟུམ་ཅིག་འབད་རུང་ཕྱགས་སྙིགས་འཛིན་སྐྱོང་གི་དཀའ་ངལ་སེལ་ཐབས་ཀྱི་དོན་ལུ་ལས་འགུལ་ཅིག་འགོ་བཙུགསཔ་ཨིན་པས་ཟེར། ལས་འགུལ་འདི་གི་གནས་ཡུན་ཨིན་པ་ཅིན་ག་དེམ་ཅིག་ཡོད་ག་ཟེར། ཡང་ཅིན་གནས་ཡུན་འདི་ཚངམ་ད་ད་རུང་འཕྲོ་མཐུད་དེ་ལས་འགུལ་འདི་འགོ་བཙུགས་གནང་འོང་ག། ཡང་ཅིན་གནས་ཡུན་འདི་ཚངམ་ད་མཇུག་བསྡུ་སྦེ་བཞག་འོང་ག་ཟེར། ཨ་ནི་ཅིག། ལགས་སོ། ང་ར་མ་པ་ད་ལྷོ་ཨེ་ཤི་ཡ་ལས་འཛིན་གྱི་ཧོངས་ལས་ད་ཕྱག་འདི་ནང་ལུ་ཞུ་ནི་འདི་གིས་ད་ཨ་ནི་ཉམས་མྱོང་ཅིག་ད་ཞུ་འདྲཝ་ཅིག་འབད་བ་ཅིན་ད་གཙོ་བོ་ར་ང་བཅས་ར་གི་ས་སེབ་ཟེར་སླབ་འོང་ལགས། ད་ང་བཅས་ར་གི་ལས་འཛིན་གྱི་འགན་ཁུར་འདི་ད་སྲིད་བྱུས་ཀྱི་རྒྱབ་སྐྱོར་ཕུལ་ནི་གི་དེ་ལས་མ་དངུལ་གྲོགས་རམ་རེ་ང་བཅས་ར་གི་ཧོངས་ལས་ཚད་འདི་གིས་སྦེ་ཏེ་ཕུལ་ནི་གི་ཏེ་ཅིག། དེ་ལས་ལྕོགས་གྲུབ་ཡར་སེང་གི་ཏེ་རྒྱབ་སྐྱོར་ཕུལ་ནི་འདི་ཨིན་ཟེར་ཞུ་ནི། ད་ལྟོ་གི་ལས་འགུལ་གྱི་ཐད་ཁར་ལྷོདཔ་ད་ལུ་ཏེ་གཙོ་བོ་ར་ང་བཅས་ར་གིས་ཧ་གོ་དགོཔ་འདི་ད་ཨ་ནི་ཕྱགས་སྙིགས་འཛིན་སྐྱོང་འདི་ང་བཅས་ལྷོ་ཨེ་ཤི་ཡ་གི་ཉམས་མྱོང་ལྟ་བ་ད་ལུ་ད་འདི་ང་བཅས་སྤྱི་རུབ་ཀྱི་འགན་ཁུར་ཨིན་མས་པ་ལགས། ཁྲོམ་སྡེ་རྐྱངམ་ཅིག་གིས་འབད་མི་ཚུགས་ནི་མས། གཞུང་རྐྱངམ་ཅིག་གིས་འབད་ཚུགསཔ་མེན་པས། ད་འདི་ནང་ལུ་གཞུང་གི་ཧོངས་ལས་འགན་ཁུར་ཏག་ཏག་ཁེམ་སྲིད་བྱུས་བརྩམ་ནི་གི་སྲིད་བྱུས་ཡང་སི་མཱཊ་པོ་ལི་སི་བརྩམ། ད་འདི་སྲིད་བྱུས་བརྩམ་བཞག་ནི་རྐྱངམ་ཅིག་མེན་པར་ལག་ལེན་འཐབ་དགོཔ་གནམ་མེད་ས་མེད་ཁག་ཆེཝ་སྦེ་ཏེ་ང་བཅས་ལྷོ་ཨེ་ཤི་ཡ་གི་ཉམས་མྱོང་ནང་ལུ་ཏེ་དེ་སྦེ་ཏེ་ཞིབ་འཚོལ་ནང་ལུ་དེ་སྦེ་ཐོནམ་ཨིན་མས་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ད་སྒེར་སྡེ་ཚུ་ཡང་འདི་ནང་ལུ་བཅའ་མར་གཏོགས་ནི་གི་ད་སྒེར་སྡེ་གི་ཧོངས་ལས་ཡང་འདི་ཚོང་འབྲེལ་སྦེ་ད་དཔེར་ན་འབད་བ་ཅིན་ང་བཅས་ཀྱིས་ད་ལྟོ་ལས་འགུལ་རྒྱབ་སྐྱོར་འབད་མི་ཚུ་ད་ཨ་ནི་ཚོང་འབྲེལ་གྱི་ལམ་ལུགས་ཅིག་ཏེ་ང་བཅས་ཀྱིས་གཞི་བཙུགས་འབད་དེ་གི་སྦེ་ཡོད་ལགས། དེ་ལས་གསུམ་པམ་འདི་ཏེ་ང་བཅས་མི་སེར་ཚུ་གིས་ཡང་འདི་ནང་ལུ་ཏེ་འགན་ཁུར་ལེན་ཏེ་གི་སྦེ་ཏེ་འབྲེལ་བ་འཐབ་དགོཔ་ཨིན་མས། ད་འདི་ཚུ་ག་ར་ཚངམ་འདྲཝ་ཅིག་འབད་བ་ཅིན་གཞི་རྟེན་མཁོ་ཆས་མ་དངུལ་གྱི་རྒྱབ་སྐྱོར་ཕུལ་འབདཝ་ད་ལུ་ད་འདི་གིས་ཏེ་ལས་འགུལ་ཚུ་ཕྱགས་སྙིགས་འཛིན་སྐྱོང་གི་ནང་ལུ་ཏེ་མཐར་འཁྱོལ་ཅན་སྦེ་འགྱོ་ནི་གི་ཏེ་གོ་སྐབས་སྦེ་ཏེ་ཐོབ་ཨིན་མས་ཟེར་ཞུ་ནི། ཏེ་ད་ལྟོ་གི་ང་བཅས་ཀྱི་ལས་འགུལ་གྱི་ཏེ་ད་ཨིན་ཚེས་བདུན་གྱི་31st July དེ་ཅིག་ཁར་ནང་ལུ་ང་བཅས་ལས་འགུལ་འདི་མཇུག་བསྡུ་འོང་ལགས། ཨིན་དེ་ར་འབད་དེ་འབད་རུང་ལས་འགུལ་གྱི་ཕན་ཐོགས་འདི་ཨིམ་པེཀཊ་འདི་ལས་འགུལ་མཇུག་བསྡུཝ་ད་ལུ་འདི་མཇུག་བསྡུ་ནི་མེན་ཟེར་ཞུ་ནི། ཡུན་བརྟན་སྦེ་ག་དེ་སྦེ་བཞག་ནི་ཨིན་ན་ད་འདི་ནང་ལས་འགུལ་བརྩམ་པའི་གི་སྐབས་ལུ་ར་ཏེ་འདི་ནང་ལུ་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ནཱ་ཁྲོམ་དཔོན་ལུ་ཞུ་དགོ་ནི་མས་ཟེར། ད་ལས་རིམ་དང་ལས་འགུལ་ག་ཅི་ར་འགོ་འདྲེན་འཐབ་རུང་གཅིག་མ་དངུལ་གྱི་དཀའ་ངལ་ར་ཐོནམ་མས་ཟེར། ཏེ་མ་དངུལ་གྱི་དཀའ་ངལ་ཐོནམ་མས་ཟེར། དེ་ལས་ལས་འགུལ་ཅིག་འགོ་བཙུགས་སྦེ་སྦེ་མ་དངུལ་བགོ་བཀྲམ་འབད་ཚརཝ་ད་ལག་ལེན་གྱི་དཀའ་ངལ། ལག་ལེན་ལོག་སྤྱོད་འབད་ནི་གི་ཉེན་ཁ། དེ་ནང་ལུ་མཁོ་སྒྲུབ་འབད་དགོ་ས་ལུ་འབད་མ་ཚུགས། དགོ་ས་ལུ་ཆད་མ་དགོ་ས་ལུ་ལྷག་ཟེར་གྱི་དཔྱེ་བཟུམ་སྦེ་ཨ་ནི་སྦེ་ཐད་ཐད་ཀྱི་ཉེན་ཁ་ཡང་ལེ་ཤ་ཐོན་ཡི་སྨོ་ལགས། ལས་འགུལ་གྱི་མིང་བཏོན་ཏེ་གི་སྦེ་ཞུ་དགོཔ་མིན་འདུག་ཟེར། ད་རིས་ཀྱི་ནང་བཟུམ་ཅིག་འབད་བ་ཅིན་དུས་ཡུན་ཐུང་ཀུ་ཅིག་ནང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ས་ཆ་འདི་བཞེསཔ་ཨིན་པས། གཞུང་གི་བློན་ཆེན་གྱི་བཀའ་དེ་སྦེ་གནང་སྟེ་གི་སྦེ་ཐུགས་ཀྱི་ས་ཆ་གཙོ་རིམ་འདི་གུ་བཟུངམ་ཨིན་པས། ནཱ་ཏེ་ལྷོ་ཨེ་ཤི་ཡ་མཐའ་འཁོར་མཉམ་འབྲེལ་ལས་འཛིན་གྱི་ཁ་ཐུག་ལས་འབད་རུང་དེ་ལུ་ཐུགས་ཚ་གྱང་བཞེས་ཏེ་གི་སྦེ་དེ་ནང་ལུ་བཅའ་མར་གཏོགསཔ་ཨིན་པས་ཟེར། ཏེ་མ་དངུལ་གྱི་གྲོགས་རམ་ཨ་ནི་སྦེ་ཐོབ་འབདཝ་ད་ལུ་ད་ད་ལྟོ་ཚུན་ཚོད་འབད་མི་འདི་ནང་ལུ་ང་བཅས་ཨ་ནི་རྒབ་མ་ཚུགས་པར་ཡོད། ད་རིས་ཀྱི་ལས་འགུལ་འདི་ལས་བརྟེན་ཏེ་གི་སྦེ་ཨ་ནི་དཀའ་ངལ་འདི་ང་བཅས་སེལ་ཚུགསཔ་ཅིག་འབད་དགོ་པས་ཟེར་མི་གི་གོ་རིམ་རིམ་པ་ཅིག་སྒྲིག་སྟེ་གི་སྦེ་འོང་དགོ་པས་ཟེར། དེ་ཅིག་ག་ཅི་ཡོད་ག་ཟེར། ལགས། ད་མ་པ་གཙོ་བོ་ར་ཏེ་ད་ལས་རིམ་ཏེ་ལས་འགུལ་ཨ་ནི་བཟུམ་ཅིག་གུ་ལྷོད་དགོཔ་ད་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་ཁུངས་ལས་སྡེ་ཏེ་དེ་ལས་ཏེ་ང་བཅས་ར་རྒྱབ་སྐྱོར་གནང་མི་ག་ར་དེ་ནང་ལུ་ཏེ་མཉམ་འབྲེལ་འབད་ཞིནམ་ལས་ཕུན་སུམ་ཚོགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ད་ཨ་ནི་ཏེ་ཕུན་སུམ་ཚོགས་སྦེ་སྦེ་ད་རིས་དུས་ཚོད་ཨ་ནེམ་ཅིག་ཁར་ལྷོད་ལྷོདཔ་ཨིན་ཟེར། ཏེ་མ་པ་ད་ཅི་ནཱ་ལས་ཏེ་ནཱ་ལས་མར་ཞུ་དེ་ཏེ་ང་བཅས་ར་ཨ་ནི་གི་སྟབས་བདེཝ་མ་བདེཝ་འདི་ང་བཅས་ས་གོ་ནང་སྡོད་མི་གིས་སྦེ་འབད་ཞིནམ་ལས་ཏེ་ཐོག་མ་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་ང་བཅས་ཀྱིས་འདི་ཏེ་ཞུ་བ་སྦེ་ཏེ་མི་རྗེ་བློན་ཆེན་ལུ་ཕུལ། ཏེ་མི་རྗེ་བློན་ཆེན་གྱིས་སྦེ་འབད་ཞིནམ་ལས་ཏེ་འདི་ཏེ་ད་གནམ་མེད་ས་མེད་ཁག་ཆེ་འབད་དགོཔ་འདུག་ཟེར། ཏེ་དེ་སྦེ་ཐུགས་བཞེད་གནང་ཞིནམ་ལས་ཚུར་འདི་སྦེ་ཏེ་དེ་ལས་གྲོགས་རམ་ཚུ་འཚོལ། ཏེ་ད་ད་རིས་གྲོགས་རམ་ཡང་ཏེ་ད་ཏེ་ང་བཅས་ར་གི་ཏེ་ས་གོ་ནང་ལྷོདཔ་ཨིན་མས་ཟེར། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་ད་ང་བཅས་ར་གི་དེ་ནང་ལུ་ཏེ་ད་རེས་ནཱ་ལས་མར་ཟླ་ངོ་བཞི་དེ་ཅིག་མས། ཏེ་ཟླ་ངོ་བཞི་དེ་ཅིག་གི་ནང་འཁོད་ལུ་ག་ཅི་འབད་ནི་ཨིན་ན་འདི་གསལ་རི་རི་སྦེ་འཁོད་དེ་ཡོད་ཟེར། ཏེ་དེའི་ནང་དོན་ཉིད་ལས་ཏེ་དུས་ཚོད་ཐུང་ཀུ་ཅིག་ཨིནམ་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་ད་རེས་ཀྱི་ཏེ་ང་བཅས་ར་མ་དངུལ་གྱི་གྲོགས་རམ་འདི་ཏེ་ཕྲང་ཕྲང་ར་ང་བཅས་ར་ཡར་དངུལ་རྩིས་ལྷན་ཁག་ནང་འགྱོཝ་མེན་ཟེར་ཞུ་ནི། ཏེ་ང་བཅས་ཀྱི་འདི་BES ཟེར་ཏེ་Bhutan Ecological Society ནང་ལུ་ཏེ་དེ་ནང་ལས་སྦེ་བརྒྱུད་དེ་གིས་སྦེ་འོངམ་ལས་བརྟེན་ཏེ་གིས་སྦེ་ཏེ་ད་ལཱ་ག་ཅི་ར་འབད་དེ་འབད་རུང་ར་ཐད་ཀར་དུ་འབད་ཚུགས་ནི་གི་ཏེ་ང་བཅས་ར་གོ་སྐབས་གནམ་མེད་ས་མེད་ཡོད་ཟེར་ཞུ་ནི། ཏེ་ཨ་ནི་གོ་སྐབས་འདི་ཡོདཔ་ལས་བརྟེན་ཏེ་དུས་ཚོད་ཐུང་ཀུ་ཅིག་ཨིན་ཟེར། ད་ཨ་ནི་ཚུ་ཏེ་ད་ང་བཅས་ར་གི་ཏེ་ལས་སྣ་འཆར་གཞི་འདི་ཚུ་ག་ར་རིམ་པ་སྦེ་བཟོ་སྟེ་གིས་སྦེ་འབད་དགོཔ་ག་ཅི་ཨིན་ན་ཉོ་དགོཔ་ག་ཅི་ཨིན་ན་བཙུགས་དགོཔ་ག་ཅི་ཨིན་ན་ག་ར་ཡོདཔ་ལས་བརྟེན་ཏེ་གྲུབ་གྲུབཔ་ཨིན་ཟེར། ད་ཨ་ནི་འབད་ནི་འདི་གིས་དེ་གི་དཀའ་ངལ་འདི་ཏེ་ང་བཅས་ཀྱིས་འདི་ཏེ་ད་ལྟོ་ཏེ་མ་པ་ལས་ར་མི་མཐོང་མས་ཟེར། ང་བཅས་ཀྱིས་འབད་ཚུགསཔ་སྒྲུབ་ཚུགསཔ་སྦེ་ར་ཏེ་དེ་སྦེ་ར་མནོ་བསམ་བཏངམ་མས་ཟེར། ད་ང་ར་གིས་འདི་ཏེ་དེ་ལུ་གནམ་མེད་ས་མེད་ཏེ་ལེགས་ཤོམ་འགྱོ་བཏུབ་ཟེར་མནོ་བསམ་ཡོད་ཟེར། ཏེ་གཅིག་འདི་ཏེ་ཚར་ཏེ་མཇུག་བསྡུ་བའི་མཐའ་མ་ལས་ཚུར་ཏེ་གཅིག་གུ་ལུས་ནི་འདྲས་ཟེར་བའི་གི་ཏེ་ཚ་གྱང་ཁྲེ་ཁྲེ་སྦེ་ཏེ་ཨིན་དེ་ར་འབད་དེ་འབད་རུང་ལེགས་ཤོམ་འགྱོ་བཏུབ་འདྲཝ་ཅིག་འབད་བ་ཅིན་དོ་རུང་ཡང་ང་བཅས་ཀྱིས་ཐབས་ཤེས་འདི་འབག་སྟེ་གིས་སྦེ་འབད་ཞིནམ་ལས་ཏེ་ཞུ་ས་ལུ་ཞུ་ཞིནམ་ལས་ཏེ་དོ་རུང་ཡང་མ་དངུལ་འདི་ཚུ་འཚོལ་ནི་གི་གོ་སྐབས་ཡང་ན་ཏེ་ལེགས་ཤོམ་འགྱོ་བཏུབ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཏེ་ད་ང་བཅས་ར་གི་ཁྲོམ་སྡེ་འབད་བ་ཅིན་ཏེ་ཁྲོམ་སྡེ་མེན་ཁྲོམ་སྡེ་ནང་ལས་ར་ཏེ་ཟད་འགྲོ་བཏོན་ཏེ་གིས་སྦེ་ཏེ་བགོ་བཀྲམ་འབད་གཞུང་གིས་གནང་མི་ཚུ་གིས་སྦེ་འབད་ཞིནམ་ལས་ཏེ་ལེགས་ཤོམ་འགྱོ་ཏེ་གྲུབ་འབྲས་བཏོན་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏེ་འཕྲོ་མཐུད་དེ་ར་ ལས་འགུལ་འདི་འཕྲོ་མཐུད་དེ་ འཕྲོ་མཐུད་དེ་ར་འབད་ བཀའ་དྲིན་ཆེ། ནཱ་སྤ་རོ་རྫོང་བདག་ལུ་ཡང་ནཱ་ཁྲོམ་དཔོན་གྱིས་འཕྲོ་ནེམ་འདི་ར་ཞུ་ནི་ཨིན་ཟེར། ལས་འགུལ་འདི་གནས་ཡུན་ཅིག་འདུག་ལགས། གནས་ཡུན་འདི་མཇུག་བསྡུ་ལས་འགུལ་གྱི་དམིགས་ཡུལ་ཧ་ལམ་གྲུབ་ཚར་བའི་སྒང་ལས་རུང་ནཱ་ཡོངས་ཁྱབ་མདོ་ཆེན་གྱི་ཡིག་ཚང་གི་དམིགས་ཡུལ་འདི་ཧ་ལམ་གྲུབ་སྦེ་བཞག་དོ་འོང་ཟེར། ཨིན་རུང་ང་བཅས་ར་གི་རྒྱལ་ཁབ་ནང་ལུ་འདི་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་འདི་ད་ཅི་ནཱ་ལས་གསུངས་དོ་བཟུམ་སྦེ་མི་རློབས་མང་སུ་མང་སུ་འགྱོ། དེ་ལས་ཁྲོམ་གོང་འཕེལ་གྱི་འཆར་གཞི་ཚུ་མང་སུ་མང་སུ་འོང་འབདཝ་ད་འདི་དང་བསྟུན་ཏེ་སྦེ་གི་དཀའ་ངལ་ཐོན་ནི་ཨིན་པས་པ་ལགས། ད་ཨ་ནི་གནས་ཡུན་འདི་མཇུག་བསྡུ་དཀའ་ངལ་འདི་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་འཕྲོ་མཐུད་དེ་གིས་སྦེ་འབད་དགོ་ག། ཡང་ཅིན་མེན་འདི་དང་བསྟུན་ཏེ་སྦེ་གི་ཐབས་ཤེས་ད་རུང་སོ་སོ་སྦེ་བཏོན་ནི་གི་ས་གོ་ལེ་ཤ་འདི་མེདཔ་སྦེ་གསུངས་ཏེ་ངོ་མ་འདི་ཧེ་མ་ཡོད་མི་འདི་ལག་ལེན་འཐབ་པ་ཅིན་ཟེར། ཧེ་མ་ཡོད་མི་འདི་ལག་ལེན་འཐབ་ལས་སྦེ་ད་རེས་ཕན་ཐོགས་ཅིག་ཆེམ་ཅིག་མ་བྱུངམ་མེན་ན་ཟེར་མི་གི་དོགས་པ་རེ་ཡང་ཆགསཔ་ཨིན་པས་ཟེར། ཨ་ནི་ཅིག་ཧེ་མ་ཡོད་མི་འདི་ར་ལག་ལེན་འཐབ་དྲགས་པས་ག། ཡང་ཅིན་ད་རེས་ལས་འགུལ་གྱི་དམིགས་ཡུལ་འདི་ར་གྲུབ་སྦེ་ལག་ལེན་འཐབ་པ་ཅིན་འདི་གིས་གྲུབ་འབྲས་ཅིག་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་སོ་ལགས། མ་པ་དམིགས་ཡུལ་འདི་ཅོག་ར་གཅིག་ལགས། ད་སྔོན་མ་གི་དམིགས་ཡུལ་འདི་ཡང་ཕྱགས་སྙིགས་མར་ག་དེ་དྲག་དྲག་ཅིག་མར་ཕབ་ནི་གི་དམིགས་ཡུལ་འདི་ར་མས་པ་ལགས། ལེགས་ཤོམ་སྦེ་འཛིན་སྐྱོང་འབད་ཞིནམ་ལས་ད་རབ་ཏུ་ར་བྱུང་པ་ཅིན་འདི་ཕྱགས་སྙིགས་འདི་མ་པ་ལས་ར་རྩ་མེད་སྦེ་ར་བཏང་ནི་གི་དམིགས་ཡུལ་ར་ཨིན་མས་ལགས། ད་ཨ་ནི་འབད་ཞིནམ་ལས་དམིགས་ཡུལ་འདི་སྒྲུབ་ཐབས་ཀྱི་དོན་ལས་ཏེ་ང་བཅས་ཀྱིས་ལས་འགུལ་རྣམ་པ་སྣ་ཚོགས་སྔོན་མ་འདི་ཏེ་ལག་ལེན་འཐབ་སྟེ་གིས་སྦེ་ར་ཏེ་ང་བཅས་ཀྱིས་འདི་ནང་ལུ་དཀའ་ངལ་སེལ་ནི་གི་རིམ་པ་ཚུ་ཡང་བརྩམས་ནུག་ལགས། ཨིན་དེ་འབད་ས་ཅིག་རུང་ཡང་ཏེ་ད་ལྟོ་ང་བཅས་ལག་ལེན་འཐབ་པའི་གི་ནམ་འདི་ནང་ལུ་ཉམས་མྱོང་ཡང་ལེ་ཤ་ར་ཐོབ་པས་ལགས། ཏེ་ཉམས་མྱོང་ཚུ་ང་བཅས་ཀྱིས་ལེན་ཏེ་གིས་སྦེ་ཏེ་འདི་ང་བཅས་ཀྱི་ཡོན་ཏན་བཟུམ་ཅིག་སྦེ་བརྩི་ཞིནམ་ལས་ཏེ་སྔོན་མ་འབད་མ་བཏུབ་མི་ཚུ་ཏེ་ང་བཅས་ཀྱིས་བཀོ་བཞག། ཏེ་འབད་བཏུབ་མི་ཚུ་ཏེ་ནཱ་ལས་ཕར་ད་ལུ་ཏེ་སྔོན་མ་ཡང་ལེགས་ཤོམ་སྦེ་འགྱོ་བཏུབ་ཅིག། ད་ནཱ་ལས་ཕར་ཡང་ཏེ་ལེགས་ཤོམ་སྦེ་ར་ཏེ་ང་བཅས་ཀྱིས་ལག་ལེན་འཐབ་པ་ཅིན་ཏེ་འདི་གིས་ཕན་པ་ཅིག་ཡང་འོང་ནི་བཟུམ་ཅིག་འདུག་ཟེར་བའི་གི་ཏེ་ཐབས་ལམ་བརྩམ་ནི་གི་འདི་ཡང་འདུག་ལགས། འདི་གི་གོ་སྐབས་ཅིག་ཡང་འདུག་ལགས། དེ་ལས་ད་ལྟོ་གི་ལས་འགུལ་ནང་ལུ་འདི་མ་པ་ལས་འགུལ་གནམ་མེད་ས་མེད་སྦོམ་མེན་པས་ལགས། དེ་ལས་མ་དངུལ་བགོ་བཀྲམ་འབདཝ་ད་ཡང་ཏེ་རྫོང་ཁག་དང་ཁྲོམ་སྡེ་ནང་མ་དངུལ་བགོ་བཀྲམ་འབདཝ་ད་ཡང་མ་དངུལ་ཡང་གནམ་མེད་ས་མེད་ཅིག་ར་མིན་འདུག་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་ཧོངས་ལས་འདི་ག་དེ་དྲག་དྲག་ཅིག་ད་དམིགས་པ་ངོ་མ་ངོ་མ་འདི་ར་ད་ལས་འགུལ་འདི་མཇུག་བསྡུཝ་ད་ལུ་ཏེ་ནཱ་ལས་ཕར་ད་ལུ་ལས་འགུལ་ལུ་ང་བཅས་ཀྱིས་རེ་མ་དགོ་པར་སྦེ་ཏེ་ང་བཅས་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་ཏེ་ཁྲོམ་སྡེ་གི་ཧོངས་ལས་སྦེ་ཏེ་ད་ལྟོ་འབད་མི་གི་ལས་སྣ་དང་འཆར་གཞི་ཚུ་ཏེ་མ་འོངས་པ་ལུ་ཏེ་ཡུན་བརྟན་གྱི་ཐོག་ལས་སྦེ་ཏེ་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གུ་ང་བཅས་ཀྱིས་དམིགས་གཏད་བསྐྱེད་ཞིནམ་ལས་ཏེ་ད་ལྟོ་ནཱ་ཡོད་མི་གི་ལས་སྣ་ཚུ་ཡང་མང་ཤོས་ཅིག་ར་ཏེ་ཨ་ནི་གུ་ལྟ་དྲངས་ཏེ་གིས་ཨིན་ལགས། ད་དཔེ་སྦེ་ཞུ་བ་ཅིན་གཅིག་འདི་ད་ང་བཅས་ཀྱིས་ཕྱགས་སྙིགས་འཛིན་སྐྱོང་འདི་འབད་དགོ་པའི་གི་ད་ཕན་པ་དང་གནོད་པ། དེ་ལས་འདི་དང་གཅིག་ཁར་ལུ་སྦེ་ཕྱགས་སྙིགས་འཛིན་སྐྱོང་འདི་ཏེ་ང་བཅས་ཀྱིས་ལམ་ལུགས་དང་འཁྲིལ་ཏེ་གིས་སྦེ་མ་འབད་བ་ཅིན་ཏེ་འདི་གི་ཉེས་ཁྲིམས་དང་ཉེས་བྱ་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ཨ་ནི་གི་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ར་ཞུ་ནི་ཨིན་ལགས། ཏེ་གཡུས་སྒོ་ནང་ལས་ཕར་འགྱོ་ཞིནམ་ལས་ཏེ་འདི་ཚུ་ད་ང་བཅས་ཕྱགས་སྙིགས་འདི་ལེགས་ཤོམ་སྦེ་འཛིན་སྐྱོང་མ་འབད་བ་ཅིན་ཏེ་འདི་གི་ད་གནོད་པ་འདི་དེ་སྦེ་ཡོད་པས་ཟེར། ཏེ་ང་བཅས་ཀྱི་མི་གི་གཟུགས་ཁམས་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་རང་བཞིན་གནས་སྟངས་ལུ་ཡང་གནོད་པ་དེ་སྦེ་ཡོད་པས་ཟེར། འདི་དང་གཅིག་ཁར་ལུ་སྦེ་ང་བཅས་ར་གི་ཏེ་མཐའ་འཁོར་ན་ཡོད་མི་གི་སེམས་ཅན་ཚུ་ལུ་ཡང་གནོད་པ་དེ་སྦེ་འོང་ཟེར། ཏེ་ཕྱགས་སྙིགས་འདི་ང་བཅས་འཛིན་སྐྱོང་མ་འབད་བར་འབད་ཞིནམ་ལས་ས་གོ་འདི་ཧམ་ལོག་སི་ཧམ་ལོག་སི་སི་སྦེ་སྡོད་པ་ཅིན་ཏེ་འདི་གིས་སྦེ་ཏེ་ང་བཅས་ར་གི་ད་ཆོས་སྐྱོང་སྲུང་མ་འདི་དང་གཅིག་ཁར་ལུ་སྦེ་ཏེ་འདི་ནང་ལུ་བཞུགས་པའི་གི་ཀླུ་བཙན་ཏེ་དགྲ་ལྷ་སྐྱེས་ལྷ་ཚུ་ཡང་ཏེ་འདི་དགོངསམ་ཁྲེལ་ཏེ་གིས་སྦེ་འདི་གིས་སྦེ་ཏེ་ང་བཅས་ལུ་ཡང་ཏེ་སྟབས་མ་བདེཝ་ཐོན་ནི་གི་གོ་སྐབས་ཉེན་ཁ་ཚུ་ཡང་ག་དེ་སྦེ་ཡོདཔ་ཨིན་ན། དེ་ལས་འདི་དང་ཅོག་ར་གཅིག་སྦེ་ང་བཅས་ར་གི་སློབ་ཕྲུག་གི་ཨ་ལོ་ཚུ་ལུ་ཡང་ ཏེ་ཕྱགས་སྙིགས་འདི་འཛིན་སྐྱོང་འབད་དགོཔ་འདི་ག་དེ་སྦེ་ཁག་ཆེཝ་ཨིན་ན་ག་དེ་སྦེ་འཛིན་སྐྱོང་འབད་དགོཔ་ཨིན་ན་འདི་ཚུ་གི་གོ་བ་བརྡ་སྤྲོད་ཚུ་ང་བཅས་ཀྱིས་ཤ་ར་ར་འབད་དེ་ར་འགྱོ་བ་ཅིན་ཏེ་དམ་ཅིག་ལུ་གཡུས་སྒོ་ནང་སྡོད་མི་གི་མི་སེར་ཚུ་གིས་ཡང་འདི་གི་ཕན་པ་དང་གནོད་པ་ཅིག་ཧ་གོ་ནི་མས་ལགས། ཏེ་ཨ་ནི་ཧ་གོཝ་ད་ཁོང་གིས་ཧོང་ད་ལས་ཨ་ཙི་ཅིག་ཏེ་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་ཏེ་མ་པ་ཨིན་ནི་འདི་ད་ཨ་ནི་བི་ཧེ་བི་ཡར་ཅེནཇ་ཨ་ནི་མའིནཌ་སེཊ་འདི་ཅེནཇ་ར་འབད་དགོ་ཟེར་བསྒྱུར་བཅོས་ར་འབད་དགོ་ཟེར་མས་པ་ལགས། ཏེ་ཨ་ནི་འབད་དགོ་པ་ཅིན་འདི་ལྟ་བུ་ན་བུ་ང་བཅས་ཧོང་ད་ལས་ཏེ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨ་ནི་འདི་ང་བཅས་ཀྱིས་ཤ་ར་ར་འབད་ཚུགས་པ་ཅིན་ཏེ་ལོ་གཅིག་ལོ་གཉིས་ལོ་གསུམ་གྱི་རྒྱབ་ཁ་ལས་འདི་ཏེ་མང་ཤོས་ཅིག་གིས་ར་འདི་ཚོར་སྣང་ཅིག་འོང་ནི་མས་པ་ལགས། ཏེ་ཕྱགས་སྙིགས་འདི་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་མ་འབད་བ་ཅིན་ཏེ་འདི་གི་ཕན་པ་དང་གནོད་པ་ད་ཨ་ནི་སྦེ་འདུག། ཨ་ནི་འབད་ཞིནམ་ལས་ཏེ་ཕྱགས་སྙིགས་འཛིན་སྐྱོང་འབད་དགོ་པའི་འགན་ཁུར་འདི་ཏེ་ད་གཞུང་རྐྱངམ་ཅིག་ལུ་མེན་པས། རྫོང་ཁག་རྐྱངམ་ཅིག་ལུ་མེན་པས། རྒེད་འོག་རྐྱངམ་ཅིག་ལུ་མེན་པས། ཁྲོམ་སྡེ་རྐྱངམ་ཅིག་ལུ་མེན་པས། ཏེ་ང་བཅས་མི་སེར་ག་ར་གིས་འདི་ནང་ལུ་ཏེ་སྤྱི་རུབ་ཀྱི་ཐོག་ལས་སྦེ་འབད་བ་ཅིན་ཏེ་འདི་ང་བཅས་ཀྱིས་འབད་ར་འབད་ཚུགས་པའི་གི་ཏེ་ཚོར་སྣང་ཅིག་འོང་ནི་མས་ལགས། ཏེ་ཨ་ནི་འབདཝ་ད་འདི་གིས་འབད་ར་ཏེ་ང་བཅས་ཀྱི་ཕྱགས་སྙིགས་འཛིན་སྐྱོང་གི་ལས་སྣ་ཚུ་ཡང་ཤ་ར་ར་ཡུན་བརྟན་སྦེ་འགྱོ་ནི་གི་གོ་སྐབས་ཅིག་འདུག་ལགས། དེ་ལས་འདི་དང་གཅིག་ཁར་ལུ་སྦེ་ད་ང་བཅས་སྤ་རོ་བཟུམ་ཅིག་འབད་བ་ཅིན་ཏེ་ལས་སྣ་གཅིག་འདི་ཕར་ལུ་CCTV མཁོ་ཆས་ཚུ་ཉོ་ནི་སྦེ་ཨིན་ལགས། ཏེ་འདི་ཚུ་ཡང་ཏེ་ད་ཉོ་ནི་གི་དོན་ལས་འདི་གནམ་མེད་ས་མེད་ཅིག་གང་མི་དགོ་ལགས། དུས་ཚོད་ལགས་སོ། ད་ལུ་ད་དུམ་གྲ་ཅིག་ང་བཅས་གནས་ཚུལ་གྱི་བར་མཚམས་ཅིག་ལེན་སྦེ་ད་མ་ང་འཕྲོ་མཐུད་དེ་གོ་སྐབས་ནཱ་ལས་ཞུ་གེ་ཟེར། ནཱ་ལུ་གོ་སྐབས་གཉིས་སྦེ་ཕུལ་མ་ཚུགས། ད་མ་ཨིན་པ་ཅིན་ང་ནཱ་གཉིས་ལས་སྦེ་འགོ་བཙུགས་གེ་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་དུམ་གྲ་ཅིག་ལེན་སྦེ་ལས་རིམ་འདི་ང་བཅས་འཕྲོ་མཐུད་དེ་གནས་ཚུལ་གྱི་ཤུལ་ལས་ཕུལ་གེ་ཟེར་ཞུ་ནི་ཨིན་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་22ཉིན་དྲོ་པ་ཆུ་ཚོད་10ལས་འཕྲལ་ཁམས་ཅིག་ཁར་ཚ་དྲོད་འབད་ཡོད་པའི་བཀྲ་ཤིས་གཡང་རྩེ་རྫོང་ཁག་རྡོག་གསུམ་འཁོར་ལོ་ཆུ་གློག་མེ་འཕྲུལ་ཁང་གི་གློག་ཐག་དེ་གློག་སྙིགས་བླུགས་བཞག་ནི་ཨིནམ་ལས་ས་ཁོངས་འདི་ནང་སྡོད་མི་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་དེ་ནང་ལུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་འགན་ཁག་མི་འབག་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་རྫོང་ཁག་བསམ་པའི་ཁ་ལུ་ཡོད་པའི་སུ་ཆུ་གློག་མེ་ལས་འགུལ་གྱི་གློག་ཐག་ཀེ་བི་33འབད་མི་འདི་སྤྱི་ཟླ་2པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལས་གློག་སྙིགས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་མི་སེར་ཡོངས་ཀྱིས་གློག་ཐག་འདི་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེས་འཆམ་ཚད་ལུ་ ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤྱི་ལོ་2025ལོའི་ནང་ལུ་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322-167དང་ཡང་ཅིན་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་1779-1936 དང་1792-7588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་ཀྱི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་ཐེངས་64པ་དང་རང་དབང་གི་ཉིནམ་ཐེངས་34པ་བརྩི་སྲུང་ཞུ་སར་དབུ་བཞུགས་གནང་ཡི། འབྲུག་ལུ་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་འགོ་དང་པ་དེ་ཤུལ་མའི་ཟླཝ་ནང་ལྷོད་ནི་ཨིན་མས། ཐིམ་ཕུག་གི་ད་གོངམ་ལུ་རྒྱལ་འཛིན་འབུ་ཉེན་ཅན་གྱི་ནད་གཞིའི་ལྟེ་བ་ཅིག་རྐྱབ་པའི་བསྒང་ལྷོད་མི་དེ་ལེགས་ཤོམ་སྦེ་ར་བཅུག་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་ཐེངས་64པ་དང་རང་དབང་གི་ཉིནམ་ཐེངས་34པ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། དུས་སྟོན་འདི་ཁར་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་བདེ་ཆེན་གཡང་འཛོམས་དབང་ཕྱུག་མཆོག་ཡང་བྱོན་གནང་ཡི། ཏེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་འདི་ཡང་སྤྱི་ལོ་1950ལུ་ཏེ་ཤེཁ་ཨབ་དུ་ལ་ཨལ་ས་ལིམ་ཨལ་ས་བཱ་འདི་རྒྱལ་ཁབ་ཀྱི་དབུ་ཁྲིདཔ་སྦེ་བསྐོ་བཞག་འབད་བའི་ཤུལ་ལས་བརྩི་སྲུང་ཞུ་ནི་འགོ་བཙུགས་ནུག། དེ་ལས་སྤྱི་ལོ་1991ལུ་ཨི་རག་གི་མངའ་འོག་ལས་རང་དབང་ཐོབ་པའི་ཤུལ་ལུ་ཏེ་ལོ་ཨ་རྟག་ར་ཉིནམ་འདི་རང་དབང་གི་ཉིནམ་སྦེ་བརྩི་སྲུང་ཞུ་ནི་འགོ་བཙུགས་ནུག། ཏེ་འབྲུག་དང་ཀུ་ཝེཊ་གི་བར་ན་གི་དོན་གཅོད་མཐུན་ལམ་འདི་ཡང་སྤྱི་ལོ་1983ལུ་ཀུ་ཝེཊ་ལུ་འབྲུག་གི་དོན་གཅོད་ཡིག་ཚང་གཞི་བཙུགས་འབད་དེ་འགོ་བཙུགས་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་མགྲོན་བརྡ་གནང་བཞིན་དུ་ད་རེས་རྒྱ་གར་ལུ་School of Ultimate Leadership ཟེར་མི་གྲོས་འཛོམས་ནང་གྲལ་བཞུགས་གནང་པར་བྱོན་གནང་ཡོདཔ་ཨིན། ཏེ་གྲོས་འཛོམས་འདི་རྒྱལ་ས་ནིའུ་ལྡི་ལི་ལུ་བྷ་རཏ་མན་ཌ་པམ་ཟེར་ས་ལུ་ཚོགས་ནི་ཨིན་མས། ཏེ་School of Ultimate Leadership འདི་གུ་ཇུ་རཱཏ་ལུ་གཞི་བཙུགས་འབད་ནི་ཨིན་མི་འགོ་ཁྲིད་པའི་གི་གཙུག་སྡེ་ཅིག་ཨིནམ་ད་ཏེ་དེ་ཡང་བློན་ཆེན་མོ་དི་གིས་ཐུགས་བཞེད་གནང་མི་དང་བསྟུན་ཨིན་མས། ཏེ་གྲོས་འཛོམས་འདི་ཡང་བློན་ཆེན་མོ་དི་གིས་སྒོ་འབྱེད་གནང་ནི་ཨིན་མས། ཏེ་གྲོས་འཛོམས་དང་འབྲེལ་བློན་ཆེན་ཚེ་རིང་སྟོབས་རྒྱས་ཀྱིས་བློན་ཆེན་མོ་དི་དང་རྒྱ་གར་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་མཇལ་གནང་ནི་ཨིན་མས། འབྲུག་ལུ་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་འགོ་དང་པ་དེ་ཤུལ་མའི་ཟླཝ་ནང་ལྷོད་ནི་ཨིན་མས། ཏེ་མ་གཞི་ཧེ་ལི་བྷུ་ཊཱན་ལས་སྡེ་གིས་གནམ་གྲུ་དེ་ད་རེས་ཀྱི་ཟླཝ་ནང་ལེན་པའི་དཔའ་བཅམ་ཡོདཔ་ཨིན་རུང་ཏེ་གནམ་གྲུ་ཆགས་སའི་གི་ས་གོ་རྐྱབ་དོ་ཡོད་མི་དེ་མ་གྲུབ་ལས་ལེན་མ་ཚུགས་ཟེར་བཤད་ཅི། ཏེ་ཧེ་ལི་བྷུ་ཊཱན་དེ་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཅིག་ཨིནམ་ད་ཁོང་གིས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་བྱིན་ཏེ་ཏེ་རྒྱལ་ཁབ་ནང་མཁའ་འགྲུལ་གྱི་ཞབས་ཏོག་དང་ལྟ་བཤལ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ཧེ་ལི་བྷུ་ཊཱན་གྱིས་ལེན་མི་གནམ་གྲུ་འདི་ཨེར་བཱསི་H125ཟེར་མི་འདི་ཨིནམ་ད་གནམ་གྲུ་ཆགས་སའི་ས་གོ་འདི་ཐིམ་ཕུག་རམ་ཏོག་ཏོ་ལུ་ཁ་ཙ་ཁ་ཉིནམ་ཅིག་ཁར་རྐྱབ་ཚར་ནུག། ཏེ་གནམ་གྲུ་འདི་མ་ལྷོད་པའི་ཧེ་མ་ལས་ར་ཧེ་ལི་བྷུ་ཊཱན་གྱིས་ད་རུང་ར་གནམ་གྲུ་བཞག་སའི་ཁྱིམ་ཅིག་རྐྱབ་དགོ་ནི་ཨིན་མས། ལས་སྡེ་དང་འཁྲིལཝ་ད་གནམ་གྲུ་ཆགས་སའི་ས་གོ་དུས་ཚོད་ཁར་མ་གྲུབ་མི་དེ་ཡང་ཁྲོམ་ཚོགས་འཆར་གཞི་དང་གོང་འཕེལ་ལས་ཁུངས་ཀྱིས་གནང་བ་མགྱོགས་སུ་ཅིག་སྦེ་མ་བྱིནམ་ལས་ཨིན་ཟེར་བཤད་ཅི། ཏེ་ང་བཅས་ཀྱིས་དེ་ནང་ལུ་ཧེ་ལི་པེཌ་དང་ཧེང་གར་འདི་ཚུ་ང་བཅས་ར་གིས་རྐྱབ་དགོཔ་སྦེ་བརྟེན་ཏེ་གིས་སྦེ་ཏེ་དེ་ནང་ལུ་ང་བཅས་ཀྱིས་རྐྱབ་ནི་གི་དུས་ཚོད་འདི་ཏེ་མྱུར་སུ་ཅིག་ཡར་སོངམ་སྦེ་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཆོག་ཐམ་འདི་ཚུ་ལེ་ཤ་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་Department of Human Settlement ནང་ལས་ང་བཅས་Urban Development ནང་ལས་ང་བཅས་ཀྱི་Structure Planning འདི་ཨ་ཙི་ཅིག་ཟླཝ་གཉིས་དེ་ཅིག་ཨ་ཙི་ཌི་ལེ་ཡར་སོངམ་སྦེ་བརྟེན་ཏེ་གིས་སྦེ་ཏེ་ཁོང་ང་བཅས་ལུ་ཆོག་ཐམ་འདི་ཨ་ནི་ནེ་ཟླཝ་གཉིས་དེ་ཅིག་གི་དོན་ལུ་ང་བཅས་ཀྱིས་སྤྲོད་མ་ཚུགསཔ་སྦེ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དེ་ནང་ལུ་དུས་ཚོད་ནང་ལུ་ཏེ་འབད་མ་ཚུགས་ཟེར་ཞུ་ནི་ལགས། ཧེ་ལི་བྷུ་ཊཱན་གྱི་གནམ་གྲུ་འདི་ལྟ་བཤལཔ་ཚུ་གི་དོན་ལས་དང་གློ་བུར་གནས་སྟངས་ཀྱི་སྐབས་སྲོག་སྐྱབས་དང་གྲོགས་རམ་འབད་ནི་གི་དོན་ལས་ལག་ལེན་འཐབ་ནིའི་འཆར་གཞི་འདུག། མ་གཞི་ལས་སྡེ་འདི་ལུ་ཧེ་མ་ལས་ར་མི་ཚུ་གིས་ལྟ་སྐོར་གྱི་དོན་ལས་གནམ་གྲུ་འདི་ལག་ལེན་འཐབ་ནི་སྦེ་ཀྲིག་ཀྲི་བཟོ་ཡོད་རུང་གནམ་གྲུ་ཆགས་སའི་ས་གོ་དུས་ཚོད་ཁར་གྲུབ་མ་ཚུགསཔ་ལས་ཐོ་ཕོག་ཅི་ཟེར་ཨིན་མས། ཆོག་ཐམ་འདི་ཚུ་ག་ར་ཐོབ། ཏེ་ག་ར་འབད་དེ་གིས་སྦེ་ང་བཅས་ལཱ་ཡང་འགོ་བཙུགས་ཏེ་གིས་སྦེ་ཏེ་ད་ལཱ་བརྒྱ་ཆ་90་དེ་ཅིག་ཏེ་ང་བཅས་ཀྱིས་འབད་ཚར་ཡི་ཟེར་ཞུ་ནི། ཏེ་ད་མགྱོགས་པ་ར་ཏེ་ང་བཅས་ཀྱིས་ཏེ་འགོ་བཙུགས་ཚུགས་པའི་གི་རེ་བ་བསྐྱེད་དོ། ད་པའི་ལོཊ་འདི་ཚུ་ནཱ་ལྷོད་ནི་གི་ད་ཧབ་ཏ་གཅིག་གཉིས་དེ་ཅིག་ར་ཨིན། གནམ་གྲུ་འདི་ཧྥ་རན་སི་ལུ་བཟོ་སྐྲུན་འབད་ཡོདཔ་ད་དེ་ནང་མི་དྲུག་ཤོང་ནི་ཨིན་མས། ཏེ་གནམ་གྲུ་འདི་རྩིཝ་ད་འབྲུག་ལུ་ཧེ་ལི་ཀོབ་ཊར་གསུམ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆུ་འཛོམས་ལས་སྤ་རོ་རྡོ་དཀར་རྒེད་འོག་ནང་ལྷོད་མི་དམ་ཆུ་དང་ཧཱ་གི་འཕྲང་ལམ་ཁ་ཚུན་ཚོད་ཏེ་གཞུང་ལམ་རྙིངམ་བདའ་སྡོད་མི་ཚུ་ད་རེས་གཞུང་ལམ་རྙིངམ་འདི་རྒྱ་སྐྱེད་འབད་བའི་སྒང་ར་ལྷོདཔ་ལས་སེམས་དགའ་སྟེ་འདུག། ཏེ་ལམ་རྒྱ་སྐྱེད་ཀྱི་ལཱ་འདི་ཡང་དང་དྲག་གི་ན་ཧིང་སྤྱི་ཟླ་དྲུག་པའི་ནང་ལུ་འགོ་བཙུགས་ཏེ་ཏེ་སྤྱི་ལོ་2027་ལུ་ཚར་བའི་རྩིས་ཨིན་མས། ཏེ་ད་རེས་ལཱ་ཤུལ་ལེགས་ཤོམ་སྦེ་ཐོན་དོ་ཡོདཔ་ལས་མི་སེར་ཚུ་ཡང་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་ཆེ་བསྐྱེད་དེ་འདུག། ཧེ་མ་དམ་ཆུ་དང་ཧཱ་གི་བར་ན་འཕྲང་ལམ་འདི་སེལ་ཏེ་སྣུམ་འཁོར་ཚུ་འཕྲང་ལམ་བདའ་སྟེ་རྒྱུན་འགྲུལ་འཐབ་པའི་སྒང་ལས་ཀི་ལོ་མི་ཊར་28་འབད་མི་གཞུང་ལམ་རྙིངམ་འདི་བདའ་སྟེ་སྡོད་མི་ཚུའི་ཚོང་ལཱ་ལུ་ཐོ་ཕོག་སྟེ་ཡོདཔ་ལས་དབུགས་སྒམ་སྟེ་རེ་ཐག་ཆད་ཡོདཔ་ཨིན་མས། ཨིན་རུང་ན་ཧིང་ལས་གཞུང་ལམ་རྙིངམ་འདི་རྒྱ་སྐྱེད་འབད་ནི་འགོ་བཙུགས་ཡོདཔ་ལས་མི་སེར་ཚུ་སེམས་དགའ་ནུག། ཁོང་ཆ་ཁྱབ་ཀྱིས་ཁོང་རའི་ས་གཞི་ཚུ་ཡང་ལམ་རྒྱ་སྐྱེད་ནང་བཙུགས་ཏེ་ལས་འགུལ་འདི་ལུ་རྒྱབ་སྐྱོར་འབད་ཡོདཔ་མ་ཚད་ད་རེས་ལཱ་འབད་བའི་སྐབས་ཐལཝ་དང་སྐྱེད་ཀྱིས་འགྲན་མ་ཚུགས་རུང་ཉམས་མྱོང་མ་བསྡོམས་པར་རྩ་འགེངས་དོ་ཡོདཔ་ཨིན་མས། དེ་ཡང་གཙོ་བོ་ར་ལམ་ལེགས་ཤོམ་ཅིག་ཐོབ་པ་ཅིན་གོ་སྐབས་ཡང་ལེ་ཤ་འོང་པའི་རེ་བ་བསྐྱེད་དེ་ཨིན་མས། ཧེ་མ་འབད་བ་ཅིན་ལམ་ཡང་རྒྱ་ཆུང་ཀུ་སྦེ་ཏེ་ད་ཟུར་སྦེ་ད་ལྟོ་ཚུན་ཚོད་ཏེ་ང་བཅས་ལམ་ཕར་ལས་ཕར་འབད་བ་ཅིན་ཡ་མ་རོགས་རྒྱ་སྐྱེད་སྦོམ་སྦེ་འགྱོ་སྟེ་ནཱ་ལས་ཕར་ཏེ་ང་བཅས་མི་འོང་ནི་མས་ཟེར་སེམས་མ་དགའ་དོ་ཡོད་ལགས། དེ་ཡོད་ཅི་ལས་ཏེ་ཨ་ནི་རྒྱ་སྐྱེད་འོང་སྦེ་ང་བཅས་ག་ར་མི་སེར་ག་ར་སེམས་དགའ་དོ་ཡོད་ལགས། གཞན་འདི་ལམ་འདི་མར་ལས་ཕར་ཡར་སོང་སྦེ་འབད་ནི་འདི་གིས་ཨ་ཙི་ཙི་ང་བཅས་ཟུར་ཁ་ཙམ་ཅིག་ཁར་འགྱོ་ནི་འདྲས་ཟེར་ཚ་གྱང་ལོང་ཡི། ཨིན་དེ་ར་འབད་རུང་ཏེ་ད་རུང་གོང་མའི་གི་སྐུ་བསོད་ལས་བརྟེན་ཏེ་སྦེ་དཀོན་མཆོག་གསུམ་གྱི་ཐུགས་རྗེ་གིས་སྦེ་ཏེ་དེ་ལས་ཚུར་ནཱ་ལས་ཚུར་རྒྱ་སྐྱེད་ཅིག་འབད་སྦེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ཨིན། ད་ཉེན་སྲུང་ཡང་ཡོད་པའི་གི་ཁར་ལུ་ཁེ་ཕན་འོང་ཟེར་མནོཝ་མས་ལགས། ད་ལམ་འདི་ག་ར་རྒྱ་སྐྱེད་འབད་འབད་ས་ག་ལས་ཏེ་ད་ནཱ་ལས་ཕར་ལུ་ག་ར་ལེགས་ཤོམ་སྦེ་འགྱོ་འོང་ཟེར། ས་ཡི་གི་གོང་ཚད་ཡར་འཛེགས་ཏེ་གནས་སྟངས་ཡང་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས། དན་ཏོག་ལས་འགུལ་གྱིས་གཞུང་ལམ་རྙིངམ་འདི་སྟབས་གཅིག་ཁར་སྣུམ་འཁོར་གཉིས་ཤོངམ་སྦེ་བཟོ་དོ་ཡོདཔ་ད་ད་རེས་ས་བཅད་ནི་ལཱ་ཚུ་མཇུག་བསྡུ་ནི་གུ་ལྷོད་ནུག། ཏེ་ས་བཅད་ནི་གི་ཉེན་ཁ་ཡོད་པའི་ས་གོ་ཚུ་ནང་ཉེན་སྲུང་གི་དོན་ལས་རྩིགཔ་ཚུ་རྐྱབ་ཚར་ཏེ་འདུག། འགོ་དཔོན་ཚུ་དང་འཁྲིལཝ་ད་ད་རེས་ལམ་རྒྱ་སྐྱེད་ཀྱི་འགོ་ཐོག་གི་ལཱ་བརྒྱ་ཆ་60་དེ་ཅིག་འབད་ཚར་ཡི་ཟེར་ཨིནམ་ད་གཞན་ལྷག་ལུས་འདི་གནམ་བྱཱར་འགོ་མ་བཙུགསཔ་ལས་མཇུག་བསྡུ་བའི་རྩིས་རྐྱབ་དོ་ཟེར་བཤད་ཅི། འགོ་ཐོག་གི་ལཱ་ཚུ་མཇུག་བསྡུ་ཞིནམ་ལས་རྩིགཔ་ཧེང་སྐལ་རྐྱབ་ནི་དང་ཉེན་སྲུང་གི་ཀལ་ཝར་རྐྱབ་ནི་དེ་ལས་རྩི་ནག་བཏང་ནི་ཚུ་འགོ་བཙུགས་ནི་ཨིན་མས། ཏེ་ལས་འགུལ་འདི་གི་དོན་ལས་འགྲོ་སོང་རུ་པི་ཐེར་འབུམ་གཅིག་དང་ས་ཡ་350་ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གཟའ་ལྷག་པའི་ཚེ་བསམ་རྩེ་ནོར་གྱི་སྒང་རྒེད་འོག་ནང་སྣུམ་འཁོར་བོ་ལེ་རོ་ཅིག་འབོ་འདྲེས་ཏེ་མི་གཉིས་ལུ་ཤི་རྐྱེན་དང་གཞན་མི་གཉིས་རྨས་སྐྱོན་བཏབ་ཨིན་མས། ཏེ་སྣུམ་འཁོར་འདི་ལམ་ཁ་ལས་མི་ཊར་120་དེ་ཅིག་གི་ས་ཁར་འབོ་འདྲེས་སོཔ་ཨིན་མས། སྙན་ཞུ་བྱིན་མི་ཚུ་དང་འཁྲིལ་བ་ཅིན་སྐྱེས་ལོ་32་ལང་མི་ཕོ་སྐྱེས་ཅིག་ཁ་ཐུག་མར་བསད་ད་ནུག་ཟེར་ཨིནམ་ད་ཏེ་སྐྱེས་ལོ་45་ལང་མི་ཨམ་སྲུ་ཅིག་བསམ་རྩེ་སྨན་ཁང་ནང་སྐྱེ་བའི་ཤུལ་ལུ་གྱོངས་སོཔ་ཨིནམ་སྦེ་བཤད་ཅི། དེ་ལས་དེད་གཡོགཔ་འདི་དང་ཏེ་འགྲུལ་པ་གཞན་མི་ཅིག་འདི་རྨས་སྐྱོན་ཏེ་ཡོདཔ་ལས་ད་ལྟོ་བསམ་རྩེ་སྨན་ཁང་ནང་ལུ་སྨན་བཅོས་འབད་བའི་བསྒང་ར་འདུག། རྐྱེན་ངན་འདི་ཡང་བཟའ་ཚང་འདི་ཕན་བདེ་སྒང་ལས་ཁོང་རའི་གཡུས་ཁར་ལོག་འགྱོ་བའི་ལམ་ཁ་ལུ་བྱུང་ཡོདཔ་ཨིན་མས། ཏེ་མ་གཞི་ཐུག་རྐྱེན་འདི་ག་ཅི་ལས་བརྟེན་བྱུང་ཡི་ག་ད་ལྟོ་ཏན་ཏན་སྦེ་མ་ཤེས་རུང་ས་གནས་ཀྱི་མི་ཚུ་གིས་འབད་བ་ཅིན་ལམ་གྱེན་གཟར་དྲགས་སྦེ་ཡོདཔ་ལས་ཏེ་སྣུམ་འཁོར་འཛེག་མ་ཚུགས་པར་བྱུང་བྱུངམ་མེན་ན་ཟེར་བའི་གི་དོགས་པ་འདུག། ཏེ་ཨིན་རུང་དབང་འཛིན་ཚུ་གིས་ཞིབ་དཔྱད་ཚུ་འབད་བའི་བསྒང་ར་འདུག། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་ཧེ་མའི་ལོ་ཁལ་ལྷགཔ་ཅིག་གི་རིང་ཏེ་རབས་ཆད་ནི་གི་ཉེན་ཁ་ཡོད་མི་ཆུ་བྱ་ཕོ་དཀརཔོ་འདི་ཉམས་སྲུང་འབད་དེ་ཡོདཔ་ཨིན་མས། ཏེ་ཉམས་སྲུང་གི་ལཱ་དང་འབྲེལ་ཆུ་བྱ་ཕོག་སྐབས་འཆམ་སའི་གི་ས་གནས་ནང་ལུ་སྡོད་མི་མི་སྡེ་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་དོ་ཡོདཔ་ཨིན་མས། ཏེ་དེ་བཟུམ་མའི་གཡུས་ཅིག་རྩི་རང་རང་ཐང་གླིང་རྒེད་འོག་ནང་གི་བདེ་བའི་ཐང་ཨིན་མས། བདེ་བའི་ཐང་གཡུས་ཚན་ནང་ལས་བདེ་བའི་ཐང་མི་སྡེ་ནགས་ཚལ་གྱི་ཁྲི་འཛིན་མཁར་དཀར་སེང་ཆེ་ཏྲི་གིས་ཧེ་མ་གཡུས་ཁའི་མི་ཚུ་དངུལ་ཐོག་ཟེརཝ་ག་ནི་ཡང་མེད་པར་ཏི་རུ་གྱལ་ནང་སྡོད་པའི་ལོ་རྒྱུས་ཚུ་བཤད་ནི་འདུག། ཨིན་རུང་ཤུལ་ལས་རྒྱལ་འཛིན་རང་བྱུང་སྲུང་སྐྱོབ་ཚོགས་སྡེ་གིས་ཐོན་ཤུགས་ཆེ་བའི་སོན་གྱི་རིགས་དང་གོང་མཐོ་བའི་ཤིང་གི་ལྕངམ་དེ་ལས་མི་སྡེའི་ནང་ཉ་གསོ་སྐྱོང་ཁང་ཚུ་རྒྱབ་སྐྱོར་འབད་དེ་འཚོ་བ་ཡར་དྲག་གི་ལས་རིམ་ཚུ་འགོ་བཙུགས་ཏེ་ཕན་སྦོམ་སྦེ་ར་ཐོགས་ནུག། ཏེ་སྤྱི་ལོ་2021ལས་ཚུར་འཐུས་མི་28འབད་མི་མི་སྡེ་དེ་གིས་ས་ཆ་ཨེ་ཀར་2ནང་ཤིང་གི་རིགས་ཊིཀ་དང་ཙན་དན་ཟླཝ་བང་ག་དང་ཨ་གུར་ཤིང་གི་ལྕངམ་1500ལྷགཔ་ཅིག་བཙུགས་ནུག། དེ་གིས་མཇུག་ལས་མཇུག་སུ་མི་སྡེ་ནང་ཡུན་བརྟན་གྱི་ཐོན་ཁུངས་ཅིག་ལུ་འགྱུར་ཚུགས་ནི་ཨིན་མས། यहाँबाट आरएसएमबाट चाहिँ के के पायो भने लिचीको बिरुवा, दोमाको बिरुवा, आँप, अनि सब्जी। རྒྱལ་འཛིན་རང་བྱུང་སྲུང་སྐྱོབ་ཚོགས་སྡེ་ལས་ལི་ཅི་དང་རྡོག་མ་དེ་ལས་ཨམ་ཅུ་ཀུ་ལི་གི་ལྕངམ་དང་ཚོད་བསྲེ་གི་སོན་མ་འདྲཝ་ཚུ་ཐོབ་ཅི། ན་ཧིང་ལས་ཁ་རི་མོ་ཟ་གི་སོན་ཡང་ཐོབ་ཅི། ང་བཅས་ལུ་རྒྱབ་སྐྱོར་འབད་མི་གཙོ་བོ་ཅིག་རྒྱལ་འཛིན་རང་བྱུང་སྲུང་སྐྱོབ་ཚོགས་སྡེ་འདི་ཨིན། དེ་གིས་ཧེ་མ་ང་བཅས་ལུ་དངུལ་ཐོག་ཚལ་ལུ་དང་ཨ་ལན་ཅི་ཚུ་མེདཔ་ལས་གནམ་མེད་ས་མེད་ལཱ་ཁག་བཏང་སྡོད་ཅི། ད་རེས་ཚོད་བསྲེ་གི་ལཱ་ཡང་འབད་དོ་ཡོདཔ་ལས་ཕན་སྦོམ་སྦེ་ར་ཐོགས་པས། हामीलाई पोहोरको साल त हाम्रो आरएसपीएनले धेरै सपोर्ट गरेर बेची पनि दिनुभयो माथि हो। तल क्याम्प साइट। རྒྱལ་འཛིན་རང་བྱུང་སྲུང་སྐྱོབ་ཚོགས་སྡེ་གིས་གཡུས་འདི་ནང་སོ་ནམ་ལཱ་གིས་མ་དོ་བར་མཐའ་འཁོར་དང་མཐུན་པའི་ལྟ་བཤལ་ལས་རིམ་ཡང་རྒྱབ་སྐྱོར་འབད་དེ་འགོ་བཙུགས་ནུག། ཏེ་གཡུས་འདི་ནང་གི་མི་སེར་ཚུ་གི་དོན་ལུ་ཆུ་བྱ་ཕོག་སྐབས་འདི་རབས་ཆད་ནིའི་ཉེན་ཁ་ཡོད་པའི་སེམས་ཅན་རྐྱངམ་ཅིག་མེན་པར་བསོད་ནམས་ཅན་གྱི་སེམས་ཅན་ཅིག་སྦེ་ཆ་བཞགཔ་ཨིན་མས། མཁར་དཀར་གྱིས་སླབ་མིའི་ནང་ཁོང་གི་དོན་ལུ་བྱ་འདི་ཉམས་སྲུང་འབད་ནི་འདི་མཉམ་རུབ་ཀྱི་འགན་ཁུར་ཅིག་སྦེ་བརྩི་དོ་ཟེར་ཨིན་མས། अब म त्यहाँ जोइन गरेपछि अब ड्युटी नै त्यही हो। गएपछि अब त्यो हिरण हेर्नु पर्यो, अब कति। སྤྱི་ལོ་2008ལུ་ང་ར་མི་སྡེའི་འཐུས་མི་ཅིག་སྦེ་འཛུལ་བའི་ཤུལ་ཆུའི་མཐའམ་བདའ་སྟེ་ལྟ་རྟོག་འབདཝ་འབད་ས་ཡོད། མི་ལ་ལུ་ཅིག་ཉ་བཟུང་ས་བདའ་བཟུངམ་ཨིན། དེ་སྒང་ཁོང་ལུ་ཆུ་བྱ་ཕོག་སྐབས་ཚུ་མ་སྤྲོ་ཟེར་སླབ་ཨིན། ཧེ་མ་མི་ཚུ་གིས་ཉེན་ཁུར་འཐབ་མི་བཏུབ། ཨིན་རུང་ཤུལ་ལས་ལེ་ཤ་གིས་དྲག་པས། अब यो साग सब्जीको बिरुवाहरू सबै दिएर हामीले यो गर्न थालेपछि मान्छेले धेरैले बुझ्यो। མི་སྡེ་འདི་ལུ་རྒྱབ་སྐྱོར་འབད་ནི་གི་ཐད་ཁར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཡང་གཡུས་ཁའི་མི་ཚུ་དང་མཉམ་འབྲེལ་འབད་དོ་ཡོདཔ་ཨིན་མས། ད་རེས་རྒྱལ་འཛིན་རང་བྱུང་སྲུང་སྐྱོབ་ཚོགས་སྡེ་གིས་ཆུ་བྱ་ཕོག་སྐབས་ཉམས་སྲུང་གི་ལས་རིམ་ཚུ་རྩི་རང་དང་དར་དཀར་ན་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཀྲོང་གསར་དང་གཞལམ་སྒང་རྫོང་ཁག་ཚུ་ནང་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ད་གོངམ་ལུ་རྒྱལ་འཛིན་བུ་ཉན་ཅན་གྱི་ནད་གཞིའི་ལྟེ་བ་ཅིག་རྐྱབ་པའི་སྒང་ལྷོད་མི་འདི་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་མས། ཏེ་ཁ་ཙ་གསོ་བའི་བློན་པོ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པའི་ངོ་ཚབ་གཙོ་འཛིན་གྱིས་སྨན་ཁང་རྐྱབ་སའི་གི་ས་གོ་འདི་ནང་གཟིགས་ཞིབ་གནང་ནུག། ལས་འགུལ་འདི་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་བརྒྱུད་དེ་ཇ་པཱན་གཞུང་གིས་རྒྱབ་སྐྱོར་འབདཝ་ཨིནམ་ད་ད་ལྟོ་ལཱ་གི་གནས་ཚད་འདི་ཏེ་བརྒྱ་ཆ་15དེ་ཅིག་མཇུག་བསྡུ་ཡོདཔ་ཨིན་མས། ཏེ་གསོ་བའི་ལྟེ་བ་དེ་ལས་བརྟེན་ཏེ་རྒྱལ་ཁབ་ནང་གསོ་བའི་ཞབས་ཏོག་དང་གཞི་རྟེན་མཁོ་ཆས་ཡར་དྲག་བཏང་སྟེ་བུ་ཉན་ཅན་གྱི་ནད་གཞི་ཚུ་སྨན་བཅོས་འབད་ནི་ལུ་ཕན་ཐོགས་ནི་ཨིན་མས། གསོ་བའི་ལྟེ་བ་རྐྱབ་ནིའི་ལཱ་འདི་ན་ཧིང་སྤྱི་ཟླ་དགུ་པ་མཇུག་བསྡུ་ཁམས་ཅིག་ལས་འགོ་བཙུགས་ཡོདཔ་ད་ལས་འགུལ་འདི་ཇ་པཱན་གྱི་བཟོ་སྐྲུན་ཚོང་ལས་དའི་ནི་པོན་ཀོན་སི་ཊརཀ་ཤཱན་ཟེར་མི་འདི་གིས་འགོ་འདྲེན་འཐབ་པའི་བསྒང་ར་འདུག། ལྟེ་བ་དེ་ནང་ད་རེས་ནངས་པའི་མཐུན་རྐྱེན་དང་ཅ་ཆས་ཚུ་བཙུགས་ཏེ་དུས་རྒྱུན་གྱི་བརྟག་དཔྱད་དང་བུ་ཉན་ཅན་གྱི་ནད་གཞི་ཚུ་ཐོན་པའི་སྐབས་གློ་བུར་གྱི་སྨན་བཅོས་ཚུ་འབད་ཚུགསཔ་སྦེ་བཟོ་ནི་ཨིན་མས། ད་རུང་ནདཔ་བཞག་སའི་ཁང་མིག་དང་བདག་སྐྱོང་གི་ཡིག་ཚང་དེ་ལས་ནད་གཞི་ལྟ་རྟོག་འབད་ས་དང་སྦྱོང་བརྡར་གྱི་ལས་ཁུངས་ཚུ་ཡང་འོང་ནི་ཨིན་མས། དེ་བཟུམ་སྦེ་གློ་བུར་གྱི་ནད་གཞི་ཚུ་ཐོན་པའི་སྐབས་མི་གཟུགས་བཞག་ས་ཚུ་ཡང་རྐྱབ་ནི་ཨིན་མས། ཏེ་ད་རེས་ལྟེ་བ་དེ་གིས་གཞི་འགྱམ་བཙུགས་ནི་དང་གཟུགས་ཁ་ལས་རྩིགཔ་ཚུ་རྐྱབ་ཚར་ནི་གུ་ལྷོད་དེ་འདུག། ལས་འགུལ་འཛིན་སྐྱོང་པ་དང་འཁྲིལཝ་ད་བཟོ་བཀོད་དང་འབྲེལ་བའི་ལཱ་ཚུ་སྤྱི་ཟླ་བཞི་པ་ལས་དགུ་པ་ཚུན་འབད་ནིའི་ལཱ་འགོ་ཡོད་ཟེར་བཤད་ཅི། Around May to the September. འབྲུག་ལུ་སྤྱི་ཟླ་ལྔ་པ་ལས་དགུ་པ་ཚུན་ཆར་ཆུ་འབབ་པའི་དུས་ཚོད་ཨིནམ་ལས་ལཱ་ཕར་འཕུལ་རྐྱབ་དགོཔ་མི་ཐོན་ག་ཟེར་ཚ་གྱང་ལང་དོ། ང་བཅས་ཀྱིས་གཞི་འགྱམ་དང་ས་གི་ལཱ་ཚུ་སྤྱི་ཟླ་བཞི་པའི་ནང་འཁོད་འབད་ཚར་ཏེ་བཟོ་བཀོད་ཀྱི་ལཱ་ཚུ་ཐོགས་ཆགས་མེད་པར་འབད་ཚུགས་པའི་རྩིས་ཨིན། Avoid of the any kind of the delay. ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་གིས་ལས་འགུལ་འདི་གི་དོན་ལས་ཟད་འགྲོ་དངུལ་ཀྲམ་ཐེར་འབུམ་གཉིས་དེ་ཅིག་བཏང་དོ་ཨིན་མས། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་གིས་ད་ལྟོ་ཚུན་འབྲུག་ལུ་རྒྱབ་སྐྱོར་འབད་ས་ལས་མ་དངུལ་མཐོ་ཤོས་ར་ལས་འགུལ་འདི་ཨིན་མས། Mainly purposing for the ལས་འགུལ་འདི་ཡང་ནད་ཡམས་ཐོན་པའི་ཤུལ་ལུ་བུ་ཉན་ཅན་གྱི་ནད་གཞི་གི་དཀའ་ངལ་གྱི་སྐོར་ལས་ཧ་གོ་སྟེ་མ་འོངས་པའི་དོན་ལུ་གྲ་སྒྲིག་བཟུམ་ཅིག་ཨིན། ཏེ་གསོ་བའི་ལྟེ་བ་འདི་རྐྱབ་ཚརཝ་ད་ཤུལ་ལས་འབྲུག་ལུ་བུ་ཉན་ཅན་གྱི་ནད་གཞི་ཚུ་ཐོན་རུང་གཞུང་གིས་དཀའ་ངལ་འདི་ཚུ་སེལ་ཚུགསཔ་ཟེར་མནོཝ་མས། Scale of the infectious disease. གསོ་བའི་བློན་པོ་གིས་གསུངས་མི་ནང་གསོ་བའི་ལྟེ་བ་རྐྱབ་མི་འདི་དུས་ཚོད་ཁར་ཨིནམ་མ་ཚད་དེ་གིས་ཤུལ་མའི་ལས་འགུལ་ཚུ་གི་དོན་ལུ་གནས་ཚད་ཅིག་སྒྲིག་ཚུགས་ནི་མས་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་སྨན་ཁང་འདི་འབུ་ཉེན་ཅན་གྱི་ནད་གཞི་གི་སྐོར་ལས་ཞིབ་འཚོལ་གྱི་ལྟེ་བ་ཅིག་སྦེ་ཡང་ལག་ལེན་འཐབ་སྟེ་གསོ་བའི་ལས་སྡེ་ཡར་དྲག་བཏང་ཚུགས་ཟེར་ཨིན་མས། ཏེ་གསོ་བའི་ལྟེ་བ་བཟོ་སྐྲུན་གྱི་ལཱ་ནང་འབྲུགཔ་100་ལྷགཔ་ཅིག་དང་རྒྱ་གར་གྱི་ལས་མི་150་དེ་ཅིག་དེ་ལས་ཕི་ལི་པིནསི་ལས་ཁལ་གཅིག་ལྔ་དང་ཇ་པཱན་ལས་བཞི་འབད་མི་ཅིག་འདུག། ལས་འགུལ་འདི་ཡང་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་བའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་ངལ་གསོའི་སྒང་གཞལམ་སྒང་པན་སྦང་ལུ་མ་ནཱས་ཝིན་ཊར་ཕེསི་ཊི་ཝཱལ་ཟེར་མི་དུས་སྟོན་འགོ་འདྲེན་འཐབ་པའི་སྐབས་ལུ་ཏེ་གཞལམ་སྒང་གི་རྒེད་འོག་ཁག་ལས་སྤྱི་འོག་20་གི་ནང་འཁོད་ལུ་ཐོན་པའི་གི་རང་བཞིན་གྱི་བཞེས་སྒོ་དང་ཐོན་སྐྱེད་ཚུ་འགྲེམས་སྟོན་འབད་ནི་ཨིན་མས། ཏེ་འགྲེམས་སྟོན་འདི་ཡང་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་ལུ་རྒྱུན་མཐུད་སྦེ་འགོ་འདྲེན་འཐབ་ཨིན་མས། པན་སྦང་འདི་རྒྱལ་གཞུང་མ་ནཱས་རྒྱལ་ཡོངས་གླིང་ག་ནང་ཚུད་དོ་ཡོདཔ་ད་གླིང་ག་འདི་ནང་གསར་སྤང་དང་གཞལམ་སྒང་དེ་ལས་པདྨ་དགའ་ཚལ་རྫོང་ཁག་གསུམ་གྱི་ས་གནས་ཚུ་ཚུད་དོ་ཡོདཔ་ཨིན། ཏེ་རྒྱལ་ཁབ་ནང་ཉམས་སྲུང་གི་ས་གོ་རྙིང་ཤོས་ཅིག་ཨིན་མི་གླིང་ག་འདི་ནང་རི་དྭགས་སེམས་ཅན་དང་འདབ་ཆགས་དེ་ལས་ཤིང་ནགས་ཀྱི་རིགས་བརྒྱ་ལས་བཅད་དེ་ཡོད་པའི་ནང་ལས་མང་ཤོས་ཅིག་ར་འཛམ་གླིང་ནང་རབས་ཆད་ནིའི་ཉེན་ཁ་ཡོད་མི་ཚུ་ཨིན་མས། པན་སྦང་ལུ་ལམ་སྲོལ་དང་བཞེས་སྒོ་མ་འདྲཝ་སྦེ་ཡོད་པའི་ཁར་ཁམས་སངས་ཀྱི་ལས་རིམ་ཡང་ལེ་ཤ་ཡོདཔ་ལས་རྒྱལ་ཁབ་ཕྱི་ནང་གཉིས་ཀྱི་ལྟ་བཤལཔ་ཚུ་གི་དོན་ལས་ས་གོ་ཡོད་དོན་ལྡན་ཅིག་སྦེ་བརྩིཝ་ཨིན་མས། དེ་འབདཝ་ལས་མི་ཚུ་གིས་དུས་ཅི་མ་ནཱས་ཝིན་ཊར་ཕེསི་ཊི་ཝཱལ་ཟེར་མི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནིའི་བློ་སྟོབས་ཐོབ་ནུག། དུས་སྟོན་འདི་རནམ་པ་ཉིནམ་དག་པ་ཅིག་ལས་བརྒལ་མེདཔ་ལས་གཡུས་ཁའི་མི་ཚུ་བ་གི་ཁྱིམ་ཚུ་རྐྱབ། དེ་གུ་ཁྱིམ་ཐོག་འདི་ངང་ལག་གི་འདབ་མ་བཀབ་སྟེ་འུ་ལང་པའི་སྒང་ར་ཨིན་མས། ཏེ་དུས་སྟོན་གྱི་སྐབས་རང་ལུགས་ཀྱི་བཞེས་སྒོ་དང་གཞན་དང་མ་འདྲ་བའི་སྤྲོ་ཟས་ཚུ་འགྲེམས་སྟོན་འབད་ནི་ཨིན་མས། ག་ར་ལཱ་འདི་ཚུ་ག་ར་བགོ་བཤའ་རྐྱབ་སྦེ་ལགས། ད་རྒེད་འོག་བཞི་གི་རྒེད་འོག་བཞི་ནང་ལུ་སྤྱི་འོག་20་འདུག་ལགས། སྤྱི་འོག་20་གི་ད་སྤྱི་འོག་20་གི་ནང་ལས་སྤྱི་འོག་རེ་རེ་གིས་སྦེ་ལགས། ད་རང་གི་ལམ་ལུགས་ཟེར་ད་ཧེ་མ་དང་ཕུ་ང་བཅས་ར་གི་ཁེངས་ཀྱི་གཡུས་ཁ་ལུ་ལགས། ཏེ་ང་བཅས་ཕམ་འདི་ཚུ་ག་དེ་སྦེ་སྡོད་ཡི་ག་ཟེར་ཨ་ནི་གི་ད་སྤྱི་འོག་རེ་རེ་གིས་སྦེ་ཁྱིམ་རེ་རེ་བཟོ་ནི་གི་ད་དེ་སྦེ་བཅའ་སྒྲིག་འདི་ཚུ་ག་ར་ད་རྒེད་འོག་བཞི་གི་ནང་ལས་ར་དེ་སྦེ་འབད་དོ་ཟེར་ཞུ་དོ་ལགས། ཨ་ནི་བཟུམ་འདི་ད་ལྟོ་འཆར་གཞི་འགོ་དང་པ་འགོ་བཙུགསཔ་ཅིག་འབད་ནི་འདི་གིས་ཏེ་ག་དེམ་ཅིག་སེམས་ཅན་ཏེ་ལྟདམོ་འདི་ཚུ་སྟོན་ཚུགས་ག་ཟེར་བ་ཅིན་འདི་ཨ་ཙི་ཅིག་ད་འགོ་དང་པ་འབད་ནི་འདི་གིས་འདི་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཕུལ་མ་ཚུགས་ཏེ་ར་འབད་རུང་ཏེ་ང་བཅས་ཁ་ཐུག་ལས་མ་ནཱས་ཝིན་ཊར་ཕེསི་ཊི་ཝཱལ་གྱི་དོན་ལུ་ཏེ་ནཱ་ཨ་ནི་སྦེ་ཡོད་ཟེར། ནཱ་པན་སྦང་ལུ་ཨ་ནི་བཟུམ་ཅིག་ཡོད་ཟེར། ཨ་ནི་བཟུམ་གྱི་གོ་སྐབས་ཡོད་ཟེར། རེཕ་ཊིང་འབད་ནི་གི་གོ་སྐབས་ཡོད་ཟེར། བར་ཌིང་རྐྱབ་ནི་གི་གོ་སྐབས་ཡོད་ཟེར། དྲུང་ཁག་བདག་སྐྱོང་གིས་དུས་སྟོན་འདི་ལས་བརྟེན་ལྟ་བཤལ་ཡར་དྲག་བཏང་སྟེ་ས་གནས་ཀྱི་དཔལ་འབྱོར་སྒྲིང་སྒྲིང་བཟོ་ནིའི་རྩིས་རྐྱབ་དོ་ཡོདཔ་ཨིན་མས། གཅིག་གིས་དུས་སྟོན་བརྩི་སྲུང་ཞུ་དགོ་མི་འདི་ཡང་གཞུང་ཞབས་ཀྱི་ཏེ་དཔལ་འབྱོར་ཡར་འཕེལ་དང་ལྟ་བཤལ་གོང་འཕེལ་བཏང་ནི་གི་དམིགས་ཡུལ་ལུ་ལྟ་དང་ཏེ་ང་བཅས་ཀྱི་ནཱ་ཁེངས་མི་རྒེད་འོག་བཞི་གི་འཐུས་མི་ཐོན་ཁུངས་དང་ང་བཅས་ནཱ་ལམ་ལུགས་སྲོལ་མ་འདྲཝ་ཡོད་མི་འདི་ཚུ་ཏེ་ནཱ་འགྲེམས་སྟོན་འབད་དེ་དེ་མ་ཚད་ལགས་ཚལ་མ་ནང་ལས་ཐོན་ཁུངས་འདི་ཚུ་བསྡུ་སྒྲིག་འབད་མི་འདི་ཚུ་བཙོང་ནི་གི་ས་གོ་ཅིག་ང་བཅས་ནཱ་དྲུང་ཁག་གིས་བཙུགས་ཏེ་གིས་མི་སེར་འདི་ཚུ་ལུ་ཏེ་དངུལ་རྐྱང་གི་འོང་འབབ་བཟོ་ཐབས་ལུ་ང་བཅས་འདི་བཟུམ་གྱི་དུས་སྟོན་བརྩི་སྲུང་ཞུ་ནི་གི་པ་བརྩམ་དོ་ཟེར་ཞུ་ནི་ལགས། དུས་སྟོན་འདི་གཞུང་གིས་མ་དངུལ་རྒྱབ་སྐྱོར་འབད་དེ་རྫོང་ཁག་དང་དྲུང་ཁག་བདག་སྐྱོང་གཉིས་ཀྱིས་འགོ་འདྲེན་འཐབ་ཨིན་མས། ད་རེས་བདུན་ཕྲག་ངལ་གསོ་རན་དོ་ཡོད་མི་དང་བསྟུན་པན་སྦང་ལུ་ཡོད་མི་ཚུ་དུས་སྟོན་ནང་འོང་མི་ཚུ་གདོང་བསུ་འབད་ནི་གི་དོན་ལུ་ས་ལང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་སྦེ་འགོ་འདྲེན་འཐབ་པའི་བསྒང་ཞུ་མི་སྤྱི་ལོ་2025་ལོའི་Asia Cup World Ranking Tournament ཟེར་མི་མདའ་རྩེད་འགྲན་བསྡུར་གྱི་མི་ངོ་རྐྱང་གི་རྐྱང་བཞུ་དབྱེ་ཁག་ནང་ལུ་ད་རེས་འབྲུག་པའི་མདའ་རྩེདཔ་བསོད་ནམས་དཔལ་འབྱོར་དང་ཏེ་ཀུན་ལེགས་ཚེ་རིང་དེ་ཞུ་མི་སྐོར་ཐེངས་ནང་ལུ་ལྷོད་མ་ཚུགསཔ་ཨིན་མས། བསོད་ནམས་དཔལ་འབྱོར་གྱིས་ཀ་ཟག་སི་ཐན་གྱི་མདའ་རྩེདཔ་ཅིག་དང་གཅིག་ཁར་དོ་འགྲན་འབད་ཡོདཔ་ད་ཏེ་ཀུན་ལེགས་ཚེ་རིང་གིས་རྒྱ་གར་གྱི་མདའ་རྩེདཔ་ཅིག་དང་གཅིག་ཁར་དོ་འགྲན་འབད་ནུག། ཨིན་རུང་འབྲུག་པའི་མདའ་རྩེདཔ་ཚུ་གིས་ནངས་པ་ཇ་པཱན་གྱི་སྡེ་ཚན་དང་ཕྱད་དེ་རྐྱང་བཞུ་དབྱེ་ཁག་ནང་ལུ་སྡེ་ཚན་སྦེ་དོ་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་སྦེ་ཀུ་ཝེཊ་ཀྱི་རྒྱལ་ཡོངས་དུས་ཆེན་ཐེངས་64པ་དང་རང་དབང་གི་ཉིནམ་ཐེངས་34པ་བརྩི་སྲུང་ཞུ་སར་དབུ་བཞུགས་གནང་ཡི། འབྲུག་ལུ་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་འགོ་དང་པ་དེ་ཤུལ་མའི་ཟླཝ་ནང་ལྷོད་ནི་ཨིན་མས། ཐིམ་ཕུག་གི་ད་གོངམ་ལུ་རྒྱལ་འཛིན་འབུ་ཉེན་ཅན་གྱི་ནད་གཞི་ལྟེ་བ་ཅིག་རྐྱབ་པའི་བསྒང་ཞུ་མི་དེ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ ཆརཔ་ཟམ་ཟིམ་རེ་དང་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་24་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་གསོལ་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲིབ་བྱེད་མཛད་དགོཔ་ཁག་ཆེ་ནི་ཨིན་མས། དེ་བཞིན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཏེ་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་25་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་མ་ཚད་ཏེ་ཞག་ངན་ནི་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་22ཉིན་དྲོ་པ་ཆུ་ཚོད་10ལས་འཕྲལ་ཁམས་ཅིག་ཁར་ཚ་དྲོད་འབད་ཡོད་པའི་བཀྲ་ཤིས་གཡང་རྩེ་རྫོང་ཁག་རྡོག་གསུམ་འཁོར་ལོ་ཆུ་གློག་མེ་འཕྲུལ་ཁང་གི་གློག་ཐག་དེ་གློག་སྙིགས་བླུགས་བཞག་ནི་ཨིནམ་ལས་ས་ཁོངས་འདི་ནང་སྡོད་མི་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་འདི་ནང་ལུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་འགན་ཁག་མི་འབག་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོག་གི་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོག་གི་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོག་གི་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་རྫོང་ཁག་བསམ་པའི་ཁ་ལུ་ཡོད་པའི་སུ་ཆུ་གློག་མེ་ལས་འགུལ་གྱི་གློག་ཐག་ཀེ་བི་33འབད་མི་དེ་སྤྱི་ཟླ་2པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལས་གློག་ནི་ལུ་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་དེ་ནང་སྡོད་མི་འབྲེལ་ཡོད་མི་སེར་ཡོངས་ཀྱིས་གློག་ཐག་དེ་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེས་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་ www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤྱི་ལོ་2025ལོའི་ནང་ལུ་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167དང་ཡང་ཅིན་གློག་འཕྲིན་ཁ་བྱང་ office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་1779དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་ manager.powerandinfra@bt.bt དེ་ལས་17862317དང་17234592ནང་ལུ་འབྲེལ་བ་འཐབ་གནང་ཟེར་མས། ད་ང་བཅས་ར་འབྲུག་མི་ཡོངས་ཀྱི་བསོད་ནམས་ཀྱི་ལྷ་སྐལ་དུ་བྱོན་པའི་མི་དབང་མངའ་བདག་རིན་པོ་ཆེའི་སྐུ་ཡི་འཁྲུངས་སྐར་ལུ་ད་ང་བཅས་ར་ནཱ་སྤྱིར་འབྲུག་རྒྱལ་ཁབ་ཀྱི་རྫོང་ཁག་20འི་གྲྭ་ཚང་ཡོངས་དང་ལྷག་པར་དུ་ཏེ་ང་བཅས་ར་ནཱ་སྤུངས་ཐིམ་གྱི་གྲྭ་ཚང་ད་ཆེན་པོའི་ཁ་ཐུག་ལས་རྒྱལ་དབང་སྒྲུབ་ཆེན་ཆེན་པོའི་དཀྱིལ་འཁོར་གྱི་སྐུ་མདུན་སྦེ་མངའ་བདག་རིན་པོ་ཆེའི་སྐུ་ཚེ་ཞབས་པད་བརྟན་ནི་དང་མཛད་པ་འཕྲིན་ལས་དར་ཞིང་རྒྱས་ནི་ལྷག་པར་དུ་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཨ་ནི་ལས་འགུལ་འདི་ཏེ་ཐུགས་འདོད་ཡིད་བཞིན་དུ་འགྲུབ། ང་བཅས་ར་མ་འགྲིག་པའི་རྟེན་འབྲེལ་འགྲིག་ཟེར་མི་འདི་ཏེ་ད་ནངས་པ་མངའ་བདག་རིན་པོ་ཆེའི་འཁྲུངས་སྐར་དང་ང་བཅས་ནཱ་རྒྱལ་དབང་སྒྲུབ་ཆེན་ཆེན་པོའི་འགོ་བཙུགས་ནི་ཀྲིག་ཀྲིག་ཁ་ཐུག་སོངམ་ད་ད་དཔལ་ལྡན་འབྲུག་པའི་ བཀའ་གསུང་དམ་ཅན་རྒྱ་མཚོ་ག་ར་གིས་མངའ་བདག་རིན་པོ་ཆེའི་འཕྲིན་ལས་ཀྱི་གྲོགས་སུ་ཐུགས་ལུ་ག་བཞེད་མི་འདི་ཁོང་གིས་འབད་མི་བཞིན་དུ་སྒྲུབ་ནི་གི་དོན་དག་ལུ་ཏེ་ད་མ་འགྲིག་པའི་རྟེན་འབྲེལ་འགྲིག་ཡར་སོངམ་ད་དེ་གིས་ལེགས་ཤོམ་སྦེ་གྲུབ་ཚུགས་པའི་རེ་བ་དང་སྨོན་ལམ་གོང་ནས་གོང་འཕེལ་འགྱོ་ཚུགས་པའི་ད་ང་བཅས་གྲྭ་ཚང་ག་ར་གི་ཁ་ཐུག་ལས་དེ་གི་ཐུགས་སྨོན་གྱི་གྲོགས་སུ་ཆོས་སྐྱོང་ཡེ་ཤེས་མགོན་པོ་འཕྲིན་ལས་ཀྱི་གྲོགས་སྦེ་འདྲེན་ཏེ་མངའ་བདག་རིན་པོ་ཆེ་འཕྲིན་ལས་ཀྱི་གྲོགས་སྦེ་འདྲེན་ཏེ་བཀྲ་ཤིས་བདེ་ལེགས་ཞུ་དོ་ཟེར་ཞུ་ནི། ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུའི་འཁྲུངས་སྐར་གྱི་ཉིནམ་ལུ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཆུ་ལས་རིང་མཛད་པ་དང་འཕྲིན་ལས་ཉི་ཟླ་བཟུམ་སྦེ་འཛམ་གླིང་ཡོངས་ལུ་ཁྱབ་སྟེ་ང་བཅས་ར་རྒྱལ་བློན་འབངས་གསུམ་ཞི་བདེའི་ངང་ལུ་གནས་ཐབས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་བཞེད་དོན་ག་ཅི་ར་ཡོད་རུང་འབད་མེད་ལྷུན་གྲུབ་ཏུ་ཡོང་བའི་སྨོན་འདུན་ཞུ་ནི་ཨིན་ལགས། ཙན་དན་ལྗོངས་ཀྱི་ཤ་རི་ཁྲ་བ་ལས། ཆོས་རྒྱལ་གསེར་ཉའི་འཛུམ་པའི་དྲོད་ཉམས་ཀྱིས། མངའ་རིས་པདྨའི་སྐྱེད་ཚལ་སྐྱོང་མཛད་པའི། ས་སྐྱོང་དམ་པའི་སྐུ་ཚེ་བརྟན་པར་ཤོག། འབྲུག་མི་ཡོངས་ཀྱི་ལྷ་རྒྱལ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་གྱི་ཉིནམ་ལུ་བཀྲ་ཤིས་བདེ་ལེགས་ལགས། དེ་དང་བཅས་པའི་མི་དབང་ཆོས་རྒྱལ་ཡིད་བཞིན་ནོར་བུ་གི་ཐུགས་ཀྱི་དགོངས་པ་དགོངས་བཞེད་ག་ར་རང་བཞིན་ལྷུན་གྱིས་གྲུབ་བཅུག་ཟེར་སྨོན་ལམ་ཕུལ་དོ་ལགས། མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་ཉིནམ་དེ་ཁར་ལུ་ང་བཅས་ཞེ་ཆེན་ཨོ་རྒྱན་ཆོས་རྫོང་སྲིད་མའི་ཁ་ཐུག་ལས་སྦེ་ཏེ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་ཟླ་བཞིན་རྒྱས་ཏེ་གི་སྦེ་སྙན་གྲགས་འཛམ་གླིང་ཡོངས་ལ་ཁྱབ་པར་ཤོག་ཅིག་ཟེར་བའི་གི་ཏེ་སྨོན་ལམ་ང་བཅས་ཁ་ཐུག་ལས་བཏབ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་སྦེ་འཁྲུངས་སྐར་གྱི་ཉིནམ་དེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། མགོན་སངས་རྒྱས་སྟོང་གི་སྤྲུལ་པའི་སྐུ། ས་སྐྱོང་གི་མི་དབང་ལྔ་པ་མཆོག། ལུགས་གཉིས་ཀྱི་སྲོག་ཤིང་བརྟན་པའི་ཕྱིར། འབྲུག་ཡུལ་དུ་འཁྲུངས་པར་དགའ་བསུ་ཞུ། ཞེས་པའི་གི་སྨོན་ཚིག་དང་གཅིག་ཁར་ལུ་སྦེ་ད་རེས་རྒྱལ་ཁབ་མཐའ་ཡས་མེད་པ་ནང་བཞུགས་མི་གི་འབྲུག་པའི་མི་སེར་ག་ར་གི་དོན་ལུ་ག་ནི་བ་གལ་ཆེ་བའི་གི་དུས་སྟོན། དེ་ཡང་སྤྱིར་གྱི་འཛམ་བུ་གླིང་གི་སེམས་ཅན་དང་བྱེ་བྲག་ང་བཅས་ར་དཔལ་ལྡན་འབྲུག་པའི་གི་མི་སེར་ཆ་ཁྱབ་ལུ་ག་ནི་བ་བཀའ་དྲིན་ཆེ་བའི་གི་མེ་ཏོག་གང་ལ་བབས་པའི་ལྷ་སྐལ་མཚན་བརྗོད་པར་དཀའ་ཡང་དོན་གྱི་སླད་དུ་ལགཔ་གཉིས་ཐལ་མོ་སྦྱར་ཞིནམ་ལས་མཚན་བརྗོད་མེད་ན་ཆོས་རྒྱལ་ལྔ་པ་འཆི་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་འདི་ནང་ལུ་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་མཛད་འཕྲིན་དར་ཞིང་རྒྱས་པའི་སྨོན་ལམ་དང་གཅིག་ཁར་ལུ་སྦེ་བཀྲ་ཤིས་བདེ་ལེགས་ཕུལ་དོ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ལུ་སྦེ་མ་འོངས་བསྟན་འཛིན་པདྨའི་མྱུ་གུ་དང་ན་གཞོན་མདོར་ན་དཔལ་ལྡན་འབྲུག་པའི་གི་བུ་རྒྱུད་འདི་ཚུ་གི་མཐའ་དོན་ལུ་དམིགས་ཞིནམ་ལས་ང་བཅས་ར་གི་འབྲུག་རྒྱལ་ཁབ་འདི་ཁྲལ་དགའ་ཏོག་ཏོ་དང་ཕུགས་བཙན་ཏོག་ཏོ་བཟོ་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་བ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ཀི་ལིན་ཐིམ་ཕུག་ཀི་ལིན་སྤ་རོ་ཟེར་མི་གི་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་ལས་རིམ་ཅིག་གྲོས་བསྡུར་འབད་དེ་གི་སྦེ་ཕུལ་བསྒང་ར་ཡོད་ཟེར་ཞུ་ནི། ད་ད་ཅི་ལས་ང་བཅས་ལས་རིམ་གཟིགས་མི་ཚུ་གིས་འཕྲོ་མཐུད་དེ་གི་སྦེ་ཕུལ་ནི་ཡོད་ཟེར་སྒུག་ཞུ་ཞུཝ་ཨིན་ལགས། ད་ད་ཅི་ང་ནཱ་མཐའ་འཁོར་འགོ་དཔོན་ལུ་ནངས་པ་གི་སྒོ་འབྱེད་གནང་ནི་ཨིན་པས་པ་ལགས། ནངས་པ་སྤ་རོ་ཡང་སྒོ་འབྱེད་གནང་ནི་ཨིན་པས། ཐིམ་ཕུག་ཡང་སྒོ་འབྱེད་གནང་ནི་ཨིན་པས། ཨ་ནི་འབདཝ་ད་ནངས་པ་ཉིནམ་གཅིག་གི་ལས་རིམ་གྱི་རིམ་པ་ཅིག་ག་དེ་སྦེ་ར་སྒྲིག་སྟེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། དྲི་བ་བཀོད་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནངས་པ་གི་ལས་རིམ་གྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ལགས། མ་གཞི་འབྲུག་མི་ཡོངས་ག་ར་གིས་མཁྱེན་ལགས། ནངས་པ་གི་ཉིནམ་འདི་ང་བཅས་སྨོ་ལགས། མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་འདི་བརྩི་སྲུང་འབད་ནི། ད་འདི་དང་གཅིག་ཁར་རིགས་བསྒྲེས་ཏེ་ང་བཅས་ཀྱི་ད་ལྷན་ཁག་གིས་ད་ཅིག་ག་ཅི་ཨིན་ན་ཅིག་འབད་བ་ཅིན་མི་དྲག་ག་ཟེར་མནོ། ད་ང་བཅས་མི་རྗེ་བློན་པོ་རྒྱལ་ཚེ་རིང་མཆོག་གིས་ད་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ནང་ལུ་ཅིག་འདི་འབད་ར་འབད་དགོ་ཟེར་སླབ་མས། ཏེ་ང་བཅས་ཀྱི་ལས་ཁུངས་ཀྱིས་ད་ཀི་ལིན་ཐིམ་ཕུག་ཀི་ལིན་སྤ་རོ་ཨ་ནི་མི་གི་ལས་ཁུངས་ཨི་ནི་ཤི་ཊིབ་འདི་ཨ་ནི་ཅིག་ལོནཆ་འབད་དགོ་པས་ཟེར་སྨོ་ལགས། ཨ་ནི་ཅིག་འབད་དགོ་པས་ཟེར་སླབ་སྦེ་ད་འདི་ཡང་ཏེ་ཟ་ཁར་ཟ་མས་རྟེན་འབྲེལ་ཟ་མས་ཟེར་སླབ་སྦེ་ཨ་ནི་ཅིག་འབད་བ་ཅིན་མི་དྲག་ག་མནོ་སྟེ་སྦེ་ཏེ་ང་བཅས་ཀྱིས་ཨི་ནི་ཤི་ཊིབ་འདི་འདི་སྒང་ལས་ཨ་ནི་འབདཝ་ཨིན་ཟེར་ཞུ་ནི་ཨིན་ལགས། མ་པ་ནངས་པ་གི་ད་གོ་རིམ་སྦེ་ཞུ་བ་ཅིན་དང་པ་ར་ཀི་ལིན་སྤ་རོ་འདི་ལོནཆ་འབད་འོང་ཟེར་ཞུ་ནི་ཨིན་ལགས། དེ་ཡང་ནངས་པ་དྲོ་པ་ལས་ར་ང་ཕར་སྤ་རོ་དྲོ་པ་ལས་ར་སྤ་རོ་ལུ་གཞི་བཙུགས་འབད་དེ་ཀི་ལིན་སྤ་རོ་འདི་གཞི་བཙུགས་འབད་འོང་པ་ལགས། དེ་ལས་འདི་གི་རིགས་བསྒྲེས་ཏེ་ཕྱི་རུ་ཉི་མ་ཁམས་ཅིག་ཁར་ཀི་ལིན་ཐིམ་ཕུག་སླབ་མི་འདི་ང་བཅས་ནཱ་ལུ་གཞུང་ ཕྱགས་སྙིགས་འཛིན་སྐྱོང་གི་འབྲེལ་བ་ཡོད་མི་གི་གཞུང་སྐྱོང་འཐུས་མི་ཚུ་དང་མཉམ་དེ་ལས་ང་བཅས་སྒེར་གྱི་མི་ངོམ་ཚུ་དང་མཉམ་དེ་ལས་ང་བཅས་ཕྱགས་སྙིགས་འཛིན་སྐྱོང་དང་རིགས་འབྲེལ་བའི་ལས་སྡེ་ཚུ་མཉམ་གཅིག་ཁར་འཛོམས་འདུ་ཆུང་ཀུ་ཅིག་འབད་སྦེ་བརྩི་སྲུང་ཅིག་འབད་ནི་ཨིན་ཟེར་ཞུ་ནི་ལགས། ལགས། དེ་འབདཝ་ད་ནངས་པ་འདི་མ་པ་ཉིནམ་གཅིག་ནང་ར་ནི་ཆ་ར་ཀི་ལིན་ཐིམ་ཕུག་ཀི་ལིན་སྤ་རོ་འདི་ནི་ཆ་ར་རྟེན་འབྲེལ་རྩིས་སྦེ་ར་ནི་གཞི་བཙུགས་འབད་ནི་ཨིན་ཟེར་ཞུ་ནི་ལགས། ལགས་ལགས། ད་ཅི་སྤ་རོ་རྫོང་བདག་གིས་སྤ་རོ་གི་དཀའ་ངལ་དང་སྟབས་མ་བདེཝ་འདི་ཚུ་དཀའ་ངལ་སེལ་ཐབས་ཀྱི་ཐབས་ཤེས་ཚུ་ཨ་ནི་སྦེ་དྲིས་དོ་ཟེརཝ་ད་ང་ར་སྦུག་ནང་ལུ་དུས་ཚོད་ཀྱི་རིམ་པ་དང་འཁྲིལ་སྦེ་བཀའ་རྒྱབ་དགོཔ་ཐོན་སོང་ལགས། དེ་གིས་འཕྲོ་མཐུད་དེ་གི་སྦེ་མཇུག་བསྡུ་ནི་གི་གོ་སྐབས་ཅིག་ཕུལ་གེ་ཟེར། ལགས་སོ་ལགས། ཡང་བསྐྱར་དུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་གཅིག་ཁར་ལུ། ཏེ་མ་པ་ད་ཅི་གི་དྲི་བ་འདི་གཉིས་སྦེ་ང་ར་གིས་དེ་སྦེ་གོ་བ་ལེན་ཡི་ལགས། ཏེ་དྲི་བ་དང་པ་འདི་ཏེ་ང་བཅས་ར་གི་ལས་འགུལ་གྱི་གནས་ཡུན་ཅིག་འདུག། ད་ཨ་ནི་གནས་ཡུན་ནང་ལུ་ཏེ་ང་བཅས་ཀྱི་ལས་འགུལ་གྱི་ལས་སྣ་ཚུ་རྫོགས་ཚུགས་ག་མི་ཚུགས་ག་ཅིག། ཏེ་འདི་ཚུ་འདི་ཏེ་ང་ར་གི་མནོ་བསམ་ལས་འབད་བ་ཅིན་འདི་ཏེ་དང་པ་ཅིག་ལུ་ད་ཅི་ཞུ་དོ་བཟུམ་སྦེ་ལས་འགུལ་གནམ་མེད་ས་མེད་ཅིག་སྦོམ་ཅིག་མེན་པས་ལགས། ཏེ་ད་ལྟོ་ང་བཅས་ར་གི་ནཱ་ཡོངས་ཁྱབ་མདོ་ཆེན་གྱིས་ཞུ་དོ་བཟུམ་སྦེ་ཏེ་ཌོ་ལར་འབད་བ་ཅིན་ཌོ་ལར་འབུམ་250 དེམ་ཅིག་གིས་ཏེ་འདི་ཡང་ང་བཅས་ཐིམ་ཕུག་ཁྲོམ་སྡེ་དང་སྤ་རོ་རྫོང་ཁག་གཉིས་ལུ་ཏེ་བགོ་བཤའ་རྐྱབ་ད་ལུ་ཏེ་འདི་ནང་ལུ་ང་བལྟ་བ་ཅིན་ས་ཡ་བརྒྱད་དགུ་དེམ་ཅིག་གི་ལས་འགུལ་ཅིག་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཁོང་དུ་ལས་ཏེ་ལས་འགུལ་དང་འཁྲིལ་ཏེ་གིས་སྦེ་ཏེ་ད་ལྟོ་ང་བཅས་ཕར་རྫོང་ཁག་ནང་ལུ་ཐད་ཀར་དུ་དཀའ་ངལ་ཚུ་ག་ཅི་ཡོདཔ་ཨིན་ན། ཏེ་ཨ་ནི་ཐད་ཀར་དུ་ཨ་ནི་དཀའ་ངལ་ཚུ་སེལ་ཐབས་ཀྱི་དོན་ལས་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་བསྟུན་གྲོས་འབད། དེ་ལས་འདི་དང་ཅོག་ར་གཅིག་སྦེ་ཏེ་ནཱ་ལས་ཕར་ད་ལུ་ལས་འགུལ་ཚུ་ལག་ལེན་འཐབ་ད་ལུ་ཏེ་ལས་འགུལ་གྱིས་སྦེ་ཏེ་ང་བཅས་མ་འོངས་པ་ལུ་ཡུན་བརྟན་སྦེ་བཞག་ནི་གི་ཏེ་གོ་སྐབས་ཅིག་ང་བཅས་ཀྱིས་ལེན་ཏེ་གིས་སྦེ་ད་ལྟོ་གི་ལས་འགུལ་ཡོད་མི་ཚུ་མང་ཤོས་ཅིག་ར་ཨ་ནི་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་ལས་འགུལ་ནང་ལས་ལས་སྣ་དང་པ་འདི་ར་ཏེ་ང་བཅས་ཨ་ནི་ད་ཅི་ནཱ་མ་པ་ནཱ་ཐིམ་ཕུག་གི་ཁྲོམ་སྡེ་གི་ཧོང་ཏོ་ལས་ཏེ་ཁྲོམ་དཔོན་གྱིས་ཞུ་སྟེ་ཨ་ནི་སི་སི་ཊི་བི་གི་མཁོ་ཆས་ཚུ་ཏེ་ང་བཅས་ཀྱིས་མཁོ་སྒྲུབ་འབད་ཞིནམ་ལས་དེ་ལས་ད་ང་བཅས་ཀྱིས་ས་གོ་ངོས་འཛིན་འབད་དེ་ཡོད་པས་ལགས། ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་འདི་ཏེ་ཨ་ནི་ཕྱགས་སྙིགས་འདི་མ་པ་ལས་རྩི་ནང་ར་མེད་པར་ག་མནོ་སི་སི་སྦེ་ག་ཏེ་གུ་ཏེ་ལས་ཕར་བཀོ་ནི་གི་ཨ་ནི་གི་དཀའ་ངལ་འདི་སྦོམ་སྦེ་ར་ཡོད་ལགས། ཏེ་མར་ཆུ་འཛོམས་ལས་འགོ་བཙུགས་ཏེ་གིས་སྦེ་ཡར་འབྲུག་རྒྱལ་ཚུན་ཚོད་ཏེ་ང་བཅས་ཀྱིས་ཕྱགས་བདའ་རྐྱབ་ད་ལུ་ཕྱགས་སྙིགས་གནམ་མེད་ས་མེད་ཆགས་ནི་འདུག་ལགས། ད་ཨ་ནི་འབད་ཞིནམ་ལས་ཏེ་གོ་བ་བརྡ་སྤྲོད་འདི་འབད་དགོ་པས། ཏེ་གོ་བ་བརྡ་སྤྲོད་འབདཝ་ད་ལུ་གོ་བ་བརྡ་སྤྲོད་ཀྱི་གྲུབ་འབྲས་འབྱུང་ནི་གི་དོན་ལས་ཏེ་དུས་ཡུན་འགོར་ནི་མས་ལགས། ཏེ་ཨ་ནི་འབད་ཞིནམ་ལས་ད་ལྟོ་ང་བཅས་ཀྱིས་ལྟ་རྟོག་ཚུ་ཡང་ཨ་ཙི་ལེགས་ཤོམ་སྦེ་ར་འབད་དགོ་པས་ཟེར། ལྟ་རྟོག་ཚུ་ལེགས་ཤོམ་སྦེ་འབད་དགོ་པ་ཅིན་ད་མི་ལེ་ཤ་ར་དགོ་ནི་མས་ལགས། ཏེ་མི་ལེ་ཤ་འདི་ང་བཅས་ཀྱིས་ད་འདི་ནང་ལུ་རྒྱུ་ནོར་ཡང་མེད་ལགས། འདི་ལུ་ང་བཅས་ཀྱིས་དངུལ་ཕོགས་སྤྲོད་ཚུགས་པའི་གི་ཏེ་མ་དངུལ་ཡང་མིན་ནུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སི་སི་ཊི་བི་གི་མཁོ་ཆས་ཚུ་ང་བཅས་ཀྱིས་ཏེ་མཁོ་སྒྲུབ་འབད་དེ་གིས་སྦེ་ཏེ་ཆུ་འཛོམས་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་འབྲུག་རྒྱལ་རྫོང་ཚུན་ཚོད་ས་གོ་ངོས་འཛིན་འབད། ཨ་ནི་ས་གོ་འདི་ད་ཕྱགས་སྙིགས་མངམ་ག་ཏེ་ལུ་ཡོདཔ་ཨིན་ན། ད་ཨ་ནི་ས་གོ་ནང་ལུ་སྦེ་ང་བཅས་པར་ཆས་ཚུ་གི་ནང་བཙུགས་ཞིནམ་ལས་དེ་ལས་འགན་ཁུར་འདི་ད་ང་བཅས་ཁྲིམས་སྲུང་འགག་སྡེ་དང་དེ་ལས་ང་བཅས་ཕར་སྤ་རོ་གི་ཁྲོམ་སྡེ་ཏེ་ཁོང་གཉིས་ལུ་ང་བཅས་ཀྱིས་འགན་ཁུར་འདི་ཁོང་ལུ་ཧྲིལ་བུམ་སྦེ་བྱིན་ཞིནམ་ལས་ཏེ་ཁོང་གིས་སི་སི་ཊི་བི་གི་པར་ཆས་ཚུ་བདུན་ཕྲག་རེ་རེ་ནང་ལུ་ཏེ་ད་ཉིན་ལྟར་སྦེ་ར་འབད་མ་ཚུགས་རུང་ཡང་ཏེ་བདུན་ཕྲག་རེ་རེ་ནང་ལུ་ཉིནམ་གཉིས་དེམ་ཅིག་ཏེ་ཁོང་གིས་པར་ཆས་ཚུ་ལེགས་ཤོམ་སྦེ་ར་ཞིབ་དཔྱད་འབད་ཞིནམ་ལས་ཏེ་འདི་ནང་ལུ་ཕྱགས་སྙིགས་བཀོ་མི་གི་ཚུལ་དང་མ་མཐུན་པའི་ཕྱགས་སྙིགས་བཀོ་མི་གི་ཏེ་མི་ངོམ་ཚུ་ང་བཅས་ཀྱིས་བདའ་ཟུན་པ་ཅིན་དེ་ལས་ཏེ་འདི་དང་འཁྲིལ་བའི་གི་ཏེ་ཉེས་བྱ་འདི་ཚུ་ཡང་ང་བཅས་ཀྱིས་ད་ཡང་ཆ་མེད་པར་སྦེ་ར་བཀལ་ནི་སྦེ་ཨིན་ལགས། དེ་ལས་ལས་སྣ་སོ་སོ་འདི་ཏེ་མ་པ་ང་བཅས་ཨ་ནི་བྷུ་ཊཱན་ཨི་ཀོ་ལོ་ཇི་ཀལ་སོ་སའི་ཊི་ཟེར་ཏེ་ད་ཅི་ང་བཅས་ནཱ་ཡོངས་ཁྱབ་དྲུང་ཆེན་གྱིས་ཞུ་དོ་བཟུམ་སྦེ་ཏེ་ཁོང་གིས་སྦེ་ཏེ་མ་དངུལ་འདི་ཁོང་ལུ་བཏང་ཞིནམ་ལས་ཏེ་ང་བཅས་དང་ཁོང་བསྟུན་གྲོས་ཀྱི་ཐོག་ལས་སྦེ་འབད་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་འདི་ནང་ལུ་མཁོ་སྒྲུབ་འབད་དགོཔ་ཅིག་འདི་ཏེ་ང་བཅས་ཨ་ནི་སྨན་ཁང་དང་འབྲེལ་བའི་གི་ཕྱགས་སྙིགས་མེ་ཌི་ཀལ་ཝེསཊ་ཟེར་སླབ་མས་ལགས། ད་ཨ་ནི་ཕྱགས་སྙིགས་ཚུ་ཡང་ད་སྨན་ཁང་འདི་ད་རྒྱ་སྐྱེད་འབད་འདི་ནང་ལུ་སྨན་བཅོས་འབད་མི་གི་ནདཔ་མང་ཤོས་མང་ཤོས་སྦེ་ཐོནམ་ད་ལུ་འདི་གིས་ཕྱགས་སྙིགས་ཡང་མངམ་སྦེ་ར་ཐོནམ་མས་ལགས། ད་ཨ་ནི་ཚུ་ང་བཅས་འཛིན་སྐྱོང་འབད་ནི་གི་དོན་ལས་ཨིན་སི་ནེ་རེ་ཊར་ཟེར་ད་ཨ་ནི་ཕྱགས་སྙིགས་མེ་བཏང་བཏུབ་པའི་གི་ཅ་ཆས་ཅིག་དགོ་པས་ལགས། ཏེ་འདི་ཚུ་ཡང་ད་ཁོང་གིས་སྦེ་མཁོ་སྒྲུབ་འབད་དེ་གིས་སྦེ་ཏེ་ང་བཅས་ལུ་བྱིན་ནི་སྦེ་ལགས་སོ། ཏེ་ཁ་སླབ་ཚར་ཡི་ལགས། དེ་ལས་འདི་གི་ཤུལ་ལས་ཏེ་ད་ཕར་ལུ་ང་བཅས་ཕྱགས་སྙིགས་སོ་སོ་སྦེ་ཏེ་ཁག་ཆེ་ནི་འདི་གནམ་མེད་ས་མེད་ཁག་ཆེ་བས་ལགས། དང་པ་ཅིག་ལུ་ང་བཅས་ཕྱགས་སྙིགས་ཐོན་ས་གི་ས་གོ་ནང་ལས་ཏེ་ང་བཅས་མི་སེར་ཚུ་གིས་སྦེ་ར་ཏེ་ཁོང་གིས་ཕྱགས་སྙིགས་སོ་སོ་སྦེ་ར་ཁག་ཆེ་སྟེ་གིས་སྦེ་རུལ་བཏུབ་པའི་གི་ཕྱགས་སྙིགས་འདི་སོ་སོ་སྦེ་རུལ་མ་བཏུབ་པའི་གི་ཕྱགས་སྙིགས་འདི་སོ་སོ་སྦེ་འབད་ཚུགས་པ་ཅིན་ཏེ་ང་བཅས་ཕྱགས་ལེན་བསྡུ་ལེན་འབདཝ་ད་ཡང་གནམ་མེད་ས་མེད་ཕན་པ་འདུག་ལགས། ཏེ་གཉིས་པ་ལུ་ཕར་ཕྱགས་སྙིགས་བཀོ་ས་གི་ས་གོ་ནང་ལྷོདཔ་ད་ལུ་ཡང་ཏེ་འདི་ནང་ལུ་ཡང་དུ་རུང་ཡང་ཏེ་ང་བཅས་ཀྱིས་ཕྱགས་སྙིགས་སོ་སོ་སྦེ་ཁག་ཆེ་ནི་གི་གོ་སྐབས་སྦོམ་སྦེ་ར་མཇལ་ཡི་ལགས། ཏེ་ཨ་ནི་ཁག་ཆེ་ཞིནམ་ལས་ཏེ་འདི་ནང་ལས་ཕར་ང་བཅས་ཀྱིས་བསྐྱར་གསོ་འབད་ནི་གི་ཕྱགས་སྙིགས་ཡང་ལེ་ཤ་ར་འདུག་ལགས། རི་སའི་ཀལ་ལོ་རི་ཡུསི་ལོ་འབད་ནི་གི་ཕྱགས་སྙིགས་ཡང་ལེ་ཤ་འདུག། ཏེ་ཨ་ནི་གི་དོན་ལས་འཕྲུལ་ཆས་ཅིག་དགོ་པས་ཟེར་ཏེ་ང་བཅས་ཀྱིས་ཞུ་བ་ཕུལ། ལྷན་ཁག་གི་ཧོངས་ལས་ཡང་ཏེ་ཁོང་གིས་རྒྱབ་སྐྱོར་འབད་གེ་ལས་འགུལ་གྱི་ཧོངས་ལས་རྒྱབ་སྐྱོར་འབད་གེ་ཟེར་ཏེ་གསུངས་ཞིནམ་ལས་སོ་མ་ཊི་རི་ཡལ་རི་ཀ་ཝ་རི་ཕེ་སི་ལི་ཊི་ཟེར་ ཏེ་ཨ་ནི་བཟུམ་གྱི་ཅ་ཆས་ཅིག་ང་བཅས་ཉོ་སྟེ་གིས་སྦེ་ཏེ་ཕར་ཕྱགས་སྙིགས་བཀོ་ས་གི་ས་གོ་ནང་ལུ་བཙུགས་ཞིནམ་ལས་དེ་ལས་ང་བཅས་ཨ་ནི་པབ་ལིག་པ་རའི་ཝེཊ་པཱཊ་ནར་ཤིབ་ཟེར་ལགས། སྒེར་སྡེ་དང་ང་བཅས་རྫོང་ཁག་དེ་ལས་ཁྲོམ་སྡེ་བདག་སྐྱོང་དེ་ག་ར་བསྟུན་གྲོས་འབད་ཞིནམ་ལས་ཏེ་ང་བཅས་པཱཊ་ནར་ཤིབ་ཀྱི་ཐོག་ལས་སྦེ་ཏེ་ང་བཅས་སྦེ་ང་བཅས་ཁོང་ལུ་ས་གི་རྒྱབ་སྐྱོར་ཅིག་ང་བཅས་ཀྱིས་ཕུལ། དེ་དང་གཅིག་ཁར་ལུ་སྦེ་ཡང་ཅིན་ཁང་མིག་ཆུང་ཀུ་ཅིག་རྐྱབ་སྟེ་གིས་སྦེ་བྱིན། ཏེ་མེ་ཤིན་འདི་ཁོང་ལུ་ཕར་ལུ་བཙུགས་སྦེ་ཏེ་དེ་གི་འཐུས་ཆུང་ཀུ་ཅིག་ང་བཅས་ལུ་སྤྲོད་དེ་གིས་སྦེ་འབད་ནི་གི་ཨ་ནི་གི་ཐབས་ལམ་ཚུ་ཡང་སྒྲིག་སྟེ་ཡོད་པས་ལགས། དེ་ལས་ད་ཡུན་བརྟན་སྦེ་བཞག་དགོ་པ་ཅིན་འདི་ཏེ་དང་པ་ཅིག་ལུ་འདི་ནང་ལུ་ལས་ལཱ་འབད་མི་གི་མི་ཡང་དགོ་པས། གཉིས་པ་ལུ་འདི་ནང་ལུ་ཏེ་ཕྱགས་སྙིགས་འཛིན་སྐྱོང་འབད་ནི་གི་འཕྲུལ་ཆས་ཚུ་ཡང་མ་བཏུབ་བཏུབ་སྦེ་ར་དགོ་པས་ལགས། ཏེ་འདི་ཚུ་ཡང་ད་ག་ར་ང་བཅས་མཁོ་སྒྲུབ་འབད་དགོ་པ་ཅིན་ཏི་རུ་འདི་ར་མས་ལགས། ཏེ་ཨ་ནི་འབད་ཞིནམ་ལས་ཏེ་ནཱ་ལས་ཕར་ད་ལུ་ཏེ་ད་ཕྱགས་སྙིགས་འཛིན་སྐྱོང་གི་འཐུས་ཚུ་ཡང་ད་ལྟོ་སྤ་རོ་འདི་སྤ་རོ་ལུ་བཟུམ་ཅིག་འབད་བ་ཅིན་འདི་ཨ་ཙི་མང་སུ་ཅིག་སྦེ་ར་འདུག་ལགས། ད་ང་བཅས་ཁྲོམ་སྡེ་ནང་འབད་བ་ཅིན་འདི་ཏེ་ད་ཟླཝ་རེ་རེ་ལུ་ཏི་རུ་25དེམ་ཅིག་ལེན་པའི་གི་ལོ་རྒྱུས་སླབ་དེས་ལགས། ཏེ་ད་ཐིམ་ཕུག་བཟུམ་ཅིག་འབད་བ་ཅིན་འདི་ཧ་ལམ་129། དེ་ལས་ཏེ་ཁྲོམ་སྡེ་ནང་འབད་བ་ཅིན་220དེམ་ཅིག་སྦེ་ཏེ་ལེན་པའི་གི་སྲོལ་ཡང་འདུག་ལགས། ད་ཨ་ནི་འབད་ཞིནམ་ལས་ད་ཐིམ་ཕུག་གི་ཉམས་མྱོང་ཚུ་ཡང་ཏེ་ང་བཅས་ཀྱིས་ལེན་ཞིནམ་ལས་ནཱ་ལས་ཕར་ད་ལུ་འཐུས་ཡང་ཨ་ཙི་ཅིག་ཡར་སེང་ཞིནམ་ལས་ཏེ་འདི་གི་མ་དངུལ་གྱིས་སྦེ་ཏེ་ཕྱགས་སྙིགས་ད་བསྡུ་ནི་གི་མི་ཐེབས་དགོ་རུང་འདི་ཚུ་ཡང་ང་བཅས་ཀྱིས་ད་བཙུགས་ཞིནམ་ལས་ཏེ་འགྲོ་སོང་འདི་གཞུང་ལས་བཏང་མ་དགོ་པར་ཏེ་མི་སེར་ལས་ར་འདི་འཐུས་ལེན་ཞིནམ་ལས་ཏེ་ཁོང་ལུ་འགྲོ་སོང་བྱིན་ཏེ་གིས་སྦེ་ལག་ལེན་འཐབ་པ་ཅིན་ཏེ་འདི་གིས་ཡང་ཨ་ཙི་ཅིག་ཏེ་ནཱ་ལས་ཕར་ད་ལུ་འཛིན་སྐྱོང་འབདཝ་ད་ལུ་ཡུན་བརྟན་སྦེ་འགྱོ་ནི་གི་གོ་སྐབས་ཅིག་ང་བཅས་ཀྱིས་མཇལ་ལགས། ད་ཨ་ནི་ཚུ་ང་བཅས་ཀྱིས་ལག་ལེན་འཐབ་སྟེ་གིས་སྦེ་ཏེ་དམིགས་ཡུལ་ངོ་མ་ངོ་མ་འདི་ར་ཏེ་ང་བཅས་མར་སྤ་རོ་བཟུམ་ཅིག་འབད་བ་ཅིན་ཕྱགས་སྙིགས་འདི་ཕྱགས་སྙིགས་ཀྱི་དཀའ་ངལ་འདི་མ་པ་ལས་ར་མེདཔ་སྦེ་འཆར་སྣང་འདི་ཨ་ནི་སྦེ་ཨིན་ལགས། ཏེ་ད་ལྟོ་ལོ་ལྟར་བཞིན་དུ་ང་བཅས་ཀྱི་ཁོངས་གཏོགས་ལས་ག་དེ་དྲག་དྲག་ཅིག་ཕྱགས་སྙིགས་མར་ཉུང་སུ་ཉུང་སུ་སྦེ་ར་བཟོ་ནི་གི་འོག་ལུ་དམིགས་པ་བསྐྱེད་དེ་གིས་སྦེ་ཏེ་ཐབས་ལམ་ཚུ་སྒྲིག་སྟེ་གིས་སྦེ་ད་ལྟོ་ང་ཞུ་མི་འདི་ཏེ་ཐབས་ལམ་གྱི་ལེ་ཤ་ཡོད་པའི་ནང་ལས་གཙོ་རིམ་ས་ནང་སྦེ་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། ཧེ་མ་ལས་ཡོད་པའི་གི་ཐབས་ཤེས་གནས་སྐབས་སུ་ལེགས་བཅོས་འབད་བའི་ཁར་ལས་འགུལ་གྱི་དམིགས་ཡུལ་དང་འཁྲིལ་ཏེ་གིས་སྦེ་ཕྱག་ལཱ་གནང་ནི་གི་རིམ་པ་ཚུ་ཡང་མ་བཏུབ་བཏུབ་སྦེ་ཡོདཔ་སྦེ་གསུངས་ཏེ་བཀའ་དྲིན་ཆེ་ཟེར། ནཱ་ལས་འགུལ་གྱི་ལས་འཛིན་གྱི་ཡོངས་ཁྱབ་དྲུང་ཆེན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཅི་ནཱ་ལས་ངོ་སྤྲོད་ནང་ཅིག་ཕྱགས་སྙིགས་ནང་ལས་ཉེན་ཁ་ཆེ་ཤོས་དང་དཀའ་ངལ་ཆེ་ཤོས་ཅིག་ནི་ཆུ་ཤོག་འདི་ཨིན་པས་ཟེར། ཨ་ནི་འབདཝ་ད་ང་ར་གིས་མནོ་བསམ་ག་ཅི་བཏང་ཡི་ཟེར་བ་ཅིན་ད་ཆུ་ཤོག་འདི་རྩ་མེད་བཏང་ནི་གི་གཙོ་རིམ་ཅིག་ལས་སྣ་གི་ལས་འགུལ་གྱི་ལས་སྣ་ནང་གཙོ་རིམ་ཅན་ཅིག་སྦེ་ཚུད་སོཔ་འདྲས་ཟེར་གྱི་མནོ་བསམ་བཏང་ཡི་ལགས། ཨིན་རུང་ནཱ་ཁྲོམ་སྡེ་དང་སྤ་རོ་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་བ་ཅིན་གཙོ་རིམ་དང་པ་འདི་ཨ་ནི་འཕྲུལ་ཆས་འདི་ལག་ལེན་འཐབ་སྟེ་གིས་སྦེ་ལྟ་རྟོག་གི་རིམ་པ་ནང་དུམ་གྲ་ཅིག་ཤུགས་རྐྱབ་ནི་བཟུམ་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་ལས་འགུལ་གྱི་ལས་སྣ་ནང་ལུ་གཙོ་རིམ་ཅིག་ག་དེ་སྦེ་ར་སྒྲིག་སྟེ་ཡོད་ག་ཟེར་མི་ཅིག། ལགས་སོ། མ་པ་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་ཕྱགས་སྙིགས་ཟེརཝ་ད་ལུ་ཕྱགས་སྙིགས་ཀྱི་ནང་འཁོད་ནང་ལུ་ཡང་ཁྱད་པར་འདུག་པ་ལགས། ད་རུལ་བཏུབ་པའི་གི་ཕྱགས་སྙིགས་འདུག། ད་འདི་ཡང་མ་པ་ཚ་གྱང་བཞེས་དགོ་པས་ང་བཅས་ག་ར་གིས། ད་འདི་གི་ནང་འཁོད་ནང་ལས་ཉེན་ཁ་ཆེ་ཤོས་འཛམ་བུ་གླིང་ནང་ལུ་བལྟ་སྟེ་འབད་དེ་འབད་རུང་ད་འདི་གི་ནང་འཁོད་ནང་ལས་ང་བཅས་ལྷོ་ཨེ་ཤི་ཡ་གི་ནང་ལུ་ཉེན་ཁ་ཆེ་ཤོས་འདི་ཆུ་ཤོག་གི་པ་ལཱསི་ཊིག་འདི་ར་ཉེན་ཁ་ཆེཝ་སྦེ་ར་བརྩི་སྲུང་འབད་སྦེ་བཀལཝ་ཨིན་མས་ཟེར་ཞུ་ནི་ལགས། ད་དེ་སྦེ་འབད་དགོ་མི་འདི་གཙོ་བོ་ར་ཆུ་ཤོག་བཟོ་མི་ཚུ་གི་པྲོ་ཌིའུ་སརསི་ཆ་ཁྱབ་ཀྱིས་ལགས། ཆུ་ཤོག་འདི་ཚར་གཅིག་རྐྱངམ་གཅིག་ལག་ལེན་འཐབ་བཏུབ་པའི་གི་བཟོ་དོ་མས་པ། མང་ཤོས་ར་པེ་ཀེ་ཇིང་གི་དོན་ལས་དཔེར་ན་འབད་བ་ཅིན་ད་པེཊ་བོ་ཊལ་ཚུ་མས། ད་འདི་ནང་འཁོད་ནང་ལས་ཅོག་ལེཊ་གི་ཀ་བར་ཚུ། དེ་ལས་ཐར་མོ་ཀོལ་ཟེར་སླབ་ཨིན་མས། དེ་ལས་ད་དཔེར་ན་འབད་བ་ཅིན་སོ་སྨན་གྱི་ཏེ་པེསཊ་གི་ཨ་ནི་པགས་ཀོ་འདི། ད་འདི་ཚུ་ཚར་གཅིག་ལག་ལེན་འཐབ་པའི་སྒང་ལས་ཏེ་ག་ར་བཀོ་དགོ་པས་ལགས། བཀོཝ་ད་ལུ་ད་འདི་ཡལ་འགྱོ་མི་ཕྱགས་སྙིགས་མེན་མས་པ་ལགས། ད་འདི་ལོ་བརྒྱ་བརྒྱ་སྦེ་ཏེ་འཐུས་པའི་གི་པ་ལཱསི་ཊིག་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་འཛམ་བུ་གླིང་ནང་ལུ་ལྷོ་ཨེ་ཤི་ཡ་ནང་ལུ་ཏེ་ང་བཅས་རྒྱལ་ཁབ་ནང་འབད་དེ་འབད་རུང་ར་བཀོ་ནི་གི་རྩིས་རྐྱབ་སྟེ་འདུག་ང་བཅས་ག་ར་གིས་ལགས། མེ་མེ་ལ་ཁ་ལས་ཕར་བཀོ་བཏང་། ལ་ལུ་གིས་ཏེ་ཚལ་མ་ནང་ལས་ཕར། ལ་ལུ་གིས་ཆུ་ནང་ལས་ཕར། ཏེ་ལ་ལུ་གིས་ཏེ་རླུང་མ་ནང་ལས་ཕར། ལ་ལུ་གིས་མེ་བཏང་སྟེ་གིས་སྦེ་རླུང་མ་ནང་ལས་ཕར་བཀོ་བཏང་མི་མས། དེ་འབདཝ་ད་ཏེ་འདི་ཡལ་འགྱོཝ་མེན་པས་ལགས། ཏེ་ལོ་བརྒྱ་བརྒྱ་སྦེ་ཏེ་འཐུས་པའི་མས། ད་འདི་གི་ཉེན་ཁ་འདི་ད་ད་རེས་ཞིབ་འཚོལ་ད་མཁས་མཆོག་ཚུ་གིས་ག་ཅི་སླབ་སྨོ་ཟེར་བ་ཅིན་འདི་གིས་སྦེ་ང་བཅས་ར་གི་བཟའ་འཐུང་གི་རིགས་ནང་ལུ་གཟིགས། འདི་གིས་སྦེ་ང་བཅས་ར་གི་ད་གཟུགས་ཁམས་ལུ་གནམ་མེད་ས་མེད་ད་ཉེན་ཁ་ཆེཝ་སྦེ་ད་འགྱོཝ་མས་ཟེར་ཞུ་ནི། ད་གདོང་ལེན་ཆེ་ཤོས་འདི་ཨ་ནི་པ་ལཱསི་ཊིག་འཛིན་སྐྱོང་འདི་ཨིན་ལགས། ད་ད་རེས་ང་བཅས་ཀྱི་ལས་འགུལ་ལྔ་ང་བཅས་འབྲུག་རྒྱལ་ཁབ་ནང་ལུ་ལག་ལེན་འཐབ་སྟེ་ཡོད་མི་འདི་ད་གཙོ་བོ་ར་ད་ཨ་ནི་པ་ལཱསི་ཊིག་འདི་ཆུ་ཤོག་འདི་ད་འཛིན་སྐྱོང་འཐབ་ནི་གི་ནང་ལུ། ད་ཆུ་ཤོག་འཛིན་སྐྱོང་འཐབ་ནི་ཟེརཝ་ད་ལུ་ལོག་སྟེ་སླར་ལོག་འབད་ནི་གི་ད་ཅི་ནཱ་སྤ་རོ་གི་རྫོང་བདག་གིས་ཞུ་དོ་བཟུམ་སྦེ་ད་ཨ་ནི་མེ་ཊི་རི་ཡལ་རི་ཀ་ཝ་རི་གི་ནང་ལས་ལོག་སྟེ་ལག་ལེན་འཐབ་བཏུབ་པ་ཅིན་ཏེ་ད་ཨ་ནི་ལག་ལེན་འཐབ་ནི་གི་གཅིག། ད་གཉིས་པ་གི་ཐད་ཁར་འབདཝ་ད་ལུ་ད་པ་ལཱསི་ཊིག་ཚུ་ལོག་སྟེ་ར་གཞན་མི་ཅ་ཆས་ཅིག་བཟོ་ནི་གི། ད་དཔེར་ན་འབད་བ་ཅིན་ད་ པ་ལཱས་ཊིག་གི་པོལ་བཟོ་བཏུབ་པའི་གི་དེ་འདུག། པ་ལཱས་ཊིག་གི་བོཌ་བཟོ་བཏུབ་པའི་གི་འདུག། ཏེ་པ་ལཱས་ཊིག་ཚུ་ལམ་ཁ་ལས་ཕར་ལག་ལེན་འཐབ་བཏུབ་པའི་གི་འདུག། ད་ཨ་ནི་བཟུམ་སྦེ་གནས་སྐབས་དང་ཐབས་ཤེས་རིག་པ་གསརཔ་བཏོན་ཏེ་གིས་སྦེ་ཏེ་བཟོ་ནི་གི་ཨ་ནི་ཅིག་ང་བཅས་ཀྱིས་བརྩོན་ཤུགས་བསྐྱེད་ནི་གི་ཅིག་ཨ་ནི་སྦེ་བཏང་སྟེ་བཞག་སྟེ་གིས་སྦེ་ཡོད་ལགས། ད་ཨ་ནི་འབད་ནི་དེ་གིས་ལས་འགུལ་ལྔ་འདི་ཏེ་མང་ཤོས་ར་ང་བཅས་ཀྱིས་ཏེ་པ་ལཱས་ཊིག་མར་ཕབ་ནི་གི་དོན་ལས་པ་ལཱས་ཊིག་འཛིན་སྐྱོང་འཐབ་ནི་གི་དོན་ལས་སྦེ་ཏེ་གཞི་བཙུགས་འབད་དེ་གིས་སྦེ་ཡོད་ཟེར་ཞུ་ནི། ལགས། ཁྲོམ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས་ཟེར། ད་ཧེ་མ་ལས་ང་བཅས་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་ཐབས་ཤེས་གནས་སྐབས་སུ་བཏོན་ཏེ་གིས་སྦེ་ཕྱག་ལཱ་གནང་སྟེ་ར་ཡོད། དེ་གུ་ད་རེས་ལས་འགུལ་གྱི་དམིགས་ཡུལ་ཅིག་བཞག་སྟེ་གིས་སྦེ་ཕྱག་ལཱ་གནང་འབདཝ་ད་ལུ་གཙུག་སྡེ་རེ་རེ་གཉིས་གཉིས་ཀྱི་འགན་ཁུར་པ་འབྲེལ་བ་ཡོད་པའི་གི་འགོ་དཔོན་རེ་རེ་གཉིས་གཉིས་ཀྱི་འགན་ཁུར་འབག་འབག་པ་གིས་ཏེ་གྲུབ་འབྲས་མི་ཐོན་པས་ཟེར། ཨ་ནི་འབདཝ་ད་ད་རེས་ཀྱི་ལས་འགུལ་གྱི་དམིགས་ཡུལ་ལས་སྒྲུབ་དགོ་པས། ཕུགས་ལས་མཇུག་ལས་མཇུག་སུ་ང་བཅས་ར་གི་རྒྱལ་ཁབ་ནང་ལུ་ཕྱགས་སྙིགས་འདི་རྩ་མེད་བཏང་སྟེ་གིས་སྦེ་མཐའ་འཁོར་ཟེར་མི་འདི་ད་རེས་ཀྱི་སྦེ་དཔེ་བཞག་བཏུབ་པས། ད་ལས་ཕར་ཡང་ཡུན་བརྟན་སྦེ་དཔེ་བཞག་བཏུབ་སྦེ་བཞག་དགོ་པ་ཅིན་ང་བཅས་ར་མི་སྡེ་གི་འགན་ཁུར་ཅིག་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ལགས། ད་དྲི་བ་གི་ལན་འདི་ང་ར་གིས་ཐད་ཀར་དུ་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་མ་པ་ཁྲོམ་སྡེ་གི་ད་ཁྲོམ་གྱི་ནང་འཁོད་ནང་ལུ་འདི་ཏེ་ལས་རིམ་རྣམ་པ་སྣ་ཚོགས་བཏོན་ཏེ་གིས་སྦེ་ཡོད་ཟེར། ཨིན་དེ་ར་འབད་དེ་འབད་རུང་ར་ཏེ་དོ་རུང་ཡང་དཀའ་ངལ་བྱུང་མི་འདི་གཙོ་བོ་ར་ཏེ་ཁྲོམ་སྡེ་གཅིག་གིས་སྦེ་ཏེ་དེ་ལཱ་འབད་དེ་གིས་སྦེ་ཏེ་གྲུབ་པའི་གི་དཔེ་མི་སྲིད་པས་ཟེར། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཙོ་བོ་ར་མཉམ་འབྲེལ་གྱི་ཐོག་ལས་དེ་ནང་ལུ་འབྲེལ་བ་ཡོད་པའི་གི་ཏེ་ལས་ཁུངས་ལས་སྡེ་འདི་ཚུ་ཡང་ག་ར་གིས་རྒྱབ་སྐྱོར་གནང་དགོ་མི་དེ་བ་ཡང་ལྷག་སྦེ་ང་བཅས་ར་མི་སྡེ་གིས་ཏེ་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ཨ་ནི་སྦེ་བལྟ་སྟེ་སྦེ་འབདཝ་ད་ལུ་རྒྱབ་སྐྱོར་མ་གནང་ཟེར་རྩ་དང་སྤུ་ལས་ཞུཝ་མེན། ང་བཅས་ཀྱིས་ཏེ་ཁོང་ལུ་འབད་དགོཔ་འདི་ག་དེ་སྦེ་ཏེ་ད་བཤད་དེ་འབད་དེ་འབད་རུང་ར་ཏེ་ཁྲེ་ཁྲེ་སྦེ་འཐུས་ཤོར་ཏེ་གིས་སྦེ་ཏེ་སྟབས་བདེཝ་མ་བདེཝ་བྱུངམ་ཨིན་པས་ཟེར། ཨ་ནི་སྦེ་འབད་འབདཝ་ད་ལུ་ད་རེས་ཀྱི་ལས་རིམ་ནང་ལུ་གཅིག་འདི་ཏེ་གནམ་མེད་ས་མེད་ཁག་ཆེཝ་སྦེ་ག་ཅི་ཡོད་ཟེར་བ་ཅིན་གཙོ་བོ་ར་མི་སྡེ་དེ་ལས་ང་བཅས་ར་མི་སེར་ཚུ་ལུ་ཏེ་ད་གོ་བ་བརྡ་སྤྲོད་དང་ཏེ་དེ་ལས་སྦྱོང་བརྡར་འདི་ཚུ་བྱིན་ནི་གི་ལས་རིམ་ཅིག་ཏེ་ཤུགས་སྦེ་ར་ཡོད་ཟེར་ཞུ་ནི། ཏེ་དེ་དོ་རུང་ཨ་རྟག་དང་མི་འདྲ་ཟེར་ཞུ་ནི། ད་ཨ་རྟག་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏེ་དེ་ནང་ལུ་འགྱོ་བའི་ཤུལ་དེ་སྦེ་འབད་དགོ་བཅའ་དགོ་ལོ་ཟེར་ལོ་རྒྱུས་སླབ་སྟེ་གིས་སྦེ་ཏེ་དེ་ལས་ཁོང་ལུ་གོ་བ་སེམས་བཅུག་སྟེ་གིས་སྦེ་འབད་དགོཔ་བཟུམ་ཅིག་སྦེ་ཏེ་དེ་སྦེ་མཐོང་ཡི་ཟེར། ཨིན་དེ་ར་འབད་རུང་ད་རེས་བཟུམ་ཅིག་འབད་བ་ཅིན་ལག་ལེན་འཐབ་བཅུག་ཞིནམ་སྦེ་ཁོང་བཅའ་མར་གཏོགས་བཅུག་ཞིནམ་སྦེ་འབད་ཞིནམ་ལས་ཏེ་ཁོང་ལུ་ག་དེ་དྲག་དྲག་གོ་བ་སེམས་བཅུག་སྟེ་གིས་སྦེ་འབད་ཞིནམ་ལས་ཏེ་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ནི་ལུ་གཅིག་འདི་ག་ཅི་ཡོད་ཟེར་བ་ཅིན་ང་བཅས་ཐིམ་ཕུག་གི་ཁྲོམ་གྱི་ནང་ལུ་ཏེ་ལས་སྣ་ཅིག་ག་དེ་སྦེ་ཡོད་ཟེར་བ་ཅིན་ཏེ་ང་བཅས་ར་གི་ཐིམ་ཕུག་གི་ཁྲོམ་གྱི་ཏེ་ས་གོ་འདི་ཏེ་འདེམས་ཁོངས་གཡུས་སྒོ་ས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 ྦེ་ཏེ་བགོ་ཞིནམ་ལས་ཏེ་ཨ་ནི་གི་ས་གོ་ནང་ལུ་ཏེ་ཕྱགས་སྙིགས་ཀྱི་ཏེ་ལས་རིམ་འདི་ཚུ་བཙུགས། ཏེ་དེ་ས་གོ་བགོ་ཞིནམ་ལས་དེ་ནང་ལཱ་འབད་མི་བཙུགས། ལཱ་འབདཝ་དང་གཅིག་ཁར་སྦེ་ཏེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཁོང་ཡང་ག་དེ་དྲག་དྲག་བཅའ་མར་གཏོགས་ཞིནམ་སྦེ་ཏེ་ད་ནཱ་ལས་ཏེ་ཧིང་སངས་ས་བཟོ་ད་ཡི། ད་ཨ་ནི་ནང་ལས་འགན་ཁུར་ཚུ་ཡང་ཁོང་ར་མི་སྡེ་ས་གོ་འདི་ནང་ལུ་སྤྲོད་ཞིནམ་ལས་སྦེ་འབད་ཞིནམ་ལས་ཏེ་ནཱ་ལས་མར་ཡུན་བརྟན་སྦེ་གནས་བཅུག་ནི་གི་ཏེ་དམིགས་ཡུལ་འདི་དེ་ཨིན་ཟེར། ད་ཨ་ནི་འབདཝ་ད་ལུ་ད་རེས་ཀྱི་ཏེ་ལས་རིམ་འདི་ལས་འགུལ་འདི་ཏེ་ད་ང་བཅས་ཁྲོམ་ནང་བཟུམ་ཅིག་འབད་བ་ཅིན་ས་ཡ་13་དེ་ཅིག་ཏེ་མ་དངུལ་ཨ་ནེམ་ཅིག་བགོ་བཀྲམ་འབད་དེ་ཡོད་ཟེར། ད་ཨ་ནི་ས་ཡ་13་འདི་ཟླ་ངོ་གསུམ་དང་བཞི་གི་ལས་འགུལ་ཅིག་འབདཝ་ད་ལུ་ཏེ་དུས་ཡུན་འབད་ས་ཐུང་ཀུ་སྦེ་ཡར་སོངམ་སྨོ། ཏེ་ད་དུས་ཡུན་ཐུང་ཀུ་ཅིག་ནང་ས་ཡ་13་ཟེརཝ་ད་ལུ་དོ་རུང་ཏེ་ཨ་ནེམ་ཅིག་ནང་སྒྲུབ་དགོཔ་ད་ལུ་ལས་འགུལ་འདི་སྦོམ་ཅིག་སྦེ་བརྩི་ནི་གི་གོ་སྐབས་ཨིན་ཟེར། ད་ཨ་ནི་ག་ར་མཉམ་འབྲེལ་གྱི་ཐོག་ལས་སྦེ་འབད་ཞིནམ་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཐུགས་ཀྱི་ས་རྒྱ། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ཐུགས་ཀྱི་ས་རྒྱ་དེ་ར་གསུམ་ཨིན་ཟེར། ཨ་ནི་སྒྲུབ་ཐབས་ལུ་ཏེ་ད་མི་སེར་རེ་རེ་བཞིན་དུ་གི་འབྲེལ་བ་ཡོད་པའི་གཙུག་སྡེ་ཏེ་ལས་ཁུངས་ལས་སྡེ་ག་ར་གིས་དེ་ནང་གོ་སྐབས་ལེན་ཏེ་གི་སྦེ་འབད་ཞིནམ་ལས་ང་བཅས་ཀྱི་ཐིམ་ཕུག་ཁྲོམ་ད་ལྟ་ཏེ་ཞུ་དགོ་པས་སྤ་རོ་འབད་དེ་ར་འབད་རུང་ཏེ་དེ་ནང་ལས་ཏེ་གྲུབ་འབྲས་ལེགས་ཤོམ་སྟོན་ཚུགས་ཏེ་གི་སྦེ་འབད་ཞིནམ་ལས་དཔེ་ལྟ་བཏུབ་ཅིག་ལུ་ཏེ་འགྱུར་ཚུགས་པའི་གི་ཏེ་གྲལ་གཏོགས་ཅིག་མཛད་གནང་ཟེར་ཏེ་ང་རའི་ཁ་ཐུག་ལས་ཨ་ནི་ཞུ་ནི་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། སྤ་རོ་རྫོང་བདག་ལུ་ང་བཅས་ར་ཕྱགས་སྙིགས་ཀྱི་ལོ་རྒྱུས་སླབ། ཕྱགས་སྙིགས་འཛིན་སྐྱོང་གི་སྟབས་མ་བདེ་བའི་གི་ལོ་རྒྱུས་ཚུ་སླབ་འབདཝ་ད་གཅིག་འདི་མི་རེ་རེ་གཉིས་གཉིས་ཀྱི་འགན་ཁུར་ལེགས་ཤོམ་སྦེ་མ་འབགཔ་ལས་བརྟེན་ཏེ་གི་སྦེ་འདི་གི་ཞོར་ཅིག་འདི་མི་སྡེ་ནང་ར་ཕྱགས་སྙིགས་འཛིན་སྐྱོང་ནང་ལུ་ག་ར་གིས་སྣང་དག་ར་མེདཔ་བཟུམ་མའི་གི་ལོ་རྒྱུས་ཐོནམ་ཨིན་པས་ཟེར། ཨིན་རུང་གི་འདི་མི་རེ་རེ་གཉིས་གཉིས་ཀྱིས་འདི་ནང་ལུ་གདོང་ཁར་ཐོན་ཏེ་གི་སྦེ་ཕྱགས་སྙིགས་འཐུ་མི་ལེ་ཤ་འདུག་ལགས། སྡེ་ཚན་བཟོ་སྟེ་གི་སྦེ་རབ་རུབ་བཏང་མི་ལེ་ཤ་འདུག། ཨིན་རུང་ང་བཅས་ར་མི་རེ་རེ་གཉིས་གཉིས་ཀྱིས་ཨིན་ཟེརཝ་ད་ལུ་ཟུར་མོ་འབག་ས་མིན་འདུག་ལགས། རེ་རེ་གཉིས་གཉིས་འདི་ག་ཨིན་ན། ཨ་ནི་འབདཝ་ད་མི་གི་མནོ་བསམ་བཏང་ཐངས་དེ་ལས་མི་གི་འབད་བཞག་བྱ་བཞག་ཚུ་བསྒྱུར་བཅོས་འབད་དེ་གིས་སྦེ་ཕྱགས་སྙིགས་འཛིན་སྐྱོང་ནང་ལུ་མི་གི་བསམ་སྤྱོད་འགྱུར་བ་ཨ་ནི་བཟུམ་ཅིག་འོང་པ་ཅིན་དེ་གིས་དཀའ་ངལ་འདི་ཕབ་ཚུགས་ནི་མས་ཟེར་གྱི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། འདི་ང་ར་གིས་མནོ་བསམ་བཏང་བ་ཅིན་འདི་ཕབ་ཚུགས་ར་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཕྱགས་སྙིགས་སྔོན་འགོག་དང་ཕྱགས་སྙིགས་འཛིན་སྐྱོང་གི་བཅའ་ཁྲིམས་ནང་ཡང་ཏེ་དེ་སྦེ་ར་བཀོད་དེ་འདུག་ལགས། ཏེ་ཕྱགས་སྙིགས་འཛིན་སྐྱོང་ཕྱགས་སྙིགས་ཀྱི་དཀའ་ངལ་སེལ་ནི་གི་འདི་ཏེ་འགན་ཁུར་གཞུང་དེ་ལས་རྫོང་ཁག་བདག་སྐྱོང་རྒེད་འོག་བདག་སྐྱོང་འདི་དང་གཅིག་ཁར་ལུ་སྦེ་ཁྲོམ་སྡེ་བདག་སྐྱོང་རྐྱངམ་ཅིག་ལུ་མི་ཕོག་ཟེར། ཏེ་ང་བཅས་འབྲུག་པའི་གི་མི་ག་ར་གིས་ཏེ་འགན་ཁུར་ཏེ་ཁྱད་དུ་ལེན་ཞིནམ་ལས་ཏེ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་ཚུགས་པ་ཅིན་ཏེ་ཕྱགས་སྙིགས་ཀྱི་དཀའ་ངལ་འདི་ཐོན་ས་གི་ས་གོ་ར་མིན་ནུག་པ་ལགས། ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། ཏེ་མ་པ་ཨིན་རྒྱུ་འདི་ནཱ་གིས་ཞུ་དོ་བཟུམ་སྦེ་ཏེ་ང་བཅས་ནཱ་ལུ་རོགས་ལེ་ཤ་ར་འདུག་ལགས། ཕྱགས་སྙིགས་ལུ་གནམ་མེད་ས་མེད་བརྩི་མཐོང་བསྐྱེད་དེ་གིས་སྦེ་ཏེ་འཛིན་སྐྱོང་འབད་དགོཔ་ཁག་ཆེཝ་སྦེ་གཟིགས་ཞིནམ་ལས་ཏེ་ག་ར་གིས་འདི་ནང་ལུ་འབྲེལ་གཏོགས་འབད་དེ་གིས་སྦེ་ཏེ་འདི་ཚུ་འབད་མི་ལཱ་ལེགས་ཤོམ་སྦེ་འབད་མི་ལེ་ཤ་ར་འདུག་ལགས། ཨིན་དེ་འབད་ཟེར་ཞུ་རུང་མང་ཤོས་ཅིག་གིས་ར་ཏེ་ད་ང་བཅས་ར་གི་ལྟོ་ཅིག་ཟ། ཏེ་ལྟོ་འདི་ཡང་ང་བཅས་ར་གི་ད་ཕྱི་ཁ་ལུ་ཟ་པིག་ནིག་རེ་འགྱོ། ཏེ་འདི་ནང་ལུ་ཏེ་རང་ཟ་ཟཝ་གི་ཏེ་ཕྱགས་སྙིགས་ཅིག་ར་བདག་འཛིན་མ་འབད་བར་སྦེ་ཏེ་སྣང་མེད་སྦེ་བཀོ་མི་གིས་ཡང་ཏེ་འདི་ཚུ་ཡང་ང་བཅས་ལེ་ཤ་སྦེ་ར་མཇལ་དོ་ལགས། འདི་དང་ཅོག་ར་གཅིག་སྦེ་ཏེ་ག་རི་ནང་ལས་ཕར་ཏེ་ད་འགྲོ་འགྲུལ་འབད་བའི་གི་ནམ་འདི་ནང་ལུ་ཡང་ཏེ་ད་ནང་ན་ལུ་ཅིཔསི་རེ་བཞག་ཟ། འདི་དང་གཅིག་ཁར་ལུ་སྦེ་ཆུ་ར་འཐུང་། ཏེ་ཨ་ནི་ཆུ་གི་ཤེལ་དམ་ཚུ་ཡང་ཏེ་སྣང་མེད་སྦེ་དེ་སྦེ་བཀོ། དེ་ལས་ཅིཔསི་ཟ་མི་གི་པགས་ཀོ་ཚུ་ཡང་དེ་སྦེ་བཀོ། ཐེམ་ཐེ་ཁ་ལས་བཀོ་མི་ཡང་ལེ་ཤ་ར་འདུག་ལགས། ཏེ་ཨ་ནི་འབད་ཞིནམ་ལས་ད་ལྟོ་ང་ར་གིས་ཞུ་མི་འདི་ཏེ་ང་ར་གི་ཉམས་མྱོང་གི་ཐོག་ལས་སྦེ་ཞུ་དོ་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་སྤ་རོ་རྫོང་ཁག་ནང་འབད་བ་ཅིན་འདི་ཏེ་ད་རིམ་བཞིན་དུ་ང་བཅས་ཀྱིས་ཉིནམ་གཅིག་ཏེ་ཕྱགས་སྙིགས་མར་ཕབ་ནི་གི་དོན་ལས་སྦེ་དམིགས་གཏད་བསྐྱེད་དེ་གིས་སྦེ་བརྩི་སྲུང་ཞུཝ་ད་ལུ་ཏེ་ཕྱགས་བདའ་རྐྱབ་ཨིན་ལགས། ཏེ་ཕྱགས་བདའ་འདི་ཡང་ང་བཅས་སྤ་རོ་ཆུ་འཛོམས་ཀྱི་ལམ་ལས་འགོ་བཟུང་སྟེ་གིས་སྦེ་ཡར་འབྲུག་རྒྱལ་ཚུན་ཚོད་རྐྱབ་ད་ལུ་ཏེ་ཕྱགས་སྙིགས་གནམ་མེད་ས་མེད་མཐོངམ་མས་ལགས། ཏེ་དང་པ་ཅིག་ལུ་ལམ་ཁར་ར་ཕྱགས་སྙིགས་གནམ་མེད་ས་མེད་མཐོངམ་མས་ལགས། ཏེ་ང་བཅས་ཀྱིས་ད་རིམ་བཞིན་དུ་ཏེ་ཉིནམ་གཅིག་འདི་ནང་ལུ་ང་བཅས་ཀྱིས་ཁ་པར་ཧྲིལ་བུ་སྦེ་ཏེ་ཕྱགས་སྙིགས་ཕྱགས་བདའ་གི་ལས་རིམ་རྐྱབ་སྟེ་འབད་ཟེར་ཞུ་རུང་ཡང་ཏེ་འདི་ང་བཅས་ཀྱིས་གནམ་མེད་མཐོངམ་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་ར་གི་མནོ་བསམ་ལས་འབད་བ་ཅིན་འདི་ཕྱགས་སྙིགས་འདི་ག་ར་གིས་ཏེ་སྣང་མེད་སྦེ་ཏེ་བརྩི་མཐོང་ག་ནི་ཡང་མེདཔ་སྦེ་ཏེ་བཀོ་མི་འདི་ཏེ་ཨ་ཙི་ཅིག་མ་བཏུབ་སྦེ་ར་འགྱོཝ་མས་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་མི་རེ་རེ་བཞིན་དུ་གིས་འདི་འགན་ཁུར་འབག་སྟེ་གིས་སྦེ་ཏེ་ཕྱགས་སྙིགས་ག་རི་ནང་འབད་དེ་འབད་ཟེར་ཞུ་རུང་ཡང་འདྲ་ལགས། ཏེ་ཅིཔསི་ཟ་རུང་འདྲ་ཆུ་འཐུང་རུང་འདྲ་འདི་ཕྱགས་སྙིགས་འདི་མ་བཀོ་བར་འབད་ཞིནམ་ལས་རང་གི་ག་རི་ནང་ར་བཙུགས་པ། དེ་ལས་འདི་དང་གཅིག་ཁར་ལུ་སྦེ་ཏེ་མ་པ་ད་ལྟོ་འབད་བ་ཅིན་འདི་དཀའ་ངལ་ཅིག་འདི་ཏེ་ང་བཅས་ཀྱི་ཧོངས་ལས་ཡང་ད་ས་གོ་ངོས་འཛིན་འབད་དེ་གིས་སྦེ་ཏེ་འདི་ནང་ལུ་ཕྱགས་སྙིགས་བཀོ་ས་གི་འཐུས་ག་ཅི་ལོ་ཁྱོད་ཅིག་ཡང་ང་བཅས་ཀྱིས་ད་ལྟོ་གནམ་མེད་ས་མེད་ཅིག་ང་བཅས་ཀྱིས་འབད་མ་ཚུགས་པས་ལགས། ཏེ་ཨ་ནི་འབད་ཞིནམ་ལས་ཏེ་མ་པ་ཡོད་ནི་འདི་འདུག། ཏེ་ཨིན་དེ་འབད་ཟེར་ཞུ་རུང་ང་བཅས་ག་ར་གི་ཧོངས་ལས་ཏེ་ཨ་ནི་བཟུམ་གྱི་ཕྱགས་སྙིགས་རང་གི་ཕྱགས་སྙིགས་འདི་རང་གིས་ར་བདག་འཛིན་འབད་ཞིནམ་ལས་ཏེ་རང་འགྱོ་བའི་གི་ལམ་ཁ་ལུ་ཏེ་ཨ་ནི་བཟུམ་ཕྱགས་སྙིགས་བཀོ་ས་གི་ཁྱོད་ད་ས་གོ་ནང་ཡོད་པ་ས་གོ་ཡོད་པ་ཅིན་ཏེ་ཨ་ནཱ་ལས་བཀོ་བ་ཅིན་འདི་གནམ་མེད་ས་མེད་ཅིག་འཛིན་སྐྱོང་འབད་དགོཔ་མིན་ནུག་པ་ལགས། ཏེ་ཨ་ནི་ཁྱོད་ནང་ལས་ཏེ་ཨ་ནི་ས་གོ་ནང་ལས་ཏེ་ང་བཅས་ཀྱི་རྫོང་ཁག་བདག་སྐྱོང་དང་ཁྲོམ་སྡེ་གིས་སྦེ་མར་འོང་ཞིནམ་ལས་ཏེ་འདི་ནང་ལུ་ང་བཅས་ཀྱིས་སྣུམ་འཁོར་བཏང་སྦེ་མར་ལས་འཐུ་སྦེ་ཏེ་ང་བཅས་ཀྱིས་ཡར་ལེནཌ་ཕིལ་ཟེར་ལགས། ཏེ་ཨ་ནི་ས་གོ་ནང་བསྐྱལ་བ་ཅིན་ཏེ་ཕྱགས་སྙིགས་ཀྱི་དཀའ་ངལ་འདི་ང་གིས་འདི་མ་མཐོང་སྦེ་ར་མི་མཐོང་མི་འོང་ནི་བཟུམ་སྦེ་ར་མི་རེ་རེ་བཞིན་དུ་གིས་འགན་ཁུར་སྒྲིང་སྒྲི་ ཏེ་ཨ་ནི་འདི་འབག་ཚུགས་པ་ཅིན་འདི་ཏེ་ཨ་ནི་སྦེ་ར་འགྱོ་ནི་མས་ལགས། ཏེ་ཨ་ནི་འབད་ཞིནམ་ལས་ད་ལྟོ་གནམ་མེད་ས་མེད་ཅིག་ར་འདི་འབག་མི་མེད་ཟེར་ཞུ་ནི་མེད་ལགས། ཏེ་ཅ་ཆས་ཡོད་པས་ཅ་ཆས་མེདཔ་བཟུམ་སྦེ་འགྱོཝ་མས་ལགས། ད་མེད་ཟེར་བ་ཅིན་དུས་རེ་ཏེ་ཐེམ་ཐེ་ཁ་ལས་སྦེ་ཕྱགས་སྙིགས་མཐོངམ་མས་ལགས། ཏེ་ཡོད་ཟེར་བ་ཡང་དུས་རེ་འདི་ཡང་ཏེ་གནམ་མེད་ས་མེད་ཅིག་ང་བཅས་ཁོངས་ལས་འབད་མི་ལེ་ཤ་ར་འདུག་ལགས། ཏེ་ཨ་ནི་འབདཝ་ད་ལུ་ང་ར་གི་གསོལ་འདེབས་འབད་བ་ཅིན་འདི་ཏེ་དང་པ་ཅིག་ལུ་མི་སེར་ག་ར་གི་ཧོངས་ལས་ཏེ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་ཐེམ་ཐེ་ཁ་ལུ་མ་བཀོ་བར་འཛེམ་གནང་ཟེར་ཞུ་ནི་ཨིན་ལགས། དེ་ལས་འདི་དང་གཅིག་ཁར་ལུ་སྦེ་ཏེ་ང་བཅས་རྫོང་ཁག་བདག་སྐྱོང་གི་ཧོངས་ལས་ཏེ་ད་ནཱ་ལས་ཕར་ད་ལུ་ཏེ་ལས་འགུལ་གྱི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ས་གོ་ཚུ་ངོས་འཛིན་འབད་ཞིནམ་ལས་ཏེ་ཕྱགས་སྙིགས་བཀོ་ས་གི་ཤོལ་ཚུ་ཡང་ཏེ་ང་བཅས་ཀྱིས་ཕར་བཙུགས་བཞག་འོང་ལགས། ཏེ་ཨ་ནི་ཕྱགས་སྙིགས་འདི་ཚུ་ཡང་ཏེ་ཐེམ་ཐེ་ཁ་ལུ་མ་བཀོ་བར་འབད་ཞིནམ་ལས་འདི་ཕར་ཤོལ་ནང་ལུ་བཀོ་བ་ཅིན་འདི་ཡང་ཕན་པ་ལེགས་ཤོམ་འོང་ནི་མས་ལགས། དེ་ལས་འདི་དང་གཅིག་ཁར་ལུ་སྦེ་ཏེ་ཕྱགས་སྙིགས་ལྟ་རྟོག་འབད་ནི་ཡང་འགན་ཁུར་འདི་ང་བཅས་རྫོང་ཁག་བདག་སྐྱོང་དང་ཁྲོམ་སྡེ་དང་རྒེད་འོག་ལུ་མི་ཕོག་ནི་བཟུམ་སྦེ་འགྱོཝ་མས་ལགས། ཏེ་ང་བཅས་ཀྱིས་ང་བཅས་ཁོངས་ལུ་ཕོག་པའི་འགན་ཁུར་འདི་འབད་འོང་། དེ་འབདཝ་ད་ལུ་ཏེ་ས་གོ་ནང་བཞུགས་མི་གི་ཏེ་མི་ཚུ་གིས་ཡང་ཏེ་ཕྱི་ཁ་ལས་མི་ཚུ་འོང་སྟེ་གིས་སྦེ་ཏེ་འདི་ནང་ལུ་ཕྱགས་སྙིགས་བཀོ་མི་རེ་ཡོད་པ་ཅིན་ཏེ་བསླབ་བྱ་རེ་བྱིན་པས་ལགས། ད་ཨ་ནི་སྦེ་ཨིན། ང་བཅས་ས་གོ་ཨིན། ང་བཅས་ཁོངས་ལས་ག་དེ་དྲག་དྲག་ཅིག་རྩ་འགེངས་ཏེ་གིས་སྦེ་ཕྱགས་སྙིགས་འཛིན་སྐྱོང་འབད་དོ་ཟེར། ཁྱོད་ཚུ་ནཱ་འོངམ་ད་ལུ་ཏེ་ཨ་ནི་བཟུམ་སྦེ་ཕྱགས་སྙིགས་བཀོ་བཞག་མས། ད་ཨ་ནི་ཅིག་འཛེམ་མ་གནང་ཟེར་ལགས། དེ་ལས་འདི་དང་གཅིག་ཁར་ལུ་སྦེ་ཏེ་འདི་ཉན་ར་མ་བཏུབ་པ་ཅིན་ཏེ་ཁོང་ར་ཁོང་ལས་པར་རེ་བཏབ་སྦེ་ང་བཅས་སྙན་ཞུ་འབད་བ་ཅིན་ཏེ་འདི་དང་འཁྲིལ་བའི་ཉེས་ཁྲིམས་འདི་ང་བཅས་བཀལ་བཏང་འོང་ལགས། ཏེ་ཨ་ནི་ཚུ་ཡང་ཏེ་ང་བཅས་ག་ར་བསྟུན་གྲོས་ཀྱི་ཐོག་ལས་སྦེ་སྤྱི་རུབ་ཀྱི་ཐོག་ལས་སྦེ་འབད་ནི་གི་ས་གོ་གོ་སྐབས་ལེ་ཤ་ར་འདུག་ལགས། ཏེ་དེ་འབདཝ་ད་ལུ་ག་ར་གིས་འདི་ནང་ལུ་བཅའ་མར་གཏོགས་དགོཔ་དང་འབྲེལ་གཏོགས་འབད་དགོཔ་འདི་ཏེ་ཁག་ཆེ་བས་ཟེར་ཞུ་མི་འདི་ཨ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ཡོངས་ཁྱབ་མདོ་ཆེན་ལུ་ཅིག་ད་ ད་རེས་ཐིམ་ཕུག་རྫོང་ཁག་དང་སྤ་རོ་རྫོང་ཁག་ནང་རྐྱངམ་ཅིག་ཐིམ་ཕུག་ཁྲོམ་སྡེ་དང་སྤ་རོ་རྫོང་ཁག་ནང་རྐྱངམ་ཅིག་འགོ་བཙུགསཔ་ཨིན་པས་ཟེར། ནཱ་ལས་ཕར་ལས་འགུལ་གྱི་དམིགས་ཡུལ་དང་འཁྲིལ་ཏེ་གིས་སྦེ་ཕྱག་ལཱ་ཚུ་གྲུབ་འབྲས་ཅན་སྦེ་ཐོན་སོང་པ་ཅིན་རྫོང་ཁག་གཞན་ཁར་ཡང་འགོ་བཙུགས་འོང་ག་ཟེར་མི་ཅིག་དང་ལས་འགུལ་འདི་ང་བཅས་ར་གི་རྒྱལ་ཁབ་ནང་ལག་ལེན་འཐབ་སྟེ་གིས་སྦེ་ཕྱགས་སྙིགས་འཛིན་སྐྱོང་ནང་ལུ་དེ་གིས་ཡུན་བརྟན་སྦེ་བཞག་ཚུགས་པའི་གི་ཐབས་ཤེས་གནས་སྐབས་ཅིག་ག་ཅི་འདྲི་དོ་ག་ཟེར་མི་ཅིག། ད་ང་བཅས་ར་གི་རྒྱལ་ཁབ་ནང་ལུ་ཕྱགས་སྙིགས་འཛིན་སྐྱོང་འདི་འབད་ཚུགསཔ་སྦེ་ར་མཇལཝ་མས་ཟེར་ཞུ་ནི། ད་དེ་སྦེ་ཞུ་དགོ་མི་འདི་གཞན་མི་རྒྱལ་ཁབ་དང་མི་འདྲ་ལགས། ང་བཅས་རྒྱལ་ཁབ་འདི་གཞན་མི་རྒྱལ་ཁབ་ནང་ལུ་གདོང་ལེན་ཆེ་ཤོས་འདི་ཨ་ནི་པོ་ལི་ཊི་ཀལ་ཀོ་མིཊ་མེནཊསི་སླབ་མས་པ་ལགས། དབུ་ཁྲིདཔ་གི་བརྩོན་ཤུགས། ང་བཅས་རྒྱལ་ཁབ་ཀྱི་ཐད་ཁར་ལྷོདཔ་ད་ལུ་ཨ་ནི་དབུ་ཁྲིདཔ་གི་བརྩོན་ཤུགས་འདི་མི་དབང་མངའ་བདག་རིན་པོ་ཆེ་དེ་ལས་ང་བཅས་ཀྱི་ཨ་ཞེ་རྗེ་བཙུན་ལས་འགོ་བཙུགས་ཏེ་གིས་སྦེ་དབུ་ཁྲིདཔ་གི་བརྩོན་ཤུགས་འདི་གསལ་ཏོག་ཏོ་སྦེ་ང་བཅས་འབྲུག་པའི་མི་སེར་རེ་རེ་གིས་ཏེ་མཁྱེན་ཟེར་ཞུ་ནི། ད་འདི་ཏེ་ད་རེས་ཀྱི་ལས་འགུལ་དང་ཐད་ཁར་ལྷོདཔ་ད་ལུ་ཏེ་མི་རྗེ་བློན་ཆེན་གྱི་ཧོངས་ལས་ཡང་ད་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གིས་སྦེ་ད་ཡུན་བརྟན་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གི་བཅའ་ཁྲིམས་ལེགས་ཤོམ་ཡོད་པའི་གི་ལོ་རྒྱུས་གསུངས་གནང་ཡི། ང་བཅས་སྤ་རོ་རྫོང་བདག་གིས་ཨ་ནི་བཅའ་ཁྲིམས་ཚུ་ཏེ་ད་བསྐྱར་ཞིབ་འབད་དགོ་པ་ཅིན་ད་འདི་ལེགས་བཅོས་འབད་དགོ་པ་ཅིན་ཏེ་ད་རེས་གོ་སྐབས་ཨིན་མས། དེ་གི་ནང་འཁོད་ནང་ལས་བཅའ་ཁྲིམས་འདི་ང་བཅས་ཀྱིས་ཏེ་ལག་ལེན་འཐབ་ནི་འདི་ཏེ་ཁག་ཆེ་ཟེར། ད་འདི་དང་འདྲཝ་སྦེ་སྒེར་སྡེ་འདི་ནང་ལུ་བཅའ་མར་གཏོགས་དགོཔ་འདི་སྒེར་སྡེ་བཅའ་མར་གཏོགས་པའི་སྒང་ལས་སྒེར་སྡེ་གིས་ཁོང་ར་གི་ཁེབ་ས་ཅིག་བལྟ་བའི་སྒང་ལས་ཁེབ་ས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཡུན་བརྟན་སྦེ་སྡོད་ཚུགས་པའི་གི་ཏེ་གོ་སྐབས་འདི་ཨིན་ཟེར་ཞུ་ནི། དེ་ནང་ལས་ཁག་ཆེཝ་འདི་ཏེ་ད་རེས་ང་བཅས་ར་གི་གཞན་མི་ཚུ་གིས་དེ་སྦེ་གསུངས་གནང་ཡི། ང་བཅས་ཀྱི་མི་སེར་གྱིས་འདི་ནང་ལུ་འབྲེལ་བ་འཐབ་དགོཔ་འདི་མི་སེར་གྱིས་འགན་ཁུར་འབག་དགོཔ་འདི་ཏེ་ཁག་ཆེ་ཟེར། ད་ང་བཅས་རའི་ས་ཁྱབ་ཀྱི་ཧོངས་ལས་ད་རེས་ཀྱི་ལས་འགུལ་འདི་མཇུག་བསྡུ་འབདཝ་ད་ལུ་ཏེ་ང་བཅས་ར་གི་འགན་ཁུར་འདི་ད་རུང་རྒྱབ་སྐྱོར་འཚོལ་ནི་གི་མ་དངུལ་འཚོལ་ནི་གི་འགན་ཁུར་ང་བཅས་ལུ་ཕོགཔ་ཨིན་ཟེར་ཞུ་ནི། ད་འདི་ང་བཅས་ཀྱིས་འཕྲོ་མཐུད་དེ་གིས་སྦེ་ར་ད་རུང་འབྲུག་གཞུང་གིས་བཀའ་གནངམ་འདྲཝ་ཅིག་འབད་བ་ཅིན་འདི་འཕྲོ་མཐུད་དེ་གིས་སྦེ་ར་ང་བཅས་ཀྱིས་ཕྱག་ཞུ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ང་མཇུག་གི་གོ་སྐབས་ཅིག་ནང་འབྲེལ་བ་ཡོད་པའི་ལས་ཁུངས་ལུ་ཞུ་དགོ་ནི་མས་ཟེར། ད་ལས་འགུལ་འབད་རུང་ཡང་ཏེ་ལས་རིམ་འབད་རུང་འཆར་གཞི་འབད་རུང་གྲུབ་འབྲས་ཅིག་ཐོན་དགོ་ནི་འདི་དང་བསྟུན་ཏེ་སྦེ་གི་ལམ་ལུགས་ཅིག་གཞི་བཙུགས་སྦེ་ལམ་ལུགས་འདི་དང་འཁྲིལ་ཏེ་གིས་སྦེ་མཛད་ག་མ་མཛད་ག་འདི་ལྟ་རྟོག་དང་དབྱེ་ཞིབ་འབད་མི་གི་གཙུག་སྡེ་ལུ་རག་ལསཔ་ཨིན་པས་ཟེར། ཨ་ནི་འབདཝ་ད་ལྟ་རྟོག་དང་དབྱེ་ཞིབ་འདི་སྒྲིང་སྒྲིང་འབད་དེ་གིས་སྦེ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་འདི་མར་ཕབ་རྐྱབ་ནི་ད་རེས་ལས་འགུལ་གྱི་དམིགས་ཡུལ་འདི་འགྲུབ་ཚུགསཔ་སྦེ་འབད་ནི་ཟེར་མི་ཅིག་ལས་ཁུངས་ཀྱི་ཁ་ཐུག་ལས་ཐབས་ཤེས་ཅིག་ཡོདཔ་འདྲཝ་ཅིག་འབད་བ་ཅིན་དེ་བཟུམ་སྦེ་མཇུག་གི་གསོལ་འདེབས་ག་ཅི་ར་ཞུ་ནི་ཡོད་རུང་ང་ནཱ་ལུ་གོ་སྐབས་ཕུལ་གེ་ཟེར། ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་འབྲུག་གཞུང་གི་ཧོངས་ལས་ད་འཆར་གཞི་འདི་ཚུ་འབད་བ་ཅིན་ད་དམིགས་ཡུལ་འདི་ད་གཙོ་བོ་ར་ང་བཅས་དམིགས་ཡུལ་དང་པ་འདི་ར་ད་ང་བཅས་ཨིང་སྐད་ནང་ཞུ་བ་ཅིན་Zero Waste Vision་2030་སླབ་མི་དམིགས་ཡུལ་འདི་ར་འགྲུབ་ནི་གི་མཐའ་དོན་ལུ་ར་ཨིན་པ་ཅིན་འདི་འགྲུབ་ཚུགས་ནི་གི་འདི་འགྲུབ་ཚུགས་པ་ཅིན་དམིགས་ཡུལ་འདི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། Zero Waste Bhutan by་2030་འདི་ལགས། དེ་ལས་གཉིས་པ་འདི་འབད་བ་ཅིན་ང་བཅས་ཕྱགས་སྙིགས་འདི་ར་མར་ཕབ་འབད་ནི་འདི་ལགས། ཕྱགས་སྙིགས་འདི་ར་མར་ཕབ་འབད་ཚུགས་པ་ཅིན་གཅིག་འདི་ཕྱགས་སྙིགས་འདི་ར་མར་ཕབ་འབད་ཚུགས་པ་ཅིན་དེ་ལས་གཉིས་པ་འདི་ཕྱགས་སྙིགས་འདི་ད་དཔེར་ན་ཤོག་ཀུ་གི་ཕྱགས་སྙིགས་དེ་ལས་གཉིས་པ་ཟེརཝ་ད་ཆུ་ཤུགས་ཀྱི་ཕྱགས་སྙིགས་འདི་ལགས། ཨ་ནི་ཚུ་དབྱེ་བ་ཕྱེ་ནི་དང་དེ་ལས་ག་དེ་སྦེ་འཛིན་སྐྱོང་འབད་ནི་ཨིན་ན་འཛིན་སྐྱོང་འབད་ནི་གི་ཐབས་ལམ་ཐབས་ཤེས་གནས་སྐབས་མ་འདྲཝ་ཚུ་བཏོན་ནི་གི་གོ་སྐབས་ཏེ་འདི་ནང་དོན་ནི་ལུ་ང་བཅས་ཀྱི་བྱ་བ་སྤྱོད་ལམ་ཚུ་ག་དེ་སྦེ་འགྱུར་བཅོས་འབག་འོང་ཚུགསཔ་ཨིན་ན་འབག་འོང་ཚུགས་ནི་གི་མཐའ་དོན་སྒྲུབ་ནི་གི་ཐད་ཁར་ག་དེ་དྲག་དྲག་འབག་འོང་ཚུགས་ནི་གི་མཐའ་དོན་ལུ་ལྷོད་དགོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ཕྱགས་སྙིགས་འདི་ག་དེ་དྲག་དྲག་ད་གཞི་བཟུང་ཐབས་ཤེས་གནས་སྐབས་རྣམ་པ་མ་འདྲཝ་ བཏོན་ནི། བཏོན་ནི་འདི་ག་ཅི་འདི་གལ་ཆེ། ཏེ་སྤྱིར་བཏང་མ་པ་ཕྱགས་སྙིགས་འདི་ང་བཅས་ཀྱི་ཕྱགས་སྙིགས་འདི་ ལགས། ང་ནི་དུས་ཚོད་གང་སྦེ་ཕུལ་མི་ཚུགས་ནི་མས་ལགས། དགོངསམ་མ་ཁྲེལ། ནཱ་ཞིབ་ཆ་ར་གིས་མ་པ་དུས་ཡུན་ཐུང་ཀུ་ཅིག་བ་གིས་མེད་ལགས། སྐུ་མགྲོན་བཞི་བཞི་དེ་རེ་བྱོན། གཙུག་སྡེ་ཁག་གི་འགན་ཁུར་སྦོམ་འདུག་ལགས། དམིགས་ཡུལ་སྦོམ་འདུག། ལས་འགུལ་གྱི་དམིགས་ཡུལ་སྦོམ་སྦེ་འབདཝ་ད་ཡོངས་སུ་རྫོགས་པའི་གི་གོ་སྐབས་ཕུལ་མ་ཚུགས་ལགས། ཨིན་རུང་ང་ར་གི་དྲི་བ་དང་འཁྲིལ་འཁྲིལ་གྱི་ལན་འདི་ཚུ་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གནང་མི་འབད་གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ར་གི་རྒྱལ་ཁབ་འདི་མཐའ་འཁོར་ལུ་གཙོ་བོ་བཏོན་ཏེ་གིས་སྦེ་འཛམ་གླིང་ནང་དཔེ་བཞག་བཏུབ་པའི་གི་རྒྱལ་ཁབ་ཅིག་ཨིན་ལགས། ནཱ་ལས་འགུལ་མཉམ་འབྲེལ་གནང་མི་གི་ནང་འགོ་འདྲེན་འཐབ་མི་གི་ཐབས་ལག་ལེན་འཐབ་མི་གི་ཐབས་དེ་གིས་སྦེ་ཁྲལ་ཆག་ནི་མར་ཕབ། མཇུག་ལུ་ཕུ་ང་བཅས་ཚ་ནི་འདི་ཚུ་རྩ་མེད་བཏང་སྟེ་གི་སྦེ་རྒྱལ་ཁབ་ནང་ལུ་མཐའ་འཁོར་གྱི་དམིགས་ཡུལ་འདི་ཡོངས་སུ་རྫོགས་པའི་འགྲུབ་བཅུག་ཟེར་བའི་གི་རེ་བ་དང་སྨོན་ལམ་ཅིག་ཁར་ནངས་པ་གི་ལས་འགུལ་འདི་ཚུ་ཡང་མཐར་འཁྱོལ་ཅན་ཅིག་སྦེ་འབྱུང་ཚུགས་པའི་གི་རེ་བ་ཡོད་ཡོད་ཟེར། ད་རེས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ཚུ་གིས་ང་བཅས་ར་གི་རྒྱལ་ཁབ་འདི་ག་དེམ་ཅིག་ཁག་ཆེཝ་ཨིན་ན་ད་ཅི་ནཱ་ལས་འགུལ་མཉམ་འབྲེལ་གནང་མི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཟེར་ཞུ་དེ་ལགས། མཐའ་འཁོར་ག་དེམ་ཅིག་ཁག་ཆེ་ག། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་མི་དབང་རྒྱལ་བཙུན་གྱིས་འདི་ལུ་གཙོ་བོ་རིམ་བཟུང་སྟེ་གི་སྦེ་ཕྱག་ལཱ་ག་དེ་སྦེ་གནང་དེ་ག། གཞུང་གི་སྲིད་བྱུས་ཚུ་ག་དེ་སྦེ་ཡོད་ག། ད་རེས་ལས་འགུལ་གྱི་དམིགས་ཡུལ་ཚུ་ག་དེ་སྦེ་བསྐྱེདཔ་ཨིན་པས་ག་ཚུ་ག་ར་གིས་མ་བཏུབ་བཏུབ་སྦེ་གཟིགས་ལགས། འདི་ཚུ་ལུ་རྒྱབ་སྐྱོར་དང་མཉམ་འབྲེལ་མ་བཏུབ་བཏུབ་སྦེ་གནང་འོང་མནོ་བའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་22ཉིན་དྲོ་པ་ཆུ་ཚོད་10ལས་འཕྲལ་ཁམས་ཅིག་ཁར་ཚ་གྲུབ་འབད་ཡོད་པའི་བཀྲ་ཤིས་གཡང་རྩེ་རྫོང་ཁག་རྡོག་གསུམ་འཁོར་ལོ་ཆུ་གློག་མེ་འཕྲུལ་ཁང་གི་གློག་ཐག་འདི་གློག་སྙིགས་བླུགས་བཞག་ནི་ཨིནམ་ལས་ས་ཁོངས་འདི་ནང་སྡོད་མི་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་འདི་ནང་ལུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་འགན་ཁག་མི་འབག་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལོ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལོ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོག་གི་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་རྫོང་ཁག་གཙང་པའི་ཁ་ལུ་ཡོད་པའི་སུ་ཆུ་གློག་མེ་ལས་འགུལ་གྱི་གློག་ཐག་ཀེ་བི་33འབད་མི་འདི་སྤྱི་ཟླ་2པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལས་གློག་སྙིགས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་མི་སེར་ཡོངས་ཀྱིས་གློག་ཐག་འདི་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་ཐེངས་64པ་དང་རང་དབང་གི་ཉིནམ་ཐེངས་34པ་བརྩི་སྲུང་ཞུ་སར་དབུ་བཞུགས་གནང་ཡི། འབྲུག་ལུ་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་འགོ་དང་པ་འདི་ཤུལ་མའི་ཟླཝ་ནང་ལྷོད་ནི་ཨིན་མས། ཐིམ་ཕུག་གི་ད་གོངམ་ལུ་རྒྱལ་འཛིན་འབུ་ཉེན་ཅན་གྱི་ནད་གཞིའི་ལྟེ་བ་ཅིག་རྐྱབ་པའི་བསྒང་ལྷོད་མི་འདི་ལེགས་ཤོམ་སྦེ་ར་བཅུག་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་ཐེངས་64པ་དང་རང་དབང་གི་ཉིནམ་ཐེངས་34པ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། དུས་སྟོན་འདི་ཁར་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་བདེ་ཆེན་གཡང་འཛོམས་དབང་ཕྱུག་མཆོག་ཡང་བྱོན་གནང་ཡི། ཏེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་འདི་ཡང་སྤྱི་ལོ་1950ལུ་ཏེ་ཤེག་ཨབ་དུ་ལ་ཨལ་ས་ལིམ་ཨལ་ས་བཱ་འདི་རྒྱལ་ཁབ་ཀྱི་དབུ་ཁྲིདཔ་སྦེ་བསྐོ་བཞག་འབད་བའི་ཤུལ་ལས་བརྩི་སྲུང་ཞུ་ནི་འགོ་བཙུགས་ནུག། དེ་ལས་སྤྱི་ལོ་1991ལུ་ཨི་རག་གི་མངའ་འོག་ལས་རང་དབང་ཐོབ་པའི་ཤུལ་ལུ་ཏེ་ལོ་ཨ་རྟག་ར་ཉིནམ་འདི་རང་དབང་གི་ཉིནམ་སྦེ་བརྩི་སྲུང་ཞུ་ནི་འགོ་བཙུགས་ནུག། ཏེ་འབྲུག་དང་ཀུ་ཝེཊ་ཀྱི་བར་ན་གི་དོན་གཅོད་མཐུན་ལམ་འདི་ཡང་སྤྱི་ལོ་1983ལུ་ཀུ་ཝེཊ་ལུ་འབྲུག་གི་དོན་གཅོད་ཡིག་ཚང་གཞི་བཙུགས་འབད་དེ་འགོ་བཙུགས་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་མགྲོན་བརྡ་གནང་བཞིན་དུ་ད་རེས་རྒྱ་གར་ལུ་School of Ultimate Leadership ཟེར་མི་གྲོས་འཛོམས་ནང་གྲལ་བཞུགས་གནང་པར་བྱོན་གནང་ཡོདཔ་ཨིན། ཏེ་གྲོས་འཛོམས་འདི་རྒྱལ་ས་ནིའུ་ལྡི་ལི་ལུ་བྷ་རཏ་མན་ཌ་པམ་ཟེར་ས་ལུ་ཚོགས་ནི་ཨིན་མས། ཏེ་School of Ultimate Leadership འདི་གུ་ཇུ་རཱཏ་ལུ་གཞི་བཙུགས་འབད་ནི་ཨིན་མི་འགོ་ཁྲིད་པའི་གི་གཙུག་སྡེ་ཅིག་ཨིནམ་ད་ཏེ་དེ་ཡང་བློན་ཆེན་མོ་དི་གིས་ཐུགས་བཞེད་གནང་མི་དང་བསྟུན་ཨིན་མས། ཏེ་གྲོས་འཛོམས་འདི་ཡང་བློན་ཆེན་མོ་དི་གིས་སྒོ་འབྱེད་གནང་ནི་ཨིན་མས། ཏེ་གྲོས་འཛོམས་དང་འབྲེལ་བློན་ཆེན་ཚེ་རིང་སྟོབས་རྒྱས་ཀྱིས་བློན་ཆེན་མོ་དི་དང་རྒྱ་གར་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་མཇལ་གནང་ནི་ཨིན་མས། འབྲུག་ལུ་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་འགོ་དང་པ་དེ་ཤུལ་མའི་ཟླཝ་ནང་ལྷོད་ནི་ཨིན་མས། ཏེ་མ་གཞི་ཧེ་ལི་བྷུ་ཊཱན་ལས་སྡེ་གིས་གནམ་གྲུ་དེ་ད་རེས་ཀྱི་ཟླཝ་ནང་ལེན་པའི་དཔའ་བཅམ་ཡོདཔ་ཨིན་རུང་ཏེ་གནམ་གྲུ་ཆགས་སའི་གི་ས་གོ་རྐྱབ་དོ་ཡོད་མི་དེ་མ་གྲུབ་ལས་ལེན་མ་ཚུགས་ཟེར་བཤད་ཅི། ཏེ་ཧེ་ལི་བྷུ་ཊཱན་དེ་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཅིག་ཨིནམ་ད་ཁོང་གིས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་བྱིན་ཏེ་ཏེ་རྒྱལ་ཁབ་ནང་མཁའ་འགྲུལ་གྱི་ཞབས་ཏོག་དང་ལྟ་བཤལ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ཧེ་ལི་བྷུ་ཊཱན་གྱིས་ལེན་མི་གནམ་གྲུ་འདི་ཨེར་བཱསི་H125ཟེར་མི་འདི་ཨིནམ་ད་གནམ་གྲུ་ཆགས་སའི་ས་གོ་འདི་ཐིམ་ཕུག་རམ་ཏོག་ཏོ་ལུ་ཁ་ཙ་ཁ་ཉིནམ་ཅིག་ཁར་རྐྱབ་ཚར་ནུག། ཏེ་གནམ་གྲུ་འདི་མ་ལྷོད་པའི་ཧེ་མ་ལས་ར་ཧེ་ལི་བྷུ་ཊཱན་གྱིས་ད་རུང་ར་གནམ་གྲུ་བཞག་སའི་ཁྱིམ་ཅིག་རྐྱབ་དགོ་ནི་ཨིན་མས། ལས་སྡེ་དང་འཁྲིལཝ་ད་གནམ་གྲུ་ཆགས་སའི་ས་གོ་དུས་ཚོད་ཁར་མ་གྲུབ་མི་དེ་ཡང་ཁྲོམ་ཚོགས་འཆར་གཞི་དང་གོང་འཕེལ་ལས་ཁུངས་ཀྱིས་གནང་བ་མགྱོགས་སུ་ཅིག་སྦེ་མ་བྱིནམ་ལས་ཨིན་ཟེར་བཤད་ཅི། ཏེ་ང་བཅས་ཀྱིས་དེ་ནང་ལུ་ཧེ་ལི་པེཌ་དང་ཧེང་གར་འདི་ཚུ་ང་བཅས་ར་གིས་རྐྱབ་དགོཔ་སྦེ་བསྟུན་ཏེ་གིས་སྦེ་ཏེ་དེ་ནང་ལུ་ང་བཅས་ཀྱིས་རྐྱབ་ནི་གི་དུས་ཚོད་འདི་ཏེ་མྱུར་སུ་ཅིག་ཡར་སོངམ་སྦེ་བསྟུན་ཏེ་གིས་སྦེ་ཏེ་དེ་ནང་ལུ་ཆོག་ཐམ་འདི་ཚུ་ལེ་ཤ་དགོཔ་ལས་བསྟུན་ཏེ་གིས་སྦེ་ཏེ་ང་བཅས་ཀྱི་Department of Human Settlement ནང་ལས་ང་བཅས་Urban Development ནང་ལས་ང་བཅས་ཀྱི་Structure Planning འདི་ཨ་ཙི་ཅིག་ཟླཝ་གཉིས་དེ་ཅིག་ཨ་ཙི་ཌི་ལེ་ཡར་སོངམ་སྦེ་བསྟུན་ཏེ་གིས་སྦེ་ཏེ་ཁོང་ང་བཅས་ལུ་ཆོག་ཐམ་འདི་ཨ་ནི་ཟླཝ་གཉིས་དེ་ཅིག་གི་དོན་ལུ་ང་བཅས་ཀྱིས་སྤྲོད་མ་ཚུགསཔ་སྦེ་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་དེ་ནང་ལུ་དུས་ཚོད་ནང་ལུ་ཏེ་འབད་མ་ཚུགས་ཟེར་ཞུ་ནི་ལགས། ཧེ་ལི་བྷུ་ཊཱན་གྱི་གནམ་གྲུ་འདི་ལྟ་བཤལཔ་ཚུ་གི་དོན་ལས་དང་གློ་བུར་གནས་སྟངས་ཀྱི་སྐབས་སྲོག་སྐྱབས་དང་གྲོགས་རམ་འབད་ནི་གི་དོན་ལས་ལག་ལེན་འཐབ་ནིའི་འཆར་གཞི་འདུག། མ་གཞི་ལས་སྡེ་འདི་ལུ་ཧེ་མ་ལས་ར་མི་ཚུ་གིས་ལྟ་སྐོར་གྱི་དོན་ལས་གནམ་གྲུ་འདི་ལག་ལེན་འཐབ་ནི་སྦེ་ཀྲིག་ཀྲི་བཟོ་ཡོད་རུང་གནམ་གྲུ་ཆགས་སའི་ས་གོ་དུས་ཚོད་ཁར་གྲུབ་མ་ཚུགསཔ་ལས་ཐོ་ཕོག་ཅི་ཟེར་ཨིན་མས། ཆོག་ཐམ་འདི་ཚུ་ག་ར་ཐོབ། ཏེ་ག་ར་འབད་དེ་གིས་སྦེ་ང་བཅས་ལཱ་ཡང་འགོ་བཙུགས་ཏེ་གིས་སྦེ་ཏེ་ད་ལཱ་བརྒྱ་ཆ་90དེ་ཅིག་ཏེ་ང་བཅས་ཀྱིས་འབད་ཚར་ཡི་ཟེར་ཞུ་ནི། ཏེ་ད་མགྱོགས་པ་ར་ཏེ་ང་བཅས་ཀྱིས་ཏེ་འགོ་བཙུགས་ཚུགས་པའི་གི་རེ་བ་བསྐྱེད་དོ། ད་པའི་ལོཊ་འདི་ཚུ་ནཱ་ལྷོད་ནི་གི་ད་ཧབ་ཏ་གཅིག་གཉིས་དེ་ཅིག་ར་ཨིན། གནམ་གྲུ་འདི་ཧྥ་རན་སི་ལུ་བཟོ་སྐྲུན་འབད་ཡོདཔ་ད་དེ་ནང་མི་དྲུག་ཤོང་ནི་ཨིན་མས། ཏེ་གནམ་གྲུ་འདི་རྩིཝ་ད་འབྲུག་ལུ་ཧེ་ལི་ཀོབ་ཊར་གསུམ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆུ་འཛོམས་ལས་སྤ་རོ་རྡོ་དཀར་རྒེད་འོག་ནང་ལྷོད་མི་དམ་ཆུ་དང་ཧཱ་གི་འཕྲང་ལམ་ཁ་ཚུན་ཚོད་དེ་གཞུང་ལམ་རྙིངམ་དང་སྡོད་མི་ཚུ་ད་རེས་གཞུང་ལམ་རྙིངམ་འདི་རྒྱ་སྐྱེད་འབད་བའི་སྒང་ར་ལྷོདཔ་ལས་སེམས་དགའ་སྟེ་འདུག། ཏེ་ལམ་རྒྱ་སྐྱེད་ཀྱི་ལཱ་འདི་ཡང་དོན་དག་གིས་ན་ཧིང་སྤྱི་ཟླ་དྲུག་པའི་ནང་ལུ་འགོ་བཙུགས་ཏེ་ཏེ་སྤྱི་ལོ་2027ལུ་ཚར་བའི་རྩིས་ཨིན་མས། ཏེ་ད་རེས་ལཱ་ཤུལ་ལེགས་ཤོམ་སྦེ་ཐོན་དོ་ཡོདཔ་ལས་མི་སེར་ཚུ་ཡང་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་ཆེ་བསྐྱེད་དེ་འདུག། ཧེ་མ་དམ་ཆུ་དང་ཧཱ་གི་བར་ན་འཕྲང་ལམ་འདི་སེལ་ཏེ་སྣུམ་འཁོར་ཚུ་འཕྲང་ལམ་བདའ་སྟེ་རྒྱུན་འགྲུལ་འཐབ་པའི་སྒང་ལས་ཀི་ལོ་མི་ཊར་28འབད་མི་གཞུང་ལམ་རྙིངམ་འདི་བདའ་སྟེ་སྡོད་མི་ཚུའི་ཚོང་ལཱ་ལུ་ཐོ་ཕོག་སྟེ་ཡོདཔ་ལས་དབུགས་སྒམ་སྟེ་རེ་ཐག་ཆད་ཡོདཔ་ཨིན་མས། ཨིན་རུང་ན་ཧིང་ལས་གཞུང་ལམ་རྙིངམ་འདི་རྒྱ་སྐྱེད་འབད་ནི་འགོ་བཙུགས་ཡོདཔ་ལས་མི་སེར་ཚུ་སེམས་དགའ་ནུག། ཁོང་ཆ་ཁྱབ་ཀྱིས་ཁོང་རའི་ས་གཞི་ཚུ་ཡང་ལམ་རྒྱ་སྐྱེད་ནང་བཙུགས་ཏེ་ལས་འགུལ་འདི་ལུ་རྒྱབ་སྐྱོར་འབད་ཡོདཔ་མ་ཚད་ད་རེས་ལཱ་འབད་བའི་སྐབས་ཐལཝ་དང་སྐྱེད་ཀྱིས་འགྲན་མ་ཚུགས་རུང་ཉམས་མྱོང་མ་བསྡོམས་པར་རྩ་འགེངས་དོ་ཡོདཔ་ཨིན་མས། དེ་ཡང་གཙོ་བོ་ར་ལམ་ལེགས་ཤོམ་ཅིག་ཐོབ་པ་ཅིན་གོ་སྐབས་ཡང་ལེ་ཤ་འོང་པའི་རེ་བ་བསྐྱེད་དེ་ཨིན་མས། ཧེ་མ་འབད་བ་ཅིན་ལམ་ཡང་རྒྱ་ཆུང་ཀུ་སྦེ་ཏེ་མཐའ་ཟུར་སྦེ་ད་ལྟོ་ཚུན་ཚོད་ཏེ་ང་བཅས་ལམ་ཕར་ལས་འབད་བ་ཅིན་ཧེ་མ་རོགས་རྒྱ་སྐྱེད་སྦོམ་སྦེ་འགྱོ་སྟེ་ནཱ་ལས་འབད་ཏེ་ང་བཅས་མི་འོང་ནི་མས་ཟེར་སེམས་མ་དགའ་དེ་ལགས། དེ་ཅིག་ལས་ཏེ་ཨ་ནི་རྒྱ་སྐྱེད་འོང་སྦེ་ང་བཅས་ག་ར་མི་སེར་ག་ར་སེམས་དགའ་དེ་ཡོད་ལགས། གཞན་འདི་ལམ་འདི་མར་ལས་ཕར་ཡར་སོང་སྦེ་འབད་ནི་འདི་གིས་ཨ་ཙི་ཙི་ང་བཅས་ཟུར་ཁ་མཚམས་ཅིག་ཁར་ལུས་ནི་འདི་ཚུ་ཚ་གྱང་ལོང་ཡི། ཨིན་དེ་ར་འབད་རུང་ཏེ་ད་རུང་གོང་མའི་གི་སྐུ་བསོད་ལས་བརྟེན་ཏེ་སྦེ་དཀོན་མཆོག་གསུམ་གྱི་ཐུགས་རྗེ་གིས་སྦེ་ཏེ་དེ་ལས་ཚུར་ནཱ་ལས་ཚུར་རྒྱ་སྐྱེད་ཅིག་འབད་སྦེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ཨིན། ད་ཉེན་སྲུང་ཡང་ཡོད་པའི་གི་ཁར་ལུ་ཁེ་ཕན་འོང་ཟེར་མནོཝ་མས་ལགས། ད་ལམ་འདི་ག་ར་རྒྱ་སྐྱེད་འབད་འབད་སའི་སྒང་ལས་ཏེ་ད་ནཱ་ལས་ཕར་ལུ་ག་ར་ལེགས་ཤོམ་སྦེ་འགྱོ་འོང་ཟེར། ས་ཡི་གི་གོང་ཚད་ཡར་འཛེགས་ཏེ་གནས་སྟངས་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས། དན་རྟགས་ལས་འགུལ་གྱིས་གཞུང་ལམ་རྙིངམ་འདི་སྟབས་གཅིག་ཁར་སྣུམ་འཁོར་གཉིས་ཤོངམ་སྦེ་བཟོ་དོ་ཡོདཔ་ད་ད་རེས་ས་བཅད་ནི་ལཱ་ཚུ་མཇུག་བསྡུ་ནི་གུ་ལྷོད་ནུག། ཏེ་ས་བཅད་ནི་གི་ཉེན་ཁ་ཡོད་པའི་ས་གོ་ཚུ་ནང་ཉེན་སྲུང་གི་དོན་ལས་རྩིགཔ་ཚུ་རྐྱབ་ཚར་ཏེ་འདུག། འགོ་དཔོན་ཚུ་དང་འཁྲིལཝ་ད་ད་རེས་ལམ་རྒྱ་སྐྱེད་ཀྱི་འགོ་ཐོག་གི་ལཱ་བརྒྱ་ཆ་60་དེ་ཅིག་འབད་ཚར་ཡི་ཟེར་ཨིནམ་ད་གཞན་ལྷག་ལུས་འདི་གནམ་བྱཱར་འགོ་མ་བཙུགསཔ་ལས་མཇུག་བསྡུ་བའི་རྩིས་རྐྱབ་དོ་ཟེར་བཤད་ཅི། འགོ་ཐོག་གི་ལཱ་ཚུ་མཇུག་བསྡུ་ཞིནམ་ལས་རྩིགཔ་ཧེང་སྐལ་རྐྱབ་ནི་དང་ཉེན་སྲུང་གི་ཀལ་ཝར་རྐྱབ་ནི་དེ་ལས་རྩི་ནག་བཏང་ནི་ཚུ་འགོ་བཙུགས་ནི་ཨིན་མས། ཏེ་ལས་འགུལ་འདི་གི་དོན་ལས་འགྲོ་སོང་རུ་པི་ཐེར་འབུམ་གཅིག་དང་ས་ཡ་350་ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གཟའ་ལྷག་པའི་ཚེ་བསམ་རྩེ་ནོར་རྒྱས་སྒང་རྒེད་འོག་ནང་སྣུམ་འཁོར་བོ་ལེ་རོ་ཅིག་འབོ་འདྲེད་དེ་མི་གཉིས་ལུ་ཤི་རྐྱེན་དང་གཞན་མི་གཉིས་རྨགཔ་ཐོན་དཔ་ཨིན་མས། ཏེ་སྣུམ་འཁོར་འདི་ལམ་ཁ་ལས་མི་ཊར་120་དེ་ཅིག་གི་ས་ཁར་འབོ་འདྲེད་སོཔ་ཨིན་མས། སྙན་ཞུ་བྱིན་མི་ཚུ་དང་འཁྲིལ་བ་ཅིན་སྐྱེས་ལོ་32ལང་མི་ཕོ་སྐྱེས་ཅིག་ཁ་ཐུག་མར་བསད་ད་ནུག་ཟེར་ཨིནམ་ད་ཏེ་སྐྱེས་ལོ་45ལང་མི་ཨམ་སྲུ་ཅིག་བསམ་རྩེ་སྨན་ཁང་ནང་བསྐྱལ་བའི་ཤུལ་ལུ་གྱོངས་སོཔ་ཨིན་པས་བཤད་ཅི། དེ་ལས་དེད་གཡོགཔ་འདི་དང་ཏེ་འགྲུལ་པ་གཞན་མི་ཅིག་འདི་རྨགཔ་ཐོན་ཏེ་ཡོདཔ་ལས་ད་ལྟོ་བསམ་རྩེ་སྨན་ཁང་ནང་ལུ་སྨན་བཅོས་འབད་བའི་བསྒང་ར་འདུག། རྐྱེན་ངན་འདི་ཡང་བཟའ་ཚང་འདི་ཕན་བདེ་སྒང་ལས་ཁོང་རའི་གཡུས་ཁར་ལོག་འགྱོ་བའི་ལམ་ཁ་ལུ་བྱུང་ཡོདཔ་ཨིན་མས། ཏེ་མ་གཞི་ཐུག་རྐྱེན་འདི་ག་ཅི་ལས་བརྟེན་བྱུང་ཡི་ག་ད་ལྟོ་ཏན་ཏན་སྦེ་མ་ཤེས་རུང་ས་གནས་ཀྱི་མི་ཚུ་གིས་འབད་བ་ཅིན་ལམ་གྱེན་གཟར་དྲགས་སྦེ་ཡོདཔ་ལས་ཏེ་སྣུམ་འཁོར་འཛུལ་མ་ཚུགས་པར་བྱུང་བྱུངམ་མེན་ན་ཟེར་བའི་གི་དོགས་པ་འདུག། ཏེ་ཨིན་རུང་དབང་འཛིན་ཚུ་གིས་ཞིབ་དཔྱད་ཚུ་འབད་བའི་བསྒང་ར་འདུག། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་ཧེ་མའི་ལོ་ཁལ་ལྷགཔ་ཅིག་གི་རིང་ཏེ་རབས་ཆད་ནི་གི་ཉེན་ཁ་ཡོད་མི་ཆུ་བྱ་ཕོ་དཀརཔོ་འདི་ཉམས་སྲུང་འབད་དེ་ཡོདཔ་ཨིན་མས། ཏེ་ཉམས་སྲུང་གི་ལཱ་དང་འབྲེལ་ཆུ་བྱ་ཕོ་དཀརཔོ་འཁྱམ་སའི་གི་ས་གནས་ནང་ལུ་སྡོད་མི་མི་སྡེ་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་དོ་ཡོདཔ་ཨིན་མས། ཏེ་དེ་བཟུམ་མའི་གཡུས་ཅིག་རྩི་རང་རང་ཐང་གླིང་རྒེད་འོག་ནང་གི་བདེ་བའི་ཐང་ཨིན་མས། བདེ་བའི་ཐང་གཡུས་ཚན་ནང་ལས་བདེ་བའི་ཐང་མི་སྡེ་ནགས་ཚལ་གྱི་ཁྲི་འཛིན་མཁར་དཀར་སེང་ཆེ་ཏྲི་གིས་ཧེ་མ་གཡུས་ཁའི་མི་ཚུ་དངུལ་ཐོག་ཟེརཝ་ག་ནི་ཡང་མེད་པར་ཏི་རུ་གྱལ་ནང་དོ་བའི་ལོ་རྒྱུས་ཚུ་བཤད་ནི་འདུག། ཨིན་རུང་ཤུལ་ལས་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་ཐོན་ཤུགས་ཆེ་བའི་སོན་གྱི་རིགས་དང་གོང་མཐོ་བའི་ཤིང་གི་ལྕངམ་དེ་ལས་མི་སྡེའི་ནང་ཉ་གསོ་སྐྱོང་ཁང་ཚུ་རྒྱབ་སྐྱོར་འབད་དེ་འཚོ་བ་ཡར་དྲག་གི་ལས་རིམ་ཚུ་འགོ་བཙུགས་ཏེ་ཕན་སྦོམ་སྦེ་ར་ཐོགས་ནུག། ཏེ་སྤྱི་ལོ་2021ལས་ཚུར་འཐུས་མི་28འབད་མི་མི་སྡེ་དེ་གིས་ས་ཆ་ཨེ་ཀར་2ནང་ཤིང་གི་རིགས་ཊིཀ་དང་ཙན་དན་དྭཝ་བང་ག་དང་ཨ་གུར་ཤིང་གི་ལྕངམ་1500ལྷགཔ་ཅིག་བཙུགས་ནུག། དེ་གིས་མཇུག་ལས་མཇུག་སུ་མི་སྡེ་ནང་ཡུན་བརྟན་གྱི་ཐོན་ཁུངས་ཅིག་ལུ་འགྱུར་ཚུགས་ནི་ཨིན་མས། त्यहाँबाट आरएसपीबाट चाहिँ के के पायो भने लिचीको बिरुवा, दोमाको बिरुवा, आँप, अनि सब्जी। རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་ལས་ལི་ཅི་དང་རྡོག་མ་དེ་ལས་ཨམ་ཅུ་ཀུ་ལི་གི་ལྕངམ་དང་ཚོད་བསྲེ་གི་སོན་མ་འདྲཝ་ཚུ་ཐོབ་ཅི། ན་ཧིང་ལས་ཁ་རི་མོ་ཟ་གི་སོན་ཡང་ཐོབ་ཅི། ང་བཅས་ལུ་རྒྱབ་སྐྱོར་འབད་མི་གཙོ་བོ་ཅིག་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་འདི་ཨིན། དེ་གིས་ཧེ་མ་ང་བཅས་ལུ་དངུལ་ཐོག་འཚོལ་ལུགས་དང་ཨ་ལན་ཅི་ཚུ་མེདཔ་ལས་གནམ་མེད་ས་མེད་ལཱ་ཁག་བཏང་སྡོད་ཅི། ད་རེས་ཚོད་བསྲེ་གི་ལཱ་ཡང་འབད་དོ་ཡོདཔ་ལས་ཕན་སྦོམ་སྦེ་ར་ཐོགས་པས། हामीलाई पोहोरको साल त हाम्रो आरएसपीले धेरै सपोर्ट गरेर बेची पनि दिनुभयो माथि हो। तल क्याम्प साइट རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་གཡུས་འདི་ནང་སོ་ནམ་ལཱ་གིས་མ་དོ་བར་མཐའ་འཁོར་དང་མཐུན་པའི་ལྟ་བཤལ་ལས་རིམ་ཡང་རྒྱབ་སྐྱོར་འབད་དེ་འགོ་བཙུགས་ནུག། ཏེ་གཡུས་འདི་ནང་གི་མི་སེར་ཚུ་གི་དོན་ལུ་ཆུ་བྱ་ཕོ་དཀརཔོ་འདི་རབས་ཆད་ནིའི་ཉེན་ཁ་ཡོད་པའི་སེམས་ཅན་རྐྱངམ་ཅིག་མེན་པར་བསོད་ནམས་ཅན་གྱི་སེམས་ཅན་ཅིག་སྦེ་ཆ་བཞགཔ་ཨིན་མས། མཁར་དཀར་གྱིས་སླབ་མིའི་ནང་ཁོང་གི་དོན་ལུ་བྱ་འདི་ཉམས་སྲུང་འབད་ནི་འདི་མཉམ་རུབ་ཀྱི་འགན་ཁུར་ཅིག་སྦེ་བརྩི་དོ་ཟེར་ཨིན་མས། अब म त्यहाँ जोइन गरेपछि अब ड्युटी नै त्यही हो। गएपछि अब त्यो हिरण हेर्नु पर्यो, अब कति སྤྱི་ལོ་2008ལུ་ང་ར་མི་སྡེའི་འཐུས་མི་ཅིག་སྦེ་འཛུལ་བའི་ཤུལ་ཆུའི་མཐའམ་བདའ་སྟེ་ལྟ་རྟོག་འབདཝ་འབད་ས་ཡོད། མི་ལ་ལུ་ཅིག་ཉ་བཟུང་སར་བདའ་བཟུངམ་ཨིན། དེ་སྒང་ཁོང་ལུ་ཆུ་བྱ་ཕོ་དཀརཔོ་ཚུ་མ་འདྲོག་ཟེར་སླབ་ཨིན། ཧེ་མ་མི་ཚུ་གིས་ཉན་ཁུངས་བཏབ་མི་བཏུབ། ཨིན་རུང་ཤུལ་ལས་ལེ་ཤ་གིས་དྲག་པས། अब यो साग सब्जीको बिरुवाहरू सबै दिएर हामीले यो गर्न थालेपछि मान्छेले धेरैले बुझ्यो। མི་སྡེ་འདི་ལུ་རྒྱབ་སྐྱོར་འབད་ནི་གི་ཐད་ཁར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཡང་གཡུས་ཁའི་མི་ཚུ་དང་མཉམ་འབྲེལ་འབད་དོ་ཡོདཔ་ཨིན་མས། ད་རེས་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་ཆུ་བྱ་ཕོ་དཀརཔོ་ཉམས་སྲུང་གི་ལས་རིམ་ཚུ་རྩི་རང་དང་དར་དཀར་ན་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཀྲོང་གསར་དང་གཞལམ་སྒང་རྫོང་ཁག་ཚུ་ནང་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ད་གོངམ་ལུ་རྒྱལ་འཛིན་བུ་ཉན་ཅན་གྱི་ནད་གཞིའི་ལྟེ་བ་ཅིག་རྐྱབ་པའི་བསྒང་ཡོད་མི་འདི་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་མས། ཏེ་ཁ་ཙ་གསོ་བའི་བློན་པོ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པའི་ངོ་ཚབ་གཙོ་འཛིན་གྱིས་སྨན་ཁང་རྐྱབ་སའི་གི་ས་གོ་འདི་ནང་གཟིགས་ཞིབ་གནང་ནུག། ལས་འགུལ་འདི་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་བརྒྱུད་དེ་ཇ་པཱན་གཞུང་གིས་རྒྱབ་སྐྱོར་འབདཝ་ཨིནམ་ད་ད་ལྟོ་ལཱ་གི་གནས་ཚད་འདི་ཏེ་བརྒྱ་ཆ་15་དེ་ཅིག་མཇུག་བསྡུ་ཡོདཔ་ཨིན་མས། ཏེ་གསོ་བའི་ལྟེ་བ་དེ་ལས་བརྟེན་ཏེ་རྒྱལ་ཁབ་ནང་གསོ་བའི་ཞབས་ཏོག་དང་གཞི་རྟེན་མཁོ་ཆས་ཡར་དྲག་བཏང་སྟེ་བུ་ཉན་ཅན་གྱི་ནད་གཞི་ཚུ་སྨན་བཅོས་འབད་ནི་ལུ་ཕན་ཐོགས་ནི་ཨིན་མས། གསོ་བའི་ལྟེ་བ་རྐྱབ་ནིའི་ལཱ་འདི་ན་ཧིང་སྤྱི་ཟླ་དགུ་པ་མཇུག་བསྡུ་ཁམས་ཅིག་ལས་འགོ་བཙུགས་ཡོདཔ་ད་ལས་འགུལ་འདི་ཇ་པཱན་གྱི་བཟོ་སྐྲུན་ཚོང་ལས་དཱའི་ནི་པོན་ཀོན་སི་ཊྲག་ཤཱན་ཟེར་མི་འདི་གིས་འགོ་འདྲེན་འཐབ་པའི་བསྒང་ར་འདུག། ལྟེ་བ་དེ་ནང་ད་རེས་ནངས་པའི་མཐུན་རྐྱེན་དང་ཅ་ཆས་ཚུ་བཙུགས་ཏེ་དུས་རྒྱུན་གྱི་བརྟག་དཔྱད་དང་འབུ་ཉེན་ཅན་གྱི་ནད་གཞི་ཚུ་ཐོན་པའི་སྐབས་གློ་བུར་གྱི་སྨན་བཅོས་ཚུ་འབད་ཚུགསཔ་སྦེ་བཟོ་ནི་ཨིན་མས། ད་རུང་ནདཔ་བཞག་སའི་ཁང་མིག་དང་བདག་སྐྱོང་གི་ཡིག་ཚང་དེ་ལས་ནད་གཞི་ལྟ་རྟོག་འབད་ས་དང་སྦྱོང་བརྡར་གྱི་ལས་ཁུངས་ཚུ་ཡང་འོང་ནི་ཨིན་མས། དེ་བཟུམ་སྦེ་གློ་བུར་གྱི་ནད་གཞི་ཚུ་ཐོན་པའི་སྐབས་མི་གཟུགས་བཞག་ས་ཚུ་ཡང་རྐྱབ་ནི་ཨིན་མས། ཏེ་ད་རེས་ལྟེ་བ་དེ་གིས་གཞི་འགྱམ་བཙུགས་ནི་དང་ཟུར་ཁ་ལས་རྩིགཔ་ཚུ་རྐྱབ་ཚར་ནི་གུ་ལྷོད་དེ་འདུག། ལས་འགུལ་འཛིན་སྐྱོང་པ་དང་འཁྲིལཝ་ད་བཟོ་བཀོད་དང་འབྲེལ་བའི་ལཱ་ཚུ་སྤྱི་ཟླ་4པ་ལས་9པ་ཚུན་འབད་ནིའི་ལཱ་འགོ་ཡོད་ཟེར་བཤད་ཅི། Around May to the September. འབྲུག་ལུ་སྤྱི་ཟླ་5པ་ལས་9པ་ཚུན་ཆར་ཆུ་འབབ་པའི་དུས་ཚོད་ཨིནམ་ལས་ལཱ་ཕར་འཕུལ་རྐྱབ་དགོཔ་མི་ཐོན་ག་ཟེར་ཚ་གྱང་ལང་དོ། ང་བཅས་ཀྱིས་གཞི་འགྱམ་དང་ས་གི་ལཱ་ཚུ་སྤྱི་ཟླ་4པའི་ནང་འཁོད་འབད་ཚར་ཏེ་བཟོ་བཀོད་ཀྱི་ལཱ་ཚུ་ཐོགས་ཆགས་མེད་པར་འབད་ཚུགས་པའི་རྩིས་ཨིན། Avoid of the any kind of the delay. ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་གིས་ལས་འགུལ་འདི་གི་དོན་ལས་ཟད་འགྲོ་དངུལ་ཀྲམ་ཐེར་འབུམ་2དེ་ཅིག་བཏང་དོ་ཨིན་མས། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་གིས་ད་ལྟོ་ཚུན་འབྲུག་ལུ་རྒྱབ་སྐྱོར་འབད་ས་ལས་མ་དངུལ་མཐོ་ཤོས་ར་ལས་འགུལ་འདི་ཨིན་མས། Mainly purposing for the ལས་འགུལ་འདི་ཡང་ནད་ཡམས་ཐོན་པའི་ཤུལ་ལུ་འབུ་ཉེན་ཅན་གྱི་ནད་གཞི་གི་དཀའ་ངལ་གྱི་སྐོར་ལས་ཧ་གོ་སྟེ་མ་འོངས་པའི་དོན་ལུ་གྲ་སྒྲིག་བཟུམ་ཅིག་ཨིན། ཏེ་གསོ་བའི་ལྟེ་བ་འདི་རྐྱབ་ཚརཝ་ད་ཤུལ་ལས་འབྲུག་ལུ་འབུ་ཉེན་ཅན་གྱི་ནད་གཞི་ཚུ་ཐོན་རུང་གཞུང་གིས་དཀའ་ངལ་འདི་ཚུ་སེལ་ཚུགསཔ་ཟེར་མནོཝ་མས། Scale of the infectious disease. གསོ་བའི་བློན་པོ་གིས་གསུངས་མི་ནང་གསོ་བའི་ལྟེ་བ་རྐྱབ་མི་འདི་དུས་ཚོད་ཁར་ཨིནམ་མ་ཚད་དེ་གིས་ཤུལ་མའི་ལས་འགུལ་ཚུ་གི་དོན་ལུ་གནས་ཚད་ཅིག་སྒྲིག་ཚུགས་ནི་མས་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་སྨན་ཁང་འདི་འབུ་ཉེན་ཅན་གྱི་ནད་གཞི་གི་སྐོར་ལས་ཞིབ་འཚོལ་གྱི་ལྟེ་བ་ཅིག་སྦེ་ཡང་ལག་ལེན་འཐབ་སྟེ་གསོ་བའི་ལས་སྡེ་ཡར་དྲག་བཏང་ཚུགས་ཟེར་ཨིན་མས། ཏེ་གསོ་བའི་ལྟེ་བ་བཟོ་སྐྲུན་གྱི་ལཱ་ནང་འབྲུགཔ་100ལྷགཔ་ཅིག་དང་རྒྱ་གར་གྱི་ལས་མི་150དེ་ཅིག་དེ་ལས་ཕི་ལི་པིནས་ལས་ཁལ་གཅིག་ལྔ་དང་ཇ་པཱན་ལས་བཞི་འབད་མི་ཅིག་འདུག། ལས་འགུལ་འདི་ཡང་སང་ཕོད་སྤྱི་ཟླ་5པའི་ནང་མཇུག་བསྡུ་བའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་ངལ་གསོའི་སྒང་གཞལམ་སྒང་པན་སྦང་ལུ་མ་ནཱས་ཝིན་ཊར་ཕེསི་ཊི་ཝལ་ཟེར་མིའི་དུས་སྟོན་འགོ་འདྲེན་འཐབ་པའི་སྐབས་ལུ་ཏེ་གཞལམ་སྒང་གི་རྒེད་འོག་ཁག་ལས་སྤྱི་འོག་20གི་ནང་འཁོད་ལུ་ཐོན་པའི་གི་རང་བཞིན་གྱི་བཞེས་སྒོ་དང་ཐོན་སྐྱེད་ཚུ་འགྲེམས་སྟོན་འབད་ནི་ཨིན་མས། ཏེ་འགྲེམས་སྟོན་འདི་ཡང་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་ལུ་རྒྱུན་མཐུད་སྦེ་འགོ་འདྲེན་འཐབ་ཨིན་མས། པན་སྦང་འདི་རྒྱལ་གཞུང་མ་ནཱས་རྒྱལ་ཡོངས་གླིང་ག་ནང་ཚུད་དོ་ཡོདཔ་ད་གླིང་ག་འདི་ནང་གསར་སྤང་དང་གཞལམ་སྒང་དེ་ལས་པདྨ་དགའ་ཚལ་རྫོང་ཁག་གསུམ་གྱི་ས་གནས་ཚུ་ཚུད་དོ་ཡོདཔ་ཨིན། ཏེ་རྒྱལ་ཁབ་ནང་ཉམས་སྲུང་གི་ས་གོ་རྙིང་ཤོས་ཅིག་ཨིན་མི་གླིང་ག་འདི་ནང་རི་དྭགས་སེམས་ཅན་དང་འདབ་ཆགས་དེ་ལས་ཤིང་ནགས་ཀྱི་རིགས་བརྒྱ་ལས་བཅད་དེ་ཡོད་པའི་ནང་ལས་མང་ཤོས་ཅིག་ར་འཛམ་གླིང་ནང་རབས་ཆད་ནིའི་ཉེན་ཁ་ཡོད་མི་ཚུ་ཨིན་མས། པན་སྦང་ལུ་ལམ་སྲོལ་དང་བཞེས་སྒོ་མ་འདྲཝ་སྦེ་ཡོད་པའི་ཁར་ཁམས་སངས་ཀྱི་ལས་རིམ་ཡང་ལེ་ཤ་ཡོདཔ་ལས་རྒྱལ་ཁབ་ཕྱི་ནང་གཉིས་ཀྱི་ལྟ་བཤལཔ་ཚུ་གི་དོན་ལས་ས་གོ་ཡོད་དོན་ལྡན་ཅིག་སྦེ་བརྩིཝ་ཨིན་མས། དེ་འབདཝ་ལས་མི་ཚུ་གིས་དུས་ཅི་མ་ནཱས་ཝིན་ཊར་ཕེསི་ཊི་ཝལ་ཟེར་མི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནིའི་བློ་སྟོབས་ཐོབ་ནུག། དུས་སྟོན་འདི་རནམ་པ་ཉིནམ་དག་པ་ཅིག་ལས་བརྒལ་མེདཔ་ལས་གཡུས་ཁའི་མི་ཚུ་བ་གིས་ཁྱིམ་ཚུ་རྐྱབ། དེ་གུ་ཁྱིམ་ཐོག་འདི་ངང་ལག་གི་འདབ་མ་བཀབ་སྟེ་འུ་ལང་པའི་སྒང་ར་ཨིན་མས། ཏེ་དུས་སྟོན་གྱི་སྐབས་རང་ལུགས་ཀྱི་བཞེས་སྒོ་དང་གཞན་དང་མ་འདྲ་བའི་སྤྲོ་ཟས་ཚུ་འགྲེམས་སྟོན་འབད་ནི་ཨིན་མས། ག་ར་ལཱ་འདི་ཚུ་ག་ར་བགོ་བཤའ་རྐྱབ་སྦེ་ད་རྒེད་འོག་བཞི་གི་རྒེད་འོག་བཞི་ནང་ལུ་སྤྱི་འོག་20འདུག་ལགས། སྤྱི་འོག་20གི་ད་སྤྱི་འོག་20གི་ནང་ལས་སྤྱི་འོག་རེ་རེ་གིས་སྦེ་ལགས་ད་རང་གི་ལམ་ལུགས་ཟེར་ད་ཧེ་མ་དང་ཕུ་ང་བཅས་ར་གི་ཁེངས་ཀྱི་གཡུས་ཁ་ལུ་ལགས་ཏེ་ང་བཅས་ཕམ་འདི་ཚུ་ག་དེ་སྦེ་སྡོད་ཡི་ག་ཟེར་ཨ་ནི་གི་ད་སྤྱི་འོག་རེ་རེ་གིས་སྦེ་ཁྱིམ་རེ་རེ་བཟོ་ནི་གི་ད་དེ་སྦེ་བཅའ་སྒྲིག་འདི་ཚུ་ག་ར་ད་རྒེད་འོག་བཞི་གི་ནང་ལས་ར་དེ་སྦེ་འབད་དོ་ཟེར་ཞུ་དོ་ལགས། ཨ་ནི་བཟུམ་འདི་ད་ལྟོ་འཆར་གཞི་འགོ་དང་པ་འགོ་བཙུགསཔ་ཅིག་འབད་ནི་འདི་གིས་ཏེ་ག་དེམ་ཅིག་སེམས་ཅན་ཏེ་ལྟདམོ་འདི་ཚུ་སྟོན་ཚུགས་ག་ཟེར་བ་ཅིན་ཏེ་ཨ་ཙི་ཅིག་ད་འགོ་དང་པ་འབད་ནི་འདི་གིས་འདི་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཕུལ་མ་ཚུགས་ཏེ་ར་འབད་རུང་ཏེ་ང་བཅས་ཁ་ཐུག་ལས་མ་ནཱས་ཝིན་ཊར་ཕེསི་ཊི་ཝལ་གྱི་དོན་ལུ་ཏེ་ནཱ་ཨ་ནི་སྦེ་ཡོད་ཟེར། ནཱ་པན་སྦང་ལུ་ཨ་ནི་བཟུམ་ཅིག་ཡོད་ཟེར། ཨ་ནི་བཟུམ་གྱི་གོ་སྐབས་ཡོད་ཟེར། རེཕ་ཊིང་འབད་ནི་གི་གོ་སྐབས་ཡོད་ཟེར། བར་ཌིང་རྐྱབ་ནི་གི་གོ་སྐབས་ཡོད་ཟེར། དྲུང་ཁག་བདག་སྐྱོང་གིས་དུས་སྟོན་འདི་ལས་བརྟེན་ལྟ་བཤལ་ཡར་དྲག་བཏང་སྟེ་ས་གནས་ཀྱི་དཔལ་འབྱོར་སྒྲིང་སྒྲིང་བཟོ་ནིའི་རྩིས་རྐྱབ་དོ་ཡོདཔ་ཨིན་མས། ཅིག་གིས་དུས་སྟོན་བརྩི་སྲུང་ཞུ་དགོ་མི་འདི་ཡང་གཞུང་ཞབས་ཀྱི་ཏེ་དཔལ་འབྱོར་ཡར་འཕེལ་དང་ལྟ་བཤལ་གོང་འཕེལ་བཏང་ནི་གི་དམིགས་ཡུལ་ལུ་ལྟ་སྟངས་འདི་ང་བཅས་ཀྱི་ནཱ་ཁེངས་མི་རྒེད་འོག་བཞི་གི་འཐུས་མི་ཐོན་ཁུངས་དང་ང་བཅས་ནཱ་ལམ་ལུགས་སྲོལ་མ་འདྲཝ་ཡོད་མི་འདི་ཚུ་ཏེ་ནཱ་འགྲེམས་སྟོན་འབད་དེ་དེ་མ་ཚད་ལགས་ཚལ་མ་ནང་ལས་ཐོན་ཁུངས་འདི་ཚུ་བསྡུ་སྒྲིག་འབད་མི་འདི་ཚུ་བཙོང་ནི་གི་ས་གོ་ཅིག་ང་བཅས་ནཱ་དྲུང་ཁག་གིས་བཙུགས་ཏེ་གིས་མི་སེར་འདི་ཚུ་ལུ་ཏེ་དངུལ་རྐྱང་གི་འོང་འབབ་བཟོ་ཐབས་ལུ་ང་བཅས་འདི་བཟུམ་གྱི་དུས་སྟོན་བརྩི་སྲུང་ཞུ་ནི་གི་པར་བརྐྱབ་དོ་ཟེར་ཞུ་ནི་ལགས། དུས་སྟོན་འདི་གཞུང་གིས་མ་དངུལ་རྒྱབ་སྐྱོར་འབད་དེ་རྫོང་ཁག་དང་དྲུང་ཁག་བདག་སྐྱོང་གཉིས་ཀྱིས་འགོ་འདྲེན་འཐབ་ཨིན་མས། ད་རེས་བདུན་ཕྲག་ངལ་གསོ་རན་དོ་ཡོད་མི་དང་བསྟུན་པན་སྦང་ལུ་ཡོད་མི་ཚུ་དུས་སྟོན་ནང་འོང་མི་ཚུ་གདོང་བསུ་འབད་ནི་གི་དོན་ལུ་ས་ལང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་སྦེ་འགོ་འདྲེན་འཐབ་པའི་བསྒང་ཞུ་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཝོལཌ་རེང་ཀིང་ཊོར་ན་མེནཊ་ཟེར་མི་མདའ་རྩེད་འགྲན་བསྡུར་གྱི་མི་ངོ་རྐྱང་གི་རྐྱང་གཞུང་དབྱེ་ཁག་ནང་ལུ་ད་རེས་འབྲུག་པའི་མདའ་རྩེདཔ་བསོད་ནམས་དཔལ་འབྱོར་དང་ཏེ་ཀུན་ལེགས་ཚེ་རིང་དེ་ཤུལ་མའི་སྐོར་ཐེངས་ནང་ལུ་ལྷོད་མ་ཚུགསཔ་ཨིན་མས། བསོད་ནམས་དཔལ་འབྱོར་གྱིས་ཀ་ཛག་སི་ཐན་གྱི་མདའ་རྩེདཔ་ཅིག་དང་གཅིག་ཁར་དོ་འགྲན་འབད་ཡོདཔ་ད་ཏེ་ཀུན་ལེགས་ཚེ་རིང་གིས་རྒྱ་གར་གྱི་མདའ་རྩེདཔ་ཅིག་དང་གཅིག་ཁར་དོ་འགྲན་འབད་ནུག། ཨིན་རུང་འབྲུག་པའི་མདའ་རྩེདཔ་ཚུ་གིས་ནངས་པ་ཇ་པཱན་གྱི་སྡེ་ཚན་དང་ཕྱད་དེ་རྐྱང་གཞུང་དབྱེ་ཁག་ནང་ལུ་སྡེ་ཚན་སྦེ་དོ་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་སྦེ་ཀུ་ཝེཊ་གྱི་རྒྱལ་ཡོངས་དུས་ཆེན་ཐེངས་64པ་དང་རང་དབང་གི་ཉིནམ་ཐེངས་34པ་བརྩི་སྲུང་ཞུ་སར་དབུ་བཞུགས་གནང་ཡི། འབྲུག་ལུ་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་འགོ་དང་པ་དེ་ཤུལ་མའི་ཟླཝ་ནང་ལྷོད་ནི་ཨིན་མས། ཐིམ་ཕུག་གི་ད་གོངམ་ལུ་རྒྱལ་འཛིན་འབུ་ཉེན་ཅན་གྱི་ནད་གཞི་ལྟེ་བ་ཅིག་རྐྱབ་པའི་བསྒང་ཞུ་མི་དེ་ལེགས་ཤོམ་སྦེ་ར་བཅུག་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་དང་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་12པའི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་གསོལ་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་ཁག་ཆེ་ནི་ཨིན་མས། དེ་བཞིན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཏེ་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་སྤྱོད་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་མ་ཚད་དེ་ཞག་ངན་ནི་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་ས་བགོ་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་སྤྱོད་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་21ཉིན་དྲོ་པ་ཆུ་ཚོད་10ལས་འཕྲལ་ཁམས་གཅིག་ཁར་ཚ་གྲུབ་འབད་ཡོད་པའི་བཀྲ་ཤིས་གཡང་རྩེ་རྫོང་ཁག་རྡོག་གསུམ་འཁོར་ལོ་ཆུ་གློག་མེ་འཕྲུལ་ཁང་གི་གློག་ཐག་དེ་གློག་སྙིགས་བླུགས་བཞག་ནི་ཨིནམ་ལས་ས་ཁོངས་དེ་ནང་སྡོད་མི་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་དེ་ནང་ལུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་འགན་ཁག་མི་འབག་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་དེ་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་དེ་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་ སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསལ་རིས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་དེ་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་རྫོང་ཁག་གཙང་པའི་ཁ་ལུ་ཡོད་པའི་སུ་ཆུ་གློག་མེ་ལས་འགུལ་གྱི་གློག་ཐག་གྱེས་པའི་33འབད་མི་དེ་སྤྱི་ཟླ་2པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལས་གློག་ནི་ལུ་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་དེ་ནང་སྡོད་མི་འབྲེལ་ཡོད་མི་སེར་ཡོངས་ཀྱིས་གློག་ཐག་དེ་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀླད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེས་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤྱི་ལོ་2025ལོའི་ནང་ལུ་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167དང་ཡང་ཅིན་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་17862317དང་17234592ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དུས་རབས་20པ་འགོ་བཙུགསཔ་དང་གཅིག་སྤྱི་ལོ་1907ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་དང་པ་གསེར་ཁྲི་མངའ་གསོལ་ཞུ་སྟེ་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་ལུ་འགྱུར་བའི་ཉིནམ་ལས་འགོ་བཟུང་སྟེ་འབྲུག་རྒྱལ་ཁབ་འདི་ནང་དགའ་སྐྱིད་ཀྱི་ཉིནམ་ཤར་ཏེ་ཡོད། ང་བཅས་ར་གི་ཀྲོང་གསར་དཔོན་སློབ་སྒོ་གསུམ་གྱི་དབང་ཕྱུག་འདི་གྲྭ་ཚང་གི་བླམ་སློབ་དཔོན་དང་དཔོན་ཁག་མི་སེར་ཚུ་ག་ར་གིས་མནོ་བསམ་གཅིག་སྦེ་བཏང་སྟེ་འབྲུག་རྒྱལ་དང་པ་སྦེ་ཁྲི་མངའ་གསོལ་ཞིནམ་ལས་ཚུར་ང་བཅས་རའི་འབྲུག་རྒྱལ་ཁབ་འདི་ཧེ་མ་དང་ཕྱདཔ་ད་ཡར་རྒྱས་གོང་འཕེལ་ཚུ་ག་དེམ་ཅིག་སོང་ཡི་ག་ཁྱེད་ག་ར་གིས་ཤེས་ས་དང་མཐོང་ས་ཨིན། ད་རིས་ང་བཅས་རའི་རྒྱལ་ཁབ་འདི་ནང་ལུ་དགའ་བ་དང་སྐྱིད་པའི་ཉིནམ་ཤར། ཕ་ཤུལ་བུ་གིས་བཟུང་སྟེ་སྡོད་ནི་ཡོད་མི་འདི་ག་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཧེ་མ་ང་བཅས་ར་ཕམ་ཚུ་གིས་དཀའཝ་སྦོམ་སྦེ་སྤྱད་དེ་རྒྱལ་ཁབ་ཀྱི་དོན་ལུ་རང་སྲོག་ལུ་ཡང་མ་ཕངས་པར་དམ་ཚིག་དཔང་བཙུགས་ཀྱི་སྒོ་ལས་རྒྱལ་ཁབ་ཀྱི་དོན་ལུ་ཕྱག་ཞུཝ་ལས་བརྟེན་ཏེ་བྱུང་བྱུངམ་ཨིན་མས། ཏེ་ང་བཅས་རའི་འབྲུག་རྒྱལ་ཁབ་འདི་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་གནས་ཏེ་ཡོདཔ་ལས་འབྲུག་གི་རྒྱལ་ཡོངས་རྒྱལ་དར་འདི་འབྲུག་གི་ངོ་རྟགས་གཙོ་བོ་ཅིག་ཨིན། དེ་ཡང་རྒྱལ་དར་གྱི་གཟུང་གཞི་ཁ་ཐུག་ལས་གསེར་མདོག་ཅན་གྱི་ཚོས་གཞི་གི་རྩ་བ་བཟུང་མི་འདི་འབྲུག་གི་རྩ་བ་གསུམ་གྱི་དང་པ་འབྲུག་བརྒྱུད་འཛིན་གྱི་རྒྱལཔོ་མཆོག་གིས་ཆོས་སྲིད་ལུགས་གཉིས་ཆབ་སྲིད་ཀྱི་རྩ་བ་བཟུང་བའི་བརྡ་མཚོན་དང་ཚོས་གཞི་ལི་ཁྲི་གི་གཡབ་རྩེ་འབད་མི་འདི་ནང་པའི་ཆོས་ལྡན་གྱི་རྒྱལ་ཁབ་སྒྲུབ་བརྒྱུད་བཀའ་རྙིང་ཟུང་འབྲེལ་གྱི་བསྟན་པ་རྒྱལ་ཁབ་མཐའ་དབུས་མེད་པར་ཁྱབ་པའི་བརྡ་མཚོན་ཨིན། ཚོས་གཞི་གཉིས་ཀྱི་མཐུད་མཚམས་འབྲུག་དཀརཔོ་གི་ཆ་པར་བསྣོལ་མི་འདི་རྩ་བ་གསུམ་གྱི་གཉིས་པ་རྒྱལ་ཁབ་ཀྱི་མིང་གི་བརྡ་མཚོན་དང་འབྲུག་གི་རྐང་ལག་བཞི་གི་ནོར་བུ་ལྕམ་ཁ་ཡར་བལྟ་མི་འདི་རྒྱལ་ཁབ་ནང་ཕུན་ཚོགས་སྡེ་བཞིའི་དཔལ་ཡོན་གོང་འཕེལ་གྱི་བརྡ་མཚོན་ཨིན། འབྲུག་གི་ཚོས་གཞི་དཀརཔོ་འདི་རྩ་བ་གསུམ་གྱི་གསུམ་པ་རྒྱལ་ཁབ་ཀྱི་འབངས་མི་སེར་ཚུ་ཐ་དམ་ཚིག་དང་ལས་རྒྱུ་འབྲས་གཙོ་བོ་སྟོན་པའི་བསམ་སྦྱོར་གཙང་མའི་བརྡ་མཚོན་ཨིནམ་ལས་རྒྱལ་དར་འདི་འབྲུག་རྒྱལཔོ་མཆོག་དང་འབྲུག་གི་རྒྱལ་ཁབ་འབྲུག་གི་མངའ་འབངས་བཅས་རྩ་བ་གསུམ་གྱི་ངོ་བོ་ཨིནམ་ལས་འབྲུག་མི་ཡོངས་ཀྱིས་རྒྱལ་དར་ལུ་དད་དམ་གྱི་གུས་ཞབས་དང་བརྩི་མཐོང་སྦོམ་སྦེ་ཞུ་དགོཔ་ཨིན། དེ་བཟུམ་སྦེ་འབྲུག་ཙན་དན་བཀོད་པའི་རྒྱལ་ཁབ་ནང་དཔལ་ལུགས་གཉིས་བསྟན་སྲིད་སྐྱོང་བའི་མགོན་འབྲུག་རྒྱལ་པོ་མངའ་བདག་རིན་པོ་ཆེ་སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། འབངས་བདེ་སྐྱིད་ཉི་མ་ཤར་བར་ཤོག་ཟེར་འབྲུག་གི་རྒྱལ་ཡོངས་བརྟན་བཞུགས་འདི་འབྲུག་གི་རྩ་བ་གསུམ་ཇི་སྲིད་ནམ་གནས་ཀྱི་བར་ན་འགྱུར་བ་མེད་པར་བརྟན་ཅིང་གནས་ཏེ་བདེ་བ་དང་སྐྱིད་པའི་དགའ་བའི་ཉིནམ་རྒྱུན་ཆད་མེད་པར་ཤར་བའི་རྒྱལ་ཡོངས་ཀྱི་རེ་སྨོན་ཞུ་བའི་དོན་ཨིན། ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་རང་དབང་རང་བཙན་དང་དགའ་སྐྱིད་ཀྱི་ངང་ལུ་གནས་པའི་དུས་ལུ་ཁྱིམ་ཚང་རྒྱལ་ཁབ་ལུ་ངོ་ལོག་པའི་དབྱིབས་དམག་ཚུ་གིས་ང་བཅས་རའི་རྒྱལ་ཁབ་ཀྱི་ཞི་བདེ་དང་རང་དབང་སྲུང་སྐྱོབ་ལུ་ཉེན་ཚབས་བྱུང་སྟེ་ར་འབད་རུང་མི་དབང་འབྲུག་རྒྱལ་བཞི་པ་མཆོག་གིས་དྲག་ཁག་གསུམ་གྱི་དམག་སྡེ་དབུ་ཁྲིད་མཛད་དེ་ཉེན་ཚབས་རྩ་མེད་བཟོ་སྟེ་རྒྱལ་ཁབ་ཨ་རྟག་ཧ་ལུག་ཞི་བདེ་ལུ་བཀོད་གནང་ཡི། ང་བཅས་འབྲུག་ཆོས་ལྡན་གྱི་རྒྱལ་ཁབ་ནང་ལུ་ང་བཅས་ར་གི་རྫོང་ཁག་20་གི་མི་སེར་ད་རིས་ང་བཅས་ངལ་རངས་དགོཔ་དང་སེམས་དགའ་དགོཔ་འདུག་ཟེར་སླབ་ནི། ཏེ་ད་རིས་ང་བཅས་ར་འབྲུག་རྒྱལ་ཁབ་ནང་གི་རྫོང་ཁག་20་གི་མི་སེར་ལུ་ཏེ་ང་བཅས་ར་མངའ་བདག་རིན་པོ་ཆེའི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་ཏེ་ང་རའི་ཁ་ཐུག་ལས་ཏེ་ང་བཅས་ར་རྫོང་ཁག་20་གི་མི་སེར་ཚུ་ལུ་ཏེ་ད་རིས་ཀྱི་ཉིནམ་འདི་ནང་ལུ་ཏེ་ག་ར་ལུ་ང་བཅས་ར་འབྲུག་རྒྱལ་ཁབ་ནང་གི་དབྱིབས་དམག་ཚུ་ཁོང་རའི་སྒར་ནང་ལས་བཏོན་བཏང་སྟེ་ཨིན་ཟེར་ཞུ་ནི་ཨིན། དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་ ཨ་རྟག་ཧ་ལུགས་སྦེ་ཞི་སྡོད་ལུ་བཀོད་གནང་མི་ཤུལ་ལས་སྤྱི་ལོ་2005ལུ་བཀྲ་ཤིས་གཡང་རྩེ་རྫོང་ཁག་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་ལུ་མི་དབང་མཆོག་གསེར་ཁྲི་ལས་དགོངས་ཞུ་མཛད་ནི་ཟེར་རྒྱལ་ཡོངས་ལུ་གསུངས་གནངམ་ལས། ཆོས་སྲིད་དཔོན་སློབ་དབྱིན་ལོ་2008ལུ་འབྲུག་རྒྱལ་ལྔ་པ་སྦེ་གསེར་ཁྲི་མངའ་གསོལ་མཛད་གནང་ནི། མི་སེར་ག་ར་ཚ་གྱང་གི་གནས་ཅིག་ལུ་འགྱུར་ཡོད་རུང་རྒྱལ་སྲས་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གསེར་ཁྲི་མངའ་གསོལ་ཞུ་ནི་ཨིན་པའི་བཀའ་རྒྱ་གནངམ་ལས་བརྟེན་རྒྱལ་ཡོངས་ལུ་བསམ་བརྗོད་ལས་འདས་པའི་དགའ་ཚོར་ཡང་བྱུང་ཡི། ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ཚུ་ག་ར་ང་བཅས་ར་གི་རེ་བ་ལས་ལྷག་སྟེ་སྦེ་ང་བཅས་ར་འབད་མི་ཚུགས་ཟེར་མནོ་མི་ཚུ་ཡང་ག་ར་དོན་གྲུབ་ཚུགས་ཅི། ཨིན་དེ་ར་འབད་རུང་ད་ཧེ་མ་གི་འདི་ཧེ་མ་སྦེ་ཡར་སོང་། ད་ལས་ཕར་འཐབ་ཅི་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་གེ་སར་གྱིས་དང་པ་ཁོ་གི་ད་ལཱ་གི་སྦྱང་བ་འདི་ཏེ་གཞན་རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ལོ་གཅིག་ལྷགཔ་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ཏེ་ད་སྦྱང་བ་གནམ་མེད་ས་མེད་ཡུན་རིངམོ་ཅིག་ཁོ་མི་ཐོབ་ནི་མས། མ་ཐོབ་དེ་ར་འབད་རུང་ཏེ་ཁོ་གིས་འབད་མ་ཚུགསཔ་དང་འབད་མ་ཤེསཔ་རྩ་ལས་མེད། གེ་སར་ཁོ་ར་གི་ཏེ་ལཱ་འབད་ཐངས་ཁོ་ར་གི་མནོ་བསམ་བཏང་ཐངས་གནས་སྐབས་ཨ་ནི་ཚུ་ལྟཝ་ད་འདི་གནམ་མེད་ས་མེད་ལེགས་ཤོམ་ར་ཡོད། ཏེ་ནི་ང་ར་གི་བུ་ཚུ་འབདཝ་ལས་བརྟེན་ཏེ་ལེགས་ཤོམ་ཡོད་ཟེར་སླབ་མེན། ཁོ་གི་ཚ་ཁ་མ་ཚུདཔ་འདྲཝ་ཅིག་འབད་བ་ཅིན་ངེ་གི་ལཱ་དང་འགན་ཁག་འདི་ང་ཁོ་ལུ་བྱིན་ནི་གི་མནོ་བསམ་ར་མེད་ད། ཏེ་ནི་འབདཝ་ལས་བརྟེན་ཏེ་ཏེ་ངེ་གི་འགན་ཁག་འདི་གེ་སར་ལུ་སྤྲོད་དེ་སྦེ་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ནི་ལས་བརྟེན་ཏེ་སྦེ་ཨིན་ཟེར་སླབ་ནི། མི་དབང་འབྲུག་རྒྱལ་ལྔ་པ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྤྱི་ལོ་1980ཟླ་གཉིས་པའི་ཚེས་21དང་རང་ལུགས་གནམ་ལོ་ལྕགས་སྤྲེལ་ལོ་ལུ་འབྲུག་བརྒྱུད་འཛིན་གྱི་རྒྱལ་སྲས་སྦེ་སྐུ་འཁྲུངས་ཞིནམ་ལས་དགུང་ལོ་ཆུང་ཀུའི་སྒང་ལས་སྐུ་ཡོན་སྦོམ་བཞེས། སྐྱེ་འགྲོ་ཡོངས་ལུ་འགྲན་ཟླ་མེད་པའི་བྱམས་དང་སྙིང་རྗེ་གི་མཛད་པ་སྐྱོང་གནང་དང་གནང་བཞིན་དུ་སྤྱི་ལོ་2004ལུ་བརྒྱུད་འཛིན་རྒྱལ་པོའི་འབྱུང་གནས་ཆོས་རྩེ་དཔོན་སློབ་ཀྱི་ཁྲི་ལུ་མངའ་གསོལ་ཞུ་ཡི། དེ་ལས་རིམ་གྱིས་སྦེ་མི་དབང་མཆོག་གིས་སྤྱི་ལོ་2006ལས་འབྲུག་རྒྱལ་ལྔ་པའི་ཕྱག་འགན་བཞེས་ཏེ་ཕྱག་ལཱ་ཚུ་གནང་བཞིན་དུ་སྤྱི་ལོ་2008ལུ་གཞུང་འབྲེལ་གྱི་ཐོག་ལས་རྒྱལ་པོའི་གསེར་ཁྲི་མངའ་གསོལ་ཞུ་ཡི། ང་ར་རྫོང་ཁག་རེ་རེ་བཞིན་དུ་སྦེ་ག་དེ་འགྱོ་འགྱོ་ ཏེ་ཁྱོད་ར་མི་སེར་ཚུ་དང་གཅིག་ཁར་གདོང་ཁ་རྐྱབ་སྟེ་སྦེ་ཏེ་མི་སེར་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ཚུ་ལུ་ཏེ་ག་དེ་མགྱོགས་མགྱོགས་སྐྱིད་སྡུག་ཐོབ་སྦེ་བཟོ་གནང་ནི་ལགས། མི་དབང་འབྲུག་རྒྱལ་ལྔ་པ་མཆོག་གསེར་ཁྲི་མངའ་གསོལ་ཞུ་ཞིནམ་ལས་རྒྱལ་ཁབ་ཀྱི་ཕྱག་ལཱ་འགོ་དང་པ་འདི་ར་འཁོར་ལམ་ཡོད་མེད་ལུ་མ་གཟིགས་པར་མཐའ་དབུས་མེད་པའི་གཡུས་ཚན་སོ་སོ་ལས་ཕར་ལཱ་འགན་ལུང་སྤུབས་གནང་སྟེ་ཆརཔ་དང་ཉིམ་གྱིས་གདུང་བའི་དཀའ་བ་དང་དུ་བླངས་ཏེ་ཞབས་སྐོར་གནང་ཞིནམ་ལས་མི་སེར་དཀའ་ངལ་ཡོད་མི་ཚུ་དངོས་སུ་སྤྱན་གྱིས་གཟིགས་ཏེ་ས་ཆའི་སྐྱིད་སྡུག་དང་འབྱུང་བཞིའི་རྐྱེན་ངན་ལུ་བརྟེན་པའི་སྐྱིད་སྡུག་གཞན་ཡང་སྐྱིད་སྡུག་གི་རིགས་མ་འདྲཝ་ཕོག་སྟེ་ཡོད་མི་ག་ར་ལུ་ཐུགས་བྱམས་དང་བརྩེ་བའི་སྒོ་ལས་སྐྱིད་སྡུག་མ་ཐུབ་ཐུབ་གནང་སྟེ་མི་སེར་དགའ་སྐྱིད་དང་ལྡནམ་བཟོ་གནང་ཡི། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་མཆོག་གི་མཛད་བྱ་ཁག་ཆེ་ཤོས་ཅིག་ང་བཅས་རའི་རྒྱལ་ཁབ་ནང་ལུ་དམངས་གཙོའི་གཞུང་གི་གཞི་འགྱམ་འདི་བཙུགས་གནང་སྟེ་ཡོདཔ་ཨིན། དེ་ཡང་འབྲུག་རྒྱལ་ཁབ་འདི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ལྔ་གི་བྱམས་སྐྱོང་གི་འོག་ལུ་འབངས་མི་སེར་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་བསུ་སྟེ་སྤྱི་ལོ་2008ལུ་མི་ལོ་100འཁོར་བའི་རྒྱལ་ཡོངས་དགའ་སྟོན་བརྩི་སྲུང་ཞུ་ནི་དང་གཅིག་ཁར་མི་དབང་མངའ་བདག་ཡབ་སྲས་གཉིས་ཀྱི་ཞབས་ལས་རྒྱལ་ཁབ་ཀྱི་ཕུགས་ཀྱི་རང་དབང་དང་མི་དམངས་ཀྱི་བདེ་སྐྱིད་ལུ་དགོངས་བཞེས་གནང་སྟེ་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་འདི་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་བརྒྱུད་རྒྱལ་ཁབ་ཀྱི་རིང་ལུགས་ཅིག་ལུ་སྲོལ་གཏོད་གནང་ཡི། ད་ལོ་ངོ་100གི་ཧེ་མ་ང་བཅས་ར་འབངས་མི་སེར་ཚུ་གི་དབང་ཚད་ཚུ་ག་ར་འབྲུག་རྒྱལ་དང་པ་གོ་མཚོ་ཨོ་རྒྱན་དབང་ཕྱུག་ལུ་ཕུལ་མི་འདི་ད་རེས་རྒྱལཔོ་ཡབ་སྲས་གཉིས་ཀྱི་ཁ་ཐུག་ལས་ཡིད་ཆེས་དང་བློ་གཏད་རེ་བ་དང་གཅིག་ཁར་སྨོན་ལམ་བཏབ་སྟེ་སྦེ་ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནང་མི་ཨིན། ང་ར་སྨོན་ལམ་འདི་ང་བཅས་ག་ར་སྡོད་སྡོད་པའི་བར་ན་ལུ་ཏེ་ཚེ་འདི་ཅིག་ང་བཅས་ར་རྒྱལ་ཁབ་ལུ་ག་དེ་དྲག་དྲག་རྩ་འགེངས་ཏེ་སྦེ་ར་ཕྱག་ཞུ་ལགས། སྔོན་གོང་གི་དྲིན་ཅན་གྱི་ཕམ་ཚུ་གིས་གནམ་མེད་ས་མེད་དཀའཝ་སྤྱད་དེ་སྦེ་གྲུབ་གྲུབ་པའི་དཔལ་ལྡན་འབྲུག་པའི་རྒྱལ་ཁབ་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་སྦེ་རྒྱལ་ཁབ་འདི་ལོ་གཅིག་བ་ལོ་གཅིག་སྒྲིང་སྒྲིང་དང་ལེགས་ཤོམ་བཟོ་སྟེ་རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ། སྟབས་མ་བདེཝ་ཚུ་ལེགས་ཤོམ་སྦེ་སེལ་གནང་ལགས། ད་དམངས་གཙོ་གི་ལམ་ལུགས་འདི་འགོ་བཙུགསཔ་ད་ལུ་ལེགས་ཤོམ་སྦེ་འགོ་བཙུགས་ལགས། དེའི་རྒྱབ་ལས་ལོ་གཅིག་བ་ལོ་གཅིག་ར་ལེགས་ཤོམ་སྦེ་འབྲུག་རྒྱལ་ཁབ་ནང་ལུ་བཏགས་ཏེ་སྦེ་ལོ་10དང་ལོ་20མེན་པར་ལོ་100དང་100གི་རྒྱབ་ལས་དུས་ནམ་ར་འབད་རུང་ང་བཅས་ར་དམངས་གཙོ་གི་ལམ་ལུགས་འདི་རྒྱལ་ཁབ་དང་མི་སེར་ལུ་ཕན་ཐོགས་སྦེ་བཞག་དགོ། ད་ད་ལས་ཕར་ཁྱེད་ར་གིས་ང་བཅས་ར་རྒྱལ་ཁབ་དང་མི་སེར་ལུ་ཐ་དམ་ཚིག་གཙོ་བོ་བཏོན་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་དུས་ནམ་ར་འབད་རུང་རྒྱལཔོ་དང་མི་སེར་གྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད། དེ་འབདཝ་ད་ཕྱག་ལེགས་ཤོམ་སྦེ་ཞུ་མ་ཚུགས་པ་ཅིན་ཏེ་ཁྱེད་ལུ་དྲན་གསོ་འབད་ནི་འདི་རྒྱལཔོ་དང་མི་སེར་གྱི་འགན་ཁུར་ཨིན། དེ་ལས་སྤྱི་ལོ་2010ལོའི་སྤྱི་ཚོགས་ལྷན་བཞུགས་གནང་ས་དང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ལྕམ་རྗེ་བཙུན་པདྨ་རྒྱལ་བཙུན་ལུ་བཀྲ་ཤིས་མངའ་གསོལ་ཞུ་ནི་ཟེར་བཀའ་རྒྱ་གནང་མི་དེ་གིས་འབྲུག་མི་ཡོངས་ལུ་འབྲུག་གི་བརྒྱུད་འཛིན་རྒྱལ་བརྒྱུད་ཀྱི་དོན་ལུ་རྒྱལ་བཙུན་བཞེས་དགོ་པའི་གི་རེ་བ་ཁ་སྐོམ་པའི་ཆུ་བཟུམ་དྲན་ཏེ་ཡོད་མི་གི་གདུང་བ་བསལ་ཏེ་རྒྱལ་ཡོངས་ལུ་བསམ་བརྗོད་ལས་འདས་པའི་དགའ་སྤྲོ་བྱུང་ཡི། ཏེ་ད་ལོ་ཚད་ལས་འབད་རུང་འགན་ཁུར་ལས་འབད་རུང་ཏེ་སྙན་ཆ་རེ་རེ་རན་ཅི་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་འདི་ཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་སྟེ་འགོ་བཙུགས་ཡི། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། མོ་དང་པ་ཉམ་ཆུང་ཨིན། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་ར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། དེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས། ཏེ་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཀྱི་བར་ན་ཞི་བདེ་དང་དགའ་སྐྱིད་ཚད་མེད་སྦེ་བྱུང་སྟེ་ཡོདཔ་ཨིན་རུང་ད་རེས་དུས་ཀྱི་འགྱུར་བ་དང་བསྟུན་ཉིནམ་གཅིག་བ་ཉིནམ་གཅིག་དཀའ་ངལ་མང་སུ་མང་སུ་བྱུང་མི་ཁར་རྒྱལ་སྤྱིའི་གནས་སྟངས་དང་བསྟུནམ་ད་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཀྱིས་ལོངས་སྤྱོད་དེ་ཡོད་པའི་ཞི་བདེ་དང་དགའ་སྐྱིད་འདི་ལུ་ཉེན་ཁ་སྦོམ་སྦེ་ར་བྱུང་སྟེ་ཡོདཔ་ཨིན། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་འགན་ཁུར་འབག་སྟེ་ལཱ་རྩ་འགེངས་ཏེ་མ་འབད་བ་ཅིན་སྔོན་དང་ཕུ་ཕ་མེས་གང་ལས་ར་ཡུན་རིངམོ་སྦེ་ལོངས་སྤྱོད་དེ་ཡོད་མི་ཞི་བདེ་དང་སྲུང་སྐྱོབ་འདི་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན། You must have certain universal values. The idea of justice, service, duty, and compassion. If you are a good human being, what you will do then is to work hard, to have a high degree of integrity, show perseverance, commitment, and courage. If you have these qualities, the future of the country will be a mirror image of who we are and what we can achieve. We come from a small country. We need to take ownership. We need to take a part in nation building. So be it during security problems, be it during natural disasters, or be it during our everyday life, we have to be conscientious, responsible, committed citizens. If you know where you've come from, you know where to go. ད་དུས་དང་བསྟུནམ་ད་ཁག་ཆེ་ཤོས་ཆེ་ཤོས་ཅིག་འདི་ང་བཅས་ར་རྒྱལ་ཁབ་ནང་ལུ་མི་རིགས་ཆོས་ལུགས་ལུང་ཕྱོགས་ལུ་མ་བལྟ་བར་འབད་ཞིནམ་ད་ག་ར་གིས་མི་ཆེ་འབྲིང་ཆུང་གསུམ་གྱིས་ང་འབྲུགཔ་ཨིན་ཟེར་སླབ་ཚུགསཔ་བཟོཝ་མ་ཚད་འགན་ཁག་འབག་སྟེ་སྦེ་རྒྱལ་ཁབ་ལུ་ཤ་ཚ་ཏོག་ཏོ་སྦེ་ཕྱག་ཞུ་ཚུགསཔ་བཟོ་ནི་འདི་ཁག་ཆེ་ལགས། So in other words, whether you're from the east, north, west, south, the emergence of a single national identity. ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་དེ་ཡོད་པ་ཅིན་ཏེ་ད་ལས་ཕར་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ཞི་བདེ་དང་གཅིག་མཐུན་འདི་སྔར་བ་ལྷག་སྒྲིང་སྒྲིང་བཟོ་ནི་གི་གོ་སྐབས་ཡོད་ལགས། རྒྱལཔོ་ལུ་གཅེསཔ་འདི་ང་བཅས་ར་མི་སེར་ཟེར། མི་སེར་གྱི་རེ་བ་འདི་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་སླབ་དོ་བཟུམ་སྦེ་ཁྲིམས་ཀྱི་རིང་ལུགས་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་ཚུ་ལེགས་ཤོམ་སྦེ་གཞི་བཙུགས་གནང་ལགས། འདྲ་མཉམ་མི་སྡེའི་དཔལ་འབྱོར་གོང་འཕེལ་གཙོ་བོ་བཏོན་དགོ་པ་ཅིན་གཞུང་སྐྱོང་ལེགས་ལྡན་དགོ་པས་ལགས། ངན་ལྷད་བཀག་སྡོམ་འབད་དགོ་ས། མི་སེར་གྱི་རེ་འདོད་ཚུ་རེ་བ་ལས་ལྷག་དོན་འགྲུབ་དགོ་པ་ཅིན་དེ་གི་གཞི་རྩ་ངོ་མ་འདི་ར་ཁྲིམས་ཀྱི་རིང་ལུགས་འདི་ཨིན་པས་ལགས། ད་ཁྲིམས་ཀྱི་རིང་ལུགས་ཟེརཝ་ད་ལུ་དེ་ནང་ལུ་ཡང་ཧམ་པ་གཉིས་སྦེ་འདུག་ས། དང་པ་འདི་ཁྲིམས་ཀྱི་འདུན་ས་ལས་འབད་ཞིནམ་ད་ཡར་ལྟག་ལས་ཕར་བཞུགས་མི་ཚུ་གིས་ཕྱག་ལཱ་མཛདཔ་ད་ལུ་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ཡོད་ལགས། འདི་ཁག་ཆེ་ལགས། དེ་བ་ཁག་ཆེཝ་འདི་ང་བཅས་ར་མི་སྡེ་གིས་སྦེ་མི་སེར་གྱིས་ཁྲིམས་ལུ་གུས་ཞབས་དང་རྒྱབ་སྐྱོར་ཡིད་ཆེས་དེ་ཕུལ་དགོཔ་ཡོད་ལགས། ད་ད་ལས་ཕར་འགོ་བཟུང་སྟེ་ལགས། དུས་ཀྱི་འགྱུར་བ་དང་འཁྲིལཝ་ད་ལགས། འཛམ་བུ་གླིང་གི་གནས་སྟངས་དེ་ལུ་བལྟཝ་ད་ལུ་ད་ད་ལས་ཕར་གྱི་ང་བཅས་ར་གདོང་ཁ་གི་ལམ་འདི་གྱེན་གཟར་དྲགས་དང་ལྗིད་ཆེ་དྲགས་འོང་ཟེར་དེ་སྦེ་མནོཝ་མས་ལགས། ཏེ་ད་ད་རེས་ནངས་པ་གི་གནས་སྟངས་བལྟ་སྦེ་འབད་བ་ཅིན་མ་ཤེསཔ་མ་མཐོངམ་འདི་ག་ཡང་མི་འོང་ལགས། ག་ར་ཚ་གྱང་ལངས་པའི་གི་ལོ་རྒྱུས་ཨིན་པས་ལགས། ཏེ་ལཱ་མ་ཐོབ་པའི་གི་དཀའ་ངལ། ངན་ལྷད་ཀྱི་ཉེན་ཁ་དང་རྒྱལ་ཁབ་ཀྱི་བུ་ལོན་གྱི་ཚ་གྱང་ལགས། དབུལ་ཕོངས་ཀྱི་དཀའ་ངལ་ལེ་ཤ་ཅིག་ར་འདུག་ལགས། གཅིག་ཁ་ཐུག་བཏང་པ་ཅིན་གཅིག་ཁ་ཐུག་ཆདཔ་མས་ལགས། ད་རེས་ལངས་ནངས་པ་མི་ལངས་པས་ལགས། ཏེ་དོ་རུང་དེ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་ཆོས་སྡེ་གི་རྒྱལ་ཁབ་ཟེར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ད་རེས་ནངས་པ་ཡང་སྒྲིང་སྒྲི་སྦེ་ཡོད་ལགས། ཨིན་དེ་ར་འབད་རུང་ད་ལས་ཕར་འགོ་བཟུང་སྟེ་མི་རིགས་ཆོས་ལུགས་ལུང་ཕྱོགས་ཟེར་ང་བཅས་ར་ཏེ་ནང་ན་ལས་སྲིད་ཆ་ལོང་གཅིག་གཅིག་བློ་གཏད་མ་ཚུགསཔ་ཐལ། ཁ་མ་འཆམ། ཏེ་ནང་འཁྲུག་ལངས་ཏེ་སྦེ་ཡར་སོང་པ་ཅིན་དེ་གིས་དོ་རུང་ང་བཅས་རྒྱལ་ཁབ་མེདཔ་བཏང་ནི་གི་ཉེན་ཁ་འདུག་ལགས། ད་ལས་ཕར་འབད་རུང་ར་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་སྟབས་མ་བདེཝ་ཐེབས་ཐོན་འོང་ཟེར། ད་སྦོམ་སྦོམ་ཆུང་ཆུང་ག་དེ་སྦེ་ཐོན་འོང་ག་དེ་སླབ་མི་ཤེས་པས་ལགས། མཐའ་མཇུག་འབད་བ་ཅིན་ང་བཅས་ཀྱི་མི་ཚེ་འདི་ནང་ལུ་སྟབས་མ་བདེཝ་ཐོན་འོང་ལགས། ཁག་ཆེ་ཤོས་ཆེ་ཤོས་འདི་ར་སྟབས་མ་བདེཝ་ཚུ་གནས་སྐབས་ཀྱི་ཐོག་ལས་སྦེ་ང་བཅས་ར་ག་ཡ་ར་ལགཔ་མཐུད་མནོ་བསམ་ཅིག་སྦེ་བཏང་ཚ་གྱང་འབག་རིག་པ་གི་ཐོག་ལས་སྦེ་འབད་ཞིནམ་ད་སྟབས་མ་བདེཝ་ཚུ་སེལ་ནི་འདི་ཁག་ཆེ་ལགས། ད་ང་བཅས་ར་ཁེ་ཕན་ལེ་ཤ་ཡོད་པའི་ནང་ལས་ཁེ་ཕན་རྩ་ཆེ་ཤོས་སྦོམ་ཤོས་འདི་ག་ཅི་སྨོ་ཟེར་བ་ཅིན་འདི་ང་བཅས་ར་རྒྱལ་ཁབ་ཆུང་ཀུ་འབད་ནི་འདི་གིས་ཨིན་ལགས། ལཱ་འབདཝ་ད་ལུ་རོགས་བ་དྲག་སྦེ་ང་བཅས་ཀྱིས་འབད་ཚུགས་ས། རོགས་ཀྱིས་ལོ་10་དགོ་པ་ཅིན་ང་བཅས་ལོ་གཅིག་ནང་འབད་ནི་ས། རོགས་ཀྱིས་ལོ་གཅིག་ནང་འབད་བ་ཅིན་ང་བཅས་ཀྱིས་བདུན་ཕྲག་གཅིག་ནང་ལུ་འབད་ཚུགས་ལགས། འབད་མ་ཚུགསཔ་མེད་ས། ད་ད་རེས་ནངས་པ་གི་གནས་སྟངས་བལྟཝ་ད་ལུ་ང་བཅས་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པས། དེ་འབད་མ་འབད་ཅིག་དང་རང་གི་ཚ་གྱང་དང་རྒྱལ་ཁབ་ལུ་ཤ་ཚ་ཐངས་འདི་ཨིན་ཟེར། རྒྱལ་ཁབ་སྦོམ་གྱི་རྒྱུ་ནོར་ལོངས་སྤྱོད་འདི་ང་བཅས་མེདཔ་འདི་ཧ་གོ་ལགས། དེ་འབདཝ་ད་རྒྱལ་ཁབ་ཆུང་ཀུ་ལག་ཁར་ནང་ལུ་རྒྱལ་ཁབ་སྦོམ་གྱི་སྟབས་མ་བདེཝ་འདི་ག་ར་ཐོན་མཐོང་པ་ཅིན་ལྟ་མ་ང་བཅས་སྐྱེ་ས་སྐྱེ་རུང་ར་དེ་ལས་བརྟེན་ཏེ་སྦེ་སྐྱེ་འོང་ཟེར་སླབ་སླབ་ས་ར་ཨིན་ལགས། ང་བཅས་འབྲུགཔ་ཚུ་ཚ་ཁ་མ་ཚུདཔ་ག་ནི་ཡང་མེད་ལགས། ང་བཅས་མཁས་དྲགས་ཨིན་ལགས། ང་བཅས་སྒྲིང་སྒྲིང་ཨིན་ལགས། ང་བཅས་བསམ་པ་བཟང་ཏོག་ཏོ་ལགས། དཀའཝ་སྤྱད་སྤྱད་པའི་མི་འབད་ནི་འདི་གིས་གོ་སྐབས་ཐོབ་པ་ཅིན་འཕྲོ་བརླག་མི་བཏང་ས། ལཱ་ག་ཅི་ཡོད་རུང་སྦོམ་པོ་ཆུང་ཆུང་ལུ་མ་བལྟ་བར་འབད་ཞིནམ་ད་གདོང་ཁར་ཡོད་མི་འདི་བརྒྱ་ཆ་ལས་བརྒྱ་ཆ་བརྩོན་ཤུགས་བཏོན་ཏེ་སེམས་མ་ཡེངས། འདི་ཁག་ཆེཝ་སྦེ་ཆ་བཞག་སྟེ་ཞུན་དག་ཏོག་ཏོ་སྦེ་འབད་གནང་ས། ཨ་ནི་ཁག་ཆེ་ལགས། རྒྱལ་ཁབ་ཀྱི་ཕྱག་ལཱ་འབད་རུང་ཕྱི་ནང་གི་ལཱ་འབད་རུང་ཁྱོད་ར་གི་ཆོས་ཡོན་ཏན་འབད་རུང་ཁྱོད་ར་བུ་གཞི་གསོ་ནི་འབད་རུང་ཚོང་ལཱ་འཐབ་སྟེ་ར་འབད་རུང་ཧ་ལམ་ཅིག་ཤེསཔ་དགོཔ་ཐབས་ཐོབ་ཨ་ནི་འདི་དགོ་ར་མི་དགོ་ས། ལྟ་མ་ང་བཅས་རྒྱལ་ཁབ་སྐྱེ་ས་སྐྱེ་བ་ཅིན་དེ་ལས་བརྟེན་ཏེ་སྦེ་སྐྱེ་འོང་། རྒྱལ་པོ་གིས་མི་སེར་ལུ་ཤོབ་སླབ་ར་མི་སླབ་ས། ཏེ་དེ་བཟུམ་སྦེ་དོ་རུང་དུས་ཀྱི་འགྱུར་བ་དང་འཁྲིལཝ་ད་ལུ་དམངས་གཙོ་གི་ལམ་ལུགས་དེ་གསརཔ་སྦེ་འགོ་བཙུགས་གནང་སྦེ་དེ་ང་ཧེ་མ་ལས་ར་སླབ་ཅི་ལགས། དམངས་གཙོ་གི་ལམ་ལུགས་འདི་གྲུབ་འབྲས་འདི་མེན། གྲུབ་འབྲས་ངོ་མ་འདི་ར་དམངས་གཙོ་ལམ་ལུགས་འདི་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ། འཕྲལ་ཕུགས་གཉིས་ལུ་མི་སེར་གྱི་རེ་འདོད་ཚུ་དོན་འགྲུབ། དེ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཡོངས་དམིགས་ཡུལ་ཚུ་ལེགས་ཤོམ་སྦེ་ར་ཏེ་གྲུབ་འབྲས་མི་གི་གདོང་ཁར་ཐོན་ཚུགསཔ་སྦེ་བཟོ་དགོ་ཟེར། ཏེ་དེ་བཟུམ་མའི་གི་འགན་ཁག་འདི་ཏེ་གནམ་མེད་ས་མེད་སྦོམ་ཅིག་ཨིན་ལགས། འདི་དང་འདྲཝ་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2008་ལུ་དམངས་གཙོའི་གཞུང་གི་བཙག་འཐུ་ལས་གྲུབ་པའི་གཞུང་དང་པ་འདི་ལུ་གསུངས་གནང་དོ་བཟུམ་སྦེ་ར་ ད་རེས་ཀྱི་གཞུང་གསརཔ་འདི་ལུ་ཡང་མི་སེར་གྱི་ཕན་བདེ་སེམས་ཁར་བཞག་སྟེ་ངན་ལྷད་ཀྱི་ལཱ་འདི་རྩ་མེད་བཏང་སྟེ་སྦེ་གཞུང་སྐྱོང་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡོདཔ་མ་ཚད་དམངས་གཙོའི་རིང་ལུགས་ཀྱི་གཞི་འགྱམ་འདི་སྒྲིང་སྒྲི་བཞག་དགོཔ་སྦེ་གསུངས་གནང་ཡི། 2008 ལུ་རྒྱལཔོ་ཡབ་སྲས་གཉིས་ཀྱིས་དམངས་གཙོའི་ལམ་ལུགས་འདི་འགོ་བཙུགས་གནང་ཡི་ལགས། ཏེ་འགོ་བཙུགསཔ་ད་ལུ་དེ་གི་དམིགས་ཡུལ་ཁག་ཆེ་ཤོས་དེ་ར་ཁྲིམས་ཀྱི་རིང་ལུགས་འདི་གཙོ་བོ་བཏོན་ཞིནམ་ད་དེ་ལས་བརྟེན་གཞུང་སྐྱོང་ལེགས་ལྡན། གཞུང་སྐྱོང་ལེགས་ལྡན་ལས་བརྟེན་ཏེ་སྦེ་ང་བཅས་ར་ཕྱག་ལཱ་ག་ཅི་ར་མཛད་རུང་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་འཕྲལ་ཕུགས་གཉིས་རྒྱལ་ཁབ་ཀྱི་མཐའ་དོན་གཙོ་བོ་བཏོན་ཏེ་རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ། མཇུག་མཐའ་མཇུག་ལུ་ང་བཅས་ར་མི་སེར་ཚུ་མ་འོངས་པ་གི་སྐབས་ལུ་ངལ་རངས་ཏོག་ཏོ་དགའ་ཏོག་ཏོ་སྐྱིད་ཏོང་ཏོ་ཏེ་སྒྲིང་སྒྲི་སྦེ་བཞག་ནི་འདི་ཨིན་ལགས། མི་ལ་ལུ་ཅིག་གིས་འདི་དམངས་གཙོའི་ལམ་ལུགས་ཟེརཝ་ད་ཏེ་རང་གི་རྒྱབ་སྐྱོར་བྱིན་མི་གི་སྲིད་དོན་ཚོགས་པ་འདི་རྒྱལ་ཁ་ཐོབ་པ་ཅིན་ཏེ་ད་ལས་ཕར་འགོ་བཟུང་སྟེ་ཏེ་ཁྲིམས་དང་མ་འཁྲིལ་བར་འབད་ཞིནམ་ད་ག་ཅི་ར་འབད་རུང་ཏེ་ཐོབ་ཟེར། ལའི་སེནསི་འབད་རུང་ཐོབ། ཚོང་ལཱ་འབད་རུང་ད་འགོ་ཐོན། གོ་སྐབས་འདུག། ཧེ་མ་མ་ཐོབ་མི་འདི་ད་རེས་ནངས་པ་ཐོབ། ད་ཞི་གཡོགཔ་ཅིག་འབད་བ་ཅིན་ཏེ་གོ་གནས་ཅན་གྱི་ས་གོ་ཡོད་རིགས་ཡོད་ཚད་ཅིག་ནང་ལུ་ཏེ་རང་གི་མཐུན་ལམ་དང་འཁྲིལ་ཏེ་སྦེ་འབད་ཞིནམ་ད་ད་རང་གི་སྲིད་དོན་ཚོགས་པ་རྒྱབ་སྐྱོར་བྱིན་མི་འདི་ཏེ་རྒྱལ་ཁ་ཐོབ་སྟེ་སྦེ་ཡར་སོང་པ་ཅིན་ཏེ་གོ་གནས་ཅན་གྱི་ས་གོ་ནང་ལུ་ཏེ་གོ་སྐབས་བཟངམ་ཐོབ་འོང་ཟེར། ཕར་ཕྱི་རྒྱལ་ཁབ་འགྱོ་ནི། རང་གི་ཆོས་ཡོན་ཏན་བལྟ་ནི། ཏེ་ད་ལོ་ལྔ་གི་རིང་ལུ་ཏེ་མཐུན་ལམ་གྱི་ཐོག་ལས་འབད་ཞིནམ་ད་ཏེ་ལམ་ཚུ་བདེ་ཏོག་ཏོ་སྦེ་ཏེ་གོ་སྐབས་ཚུ་རྒྱ་ཆེ་ས་ལས་སྦེ་ཐོན་འོང་ཟེར། ཏེ་དེ་བཟུམ་སྦེ་ར་ད་ལ་ལུ་ཅིག་གིས་འདི་ད་ང་བཅས་ར་ཁ་རྗེ་མེདཔ་ལས་བརྟེན་ག་ར་གིས་གདོང་ཁ་ལུ་གཅིག་ལུ་རྒྱབ་སྐྱོར་བྱིན་ཏེ་མཇུག་མཐའ་མཇུག་ལུ་རང་གི་སྲིད་དོན་ཚོགས་པ་འདི་ཕམ་སོ་ཡི་ཟེར་ག་ལས་ཏེ་གནམ་མེད་ས་མེད་འདྲོག་ཚེ་ལ་ལུ་ངོ་ཡང་ཚ། ད་ཨ་ནི་བཟུམ་གྱི་དམངས་གཙོ་གི་ལམ་ལུགས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་དགོ་ར་མི་དགོ་ལགས། ད་ང་ར་གིས་བལྟ་བ་ཅིན་མི་སེར་དམངས་གཙོ་ཚོགས་པ་གིས་ཏེ་ད་རེས་གཞུང་སྐྱོང་ནི་གི་གོ་སྐབས་ཐོབ་ད་ད་དེ་ཚུ་ག་ར་མི་བདེན་ཟེར་དེ་སྦེ་བཟོ་ནི་ཡོདཔ་ཅིག་ཏེ་ཁྱེད་ཀྱིས་སྦེ་ར་བལྟ་དགོ་ལགས། ཏེ་དེ་མ་ཚད་ཏེ་དོ་རུང་ར་ད་ལས་ཕར་འགོ་བཟུང་སྟེ་ལོ་ལྔ་གི་ནང་འཁོད་ནང་ལུ་ཁྱེད་ཀྱིས་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་ཏེ་མི་སེར་དང་རྒྱལཔོ་གི་རྒྱབ་སྐྱོར་འདི་ལྷག་བསམ་རྣམ་དག་གི་ཐོག་ལས་ཧྲིལ་བུམ་སྦེ་བྱུང་ལགས། དེ་འབདཝ་ད་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ལགས། མི་ཆེ་འབྲིང་ཆུང་གསུམ་འཕྲལ་ཕུགས་གཉིས་ཀྱི་གནས་སྟངས་ང་བཅས་ར་རྒྱལ་ཡོངས་དམིགས་ཡུལ་རྩ་ཆེ་ཏོག་ཏོ་ལེ་ཤ་དོན་འགྲུབ་དགོཔ་ཡོད། ཁྱེད་ཀྱིས་ང་བཅས་ར་མི་གི་གདོང་ཁར་ར་འཐུས་ཤོར་སོ་མཐོང་རུང་ར་འཐུས་ཤོར་ཏེ་ཟེར་སླབ་ནི་གི་འགན་ཁག་འདི་ཏེ་མི་སེར་དང་རྒྱལཔོ་ལུ་ཅོག་ར་འཐདཔ་སྦེ་ཕོགཔ་ཨིན་ལགས། ཏེ་ང་བཅས་ར་མི་སེར་ཚུ་ལས་ཏེ་ང་ར་རྒྱལཔོ་སྦེ་སྡོདཔ་ད་ལུ་ཏེ་ཕྱག་ཞུ་བའི་སྐབས་ནམ་ར་འབད་རུང་མ་འདྲོག་མ་འཚེར། ནམ་ར་འབད་རུང་ང་བཅས་ར་མི་སེར་དང་རྒྱལ་ཁབ་ཀྱི་མཐའ་དོན་གཙོ་བོ་བཏོན་ཏེ་སྦེ་རྩ་འགེངས་ཏེ་སྦེ་ར་ཕྱག་ཞུ་ཡི་ལགས། ཕྱག་ཞུཝ་ད་ལུ་དུས་ཨ་རྟག་ར་ང་བཅས་ར་ཕམ་རྒན་གཞོན་ལས་འགོ་བཟུང་ཨ་ལུ་བུ་ཚུ་ཅིག་ལས་ར་འགོ་བཟུང་ག་ར་གིས་རྒྱབ་སྐྱོར་དང་བློ་གཏད་སྦོམ་བྱིན་མི་འདི་ལུ་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ཏེ་ད་ལས་ཕར་ར་འབད་རུང་ར་ང་བཅས་ར་སྤྱི་ཚོགས་ཀྱི་འཐུས་མི་དང་ག་ར་གིས་ཏེ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་འོང་ཟེར་གྱི་ཁས་བླངས་དམ་བཅའ་ཡོད་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་21ཉིན་དྲོ་པ་ཆུ་ཚོད་10ལས་འཕྲལ་ཁམས་གཅིག་ཁར་ཚ་གྲུབ་འབད་ཡོད་པའི་བཀྲ་ཤིས་གཡང་རྩེ་རྫོང་ཁག་རྡོག་གསུམ་འཁོར་ལོ་ཆུ་གློག་མེ་འཕྲུལ་ཁང་གི་གློག་ཐག་དེ་གློག་སྙིགས་བླུགས་བཞག་ནི་ཨིནམ་ལས་ས་ཁོངས་འདི་ནང་སྡོད་མི་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་འདི་ནང་ལུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་འགན་ཁག་མི་འབག་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་ DCDD Sign In ཟེར་མི་ཨེབ་ལྟ་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་རྫོང་ཁག་གཙང་པའི་ཁ་ལུ་ཡོད་པའི་སུ་ཆུ་གློག་མེ་ལས་འགུལ་གྱི་གློག་ཐག་ཀེ་བི་33འབད་མི་འདི་སྤྱི་ཟླ་གཉིས་པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལས་གློག་ནི་ལུ་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་མི་སེར་ཡོངས་ཀྱིས་གློག་ཐག་འདི་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤྱི་ལོ་2025ལོའི་ནང་ལུ་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167དང་ཡང་ཅིན་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་གསུམ་པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འབྲུག་ཁུ་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.comནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo and a very warm welcome to the English news segment of the BBS. I'm Pupkam. In tonight's top stories, Their Majesties Queen Mother Dorji Wangmo Wangchuck and Queen Mother Sangye Choden Wangchuck grace Kuwait's National Day and Liberation Day celebrations. The country's first private helicopter expected to arrive next month. And construction of Royal Centre for Infectious Diseases on track. Centre expected to be ready by next year. Their Majesties Queen Mother Dorji Wangmo Wangchuck and Queen Mother Sangye Choden Wangchuck graced the 64th National Day and 34th Liberation Day celebration of Kuwait at the residence of Kuwait's ambassador to Bhutan in Thimphu today. Their Royal Highnesses Princess Sonam Dechen Wangchuck and Princess Dechen Yangzom Wangchuck also attended the celebrations. Kuwait's National Day marks the ascension of Sheikh Abdullah Al Salim Al Sabah as the nation's ruler in 1950. The Liberation Day commemorates the country's liberation from Iraqi occupation in 1991. Bhutan established diplomatic relations with Kuwait in 1983 following the opening of the Bhutanese Consulate General in Kuwait. Prime Minister Tshering Tobgay will be visiting India to attend the School of Ultimate Leadership Conclave 2025 in New Delhi at the invitation of Prime Minister Modi. SOUL is an upcoming leadership institution in Gujarat envisioned by Prime Minister Modi to enable authentic leaders to advance public service. The event will bring together leaders from politics, public policy, society and business to share their personal leadership journeys. During the visit, Prime Minister Tshering Tobgay will meet Prime Minister Modi and other senior officials of the Government of India to discuss matters of mutual interest. The country will receive its first private helicopter next month. Heli Bhutan initially planned to bring the aircraft this month. However, delays in completion of the helipad have pushed back the arrival. The FDI company aims to enhance connectivity and boost tourism. The helipad at Ramtokto in Thimphu was completed recently. Heli Bhutan still has to build the hangar before the Airbus H125 arrives. The materials for the hangar are on site. According to the company, the delay would not have happened if the Department of Urban Planning and Development had approved the helipad earlier. ཏེ་ང་བཅས་ཀྱིས་དེ་ནང་ལུ་ཧེ་ལི་པེཌ་དང་ཧེང་གར་འདི་ཚུ་ང་བཅས་ར་གིས་རྐྱབ་དགོཔ་སྦེ་བསྟུན་ཏེ་གིས་སྦེ་ཏེ་དེ་ནང་ལུ། The delay was caused by the construction of the helipad and hangar. We needed regulatory approvals, inspections, and clearance from Thimphu Urban Development, which took almost 2 months. ནས་ཟླཝ་གཉིས་དེ་ཅིག་གི་དོན་ལུ་ང་བཅས་ཀྱིས་སྤྲོད་མ་ཚུགསཔ་སྦེ་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་དེ་ནང་ལུ་དུས་ཚོད་ནང་ལུ་ཏེ་འབད་མ་ཚུགས་ཟེར་ཞུ་ནི་ལགས། Heli Bhutan plans to offer aerial tours of the country to tourists and medical evacuation in emergencies. The company had already received pre-bookings for scenic tour, but the delays have affected bookings. ཆོག་ཐམ་འདི་ཚུ་ག་ར་ཐོབ། ཏེ་ག་ར་འབད་དེ་གིས་སྦེ་ང་བཅས་ལཱ་ཡང་འགོ་བཙུགས་ཏེ་གིས་སྦེ་ཏེ། We are 90% complete and hope to start operations soon. The pilots are expected within 1 to 2 weeks. སྐྱིད་དོ། ད་པའི་ལོཊ་འདི་ཚུ་ནཱ་ལྷོད་ནི་གི་ད་ཧབ་ཏ་གཅིག་གཉིས་དེ་ཅིག་ར་ཨིན། The new French-made helicopter, known for its high altitude performance and versatility, can carry six people per trip. Once it arrives, Bhutan will have three helicopters in total. For Kila Bida, this is Kinzang Lhaden, BBS News. People living along the old highway between Chunzom and Damchuha Bypass Junction in Paro's Doga Gewog are delighted with the ongoing road widening project. Initiated by Project Dantak in June last year, the widening work along the old highway is expected to be completed by early 2027. As the development progresses smoothly, locals remain hopeful of improved livelihoods and better connectivity. People living along this 28-kilometer stretch of the highway between Chunzom and Doga Gewog lost hope when the Damchuha bypass diverted traffic, affecting their businesses. However, the widening of the old highway, which began last year, came as a huge relief. They have supported the development, even sacrificing their land for better road alignment. Not just that, they're also enduring the dust and noise of heavy machinery without complaints, all in the hope of improved road connectivity, bringing better opportunities. Earlier, the road was very narrow with sharp turns. When the Damchuha bypass construction began, this part of the stretch was left out. We are happy now that the road in our area is also being widened. མི་སེར་ག་ར་སེམས་དགའ་སྟེ་ཡོད་ལགས། གཞན་འདི་ལམ་འདི་མ་ལས་པ་ཡང་། We were demotivated and worried when the focus shifted entirely towards the Damcho bypass. We felt left out. Now we are grateful that the widening work has begun in our area as well. Better road will be beneficial for us in terms of safety and economic perspective. The value of land will also improve. ལུ་ཁེ་ཕན་འོང་ཟེར་མནོཝ་མས་ལགས། Project Dantag is upgrading the old highway into a double lane road. The initial cutting work is nearly complete. Retention walls have been built in critical areas to ensure stability. According to officials, over 60% of the initial work is complete as of now, with remaining works expected to be completed before the monsoon. Works to build additional retention walls, culverts, and blacktopping will begin once the first phase is complete. The entire project is estimated to cost over 1,350 million rupees. For Namgyal Wangchuck in Paro, this is Samten Dolkar, BBS News. An accident at Nogegaon Gewog in Samtse claimed the lives of two people and injured two others on Tuesday. The Bolero they were travelling in veered off the road and fell about 120 meters below. Sources say a 32-year-old man died at the scene, while a 45-year-old woman passed away after reaching Samtse Hospital. The driver and another passenger sustained injuries and are being treated at the district hospital. They were travelling from Phendegaon to attend a funeral in the village. Though the exact cause of the accident is not known, locals suspect that the vehicle struggled with the steep road, leading to the mishap. Authorities are investigating the incident. For over two decades, the Royal Society for Protection of Nature, RSPN, has been safeguarding the critically endangered white-bellied heron. Its work goes beyond conservation. The organization is also transforming the lives of communities residing within the bird's habitat. One such village, Devithang in Tsirang's Rangthaling Gewog, has seen remarkable benefits. Let's take a closer look at how conservation efforts drive unexpected socio-economic change. In the quiet village of Devithang, life was not always as promising. Kharka Singh Chhetri, chairperson of the Devithang Community Forest, recalls a time when villagers struggled financially as they did not have any cash crops. However, that changed when RSPN introduced livelihood initiatives such as supplying high-yield seeds, high-value timber saplings, and even community fisheries. Since 2020, the 28-member community has received more than 1,500 timber saplings grown on 2 acres of land. They have planted teak, cypress, daubanga, and agarwood, among others, creating a sustainable resource for the future. त्यहाँबाट आरएसपिएनबाट चाहिँ के के पायो भने लिचीको बिरुवा, दोमाको बिरुवा। We have received variety of saplings from RSPN, lychee, areca nuts, mangoes, and vegetable seeds. Last year, we even got watermelon seeds. RSPN has been our main source of support. Before this, our village was struggling as we didn't have cash crops like mandarin and cardamom. Now, we cultivate vegetables and it has helped us significantly. अब थिम्पू लान्छौँ, कोही कता कता लान्छ। हामीलाई पोहोरको साल त हाम्रो आरएसपिएनले धेरै सपोर्ट गरेर बेची पनि दिनुभयो माथि हो। Beyond agriculture, the community has also embraced ecotourism through RSPN support. They have developed eco trails and a homestay, bringing in new sources of income. For Kharka and the villagers, the white-bellied heron is not just an endangered species, it is a symbol of good fortune. He added that protecting these rare birds, which are constantly battling for their survival, has become their shared responsibility. अब म त्यहाँ जोइन गरेपछि अब ड्युटी नै त्यही हो। Since I joined as local community member in 2008, I had been monitoring along the riversides. We even encounter some people fishing, and it is our duty to tell them not to disturb the white-bellied herons. People did not understand much in the past, but now many come to terms with it. बिरुवाहरू सबै दिएर हामीले यो गर्न थालेपछि मान्छेले धेरैले बुझ्यो। This collaborative conservation effort extends beyond RSPN. The Department of Forest and Park Services works closely with the community people to ensure a mutual commitment to protecting both bird and local livelihoods. Currently, the RSPN's restoration efforts for the white-bellied heron span six districts, that is Tsirang, Dagana, Punakha, Wangdue Phodrang, Trongsa and Zhemgang. Through conservation, communities like Devithan are not only preserving nature but also securing a better future for themselves. With additional information from Pema Tshewang, Devika Pradhan for BBS News. The construction of the Royal Centre for Infectious Diseases at Gidagom in Thimphu is on track. The Health Minister and the Chief Representative of the Japan International Cooperation Agency, JICA, visited the site yesterday. For now, more than 15% of the construction work has been completed. Supported by the Government of Japan through JICA, the center aims to enhance healthcare, particularly for managing infectious diseases. Construction of the center began in late September last year and is being carried out by a Japanese firm, Dai Nippon Construction. The center, designed as a specialized facility, will feature state-of-the-art equipment and advanced clinical capabilities for handling both routine and emergency infectious disease outbreaks. The facility will include wards, administrative offices, and outpatient diagnosis and training departments. The center will also have quarantine facilities for emergency outbreaks. For now, the construction of the foundation and retaining walls is nearing completion. According to the project manager, the structural work is scheduled to start from April till September this year, followed by finishing works. Around May to the September has a rainy season. So we concern about for this rainy of the amount of the rain. Foundation work, especially for the soil works, is want to finish for the before April, for the before starting of the rainy season. The after that of the According to JICA, the total cost of the project is approximately 2 billion ngultrum or 3.75 billion Japanese yen, the largest grant aid initiative in JICA's history of cooperation with Bhutan. Mainly purposing for the strengthening the management of the infectious disease by receiving the lessons from the COVID-19 outbreak. So even though we receive the same scale of the infectious disease, maybe I believe Bhutanese government can deal with the management of the infectious disease. The health minister said that the construction is very timely and that the high standard of construction could set a benchmark for future projects in the country. He said it would also serve as a research center for infectious diseases, further contributing to health sector development. Over 100 Bhutanese workers, along with around 150 Indian workers, 25 Filipinos and four Japanese are involved in the construction. Construction is expected to be completed by May next year. Namgay Dem, BBS News. Four Gewogs of Zhemgang will come together to put forward their best locally produced organic foods and products during the inaugural Manas Winter Festival, which will take place this weekend at Panbang. The festival is a tribute to His Majesty the King's birthday. Panbang is located within the Royal Manas National Park that spreads across three districts, Sarpang, Zhemgang and Pemagatshel. The nation's oldest protected area is home to hundreds of wildlife, birds and plant species, most of them globally endangered. Locals in Panbang are proud of their rich culture, cuisines and leisure activities. They believe the region has much to offer to both local and international tourists. This belief inspired them to host the first ever Manas Winter Festival and make it a success. The villagers have already constructed stalls. Banana leaves roof the bamboo stalls. Traditional delicacies, along with other unique specialties, will be on display. We held a meeting with officials and assigned responsibilities across the four Gewogs and 20 Chiwogs. Each Chiwog is setting up a stall to showcase their age-old traditions and local products. ཨ་ནི་བཟུམ་འདི་ད་ལྟོ་འཆར་གཞི་འགོ་དང་པ། We hope the festival goes smoothly. As this is the first time, we are unsure of its success, but we aim to highlight the region's offerings, from the rafting services to the birding areas and much more. རྒྱས་ཤིང་རྒྱས་སྦེ་ཕུལ་མ་ཚུགས་རུང་འབད་རུང་། The Dungkhag Authority is focused on boosting tourism and strengthening the local economy through the festival. Objective of organizing this festival is in line with the government's objective of economic revival and promotion of tourism in the region. We are creating an avenue for the local people under Panbang Dungkhag administration to sell their produces and their collection from the forest resources. The district and the Dungkhag administration are organizing the festival with funding from the government. As the weekend approaches, the excitement in Panbang grows. The villagers, filled with pride, are ready to welcome guests from near and far. For Sonam Yuden, this is Singye Dema for BBS News. Bhutanese archers Sonam Penjo and Kinley Tshering were eliminated from the Bangkok 2025 Asia Cup World Ranking Tournament Stage 1's individual recurve men's category after losing today's qualification rounds. Sonam lost to his opponent from Kazakhstan, while Kinley lost to an Indian archer. Bhutan will return to the competition tomorrow, facing Japan in the team recurve men's category. Before we wind up the bulletin, on the eve of His Majesty's 45th birthday, the entire management and staff of BBS extend our heartfelt wishes to His Majesty for a very happy and joyous birthday. A recap of the headlines. Their Majesties Queen Mother Dorji Wangmo Wangchuck and Queen Mother Sangye Choden Wangchuck grace Kuwait's National Day and Liberation Day celebrations. The country's first private helicopter expected to arrive next month. And construction of Royal Centre for Infectious Diseases on track, centre expected to be ready by next year. In the weather forecast from the National Centre for Hydrology and Meteorology, mostly cloudy to cloudy weather is expected over the country, with light rain and snowfall over high altitude places and in the northern, northeastern, western and central parts of the country towards evening and night hours for the next 3 days. Gusty wind is likely over a few parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media platforms. Thank you for watching. See you next time. The Bhutan Power Corporation Limited informs the general public under Trashiyangtse Dzongkhag living in the vicinity of the newly constructed Doksum Khorlochhu Hydropower Colony to keep themselves and their livestock away, since BPC will test charge the line on 22nd of February 2025, Saturday at 10 a.m. and shall remain charged thereafter. BPC shall not be responsible for any mischief arising from non-compliance with this notification. At Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Electricity Services Division, Bhutan Power Corporation Limited, Ha, informs the general public that the 33 kV line from Suchu Hydropower Project in Sombaekha will be charged and shall remain energized from 21st of February 2025, starting from 8:30 a.m. The power supply from this source will remain operational until further notice. For safety reasons, all customers are strongly advised to refrain from going near power lines. For further information, please call 1250. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of office stationeries for the year 2025. Bidding document can be downloaded from www.bdfl.bt and it must be submitted within 27th of February 2025 before 12 noon, and it will be opened on the same day at 2:30 p.m. For details, please call 02 32 2167 during business hours or email at office.assistant@bdfl.bt. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The Bhutan Telecom Limited invites e-tender from eligible firms for the supply, installation and commissioning of solar panel. E-tender must be submitted online on 18th of March 2025 before 11 a.m. and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please visit www.tender.bt or email at manager.powerandinfra@bt.bt or call 17862317 or 17234592. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at ལྕམ་མཁར་ཆུ་མ་འདོད་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག། ལྕམ་མཁར་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། དེ་ལས་བར་ན་སྐོརམ་འདི་ལྕམ་མཁར་ཆུ། དེ་ལས་ཆུང་ཤོས་ར་མ་འདོད་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་སྐོརམ་འདི་གིས་ལྕམ་མཁར་ཆུ་གིས་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོད་པ་མ་འདོད་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་ཏེ་མར་ལུ་ཕྱདཔ་ད་ལུ་ཏེ་ཁོང་གཉིས་ཧེ་མ་བྱོན་ཏེ་ཁོང་གཉིས་རེས་ཚོར་ཡི་ཟེར། ལྕམ་མཁར་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེས་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་མཁར་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མས་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་འཁྱིལ་སྦེ་ཡར་གངས་སྦེ་འབད་ཞིན་ན་འཁྱིལ་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གངས་སྦེ་ཞུ་དགོ་པས་ག་ནི་མེད། ཁོ་ར་གནས་སྟངས་ར་གནས་ཅི་ར་ཨིན། But due to threats caused by climate change, the bountiful snow and glaciers of the Gangkar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མོན་ལ་དཀར་ཆུང་གི་གངས་ཀྱི་མར་རྩ་བ་ལས། ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་དེ་རིང་འགྱོཝ་ད་ལ་ཁ་ལྷོད་ལྷོད་ཐོན་ཏེ་ཁཝ་མིན་འདུག་ལགས། གནམ་དགུན་འོངམ་ཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀརཔོ་སྦེ་ཐོན་ཏེ་ཆུ་ཡང་མིན་འདུག་ས། ཁྱེགས་ཡང་མེད། ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀརཔོ་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་འདི་ད་ལྟོ་གནམ་མེད་ས་མེད་ཉམས་ཏེ་ཡང་མ་འགྱོ། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, the main tributary called Ganchu, which flows from the dividing ridge of the Chamkhar and Kurichu watersheds, joins with the Tanchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful river valley. Over time, the valley has grown and developed into one of the important districts in Bhutan. It is also one of the most popular travel destinations for tourists and the Bhutanese people, as the valley is blessed with innumerable sacred and holy sites. So appreciative to be here and to be inspired in that way also. And it's natural for people to want to wall ourselves off. And maybe it's necessary because, you know, we have to protect our way of life. Bumthang is a valley known for its beautiful traditional houses and a strong culture. The valley is also prone to natural disasters such as the glacial lake outburst flood. Most residents have already been victims to the floods in the past. ཧེ་མ་ག་དེ་སྦེ་འོངམ་ཨིན་ན་མ་ཤེས། ང་འདི་སྒང་ལོ་18 19 སྡོདཔ་ད་ལུ་གནམ་ལོ་68ལུ་ཨིན་པས། འདི་སྒང་གནམ་མེད་ས་མེད་ཆུ་རུད་སྦོམ་ཅིག་ཐོན་ཡི། ཏེ་འདི་ཐོན་ད་ར་འབད་རུང་ང་བཅས་བུམ་ཐང་ལུ་འདི་མི་དང་ནེམ་ལུ་འདི་གནམ་མེད་ས་མེད་སྐྱེལ་ས་མ་སྐྱེལ། ཏེ་ཨིན་རུང་ད་ད་རེས་ནངས་པ་ང་བཅས་ར་གི་ལོ་རྒྱུས་གོ་དོ་བཟུམ་ལོ་རྒྱུས་ནེམ་འབད་དོ་བཟུམ་འབད་བ་ཅིན་ཁོང་མཁས་པ་ཚུ་གིས་བརྟག་ཞིབ་རྐྱབ་ད་ལུ་ང་བཅས་ཡར་མཁས་མཚོ་ཟེར་ཅིག་འདུག་པ་ལགས། ཅིག་མེ་ལ་དཀར་ཆུང་དང་ཕར་གྱི་ཨ་ནི་བོད་དཔག་བསམ་ལུང་གི་བར་ན་ཕོགཔ་ཨིན་ལགས། མཁས་མཚོ་ཟེར་མི་འདི། ཏེ་ཨ་ནཱ་ལས་མཚོ་སྦོམ་ཅིག་འདུག། ཨ་ནི་འོང་ནི་མས་ཟེར་ཏེ་ལོ་རྒྱུས་ཨ་ནེ་སྦེ་འདུག། ཏེ་ང་ར་གིས་མནོ་བསམ་བཏང་པ་ཅིན་འདྲོག་དགོཔ་ཅིག་ག་ཡང་མིན་འདུག་ཟེར་མནོཝ་མས། There are 25 potential dangerous glacial lakes in Bhutan, and of that, three are found in the Chamkhar and Mera Chhu watersheds. The Valley Glacial Lake near the Gangkar Puensum and the Chupda Tsho in the Mera Chhu watershed are categorized as high hazard glacial lakes. The lush greenery at Chamkhar Valley is truly fascinating. This powerful river nurtures such wilderness, which is home to Bhutan's largest bird population. The undisturbed woodlands support many other wildlife and plants. The Himalayan black bear, with its light brown muzzle and a pale yellow crescent on their chest, walks majestically along the riverside woodlands. Here, everything is natural and peaceful. The Himalayan monal and other water-loving birds find plenty of fish to catch along the mountain torrents in this river valley. The Chamkhar Chhu, plunging through the thick forest and smoky falls, reaches the remote village of Kheng, Shingkhar, under Zhemgang Dzongkhag. ཅིག་ནཱ་ཤིང་མཁར་རྒེད་འོག་ནང་ལུ་ཤིང་མཁར་གཡུས་ཚན་རྐྱངམ་ཅིག་མེན་པར་ནཱ་ཏེ་ང་བཅས་རྒེད་འོག་གི་ནང་གི་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་གེ་ལགས། རྒེད་འོག་ནང་ལུ་སྤྱི་འོག་ལྔ་གི་གྲས་ཁ་ལས་ད་ལྟོ་སྟབས་བདེ་ཏོག་ཏོ་ཟེར་རུང་ག་ཅི་འབད་རུང་མར་ངེམ་ཤོང་སྤྱི་འོག་འདི་ཨིན་ཟེར་ཞུ་གེ་ལགས། ཏེ་རྒེད་འོག་ལྟེ་བ་འདི་ཡང་ནཱ་སྤྱི་འོག་མཐའ་ཟུར་ནང་ལུ་ཨིན་ཟེར་ཞུ་གེ་ལགས། ཏེ་ང་བཅས་རྒེད་འོག་ལྟེ་བ་ལས་འགུལ་མི་འདི་ཡང་ཧེ་མ་དཔོན་འདི་ཡར་བུམ་ཐང་ཏེ་དབང་ཕྱུག་ནང་བཞུགས་པའི་སྐབས་དེ་ལུ་ཡར་ལས་མར་ང་བཅས་ནཱ་ལུ་ཏེ་དྲུང་པ་སྦེ་ནཱ་བསྐོས་གནང་ནུག་ཟེར་ཞུ་ནི་ལགས། དྲུང་ཁག་ནང་ཧེ་མ་དྲུང་ཁག་ནང་འབད་ནི་འདི་གིས་རྒེད་འོག་ཡིག་ཚང་འདི་ཡང་རྒེད་འོག་ལྟེ་བ་འདི་ཡང་ནཱ་ཆགས་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། A native of Zhemgang, Agay Sonam Tsering, who is 75 years of age, tells us the importance of Chamkhar Chhu in their lives. ལྕམ་མཁར་ཆུ་འདི་འགོ་འདི་ཡང་མེ་ལ་ཀ་ཏུང་ཟེར་ཡང་ནཱ་ལས་ར། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། ཁོ་སྟང་ལས་མར་གཅིག། ལྕམ་མཁར་ལས་མར་སྦུག་ཆུང་ལས་གཅིག། དེ་ལས་ཕར་ཆུ་མོ་གི་ཨ་ནི་ཁག་གསུམ་སྦེ། ཁོ་ཐོན་ས་འདི་མེ་ལ་ཀ་ཏུང་ལས་མར་ར། ང་བཅས་ཕ་དང་ཚུ་བློ་རྐྱབ་ད་ཡང་སླབ་ནི་ཡོད། ར་འདི་ཨ་ནི་འདི་འགྱོཝ་ད། ང་བཅས་མེ་ལ་ཀ་ཏུང་གི་འབབ་པའི་ཆུ་གི་འདི་འོངམ་ད་བློ་ཨ་ནེ་སྦེ་མ་ཁྱེད་ཀྱིས་ཨ་ནེ་སྦེ་མ་འབད་ཟེར་ང་བཅས་འདི་ར་ཡང་ཤུལ་མ་གི་བློ་ཨ་ནེ་སྦེ་སླབ་ནི་ཡོད་ལགས། ཨ་ནི་འབདཝ་ད་ཁོ་ཚ་ཅིག། Farming is of a vital importance in this remote village, as the people here depend on the land for their livelihood. Watered by the mountain streams and warmed by the late summer sun, the village farm terraces are filled with abundant crops. But harvest time in these high altitude farms is a problem, as the farms are raided by wildlife. ཕགཔ་ཀྱི་འདི་ལོ་ཐོག་ནང་འདི་ངོ་མ་ཕགཔ་ཀྱིས་གནོདཔ་བཀལ་མས་པ་ལགས། ད་འདི་ཐབས་ར་མིན་འདུག་སྨོ། ང་བཅས་རྒྱལ་ཁབ་ནང་གི་ཨ་ར་ཕགཔ་གི་ལོ་རྒྱུས་ཅང་ཅིག་མེད། The crops like paddy and maize that were sown in the summers are ready for harvest in October. This invites the nearby troop of monkeys who want to take some of the harvest bounty as well. ང་བཅས་ར་བཏབ་མ་ཚུགསཔ་མས། ད་ང་བཅས་ས་ཁ་ལས་ཀྱི་ང་བཅས་བཏབ་ཚུགས་པ་ཅིན་ས་ཁ་ལས་ཀྱི་ལེགས་ཤོམ་ར་ཐོན་འོང་ལགས། ད་ཇ་བཙུགས་རུང་གེ་ཛ་བཙུགས་རུང་མེམ་ཇ་བཙུགས་རུང་གནམ་མེད་ས་མེད་ཞིམ་སི་ནག་བཙུགས་རུང་མ་པ་ལས་ར་ང་བཅས་ནཱ་ལུ་ཚོར་ལགས། ད་ང་བཅས་ར་ཨ་ཙི་ཅིག་ད་ཨ་ལུ་འདི་ཚུ་ག་ཡ་ར་གོ་རིམ་སྦེ་ཕར་སི་ཀུལ་ནང་བཙུགས་སྦེ་ད་ལཱ་འབད་མི་མེད་པ་ཨ་ནི་གིས་ཨིན། Besides farming, the people in Kheng also rear livestock, which helps to supplement their income. The money comes in handy to buy the basic household necessities. 400, 600, 700 ལས་ཡོང་ནི་མས་ལགས། མི་ལང་ལགས་ལགས་མི་འདུག་ལགས། མར་དགེ་ལེགས་ཕུག་ལས་ལགས་ཆུམ་ཨ་ཙི་རེ་ཉོ་དགོ་པས་ལགས། ད་ཁྱི་འདི་གིས་ལགས། ཏེ་ཨ་ནེམ་ཅིག་དཀའ་ངལ་འདུག་ལགས་ཨ་ཙི་ཅིག། As the river meanders across several kilometers downstream, it takes on a different look. ལྕམ་མཁར་ཆུ་འདི་ཏེ་ཡར་ལྕམ་མཁར་ལས་སྦེ་ཏེ་ནཱ་ཁོམ་ཤར་ཏེ་དི་ག་ལ་ད་ཀ་ལམ་ཏི་ལས་མར་ད་འགྱོ་མི་ཟེར་ཞུ་ནི་ལགས། ད་དེ་ལས་མར་ད་འདི་ང་གིས་ཤེས་མི་ཚུགས་པས་ལགས། ཀ་ལམ་ཏི་ཟེར་ཅིག་ཏེ་ཤེས་ཚུགས་ཟེར་ཞུ་ནི། Most of the rivers in Bhutan provide the people with economic benefits. The Chamkhar Chu is now between 50 to 100 meters deep. The sheer drop of the Chamkhar River cuts off the people of Kheng from the rest of the country. ད་ད་རེས་ནངས་པ་ད་སི་ད་གནམ་དགུན་འདི་ང་བཅས་ཨ་ནི་སྲིབ་བཟང་ཉིམ་ལྗོངས་ཟེར་ཅིག་འདི་ག་རི་ལམ་ཏེ་མ་པ་དཀའ་ངལ་འདི་ག་ར་དཀའ་ངལ་ལགས། ཚོང་ཁང་ཡོད་རུང་དེ་ལས་ཕར་ལས་ནཱ་ཟེར་ཅིག་རྟ་གུ་སྐྱེལཝ་ད་ཅ་ལ་ཧིང་སངས་སངས་ཏེ་མ་པ་ལས་ནཱ་ལྷོད་མ་ཚུགས་པར་དཀའ་ངལ་འདི་ག་ཅི་འབད་རུང་དཀའ་ངལ་འདུག་ལགས། མ་པ་ག་རི་ལམ་འདི་ག་ར་ཏེ་ཆུ་རྐྱལ་ཏེ་ལགས། ཟམ་པ་མེད་པར་ནཱ་ཆུ་རྐྱལ་སྦེ་ནཱ་ཊེག་ཊར་འདི་ཚུ་ཐོན་མི་འདི་ཅིག་ཨ་ནི་མེན་མས། ད་ང་བཅས་ནཱ་ལས་ནདཔ་འདི་ཚུ་དཀའ་ངལ་ཤུགས་ར་ཐོནམ་ད་ད་ཧ་ལམ་ཅིག་བཀོ་དེ་ལས་འདི་མར་གནམ་མེད་ས་མེད་དཀའ་ངལ་འདུག་ལགས། ཨ་ནི་གི་ལགས། གནས་སྐབས་ཅིག་དེ་ལས་ལྕགས་ཟམ་ཅིག་ག་རི་ལམ་འཐེན་ནི་གི་ཅིག་གནང་པ་ཅིན་འདི་ལེགས་ཤོམ་སྦེ་ང་བཅས་ནཱ་སྤྱི་འོག་གསུམ་ལུ་དཀའ་ངལ་ཡང་མི་འབྱུང་ཟེར་ཞུ་ནི་ལགས། Like most other communities in rural Bhutan, the children in rural Shingkhar have access to free education. Here, the school not only provides education to the children, but it is also a place for the nearby communities to come for some entertainment. The journey of the Chamkhar Chu now takes us to the village of Khomshar. The village is located on a steep slope above the river, and most of the farmers here grow maize crop. Although the river hardly benefits the farmers here, still they cherish it for being the wealth of the nation. ཞིང་ཆུ་དང་ནི་མ་འདི་ཚུ་ལུ་ཏེ་ཕན་ཐོགས་མི་རུང་ཏེ་ལས་འགུལ་འདི་ར་ད་སོ་སོ་བ་ཅིན་འདི་འདི་གིས་མི་འདི་གི་གོང་འཕེལ་ནང་ལུ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། On our epic journey that started from Bhutan's highest mountain to the cultivated farmlands in the remotest region of Kheng, it has now reached a small village called Langdorbi. ཨ་ནི་འཐུང་ནི་འདི་ཚུ་ག་ར་ང་བཅས་སེམས་ནང་ལས་སི་སེམས་ཅོམ་འདྲཝ་ཅིག་འབད་རུང་ ཏེ་ག་ཅི་གི་ཡང་ཐད་ཁར་ལྷོདཔ་ད་ར་ཡང་ང་བཅས་ཀྱིས་བཟའ་ནི་འཐུང་ནི་ལང་ནི་འདི་གིས་བླང་དོར་འབད་ལང་པས་ཟེར་བླང་དོར་འབད། The communities in Langdorbi lead a simple rural life with limited modern amenities. The inhabitants here depend on the river and the wild forest for their survival. ཧེ་མ་འབད་བ་ཅིན་ང་བཅས་ད་དྲོ་པ་ལས་འགོ་བཙུགས་ཐུགཔ་འཐུང་ཉིནམ་ཡང་ཐུགཔ་འཐུང་ཕྱི་རུ་ཡང་ཐུགཔ་འཐུང་སྦེ་དེ་དེ་གི་ཕམ་ཅིག་ཨིན་པས་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་བཟའ་ས་འཐུང་ས་འདི་ཡང་ང་བཅས་ཀྱིས་ད་འོང་འབབ་མེད་རུང་ཡང་ང་བཅས་ཀྱིས་ཨ་ཙི་རེ་ད་གཞུང་གིས་རྒྱབ་སྐྱོར་གནང་ལས་བརྟེན་ཏེ་གིས་སྦེ་ང་བཅས་སེར་སེར་བུམ་པའི་བཏབ། དེ་ལས་ད་ལོ་ཅིག་སོང་། དེ་ལས་ང་བཅས་ནཱ་སློབ་གྲྭ་ཅིག་ཆགས། ད་རིས་ནངས་པ་ང་བཅས་ནང་འཁོད་ནང་ལུ་སོང་སློབ་གྲྭ་ནང་ལུ་སོང་ཏེ་ག་ཏེ་གུ་ཏེ་ཉམས་སྦེ་ར་སོང་སྟེ་སྦེ་བཟའ་ས་འཐུང་ས་འདི་ཏེ་ཧེ་མ་དང་ཕྱདཔ་ད་ལོག་ལྟབ་གསུམ་ལྟབ་སྦེ་ར་ད་རིས་ཡར་སོ་ཡི་ཞུ། The way of life in this village has changed gradually over time. Now they have better shelters, food, and facilities brought in by the Tarayana Foundation, a non-governmental organization that helps the needy people. 81 ནང་ཨ་ནི་ལས་ཡར་ད་དེ་ལས་བ་གུ་བཟོ་ནུག་པ་ལགས། དེ་ལས་གནམ་ལོ་2007ལུ་ཨ་ཤི་ནཱ་བྱོན་པ་ལགས། ཨ་ནི་ལུ་ཨ་ཤི་གིས་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ད་ཉིན་གཅིག་སྤོ་ཏོག་ཚར་དང་པ་བུ་ནི་ནམ་ཟིང་སྤོ་ཏོག་ཚར་ནི་ཚེ་ལགས། ད་ནི་ཉིན་གཅིག་སྤོ་ཏོག་ཚར་ནཱ་ལགས། ནི་ཡར་རྒྱས་བརྒྱ་ཆ་ལས་བརྒྱ་ཆ་བུ་འདི་ག་སྤོ་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ནི་བུ་འདི་ཞུ་གི་མེན་ལགས། The farmers in Langdorbi are buzzing with hopes and aspiration that their lives will improve with the upcoming hydropower project along the river. ད་ལས་འགུལ་གྱི་པ་ཝར་པྲོ་ཇེཀཊ་གི་མར་ལས་ཕར་གྲུབ་འགྱོ་ཅི་འབད་བ་ཅིན་ང་བཅས་གཡུས་སྒོ་འདི་ཕར་བཞག་ལགས། ང་བཅས་འབྲུག་གི་རྒྱལ་ཁབ་མཐའ་མེད་པར་ཕན་ཐོགས་ནི་གི་པ་ཝར་པྲོ་ཇེཀཊ་འགོ་བཙུགས་འདུག་ཟེར་ཞུ་ནི། ལྕམ་མཁར་ཆུ་གི་པྲོ་ཇེཀཊ་མགྱོགས་པ་ར་འཐོན་པ་ཅིན་ལགས། ལ་ལུ་ཅིག་སློབ་རིམ་10པ་མཐར་མ་འཁྱོལ་བར་ཡོད་པ་ལགས། ཨ་ནི་ཚུ་ལུ་ཨ་ཙི་རེ་གོ་སྐབས་ཐོབ་ནི་མས་ཟེར་ཅིག་ཨ་ནི་ད་རུང་མ་མི་ལེ་ཤ་ཡོད་པ་ཅིན་ང་བཅས་ནཱ་ལས་སོང་ཚུགས་ནི་མས་ཟེར་ནཱ་མི་ལས་མི་འགྱོ་ལགས། ཅིག་ཨ་ནཱ་སོང་ཚུགས་དེ་ལས་མ་ཡིན་ལས་ང་བཅས་ནཱ་ཡར་རྒྱས་འགྱོ་ཚུགས་ཟེར་ཨ་ནི་ཞུ་ནི། Leaving behind this beautiful village, the journey now takes us into Digala, the last village alongside the Chamkhar River. The village is located in the most remote corners of Bhutan and is considered as a poverty-stricken village in Zhemgang Dzongkhag. However, the farmers in Digala are optimistic about their future. ཏེ་ད་ཚོང་སྡེ་གི་འབད་དེ་འབད་རུང་ག་ཅི་འབད་རུང་ང་བཅས་ནཱ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་གི་ལོ་རྒྱུས་ཏེ་ནཱ་གོ་ཞིནམ་ལས་ཁོང་རྣམ་ཐམ་སེམས་དགའ་སྟེ་ད་རུས་ཆེ་ཏེ་སྦོམ་སྦེ་ར་སྐྱེ་དོ། དེ་ལས་ཁོང་གིས་ཞུ་བའི་ཏེ་ལོག་ལོག་ཅིག་ང་བཅས་ནཱ་ལས་ནེ་སྦེ་ར་སླབ་སྟེ་ར་འོང་མི་པ་ལགས། དེའི་སྐོར་ལས་ཞུ་ར་ཞུ་དགོ། ཏེ་འདི་ད་ཐོབ་སྟེ་ར་འབད་དགོ། ཁྲལ་འགྱོ་སྦེ་ར་ད་འགོ་བཙུགས་མ་ཚུགས་རུང་ནཱ་ལས་ཕར་འགོ་བཙུགས་ནི་གི་ལས་རིམ་ཅིག་ར་ཡོད་པ་ཅིན་ཏེ་འདི་མི་སེར་འདི་གིས་ར་སེམས་དགའ་མི་པ་ལགས། ཏེ་ད་མ་གི་འདི་ག་ར་བརྟག་ཞིབ་འདི་ཚུ་འབད་ཚར་ཡི་ལགས། ཏེ་ཌེམ་ག་ཏེ་ཁ་ཐུག་བཞག་ནི་ཨིན་ན། ཏེ་མ་གི་པ་ཝར་ཧའུསི་གི་ཏེ་ད་ས་གོ་འདི་ག་ཏེ་ཁ་ཐུག་བཞག་ནི་ཨིན་ན་འདི་ཚུ། ཏེ་ག་རི་ལམ་ག་ཏེ་ལས་བཏོན་ནི་ཨིན་ན་ཟམ་པ་ག་ཏེ་ལས་རྐྱབ་ནི་ཨིན་ན་འདི་ཚུ་ག་ར་གྲ་སྒྲིག་འབད་ཚར་ཏེ་ཡོད་ཟེར་ཞུ་གེ་ལགས། Amidst the spectacular scenery dotted with scenic villages with its green meadows and mountain streams, it's an ecosystem maintained for centuries and makes for an ideal habitat for many of the wildlife. Birds like the brown dipper, forktails, water redstart, and bar-headed geese dwell along the river valley. Even the fish species like the snow trout, hill trout, golden mahseer, and catfish are found in the Chamkhar Chu. However, the probability of losing these species, some of which are on the endangered species list, is very high with the construction of the 770 megawatts Chamkhar Chu hydropower project on the make. The Chamkhar Chu finally enters Rindibi, where the two rivers, the Chamkhar Chu and the Mande Chu, meet. The two rivers now flow as the powerful Mande Chu. Its strength reminds us of the mountain of the three spiritual brothers, the Gangkhar Phuensum, that is a source of strength and life that nourishes the valleys below. ཏེ་ཡར་ལ་ཁ་གི་ས་ཆ་ཚུ་ལེགས་ཤོམ་སྦེ་བདག་འཛིན་འབད་དགོཔ་ཅིག་ཤིང་རྫམ་བཏང་སྦེ་ལོ་ག་ཅི་གུ་ཅི་འབད་ཡི་ལོ། ད་ཨ་ནི་མ་འབད་བ་ཅིན་ཏེ་རོགས་ཆུ་ཐོན་མི་འདི་ཐོན་ཐོན་ས་ར་སྡོད་ནི་གི་ཉེན་ཅིག་མཐོངམ་མས། ཚོར་སྣང་འདི་ཨ་ནེ་སྦེ་ཚོརཝ་མས་ལགས། ཏེ་རོགས་དང་ཕུ་དང་ད་རེས་འབདཝ་ད་ཏེ་འགྱུར་བ་འདི་གནམ་མེད་ས་མེད་ཅིག་ག་ཡང་མ་མཐོང་། ཏེ་མ་མཐོང་དེ་ར་འབད་རུང་ཨ་ནི་ཁཝ་གི་སྐོར་ལས་འབད་བ་ཅིན་འགྱུར་བ་ཡར་སོ་ལགས། We have charted the journey of the Chamkharchhu from its source and through its meandering path in the valleys. Her journey is the story of a river and the story of all living beings dependent on her. The turquoise calm water merges with the powerful Mandichu as they flow as one river. I hear her whisper, and I hear the Mandichu telling me her story. The Bhutan Power Corporation Limited informs the general public under Trashiyangtse Dzongkhag living in the vicinity of the newly constructed Doksum Khorlochhu Hydropower Colony to keep themselves and their livestock away, since BPC will test charge the line on 22nd of February 2025, Saturday at 10 a.m. and shall remain charged thereafter. BPC shall not be responsible for any mischief arising from non-compliance with this notification. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28th, 2025, to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Electricity Services Division, Bhutan Power Corporation Limited, Haa, informs the general public that the 33 kV line from Suchu Hydropower Project in Sombekha will be charged and shall remain energized from 21st of February 2025, starting from 8:30 a.m. The power supply from this source will remain operational until further notice. For safety reasons, all customers are strongly advised to refrain from going near power lines. For further information, please call 1250. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of office stationeries for the year 2025. Bidding document can be downloaded from www.bdfl.bt and it must be submitted within 27th of February 2025 before 12 noon, and it will be opened on the same day at 2:30 p.m. For details, please call 02322167 during business hours or email at office.assistant@bdfl.bt. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The Bhutan Telecom Limited invites e-tender from eligible firms for the supply, installation and commissioning of solar panel. E-tender must be submitted online on 18th of March 2025 before 11 a.m. and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please visit www.tender.bt or email at manager.powerandinfra@bt.bt or call 17862317 or 17234592. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to the English news segment of the BBS. I'm Pupkam. In tonight's top stories, Their Majesties Queen Mother Dorji Wangmo Wangchuck and Queen Mother Sangye Choden Wangchuck grace Kuwait's National Day and Liberation Day celebrations. The country's first private helicopter expected to arrive next month. And construction of Royal Centre for Infectious Diseases on track. Centre expected to be ready by next year. Their Majesties Queen Mother Dorji Wangmo Wangchuck and Queen Mother Sangye Choden Wangchuck graced the 64th National Day and 34th Liberation Day celebration of Kuwait at the residence of Kuwait's ambassador to Bhutan in Thimphu today. Their Royal Highnesses Princess Sonam Dechen Wangchuck and Princess Dechen Yangzom Wangchuck also attended the celebrations. Kuwait's National Day marks the ascension of Sheikh Abdullah Al Salim Al Sabah as the nation's ruler in 1950. The Liberation Day commemorates the country's liberation from Iraqi occupation in 1991. Bhutan established diplomatic relations with Kuwait in 1983 following the opening of the Bhutanese Consulate General in Kuwait. Prime Minister Tshering Tobgay will be visiting India to attend the School of Ultimate Leadership Conclave 2025 in New Delhi at the invitation of Prime Minister Modi. SOUL is an upcoming leadership institution in Gujarat envisioned by Prime Minister Modi to enable authentic leaders to advance public service. The event will bring together leaders from politics, public policy, society and business to share their personal leadership journeys. During the visit, Prime Minister Tshering Tobgay will meet Prime Minister Modi and other senior officials of the Government of India to discuss matters of mutual interest. The country will receive its first private helicopter next month. Heli Bhutan initially planned to bring the aircraft this month. However, delays in completion of the helipad have pushed back the arrival. The FDI company aims to enhance connectivity and boost tourism. The helipad at Ramtokto in Thimphu was completed recently. Heli Bhutan still has to build the hangar before the Airbus H125 arrives. The materials for the hangar are on site. According to the company, the delay would not have happened if the Department of Urban Planning and Development had approved the helipad earlier. ཏེ་ང་བཅས་ཀྱིས་དེ་ནང་ལུ་ཧེ་ལི་པེཌ་དང་ཧེང་གར་འདི་ཚུ་ང་བཅས་ར་གིས་རྐྱབ་དགོཔ་སྦེ་བརྟེན་ཏེ་གིས་སྦེ་ཏེ་དེ་ནང་ལུ། The delay was caused by the construction of the helipad and hangar. We needed regulatory approvals, inspections, and clearance from Thimphu Urban Development, which took almost two months. ནས་ཟླཝ་གཉིས་དེ་ཅིག་གི་དོན་ལུ་ང་བཅས་ཀྱིས་སྤྲོད་མ་ཚུགསཔ་སྦེ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དེ་ནང་ལུ་དུས་ཚོད་ནང་ལུ་ཏེ་འབད་མ་ཚུགས་ཟེར་ཞུ་ནི་ལགས། Heli Bhutan plans to offer aerial tours of the country to tourists and medical evacuation in emergencies. The company had already received pre-bookings for scenic tour, but the delays have affected bookings. ཆོག་ཐམ་འདི་ཚུ་ག་ར་ཐོབ། ཏེ་ག་ར་འབད་དེ་གིས་སྦེ་ང་བཅས་ལཱ་ཡང་འགོ་བཙུགས་ཏེ་གིས་སྦེ་ཏེ། We are 90% complete and hope to start operations soon. The pilots are expected within one to two weeks. ད་པའི་ལོཊ་འདི་ཚུ་ནཱ་ལྷོད་ནི་གི་ད་ཧབ་ཏ་གཅིག་གཉིས་དེ་ཅིག་ར་ཨིན། The new French-made helicopter, known for its high altitude performance and versatility, can carry six people per trip. Once it arrives, Bhutan will have three helicopters in total. For Kinley Bidha, this is Kinzang Lhaden, BBS News. People living along the old highway between Chunzom and Damchuha Bypass Junction in Paro's Doga Gewog are delighted with the ongoing road widening project. Initiated by Project Dantag in June last year, the widening work along the old highway is expected to be completed by early 2027. As the development progresses smoothly, locals remain hopeful of improved livelihoods and better connectivity. People living along this 28-kilometer stretch of the highway between Chunzom and Doka Gewog lost hope when the Damchuha bypass diverted traffic, affecting their businesses. However, the widening of the old highway, which began last year, came as a huge relief. They have supported the development, even sacrificing their land for better road alignment. Not just that, they're also enduring the dust and noise of heavy machinery without complaints, all in the hope of improved road connectivity, bringing better opportunities. Earlier, the road was very narrow with sharp turns. When the Damchoha bypass construction began, this part of the stretch was left out. We are happy now that the road in our area is also being widened. ཨ་ནི་རྒྱ་སྐྱེད་འོང་བས་ང་བཅས་ག་ར་མི་སེར་ག་ར་སེམས་དགའ་སྟེ་ཡོད་ལགས། We were demotivated and worried when the focus shifted entirely towards the Damcho bypass. We felt left out. Now we are grateful that the widening work has begun in our area as well. Better road will be beneficial for us in terms of safety and economic perspective. The value of land will also improve. ཁེ་ཕན་འོང་ཟེར་མནོཝ་མས་ལགས། Project Dantag is upgrading the old highway into a double lane road. The initial cutting work is nearly complete. Retention walls have been built in critical areas to ensure stability. According to officials, over 60% of the initial work is complete as of now, with remaining works expected to be completed before the monsoon. Works to build additional retention walls, culverts, and blacktopping will begin once the first phase is complete. The entire project is estimated to cost over 1,350 million rupees. For Namgyal Wangchuck in Paro, this is Samten Dolkar, BBS News. An accident at Nogegang Gewog in Samtse claimed the lives of two people and injured two others on Tuesday. The Bolero they were travelling in veered off the road and fell about 120 meters below. Sources say a 32-year-old man died at the scene, while a 45-year-old woman passed away after reaching Samtse Hospital. The driver and another passenger sustained injuries and are being treated at the district hospital. They were travelling from Phendegang to attend a funeral in the village. Though the exact cause of the accident is not known, locals suspect that the vehicle struggled with the steep road, leading to the mishap. Authorities are investigating the incident. For over two decades, the Royal Society for Protection of Nature, RSPN, has been safeguarding the critically endangered white-bellied heron. Its work goes beyond conservation. The organization is also transforming the lives of communities residing within the bird's habitat. One such village, Devithang in Tsirang's Rangthaling Gewog, has seen remarkable benefits. Let's take a closer look at how conservation efforts drive unexpected socio-economic change. In the quiet village of Devithang, life was not always as promising. Kharka Singh Chetri, chairperson of the Devithang Community Forest, recalls a time when villagers struggled financially as they did not have any cash crops. However, that changed when RSPN introduced livelihood initiatives such as supplying high-yield seeds, high-value timber saplings, and even community fisheries. Since 2020, the 28-member community has received more than 1,500 timber saplings grown on 2 acres of land. They have planted teak, cypress, daubanga, and agarwood, among others, creating a sustainable resource for the future. यहाँबाट आरएसपीएनबाट के के पायो भने लिचीको बिरुवा, दोमाको बिरुवा। We have received variety of saplings from RSPN, lychee, areca nuts, mangoes, and vegetable seeds. Last year, we even got watermelon seeds. RSPN has been our main source of support. Before this, our village was struggling as we didn't have cash crops like mandarin and cardamom. Now, we cultivate vegetables and it has helped us significantly. अब थिम्पू लान्छौँ, कोही कता कता लान्छ। हामीलाई पोहोरको साल त हाम्रो आरएसपीएनले धेरै सपोर्ट गरेर बेची पनि दिनुभयो माथि हो। Beyond agriculture, the community has also embraced ecotourism through RSPN support. They have developed eco-trails and a homestay, bringing in new sources of income. For Kharka and the villagers, the white-bellied heron is not just an endangered species, it is a symbol of good fortune. He added that protecting these rare birds, which are constantly battling for their survival, has become their shared responsibility. अब म त्यहाँ जोइन गरेपछि अब ड्युटी नै त्यही हो। Since I joined as local community member in 2008, I had been monitoring along the riversides. We even encounter some people fishing, and it is our duty to tell them not to disturb the white-bellied herons. People did not understand much in the past, but now many come to terms with it. बिरुवाहरू सबै दिएर हामीहरूले यो गर्न थालेपछि मान्छेले धेरैले बुझ्यो। This collaborative conservation effort extends beyond RSPN. The Department of Forest and Park Services works closely with the community people to ensure a mutual commitment to protecting both bird and local livelihoods. Currently, the RSPN's restoration efforts for the white-bellied heron span six districts, that is Tsirang, Dagana, Punakha, Wangdue Phodrang, Trongsa and Zhemgang. Through conservation, communities like Devithan are not only preserving nature but also securing a better future for themselves. With additional information from Pema Tshewang, Devika Pradhan for BBS News. The construction of the Royal Centre for Infectious Diseases at Gidagom in Thimphu is on track. The Health Minister and the Chief Representative of the Japan International Cooperation Agency, JICA, visited the site yesterday. For now, more than 15% of the construction work has been completed. Supported by the Government of Japan through JICA, the center aims to enhance healthcare, particularly for managing infectious diseases. Construction of the center began in late September last year and is being carried out by a Japanese firm, Dai Nippon Construction. The center, designed as a specialized facility, will feature state-of-the-art equipment and advanced clinical capabilities for handling both routine and emergency infectious disease outbreaks. The facility will include wards, administrative offices, and outpatient diagnosis and training departments. The center will also have quarantine facilities for emergency outbreaks. For now, the construction of the foundation and retaining walls is nearing completion. According to the project manager, the structural work is scheduled to start from April till September this year, followed by finishing works. Around May to the September has a rainy season. So we concern about for this rainy of the amount of the rain. Foundation work, especially for the soil works, is want to finish for the before April, for the before starting of the rainy season. The after that of the only structure work during the rainy season also we can continue to the work to the avoid of the any kind of the delay. According to JICA, the total cost of the project is approximately 2 billion ngultrum or 3.75 billion Japanese yen, the largest grant aid initiative in JICA's history of cooperation with Bhutan. Mainly purposing for the strengthening the management of the infectious disease by receiving the lessons from the COVID-19 outbreak. So even though we receive the same scale of the infectious disease, maybe I believe Bhutanese government can deal with the management of the infectious disease. The health minister said that the construction is very timely and that the high standard of construction could set a benchmark for future projects in the country. He said it would also serve as a research center for infectious diseases, further contributing to health sector development. Over 100 Bhutanese workers, along with around 150 Indian workers, 25 Filipinos and four Japanese are involved in the construction. Construction is expected to be completed by May next year. Namgay Dem, BBS News. Four Gewogs of Zhemgang will come together to put forward their best locally produced organic foods and products during the inaugural Manas Winter Festival, which will take place this weekend at Panbang. The festival is a tribute to His Majesty the King's birthday. Panbang is located within the Royal Manas National Park that spreads across three districts, Sarpang, Zhemgang and Pemagatshel. The nation's oldest protected area is home to hundreds of wildlife, birds and plant species, most of them globally endangered. Locals in Panbang are proud of their rich culture, cuisines and leisure activities. They believe the region has much to offer to both local and international tourists. This belief inspired them to host the first ever Manas Winter Festival and make it a success. The villagers have already constructed stalls. Banana leaves roof the bamboo stalls. Traditional delicacies, along with other unique specialties, will be on display. We held a meeting with officials and assigned responsibilities across the four gewogs and 20 chiwogs. Each chiwog is setting up a stall to showcase their age-old traditions and local products. ཏེ་ང་བཅས་ཕམ་འདི་ཚུ་ག་དེ་སྦེ་སྡོད་ཡི་ག་ཟེར། ཨ་ནི་བཟུམ་འདི་ད་ལྟོ་འཆར་གཞི་འགོ་དང་པ། We hope the festival goes smoothly. As this is the first time, we are unsure of its success, but we aim to highlight the region's offerings, from the rafting services to the birding areas and much more. རྒྱས་ཤིང་རྒྱས་སྦེ་ཕུལ་མ་ཚུགས་རུང་འབད་རུང་། The Dungkhag Authority is focused on boosting tourism and strengthening the local economy through the festival. Objective of organizing this festival is in line with the government's objective of economic revival and promotion of tourism in the region. We are creating an avenue for the local people under Panbang Dungkhag administration to sell their produces and their collection from the forest resources. The district and the Dungkhag administration are organizing the festival with funding from the government. As the weekend approaches, the excitement in Panbang grows. The villagers, filled with pride, are ready to welcome guests from near and far. For Sonam Yuden, this is Singye Dema for BBS News. Bhutanese archers Sonam Penjo and Kinley Tshering were eliminated from the Bangkok 2025 Asia Cup World Ranking Tournament Stage 1's individual recurve men's category after losing today's qualification rounds. Sonam lost to his opponent from Kazakhstan, while Kinley lost to an Indian archer. Bhutan will return to the competition tomorrow, facing Japan in the team recurve men's category. Before we wind up the bulletin, on the eve of His Majesty's 45th birthday, the entire management and staff of BBS extend our heartfelt wishes to His Majesty for a very happy and joyous birthday. A recap of the headlines. Their Majesties Queen Mother Dorji Wangmo Wangchuck and Queen Mother Sangye Choden Wangchuck grace Kuwait's National Day and Liberation Day celebrations. The country's first private helicopter expected to arrive next month. And construction of Royal Centre for Infectious Diseases on track, centre expected to be ready by next year. In the weather forecast from the National Centre for Hydrology and Meteorology, mostly cloudy to cloudy weather is expected over the country, with light rain and snowfall over high altitude places and in the northern, northeastern, western and central parts of the country towards evening and night hours for the next 3 days. Gusty wind is likely over a few parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media platforms. Thank you for watching. See you next time. The Bhutan Power Corporation Limited informs the general public under Trashiyangtse Dzongkhag living in the vicinity of the newly constructed Doksum Khorlochhu Hydropower Colony to keep themselves and their livestock away, since BPC will test charge the line on 22nd of February 2025, Saturday at 10 a.m. and shall remain charged thereafter. BPC shall not be responsible for any mischief arising from non-compliance with this notification. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the TCDD sign-in button, enter your details, select home, and fill in other details along with your child's CID number. Make sure you complete the update before February 28, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Electricity Services Division, Bhutan Power Corporation Limited, Haa, informs the general public that the 33 kV line from Tsochu Hydropower Project in Sombaekha will be charged and shall remain energized from 21st of February 2025, starting from 8:30 a.m. The power supply from this source will remain operational until further notice. For safety reasons, all customers are strongly advised to refrain from going near power lines. For further information, please call 1250. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of office stationeries for the year 2025. Bidding document can be downloaded from www.bdfl.bt and it must be submitted within 27th of February 2025 before 12 noon, and it will be opened on the same day at 2:30 p.m. For details, please call 02322167 during business hours or email at office.assistant@bdfl.bt. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The Bhutan Telecom Limited invites e-tender from eligible firms for the supply, installation and commissioning of solar panel. E-tender must be submitted online on 18th of March 2025 before 11 a.m. and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please visit www.tender.bt or email at manager.powerandinfra@bt.bt or call 17862317 or 17234592. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at དཀར་ཆུ་མ་འདོད་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་དཀར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟེང་ལས་མར་གཅིག། ལྕམ་ཁ་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། དེ་ལས་བར་ན་སྐོརམ་འདི་ལྕམ་ཁ་ཆུ། དེ་ལས་ཆུང་ཤོས་ར་མ་འདོད་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་སྐོརམ་འདི་གིས་ལྕམ་ཁ་ཆུ་གིས་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་འདོད་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་གི་མར་ལུ་ཕྱདཔ་ད་ལུ་ཏེ་ཁོང་གཉིས་ཧེ་མ་ཕྱད་འདི་གིས་ཁོང་གཉིས་རེས་ཚོར་ཡི་ཟེར། ལྕམ་ཁ་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེས་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་ཁ་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོར་མས་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་འཁྱིལ་སྦེ་ཡར་གངས་སྦེ་འབད་ཞིན་ན་འཁྱིལ་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གངས་སྦེ་ཞུ་དགོ་པས་ག་ནི་མེད། ཁོ་ཁོ་ར་གནས་སྟངས་ར་གནས་ཅི་ར་ཨིན། But due to threats caused by climate change, the bountiful snow and glaciers of the Gangkar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མོན་ལ་དཀར་ཆུང་གི་གངས་ཀྱི་མར་རྩ་བ་ལས། ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་དེ་རིང་འགྱོཝ་ད་ལཱ་ཁག་ལྷོད་ཐོན་ཏེ་ཁཝ་མིན་འདུག་ལགས། གནམ་དགུན་འོང་མ་ཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀར་སྦེ་ཐོན་ཏེ་ཆུ་ཡང་མིན་འདུག་ཟེར་ཁྱེགས་ཡང་མེད་ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀར་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་ཏེ་ད་ལྟོ་གནམ་མེད་ས་མེད་ཉམས་ཏེ་མ་འགྱོ་བས། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, the main tributary called Ganchu, which flows from the dividing ridge of the Chamkhar and Kurichu watersheds, joins with the Tangchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful